ཙན་དན་བཀོད་པའི་རྒྱལ་ཁང་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ནང་ལུ་ཞབས་ཏོག་ཡར་དྲག་གཏང་ནི་གི་དོན་ལུ་གསོ་བའི་ལྷན་ཁག་གིས་ལྟེ་བ་དེ་ཚུ་ནང་གསོ་བའི་ལཱ་འབད་མི་དང་ཅ་ཆས་ཚུ་ཐེབས་བཙུགས་ནི་ཨིན་མས། ཏེ་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་གིས་གསུངས་ཡི། ཏེ་ཁྲོམ་སྡེ་གསོ་བའི་ལྟེ་བ་ནང་ལས་ཞབས་ཏོག་ལེགས་ཤོམ་སྦེ་བྱིན་དགོ་མི་དེ་ཡང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་རིན་ཆད་མེད་པར་ནདཔ་སྟོང་ཕྲག་ལས་བཅད་དེ་ཤོང་མ་ཤོང་སྦེ་འོང་མི་དེ་མར་ཕབ་འབད་ནི་གི་དོན་ལུ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ལྟེ་བ་ཚུ་ནང་ལུ་གློག་པར་བཏབ་ནི་དང་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་ཨལ་ཊ་སའུནཌ་གི་འཕྲུལ་ཆས་དེ་ལས་ཚན་རིག་བརྟག་དཔྱད་འབད་སའི་མཐུན་རྐྱེན་ཚུ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལཱ་འབད་མི་ལངམ་སྦེ་མེདཔ་ལས་ལྟེ་བ་ག་ར་ནང་ལས་ཞབས་ཏོག་ཚུ་བྱིན་མི་ཚུགས་པས་ཟེར་གསུངས་ཡི། ཏེ་ང་བཅས་ནཱ་མུ་སྟེགས་ཐང་སྦས་པའི་ནང་སེམས་རྟོགས་ཁ་གི་ནང་ཌོག་ཊར་གཅིག། ཏེ་དེ་ལས་དེ་དང་ཅོག་ར་འཐདཔ་སྦེ་ཁོང་གསོ་བའི་གི་བརྟག་དཔྱད་འབད་མི་དེ་ཚུ་ག་ར་OPD་གི་ཨ་ནི་གཅིག། ཏེ་དེ་ལས་བདུན་ཕྲག་གཅིག་ནང་ཚར་གཅིག་ཁྱད་ཆོས་སི་པེ་ཤ་ལིསཊ་ཨ་ནི་རོ་ཊེ་ཤཱན་ནང་སྦེ་ཨ་ནི་ཚུ་ནང་ཐོན་འོང་ཟེར་ཞུ་ནི་ཨིན་ལགས། དོ་རུང་བློན་པོ་གིས་ལྟེ་བ་ཚུ་ནང་ལུ་སྤྱིར་བཏང་གི་སོ་བརྟག་དཔྱད་འབད་ནི་གི་འཕྲུལ་ཆས་རེ་བཙུགས་འོང་ཟེར་ཨིན་མས། ཨིན་རུང་ད་རེས་སྡེབ་སྲིད་གསོ་བའི་ལྟེ་བ་ནང་ནདཔ་འོང་མི་དེ་ཅིག་ར་མེདཔ་ལས་མཐུན་རྐྱེན་དེ་ཚུ་དེ་འཕྲོ་ལས་བཙུགས་མ་ཚུགས་རུང་ཤུལ་ལས་ནདཔ་འོང་མི་གི་གྱངས་ཁ་ཡར་སེང་འགྱོ་བ་ཅིན་མཐུན་རྐྱེན་ཚུ་བཙུགས་འོང་ཟེར་གསུངས་ཡི། ཏེ་མཐུན་རྐྱེན་དེ་ཚུ་ཡང་དུས་ཅི་སྤྱི་ཟླ་དགུ་པའི་ཟླ་མཇུག་ཁམས་ཅིག་ཁར་བཙུགས་ཚུགས་པའི་རེ་བ་འདུག། ཁྲོམ་སྡེ་གསོ་བའི་ལྟེ་བ་ཚུ་ཡང་ན་ཧིང་ཨེ་ཤི་ཡ་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ཡོདཔ་ད་ཁྲོམ་སྡེ་གསོ་བའི་ལྟེ་བ་ཚུ་ཕུན་ཚོགས་གླིང་ལུ་ཡང་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་རེ་ལི་ལམ་གཉིས་བསལ་ནི་གི་འོས་འབབ་ཀྱི་བརྟག་ཞིབ་འབད་ནི་དེ་དུས་ཅི་གི་ལོ་མཇུག་བསྡུ་ཁམས་ཅིག་ལུ་འབད་ཚར་བའི་རེ་བ་འདུག། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་དགེ་ལེགས་ཕུག་དང་ཀོག་ར་ཇར་གྱི་བར་ན་རེ་ལི་ལམ་གྱི་མཐའ་དཔྱད་ཀྱི་ཞིབ་འཇུག་དེ་ད་ལྟོ་འབད་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་བསམ་རྩེ་དང་བ་ན་ཧ་གི་བར་ན་ལམ་གྱི་ས་གོ་སྟབས་བདེ་ཏོག་ཏོ་མེདཔ་ལས་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་ས་གོ་ལེགས་ཤོམ་ཅིག་བལྟ་ནི་གི་དོན་ལུ་ཞིབ་འཇུག་འབད་དོ་ཡོདཔ་སྦེ་གསུངས་ཡི། ཏེ་ད་རེས་རེ་ལི་ལམ་བསལ་ནི་གི་དོན་ལས་འོས་འབབ་ཡོད་པའི་ས་གོ་གཉིས་ངོས་འཛིན་འབད་དེ་ཡོད་རུང་མཐའ་དཔྱད་ཀྱི་གྲོས་ཐག་བཅད་མ་ཚུགས་པར་འདུག། རེལ་གྱི་ལམ་མཐུད་ནི་གི་དོན་ལུ་དང་དེ་ལས་རེལ་གྱི་ཞབས་ཏོག་ང་བཅས་རྒྱལ་ཁབ་ནང་འབག་འོང་ནི་གི་དོན་ལུ་ཉིན་གུང་གི་ལཱ་འདི་ཚུ་ར་ཕི་ཟི་བི་ལི་ཊི་སི་ཊ་ཌི་ལོ་ཌོ་རོ་ཡིང་ཌི་ཛའིན་ལོ་ས་ཁྲ་འདི་ཚུ་དོ་ནི་འགྱོ་ནི་ཨ་ནི་འདི་ཚུ་གི་ད་དུས་ཚོད་ཧ་ལམ་ང་བཅས་ཀྱིས་ཞིབ་འཚོལ་འབད་དེ་གི་བལྟཝ་ད་ལུ་ཧ་ལམ་དོ་རུང་ཟླཝ་དྲུག་དེ་ཅིག་འགོར་ནི་བཟུམ་ཅིག་འདུག་ཟེར་ཞུ་ནི། ང་བཅས་ཀྱི་དམིགས་གཏད་འབད་བ་ཅིན་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ས་ཁྲ་དང་ཡིག་ཆ་འདི་ཚུ་གི་ལཱ་འདི་ཚུ་ཉིན་གུང་གི་ལཱ་འདི་ཚུ་འདི་ག་ར་མཇུག་བསྡུ་ཞིནམ་ལས་དེ་ལས་ང་བཅས་ཀྱིས་ངོ་མ་ ལཱ་འདི་འགོ་བཙུགས་ནི་ཨིན་ཟེར་ཞུ་ནི། ངོ་མ་ལཱ་འགོ་བཙུགས་ཞིནམ་ལས་ད་མཇུག་བསྡུ་ནི་གི་དོན་ལུ་ག་དེམ་ཅིག་འགོར་ནི་ཨིན་ན་ཟེར་བ་ཅིན་ཧ་ལམ་ང་བཅས་ཀྱི་ཕོ་ཚོད་ད་ལྟོ་ལོ་ལྔ་གི་ཕོ་ཚོད་བཀལ་ཏེ་གི་ཡོད་ཟེར་ཞུ་ནི་ལགས། སྤྱི་ལོ་2022ལུ་དར་དཀར་ན་རྫོང་ཁག་བདག་སྐྱོང་གིས་དར་དཀར་དཔལ་ལ་ལུ་སའི་ཇོ་བདག་332ལུ་ས་ཆ་བདག་དབང་གི་ལག་ཁྱེར་ཚུ་བྱིན་པའི་ཤུལ་ལུ་སའི་ཇོ་བདག་ལ་ལུ་ཅིག་གིས་ཁྲོམ་ཁ་ལུ་སྒེར་གྱི་བཟོ་སྐྲུན་གྱི་ལཱ་ཚུ་ཡང་འགོ་བཙུགས་ནུག། ཨིན་རུང་སའི་ཇོ་བདག་ཚུ་ལུ་ཁྲོམ་འདི་ཁ་ལུ་བཟོ་སྐྲུན་གྱི་ལཱ་འབད་མི་མང་སུ་སྦེ་ཐོན་པ་ཅིན་ཆུ་ལངམ་སྦེ་མི་འོང་ནི་མས་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་རྫོང་ཁག་བཟོ་རིག་ལས་ཚན་གྱིས་ཁྲོམ་གྱི་ས་གནས་ཁག་གསུམ་ནང་སའི་ཇོ་བདག་33ལུ་བཟོ་སྐྲུན་གྱི་གནང་བ་ཚུ་བྱིན་ཡོདཔ་ད་དེ་གི་གྲས་ལས་སྒྲིང་ཁྱིམ་གཉིས་གྲུབ་ཡོདཔ་ད་10འདི་ད་རེས་རྐྱབ་པའི་བསྒང་ཨིན་མས། ཨིན་རུང་ཆུ་ལངམ་སྦེ་མེདཔ་ལས་ཇོ་བདག་ལ་ལུ་ཅིག་གིས་བཟོ་སྐྲུན་གྱི་དོན་ལུ་ཁྲོམ་གྱི་འཐུང་ཆུ་དང་ཆར་ཆུ་དེ་ལས་ཆུའི་པམཔ་ཚུ་ལག་ལེན་འཐབ་དོ་ཡོདཔ་མས། ཏེ་ཇོ་བདག་དག་པ་ཅིག་གིས་བཟོ་སྐྲུན་གྱི་ལཱ་འགོ་བཙུགས་ནི་སྦེ་ཡོད་མི་དང་བསྟུན་སའི་ཇོ་བདག་ཚུ་གིས་རྫོང་ཁག་བདག་སྐྱོང་ལུ་ཁྲོམ་གྱི་ཆུའི་ལས་འགུལ་གསརཔ་དེ་ལས་ཆུ་ག་དེ་མགྱོགས་མགྱོགས་ཅིག་སྦེ་བཏང་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། གཞུང་གི་ཆུ་ཨིན་ཟེར་སླབ་སྦེ་ན་ཧིང་གཞེས་ནིང་ད་རེ་ཌི་ཡར་སོ་ཡི་ཟེར་གསུངས་ཏེ་ལགས། ཏེ་ད་ལྟོ་ཡང་ཆུ་བྱིན་ནི་མིན་འདུག། ཏེ་ད་ལྟོ་ནཱ་བིལ་ཌིང་རྐྱབ་པའི་སྒང་ལས་ཏེ་གནམ་མེད་ས་མེད་ཆུ་གི་དཀའ་ངལ་ཐོན་སྦེ་ཏེ་ཨ་ནི་འཐུང་ཆུ་གི་ནང་ལས་ཕར་ཨ་ནི་པའིཔ་ཐིབ་སྦེ་ཨ་ནི་སྦེ་ཏེ་ད་རིས་ནངས་པ་ཏེ་ཨ་ནི་ཆརཔ་རྐྱབ་སྟེ་གིས་ཨ་ནི་ཧོ་ཀ་ནང་ལས་ཆུ་ཆུང་ཀུ་ཅིག་ཐོན་ཏེ་ཡོད་པས་ལགས། ཏེ་ཨ་ནི་གིས་ཏེ་ཨ་ཙི་ཅིག་ཨིན་མས་ལགས། ཏེ་ཆརཔ་མ་རྐྱབ་པ་ཅིན་འདི་ཡང་སྐམ་ནི་ལགས། ཏེ་ཆུ་འདི་ཡར་ལས་མགྱོགས་པ་ར་ཨ་ཙི་མགྱོགས་སུ་ཅིག་སྦེ་ར་གནང་མ་ཚུགས་པ་ཅིན་ད་ཁྱིམ་འདི་བར་ན་ཀོ་ལས་ལུས་ནི་བཟུམ་ཅིག་འདུག་ལགས་སར། घरहरू बनाउँदैछ, कन्स्ट्रक्सनहरू हुँदैछ। अनि अहिले पानीको चाहिँ अलिकति प्रब्लमै छ। ཁྲོམ་ཁ་ལུ་བཟོ་སྐྲུན་གྱི་ལཱ་འགོ་བཙུགས་མི་ལེ་ཤ་ཐོན་དོ་ཡོདཔ་ལས་ཆུ་མ་ལངམ་སྦེ་དཀའ་ངལ་ཐོན་དོ། ལས་མི་ཚུ་ལས་ཆུ་བཀྲམ་སྤེལ་གསརཔ་དེ་གིས་སྟབས་མ་བདེཝ་ཚུ་སེལ་ཚུགས་པའི་རེ་བ་བསྐྱེད་དེ་ཡོད་རུང་སེལ་མ་ཚུགས། དེ་འབདཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཆུའི་ལས་འགུལ་གསརཔ་དེ་ཆུ་ག་དེ་མགྱོགས་མགྱོགས་བཏང་ཚུགས་པ་ཅིན་བཀའ་དྲིན་ཆེ་ནི་མས། त्यसले गर्दाखेरि अब हाम्रो पानीको दुःख अलिक सुविधा हुन्छ होला भन्ने आशा चाहिँ छ। རྫོང་ཁག་ཚོགས་འདུའི་ཁྲི་འཛིན་ཡང་ཨིན་མི་བཙན་མདའ་སྒང་རྒཔོ་གིས་ཁྲོམ་ཁ་ལུ་ཆུ་ལངམ་སྦེ་དུས་ཚོད་ཁར་ཐོབ་ཚུགས་པ་ཅིན་ཁྲོམ་གྱི་འཆར་གཞི་དང་འབྲེལ་བའི་ལཱ་ཚུ་ཡང་མགྱོགས་པ་འབད་ཚུགས་ནི་མས་ཟེར་བཤད་ཅི། ད་ག་དཔེ་ལ་ཁྲོམ་ནང་སྡོད་མི་འདི་ཚུ་གིས་ལགས། ད་ཁྱིམ་རྐྱབ་ནི་གི་ད་ག་ར་གྲ་སྒྲིག་ཞུ་ནི་ལགས། ད་ལྟོ་ཡར་ལས་ཨ་ནི་ཆུ་མ་བཏང་ནི་འདི་གིས་ལགས། ཆུ་གི་ཆུ་ཨ་ཙི་ཅིག་ནཱ་མེད་ནི་འདི་གིས་ཨ་ཙི་སྟབས་མི་བདེ་ཞུ་ནི་ལགས། ད་ཕར་ལས་ཆུ་བཏང་དེ་ལས་ནཱ་ཊེང་ཀི་ཚུ་ཅིག་བཀལ་གནང་པ་ཅིན་དེ་ལས་འབདན་ང་བཅས་ནཱ་གི་ད་ག་དཔེ་ལ་གི་ལོ་ཚོང་པ་འདི་ཚུ་གིས་ག་ར་གིས་ད་ཁྱིམ་རྐྱབ་ནི་མས་ཟེར་ཞུ་ནི་ལགས། རྫོང་ཁག་བཟོ་རིག་འགོ་དཔོན་གྱིས་ང་བཅས་རྒྱང་བསྒྲགས་ལུ་ཆུའི་ཀ་ཁ་ལས་ཆུ་བཀྲམ་སྤེལ་འདི་བརྟག་དཔྱད་འབད་ཞིནམ་ལས་ཟླཝ་དག་པ་ཅིག་གི་ཧེ་མ་ད་ག་དཔེ་ལ་ཁྲོམ་གྱི་ལྟག་ལུ་ཡོད་པའི་ཆུ་ལེགས་བཅོས་འཕྲུལ་ཁང་ནང་བཏང་སྟེ་ཡོད་ཟེར་ཨིན་མས། ཨིན་རུང་ཆུ་ལེགས་བཅོས་འཕྲུལ་ཁང་འདི་མ་འགྲུབ་པར་ཡོདཔ་ལས་ཆུ་བཀྲམ་སྤེལ་འདི་བཀག་བཞག་ཡི་ཟེར་ཨིན་མས། ཁོ་གིས་སླབ་མི་ནང་ཁག་འབག་འདི་ཆུ་ལེགས་བཅོས་འཕྲུལ་ཁང་འདི་ཧེ་མའི་ཟླཝ་ནང་རྫོང་ཁག་བདག་སྐྱོང་ལུ་རྩིས་སྤྲོད་དེ་ཡོདཔ་ད་ཆུ་བཀྲམ་སྤེལ་གསརཔ་འདི་འཕྲུལ་ཁང་ནང་ད་རེས་ལྷོད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། དེ་ལས་ཆུ་འདི་གནས་སྐབས་ཀྱི་ཆུ་དུང་ཚུ་དང་མཐུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཨ་ལུ་ས་ཁེབས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་ཁམས་མཁས་མཆོག་གཉིས་དང་ཉེན་སྲུང་འགོ་དཔོན་གཅིག་ཨོ་ཊོ་ཊེཀ་ནི་ཤཱན་གཅིག་དང་བེཀ་ཧོ་ཨོ་པ་རེ་ཊར་གཅིག་དེ་ལས་དེད་གཡོགཔ་གཅིག་དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་ས་སྟོང་འདི་ཚུའི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་8པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་དོན་ལུ་ལས་རིམ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.education.gov.bt ནང་ལུ་གཟིགས་ནི་དང་ཡང་ཅིན་17717694དང་17425476 དེ་ལས་གློག་འཕྲིན་ཁ་བྱང་རྣམ་རྒྱལ་རྡོ་རྗེ@moesd.gov.bt དང་འཇམ་དཔལ་c@bqpca.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164 དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་8པའི་སྤྱི་ཚེས་8ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཊི་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགས་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2323600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འབྱུང་ངེས་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེམ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འབྱུང་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུའི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་བྱིན་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མཁྱེན་ས་ཨིན་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་སྐབས་ཅིག་ཁ་ལས་གཞི་བསྒྱུར་གྱི་རིམ་པ་དང་བསྟུན་འབདཝ་ད་མིང་གནས་ཅིག་རང་ལུ་ཟློས་གར་དང་སྙན་ཆ་སྡེ་ཚན་ཟེར་བསྒྱུར་ཏེ་གི་སྦེ་ཡོད་ཟེར། ཨིན་ཏེ་གི་སྦེ་འབད་རུང་འདི་གུ་ཡང་ད་རུང་དུས་ཚོད་ཀྱི་རིམ་པ་དང་བསྟུན་སྦེ་བསྒྱུར་བཅོས་བྱུང་ནི་ཨིན་པས་ཟེར། བསྒྱུར་བཅོས་འདི་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ནི་གི་རིམ་པ་ཅིག་སྒྲིག་སྟེ་གི་སྦེ་འཆར་གཞི་འདི་ཚུ་ག་ར་ཚུད་དེ་ཡོདཔ་ལས་བརྟེན་ཏེ་གི་སྦེ་གནད་དོན་འདི་གུ་གཞི་བཟུང་སྦེ་ཞིནམ་ད་རིས་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་རྒྱལ་གཞུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་དབུ་འཛིན་ངོ་ཚབ་ཕུརབ་དབང་འདུས་སློབ་དཔོན་ཕུརབ་དབང་འདུས་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རིས་དུས་ཚོད་བཏོན་ནཱ་གིས་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ཞིནམ་སློབ་སྦྱོང་སྤེལ་ཁང་སྦེ་བཟོ་ནི་ཟེར་བའི་གི་ལོ་རྒྱུས་འདི་ད་རིས་ཐོནམ་མེན་ཟེར་ལགས། དེ་སྒང་2017 18དེ་ཅིག་ཁར་ཚར་གཅིག་ཤུགས་ལང་སྟེ་གི་སྦེ་ལཱ་འདི་ཚུ་འབད་དེ་ལས་འཆར་གཞི་འདི་ཚུ་བགོ་བཀྲམ་འབད་སྦེ་དེམ་ཅིག་སྦེ་ལུས་སོ་ཡི་ཟེར། ཨིན་རུང་ད་རིས་ལོག་འགོ་བཙུགས་ནི་ཨིན་ཟེརཝ་ད་འདི་ད་རིས་འདི་ཏན་ཏན་ར་ཨིན་ན་མས་ཟེར་བའི་གི་དོགས་པ་རེ་ཡང་ཆགསཔ་ཨིན་པས་ཟེར། འདི་དང་པ་ར་འདི་ཏན་ཏན་ཅིག་ཨིན་ན་ཟེར། ལགས་སོ་ལགས། ད་དང་པ་ར་ཏེ་དངོས་མཐོང་གཟིགས་གནང་མི་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་ཏེ་མ་གཞི་གི་ད་དེ་གི་སྐོར་ལས་རྒྱབ་ཁུངས་འདི་ང་བཅས་ར་ག་ར་གིས་མཁྱེན་གསལ་ཆེ། ཏེ་ང་བཅས་ར་མི་དབང་ཞལ་བཞེས་དམ་པ་མི་དབང་འབྲུག་རྒྱལ་གསུམ་པ་མཆོག་གིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་དུ་གཟིགས་ཏེ་གི་སྦེ་ཏེ་གཞི་བཙུགས་གནང་། མི་དབང་འབྲུག་རྒྱལ་བཞི་པའི་གི་སྐབས་སུ་ལུ་ཡང་ཏེ་དེ་མ་བཏུབ་བཏུབ་སྦེ་འཛིན་སྐྱོང་སྤེལ་གསུམ་གྱི་རིམ་པ་ཏེ་དེ་ལས་དེ་ནང་ལུ་འཆམ་དཔེ་སྤྱི་ཁྱབ་ཟེར་གོ་རིམ་སྒྲིག་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མི་ཉམས་གོང་འཕེལ་ཉམས་པ་སོར་ཆུད་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ད་ད་རིས་ང་བཅས་ཀྱིས་དེ་སྦེ་ལོ་རྒྱུས་ཐོན་དགོ་མི་འདི་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་གནམ་ལོ་2012ལུ་ང་བཅས་ར་གི་ལྟེ་བ་འདི་ནང་ལུ་ཏེ་ཞབས་ཀྱིས་བཅགས་སྦེ་ང་བཅས་ལུ་བཀའ་སློབ་ག་ཅི་གནང་སྟེ་འདུག་ཟེར་བ་ཅིན་ད་ང་བཅས་ར་དུས་དང་བསྟུནམ་ད་ལུ་ལམ་སྲོལ་འདི་གནམ་མེད་ས་མེད་ཁག་ཆེ། ལམ་སྲོལ་འདི་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་བདག་འཛིན་འཐབ་མི་གི་གཙུག་སྡེ་སྤེལ་ཁང་འདི་ཏེ་རྒྱ་སྐྱེད་འབད་དགོཔ་འདི་ཁག་ཆེ་ཟེར་བའི་གི་ཏེ་བཀའ་སློབ་བཟང་པོ་གནང་བ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་བཞུགས་མི་གི་ཏེ་འཛིན་སྐྱོང་པ་ ལུས་པའི་ཏེ་ལས་བྱེདཔ་ཚུ་གི་ཁ་ཐུག་ལས་ཏེ་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་ཏེ་ལཱ་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལོ་ངོ་ལྔ་དྲུག་ཅིག་ཡར་སོང་ནུག་ཟེར་ཞུ་ནི་ལགས། ཏེ་ང་ར་བཟུམ་ཅིག་འབད་རུང་ཏེ་གནམ་ལོ་2001དེ་ཅིག་གུ་ལུ་ཏེ་མར་ལུ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་དེ་ལས་འཕྲོ་མཐུད་དེ་གི་སྦེ་ཏེ་དེ་ལས་ང་བཅས་ཀྱི་ཏེ་མངའ་བདག་རིན་པོ་ཆེ་གི་བཀའ་སློབ་འདི་ལུ་གཞི་བཞག་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་མཐའ་དོན་ལུ་རྒྱལ་ཁབ་འདི་ང་བཅས་ར་གི་ལམ་སྲོལ་འདི་སྲོག་ཤིང་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་ལམ་སྲོལ་འདི་ང་བཅས་ར་གི་ཏེ་མཆོད་རྟེན་བཟུམ་ཅིག་འབད་བ་ཅིན་གཟུངས་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་འདི་མེད་ཐབས་མེད་པའི་གི་རྒྱལ་ཁབ་ནང་ག་ཅི་ཡོད་དེ་འབད་ཟེར་ཅི་རུང་ཏེ་ལམ་སྲོལ་འདི་མེདཔ་འགྱོ་ཅི་འབད་བ་ཅིན་ཏེ་ང་བཅས་ར་གི་རོགས་ཀྱི་གདོང་ཁ་ལུ་གསལ་སྟོན་འབད་ནི་མེད་པའི་སྒོ་ལུ་ང་བཅས་ར་གི་འདི་གོང་འཕེལ་བཏང་ནི་གི་དོན་ལུ་ད་ད་ལྟོ་བཟུམ་སྦེ་བཞག་པ་མི་བཏུབ་པས་ཟེར། ད་ང་བཅས་ཀྱི་ད་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་གི་ཟློས་གར་དང་འབྲེལ་བའི་གི་ཏེ་དཔེ་ཁང་ལེ་ཤ་ཅིག་ར་རུང་གཞི་བཙུགས་འབད་དེ་འདུག། ད་ང་བཅས་ར་ནཱ་ད་ལྟོ་རྒྱལ་ཁབ་ནང་ལུ་ཅིག་ཡང་མིན་འདུག། ད་འདི་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ཏེ་ད་གོང་འཕེལ་བཏང་དགོ་པས་ཟེར་བའི་གི་ཏེ་ད་ང་བཅས་གྲོས་འཛོམས་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་བཀའ་གནང་། དེ་ལས་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལོག་ཅི་ལོག་ཅི་ར་ང་བཅས་ར་གི་མདོ་ཆེན་གྱིས་འབད་རུང་བཀའ་གནང་སྟེ་གི་སྦེ་ཏེ་ད་རིས་ང་བཅས་རྩ་གཞུང་འདི་ཚུ་ཡང་བཟོ། ཏེ་དེ་ལས་རྩ་གཞུང་གི་གདན་ཆས་འདི་ཚུ་ཡང་ཏེ་ག་ར་ཆ་འཇོག་གྲུབ་སྟེ་གི་སྦེ་ཏེ་ད་ང་བཅས་འགོ་བཙུགས་ནི་གུ་ལྷོད་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་བཙུགས་ནི་ཟེརཝ་ད་ལུ་ཧེ་མ་ཡང་འགོ་བཙུགས་ནི་ཨིན་ཟེར་གྱི་ཁྱབ་བསྒྲགས་ཚར་གཅིག་གནང་། དེ་ལས་འགོ་བཙུགས་ནི་མེད་པར་ལུས་སོ་པས་ལགས། ཏེ་ནམ་འགོ་བཙུགས་ནི་ཨིན་ན་ཅིག་མཁྱེན་དགོ་ནི་མས་ཟེར། ལགས་སོ་ལགས། ད་ང་བཅས་རྒྱབ་ཁུངས་བཟུམ་སྦེ་ཞུ་བ་ཅིན་ད་ཧེ་མ་ཡང་མ་པ་གྲ་སྒྲིག་འདི་གནམ་མེད་ས་མེད་མཛད་ནུག་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ད་འདི་ནང་ལུ་ང་བཅས་ར་གི་མི་སྟོབས་ཀྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ལས་ང་བཅས་ར་གི་འཆར་གཞི་གི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། ཏེ་དེ་བཟུམ་སྦེ་མ་དངུལ་གྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ཚུ་དུམ་གྲ་ཅིག་ཏེ་ད་བྱ་ཐབས་སྒྲིག་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ལས་སྣ་འདི་འགོ་བཙུགས་རུང་ར་ཏེ་ང་བཅས་འགོ་བཙུགས་ང་བཅས་ཀྱི་དཔེ་ཁང་འདི་འགོ་བཙུགས་མ་ཚུགས་པས་ལགས། ད་ད་རེས་བཟུམ་ཅིག་འབད་དེ་ཞུ་བ་ཅིན་དང་པ་ར་ང་བཅས་ཀྱི་རྩ་གཞུང་འདི་ཚུ་མ་བཏུབ་བཏུབ་སྦེ་བཟོ། ཏེ་དེ་ནང་ལུ་ཏེ་མ་དངུལ་འདི་ཚུ་ཡང་གཞུང་ལུ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཏེ་སྙན་ཞུ་ཁ་གསལ་འདི་ཚུ་མ་བཏུབ་བཏུབ་སྦེ་ཕུལ་འབདཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ད་དེ་གནམ་མེད་ས་མེད་རྒྱབ་སྐྱོར་གནང་སྟེ་གི་སྦེ་ཏེ་མ་དངུལ་འདི་ཚུ་ཡང་ཆ་འཇོག་གྲུབ་སྦེ་དེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ད་ལས་ཁུངས་དང་གཅིག་ཁར་ལུ་བསྟུན་གྲོས་མ་བཏུབ་བཏུབ་སྦེ་ཚོགས་ཏེ་གི་སྦེ་ཏེ་ལྷན་ཁག་ལུ་ཡང་སྙན་ཞུ་ཕུལ་སྦེ་ཏེ་ད་ནཱ་ལས་ཕར་ང་བཅས་ར་གི་ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་ཏེ་ང་བཅས་ཀྱི་མི་གི་གདམ་ཁ་འདི་ཏེ་ག་དེ་སྦེ་རྐྱབ་ན། དེ་ལས་དེ་ནང་ལུ་སློབ་སྟོན་པ་འདི་ཚུ་ག་དེ་སྦེ་འབད་ན་འདི་ཚུ་ག་ར་ཁ་གསལ་སྦེ་ཏེ་ང་བཅས་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་ད་ང་བཅས་ར་གིས་ཏེ་ནཱ་ལས་ཕར་འགོ་བཙུགས་ནི་གི་ཏེ་ལས་འགུལ་འདི་ཚུ་བརྩམས་སྦེ་ཏེ་དེ་ལས་འགོ་བཙུགས་ནི་མ་གཏོགས་ད་གཞན་མི་གི་ལས་སྣ་ཆེ་བ་འདི་ཚུ་ཏེ་ག་ར་མཇུག་བསྡུ་སྟེ་ཡོདཔ་ལས་བརྟེན་ཏེ་གི་སྦེ་ད་དུས་ཅི་འདི་ང་བཅས་འགོ་བཙུགས་ཚུགས་པའི་གི་འཆར་གཞི་13འདི་འགོ་བཙུགསཔ་ད་ང་བཅས་ཏེ་དཔེ་ཁང་འདི་འགོ་བཙུགས་ཚུགས་པའི་གི་ཏེ་རེ་ཆེ་བསྐྱེད་དེ་ཡོད་ཟེར་ཞུ་ནི་ལགས། ད་ལྟོ་དུས་ཚོད་འདི་ཨ་ནེམ་ཅིག་ཁར་འགོ་བཙུགས་ནི་ཨིན་ཟེར་གཏན་གཏན་སྦེ་འདི་མ་འགྱོ་ག་ཟེར། ད་དུས་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ད་དུས་ཅི་ལས་ར་ད་འཆར་གཞི་13འདི་ད་ང་བཅས་ནངས་པ་གནངས་ཚེ་དབྱིན་ཟླ་7པ་ལས་འགོ་བཙུགསཔ་མས། ད་དབྱིན་ཟླ་7པ་དང་8པ་གི་ཏེ་བར་མཚམས་ཡང་ཅིན་དབྱིན་ཟླ་8པ་ནང་ཡང་ཅིན་དབྱིན་ཟླ་7པ་གི་ཏེ་ཨ་ནེམ་ཅིག་གུ་ལས་ཏེ་ང་བཅས་ལྟེ་བ་འདི་འགོ་བཙུགས་ནི་གི་ཏེ་ལས་འགུལ་སྒྲིག་སྟེ་ཡོད་ལགས། ལམ་སྲོལ་དང་སྲོལ་འཛིན་གྱི་འཆར་གཞི་13པའི་གི་ཟིན་བྲིས་ནང་ར་ཚུད་དེ་ཡོད་ག་ལགས། ཡོད་ལགས། ལགས་ལགས། དེ་འབད་བ་ཅིན་བཀའ་དྲིན་ཆེ་ཟེར། ད་གཅིག་འདི་ད་ལྟོ་ཡོད་མི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་རུང་ལམ་སྲོལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི་གི་དམིགས་ཡུལ་གུ་གཞི་བཟུང་སྟེ་གི་སྦེ་ཕྱག་ལཱ་གནང་མི་ཨིན་པས་ཟེར། ད་ནཱ་ལས་ཕར་དཔེ་ཁང་ཅིག་གཞི་བཙུགས་འབད་མི་འདི་ལས་བརྟེན་ཏེ་གི་སྦེ་དམིགས་ཡུལ་འདི་འདི་གུ་ར་སྡོད་འོང་ག་ཡང་ཅིན་དམིགས་ཡུལ་ལས་བསྒྱུར་བཅོས་ད་ས་དེ་ཚུ་ད་རེས་དུས་ཚོད་ཀྱི་རིམ་པ་དང་བསྟུན་སྦེ་དེ་ཚུ་ནང་ལུ་འགྱུར་བ་ཅིག་ག་དེ་སྦེ་ར་ཐོན་འོང་ག་ཟེར་མི་ཅིག་ལགས། ལགས་སོ། ད་འདི་གི་ཐད་ཁར་ལུ་ང་བཅས་ཀྱིས་ད་ལྟོ་འཆར་གཞི་བརྩམ་ད་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་རྒྱལ་ཡོངས་དུས་ཆེན་ཐེངས་113འདི་ནང་ལུ་སྤུ་ན་ཁ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ད་ང་བཅས་ར་རྒྱལ་ཁབ་གཅིག་གྱུར་གོང་འཕེལ་ཏེ་རྒྱལ་ཁབ་གཅིག་བ་གཅིག་དྲག་སྦེ་གདོང་ཁར་མདུན་དུ་སྤོ་འགྱོཝ་ད་ལུ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ག་ཅི་དགོ་པས་ཟེར་བ་ཅིན་ལམ་བཞི་འདི་ཏེ་སེམས་ཁར་བཞག་དགོ་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལམ་བཞི་འདི་ངོ་སྤྲོད་ཞུ་བ་ཅིན་དང་པ་མཁས་རིག་གི་ལམ་ཨིན་པས། གཉིས་པ་འཕྲུལ་རིག་གི་ལམ། གསུམ་པ་ལྕོགས་གྲུབ་ཀྱི་ལམ། བཞི་པ་འགྱུར་བའི་ལམ་ཟེར། ཏེ་ཨ་ནི་གསུངས་ཏེ་འདུག། ང་བཅས་ཀྱིས་ད་ལྟོ་གཞི་རྩ་ངོ་མ་ར་ཨ་ནི་གུ་གཞི་བཞག་སྟེ་གི་སྦེ་དང་པ་མཁས་རིག་འདི་ང་བཅས་ར་མཁས་རིག་འདི་མ་བཏུབ་བཏུབ་སྦེ་རྒྱལ་གཞུང་ཟློས་གར་གྱི་འཁྲབ་གཞིཔ་ཨིན་ཟེརཝ་ཅིག་ཏེ་ད་ཞབས་ཁྲ་ཅིག་འཁྲབ་སྟེ་དེ་ལས་སྐད་ཅིག་འཐེན་སྦེ་སྡོད་ནི་མེན་པར་ཞིབ་འཚོལ་གྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་དེ་ལས་ང་བཅས་ར་གི་གླུ་གཞས་ཀྱི་ཚིག་རྩོམ་ནི་ལས་འབད་དེ་འབད་ཟེར་ཅི་རུང་དེ་ལས་ང་བཅས་ར་གི་འཕྲུལ་རིག་གི་ཐོག་ལས་ཞུན་དག་འབད་དགོ་དེ་འབད་ཟེར་ཅི་རུང་དེ་ལས་གློག་བརྙན་ཅིག་བཟོ་དགོ་དེ་འབད་ཟེར་ཅི་རུང་དེ་ལས་འཁྲབ་གཞས་ཅིག་འབད་དགོ་དེ་འབད་ཟེར་ཅི་རུང་རྣམ་འགྱུར་ཅིག་སྟོན་དགོ་དེ་འབད་དེ་འབད་ཟེར་ཅི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ ཏེ་ང་བཅས་ར་ཁྱད་རིག་གི་ལམ་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་ད་རེས་ང་བཅས་ཀྱི་གཞི་རྩ་འདི་ར་མངའ་བདག་རིན་པོ་ཆེ་གིས་གསུངས་མི་གི་བཀའ་སློབ་འདི་ལུ་གཞི་བཞག་སྟེ་གིས་སྦེ་ཁྱད་རིག་གོང་འཕེལ་འཕྲུལ་རིག་གོང་འཕེལ་ལྕོགས་གྲུབ་གོང་འཕེལ་དེ་ལས་ཨ་ནི་གུ་ལས་འགྱུར་བ་འདི་མ་འོངས་པ་ནང་ལུ་རྒྱལ་སྤྱི་གི་གནས་ཚད་རྒྱལ་ཁབ་གཅིག་གྱུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཁོང་གི་འགྱུར་བ་ཁྱད་རིག་དང་ལྡན་མི་གི་འགྱུར་བ་འབག་ཚུགས་པའི་གི་ལམ་སྟོན་དང་གཞི་རྩ་ང་བཅས་ལྟ་བ་འདི་གུ་གཞི་བཞག་སྟེ་གིས་སྦེ་ད་ལྟོ་རྩ་གཞུང་ཚུ་ཡང་དེ་སྦེ་དམིགས་གཏད་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་རང་ལུགས་ཀྱི་འཆམ་སྙན་ཆ་ཏེ་རང་ལུགས་ཀྱི་ཏེ་གཞུང་སྒྲ་དང་བོད་སྒྲ་འདི་ལེའུ་ལགས། དེ་འདི་ང་བཅས་70%དེ་ཅིག་དེ་གུ་ར་གཙོ་བོ་སྟོན་ལགས། 30%འདི་ང་བཅས་ར་གི་རྒྱལ་སྤྱི་གི་གནས་ཚད་མཐུན་པའི་གི་ད་མོ་ཌརན་ཀམ་པོ་ནེནཊསི་ལགས་ཞུཝ་ཨིན་པས། ཏེ་ཨ་ནི་གུ་གཙོ་བོ་བསྟེན་ཏེ་གིས་སྦེ་ཏེ་ང་བཅས་ཀྱི་རྩ་གཞུང་ནང་ལུ་ཚུད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གདམ་ཁ་ཆོས་ཚན་སྦེ་མཁས་མཆོག་སྦྱང་ནི་གི་ཆོས་ཚན་སྦེ་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་རང་ལུགས་འདི་གུ་མཁས་མཆོག་སྦྱངས་པ་གིས་མ་ཚད་ཕྱི་པའི་གི་ཏེ་ད་རེས་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཏེ་ཐབས་ཤེས་བཟང་པོ་འདི་ཚུ་ཡང་ང་བཅས་ཀྱིས་ཁོང་ལུ་གདམ་ཁ་ཆོས་ཚན་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་རེས་སྡེ་ཚན་ཅིག་ཡོདཔ་སྨོ་ལགས། ད་རེས་སྡེ་ཚན་ནང་ལུ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་མི་ངོམ་འབད་བ་ཅིན་ཡོདཔ་ཅིག་100ལྷགཔ་ཅིག་འདུག་ཟེར། ཨ་ནེམ་ཅིག་གི་ནང་འཁོད་ནང་ར་རྩ་གཞུང་འདི་ཚུ་འགོ་བཙུགས་ཏེ་གིས་སྦེ་སྤེལ་ཁང་སྦེ་འགོ་བཙུགས་པ་ཅིན་འདི་གིས་ར་མི་འཐུས་ག་ཟེར་ལོག་གསརཔ་སྦེ་ར་འགོ་བཙུགས་དགོཔ་ཨིན་ན་ཟེར། ལགས་སོ། ད་དེ་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཨིན་མས་ལགས། ད་ང་བཅས་ལུ་མི་ལུ་དགོཔ་འདི་ག་ཅི་འདུག་ཟེར་བ་ཅིན་གཙོ་བོ་ར་ཡོན་ཏན་གྱི་ལྕོགས་གྲུབ་དགོ་པས། གཉིས་པ་ཡོན་ཏན་གཡོག་བཀོལ་ནི་གི་དོན་ལུ་རིག་རྩལ་འདི་དགོ་པས། གསུམ་པ་དེ་བ་ལྷག་པའི་གི་ཨ་ནི་ཡོན་ཏན་དང་རིག་རྩལ་འདི་གཡོག་བཀོལ་དགོཔ་འདྲཝ་ཅིག་འབད་བ་ཅིན་ཏེ་བརྒྱུད་སྐུལ་འབད་མི་བསམ་སྤྱོད་ལེགས་ཤོམ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་དེ་ལས་དེ་འཕྲོ་ལས་ར་ང་བཅས་ནང་འཁོད་ནང་ཡོད་མི་འདི་འགོ་བཙུགས་ད་པ་ཅིན་མ་གཞི་གིས་ཏེ་མ་བཏུབ་སྟེ་འདི་མེད་ལགས། ཏེ་ཨིན་དེ་འབད་ཞུ་རུང་ཕུགས་ལུ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལུ་ད་ཀུན་ཚང་ག་ར་ཚང་དགོ་པས་ལགས། ཏེ་ཡོན་ཏན་གྱི་གྲལ་ལྷག་ཅིག་ཤེས་ཚད་ཡོད་མི་ཅིག་དགོ་པས། ཏེ་དེ་གུ་ལུ་ཏེ་ད་རིག་རྩལ་གཡོག་བཀོལ་ཚུགས་མི་ཅིག་འབདཝ་ད་ད་ད་ལྟོ་གི་ང་བཅས་མར་ཡོད་མི་འདི་ཚུ་དུམ་གྲ་ཅིག་ཧེ་མ་ཤེས་ཡོན་རྒྱ་ཆེ་དྲགས་ཅིག་སྦེ་སྦྱང་མ་ཚུགས་མི་འདི་ཚུ་ཏེ་ཨ་ཙི་རེ་ཡོད་པའི་བ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཁོང་ར་ལོ་ན་འབད་རུང་དུམ་གྲ་ཅིག་ཡར་ཡར་སོང་སྦེ་འབདཝ་ད་ལུ་ད་མ་འོངས་པ་ནང་ལུ་ད་ང་བཅས་ར་གི་གཙུག་སྡེ་འདི་ཚུ་ནང་པ་ཨིན་རུང་འདྲ་སློབ་གྲྭ་འདི་ཚུ་ནང་པ་ཨིན་རུང་འདྲ་ཏེ་ང་བཅས་ར་གི་རྫོང་ཁག་གི་ཏེ་ལམ་སྲོལ་གྱི་ནང་ལུ་པ་ཨིན་དེ་འབད་ཞུ་རུང་འདི་ཚུ་ནང་ལུ་ཁོང་གིས་ཏེ་ཕར་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ཕར་ལུ་འཆམ་དང་ཞབས་ཁྲ་རྐྱངམ་ཅིག་སློབ་སྟོན་འབད་ནི་མེན་པར་ཞིབ་འཚོལ་དང་འབྲེལ་བའི་གི་ཐོག་ལས་འབད་དེ་འབད་ཞུ་རུང་རྒྱལ་རབས་དང་ལྡན་པའི་གི་ལོ་རྒྱུས་སླབ་དགོ་དེ་འབད་ཞུ་རུང་ཏེ་འདི་ཚུ་ཁོང་གིས་སྒྲིང་སྒྲི་སྦེ་འབད་ཚུགས་ནི་གི་དོན་ལུ་ད་ད་རིས་ང་བཅས་ཤེས་ཚད་ཅིག་དམིགས་གཏད་ཅིག་བསྐྱེད་དེ་གིས་སྦེ་ཤེས་ཚད་འདྲ་མཉམ་གྱི་ཐོག་ལས་སྦེ་འགོ་བཙུགས་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་སྤེལ་ཁང་སྦེ་འགོ་བཙུགས་ནི་ཟེརཝ་ད་ལུ་ཁ་ལས་སླབ་ད་འདི་འཇམ་པས་ལགས། ལག་ལེན་དངོས་སུ་སྦེ་འཐབ་ས་ལྷོདཔ་ད་ལུ་ལོགས་གཅིག་ཁ་ལས་ས་གོ་རྒྱལ་སྤྱིའི་གནས་ཚད་དང་མཐུན་པའི་གི་ས་གོ་ཏེ་ད་དེ་བཟུམ་སྦེ་སྤེལ་ཁང་གི་ཁྱད་ཚད་དང་མཐུན་པའི་གི་ས་གོ་འདི་ཚུ་དགོ་པས་ཟེར། གཅིག་འདི་འདི་ནང་ལུ་མཐུན་རྐྱེན་འདྲ་མ་འདྲཝ་ཚུ་ཡང་དགོ་ནི་ཨིན་པས། གཅིག་འདི་གྲ་སྒྲིག་ངོ་མ་འདི་ར་རྩ་གཞུང་འདི་འདི་ནང་ལུ་སྤེལ་ཁང་སྦེ་གཞི་བཙུགས་སྦེ་འདི་ནང་ལུ་ཆོས་ཚན་ཅིག་སློབ་སྦྱོང་གི་རིམ་པ་ཅིག་འགོ་བཙུགས་འབདཝ་ད་ལུ་རྩ་གཞུང་གི་གྲ་སྒྲིག་འདི་ཚུ་ཡང་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། ད་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་སྤེལ་ཁང་འདི་ཚུ་གཞི་བཙུགས་འབདཝ་ད་ལུ་ངོ་མ་ངོ་མ་ནང་ན་ལུ་ང་བཅས་ར་གི་ས་བོན་བཟུམ་ཅིག་དང་ཏེ་ང་བཅས་ར་ག་ཅི་ར་འབད་རུང་ནང་ན་གི་གཟུངས་བཟུམ་ཅིག་འདི་རྩ་གཞུང་འདི་ཨིན་ཟེར་ཞུ་ནི་ལགས། རྩ་གཞུང་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གཞན་མི་འདི་ཚུ་ཡོད་དེ་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཏེ་གྲུབ་འབྲས་ཐོན་མི་ཚུགས་ཟེར། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ལས་སྣ་འདི་འགོ་བཙུགསཔ་ད་ང་བཅས་ཀྱི་རྒྱ་སྐྱེད་འབད་ནི་གི་ལཱ་འདི་འགོ་བཙུགསཔ་ད་ལུ་དང་པ་དང་པ་ར་ང་བཅས་ཀྱིས་རྩ་གཞུང་བཀོད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། དང་པ་ར་རྩ་གཞུང་བཀོད་རིས་བཟོ། དེ་ལས་རྩ་གཞུང་གི་ནང་དོན་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ། དེ་ལས་རྩ་གཞུང་གི་ནང་དོན་དང་འཁྲིལ་བའི་གི་ཏེ་ང་བཅས་རྒྱབ་རྟེན་ཀི་དེབ་འདི་ཚུ་ཡང་ཏེ་གྲ་སྒྲིག་ཚུད་དེ་ཡོད་ཟེར། ད་དཔེར་ན་ང་གིས་ནཱ་ལུ་དག་པ་ཅིག་འབག་འོང་སྟེ་ཡོད། ང་བཅས་ར་དཔེར་ན་ལུ་རང་ལུགས་གླུ་གཞས་ཀྱི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་གླུ་གཞས་ཀྱི་ཏེ་ཀི་དེབ་ཅིག་ཏེ་ང་བཅས་ཀྱི་འབྲུག་གི་བོད་སྒྲའི་དུས་སྟོན་ཕྱོགས་བསྡེབས་ཟེར། དེ་ནང་ལུ་ཏེ་ཧེ་མ་ལས་ཞབས་ཁྲ་གི་བསྡུ་སྒྲིག་ཡོད་མི་བོད་སྒྲ་གི་བསྡུ་སྒྲིག་ཡོད་པའི་གུ་ལུ་དེ་ནང་ལུ་ཁྱད་ཆོས་ཅིག་ག་ཅི་ཡོད་ཟེར་བ་ཅིན་དེ་ནང་ལུ་རྩོམ་པ་པོ་ག་ཨིན་ན་གདངས་ག་གིས་བཟོ་ཡི་ག། དུས་ཚིགས་འབད་བ་ཅིན་ནམ་ལུ་ཏེ་བརྩམས་ཅི་ག། དེ་ལས་ག་ཅི་གི་དོན་ལུ་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་དེ་གི་རྒྱུ་མཚན་ཅིག་ག་ཅི་ལུ་གཞི་བཞག་སྟེ་གིས་སྦེ་རྩོམ་པ་པོ་དེ་གིས་བརྩམས་ཅི་ག། ཏེ་ཨ་ནི་འདི་ཚུ་ཡང་ཞབས་ཁྲ་ཏེ་ང་བཅས་ཀྱི་རྩ་གཞུང་དང་འཁྲིལ་བའི་གི་ཞབས་ཁྲ་300དེ་ཅིག་ཏེ་ཞིབ་འཚོལ་འབད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་སྙན་ཆ་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་ར་ད་རྒྱལ་རབས་དང་ལྡན་པའི་གི་ཏེ་སྙན་ཆ་གི་ཏེ་རང་ལུགས་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ཏེ་ཨ་ནི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་རང་ལུགས་ཀྱི་ང་བཅས་ར་གི་ཏེ་ད་དོ་རེ་མི་ཕ་གུ་གཞི་བཞག་པ་གིས་མ་ཚད་ཏེ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་International Version Music Notation ཟེར། ཏེ་ཨ་ནི་འདི་ང་བཅས་འབྲུག་ལུ་ད་འགོ་ཐོག་དང་པ་ང་བཅས་ཀྱིས་ད་ལྟོ་ཏེ་གསར་བཏོན་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ཏེ་ང་བཅས་ཀྱི་ ཏེ་དཔེ་ཁང་འདི་གཞི་བཙུགས་འབད་འགོ་བཙུགས་པའི་སྒང་ལས་ཏེ་དེ་ནང་ལུ་སློབ་སྦྱོང་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འཆམ་གྱི་ཁ་ཐུག་ལས་འབད་རུང་ཏེ་འཆམ་གྱི་རྒྱུ་མཚན་དང་ཏེ་རྒྱལ་རབས་ཏེ་ཧེ་མ་གི་ལོ་རྒྱུས་འདི་ཚུ་ཏེ་འགྲེལ་བཤད་འདི་ཚུ་ཚད་མེདཔ་ཅིག་ཧེ་མ་ལས་ཏེ་རུང་ཏེ་བསྡུ་སྒྲིག་འབད་དེ་འདུག། ད་རེས་ང་བཅས་ཀྱི་ཁ་ཐུག་ལས་དོ་རུང་གསརཔ་ཅིག་ག་ཅི་འབད་དེ་ཡོད་ཟེར་བ་ཅིན་ཞལ་འབག་དང་ཏེ་ང་བཅས་ར་གི་ཕྱག་མཚན་ཟེར། བོད་འཆམ་གྱི་ཞལ་འབག་དང་ཕྱག་མཚན་ཟེར། ཞལ་འབག་གི་ཁ་དོག་ལས་འགོ་བཙུགས་ཏེ་གི་སྦེ་དཔེར་ན་དཀར་སེར་དམར་ལྗང་ག་ཅི་སྦེ་ཡོད་དགོཔ་ཨིན་ན། ཐོད་སྐམ་ག་ཅི་སྦེ་བཀལ་དགོཔ་ཨིན་ན། དེ་ལས་ང་བཅས་ར་གི་ཞལ་གྱི་རྣམ་འགྱུར་འདི་ཚུ་ལགས། ཨམ་གཙིགས་བསྡམས་པ་ལོ་ཟེར། ཏེ་ཞལ་གྱི་འཛུམ་མདངས་འདི་ཚུ་ལུ་གཞི་བཞག་སྟེ་གི་སྦེ་དགོས་དོན་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱི་ནང་ན་ལུ་པར་དང་བཅས་སྦེ་ར་ཏེ་ཞིབ་འཚོལ་འབད་དེ་ཡོད། དེ་གུ་ལུ་འཆམ་རེ་རེ་བཞིན་དུ་གི་ལག་པ་ལུ་ཕྱག་མཚན། ལགས། ཏེ་དཔེར་ན་ལུ་ད་ང་བཅས་ཀྱི་ར་ཤ་གི་ལག་པ་ལུ་སྣག་ཐག་ག་ཅི་སྦེ་འབག་དགོཔ་ཨིན་ན། རྔ་གི་གྲི་གུ་གི་ལག་ལུ་གྲི་གུ་དང་དེ་ལས་རྔ་འདི་ཚུ་མཇུག་གི་ག་ཅི་སྦེ་འབག་དགོཔ་ཨིན་ན། འདི་ཚུ་རྒྱུ་མཚན་མ་ཚད་གསལ་པོ་སྦེ་ཞིབ་འཚོལ་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་བཅས་རྩ་གཞུང་གི་རྒྱབ་སྣོན་གྱི་ཀི་དེབ་བཟུམ་ཅིག་ད་དུས་ཅི་ང་བཅས་གསར་བཏོན་འབད་དེ་གི་སྦེ་ཏེ་ཡོད་ཟེར་ཞུ་ནི། ཏེ་དམིགས་བསལ་གྱིས་ད་ཕར་ང་བཅས་ར་གི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ཨིང་སྐད་ཀྱི་ཆོས་ཚན་ནང་བཙུགས་ཏེ་ཡོད། རྩིས་ཀྱི་ཆོས་ཚན་ནང་བཙུགས་ཏེ་ཡོད། དེ་གུ་ལུ་དེ་བ་ལྷག་པའི་གི་འཕྲུལ་རིག་གོང་འཕེལ་གྱི་ལགས། ཏེ་ཆོས་ཚན་འདི་ཚུ་བཙུགས། དེ་ལས་ང་བཅས་འཁྲབ་སྟེགས་ནང་ལུ་ད་ཐི་ཨེ་ཊར་ཟེར་སླབ་མས་སྨོ་ལགས། Dance Drama and Theatre ཟེར་འཁྲབ་སྟེགས་དང་དེ་ནང་ལུ་འཁྲབ་གཞས་འབད་ཐངས་ཀྱི་ཏེ་ཆོས་ཚན་འདི་ཚུ་བཙུགས། དེ་ལས་བཟོ་བཟོ་ཐངས་ཀྱི་ཆོས་ཚན་འདི་ཚུ་བཙུགས་ཏེ་གི་སྦེ་འབདཝ་ད་ལུ་ད་ང་བཅས་ར་གི་རུང་འཛམ་གླིང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་འཁྲབ་གཞས་ཀྱི་སྦྱོང་བརྡར་འདི་ང་བཅས་ཁ་ཐུག་ལས་ད་དུས་ཚོད་རན་ར་རན་ཆི་འདུག་ཟེར། ང་བཅས་ཁ་ཐུག་ལས་སྦྱོང་བརྡར་འདི་འབད་ནི་གི་གོ་སྐབས་རྒྱ་སྐྱེད་འབད་དེ་གི་སྦེ་སྦྱོང་བརྡར་བྱིན་ནི་གི་དུས་ཚོད་འདི་རན་ར་རན་ཆི་འདུག་ཟེར། འདི་སེམས་ཁར་བཞག་སྟེ་གི་སྦེ་ཏེ་དེ་སྦེ་ལག་པ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཅིག་ས་གོ་ཡང་། ལགས་སོ། ལགས་སོ། ད་ས་གོ་གི་ཐད་ལུ་ཡང་ད་ང་བཅས་ཀྱི་ག་ར་གི་ལོ་རྒྱུས་ཏེ་དེ་ར་ཏེ་དོགས་པ་ཆགསཔ་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་ཀྱིས་ཏན་ཏན་སྦེ་ཏེ་ངེའི་ཁ་ཐུག་ལས་ཏེ་དེ་ནང་ཨིན་ཟེར་ཞུ་ནི་མེད། དེ་འབདཝ་ད་ང་བཅས་རའི་ཁ་ཐུག་ལས་ས་གོ་འདི་འབདཝ་འདྲ་ཞུ་བ་ཅིན་ཏེ་ལྟ་བ་ཁ་ཐུག་ལུ་ར་སྤོ་ནི་གི་ཏེ་ད་ལྟོ་གི་གཞུང་དང་གཅིག་ཁར་ཡང་ང་བཅས་ཁ་སླབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ས་གོ་འདི་ག་ཅི་སྨོ་ཟེར་བ་ཅིན་གཙུག་ལག་འོག་མའི་གི་ཤེས་ཚད་ཅིག་ཟེར་ག་ལས་ཏེ་ས་གོ་ཡང་ཏེ་གློག་ཁང་འབད་རུང་ཨ་ཙི་ཅིག་ཏེ་རྒྱ་ཆེ་དྲགས་སྦེ་དགོ་པས། ཏེ་དེ་གི་མཐའ་འཁོར་ལུ་འབད་དེ་འབད་ཟེར་རུང་ང་བཅས་ར་གི་ཏེ་འཆམ་གྱི་སྦྱོང་བརྡར་འབད་སོང་། ཏེ་དེ་ལས་ཞབས་ཁྲ་གི་སྦྱོང་བརྡར་འབད་སོང་། སྙན་ཆ་གི་སྦྱོང་བརྡར་འབད་སོང་། ཏེ་དེ་ཚུ་གི་ས་གོ་དེ་ཚུ་ཡང་སྟབས་བདེ་ཏོག་ཏོ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ལྟོ་ང་བཅས་ར་གི་ནང་སྲིད་བློན་པོ་ལས་བརྒྱུད་དེ་གི་སྦེ་ཏེ་གཞུང་ལུ་སྙན་འབུལ་ཕུལ་སྦེ་ཏེ་ས་གོ་འདི་ཏེ་ང་བཅས་ཀྱིས་ཐད་འཇོག་ཅིག་སྦེ་ར་གདམ་ཁ་རྐྱབ་ནི་གི་ཏེ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ལགས་ལགས། ཅིག་འདི་རྩ་གཞུང་གི་རིམ་པ་ཚུ་ཡང་གྲ་སྒྲིག་མ་བཏུབ་བཏུབ་སྦེ་ཚུད་དེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ཨིནམ་ད་ལུ་རྩ་གཞུང་གི་རིམ་པ་ཚུ་རང་གི་ཁ་ཐུག་ལས་ཚུད་པ་གིས་མི་བཏུབ་པས་ལགས། ཆ་འཇོག་གི་རིམ་པ་ཚུ་ཡང་དེ་ཚུ་མཇུག་བསྡུ་སྟེ་ཡོད་ག་ཟེར། ལགས་སོ། ད་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་ད་ང་བཅས་ཀྱི་རྩ་གཞུང་གི་རིམ་པ་འདི་དང་པ་ར་རྩ་གཞུང་བཀོད་སྒྲིག་བཟོ། དེ་ལས་རྩ་གཞུང་བཟོ། དེ་ལས་གདན་ཅིག་འབད། དེ་ཆ་འཇོག་གྲུབ་ཅི་ཟེར་ཞུ་ནི། དེ་ལས་དེ་གུ་ལུ་ང་བཅས་ཀྱི་ད་རྩ་གཞུང་གི་གདན་ཅིག་གི་དབང་ཆ་འདི་ཏེ་ག་ལུ་ཡོདཔ་སྨོ་ཟེར་བ་ཅིན་ཏེ་ཧེ་མ་འབད་བ་ཅིན་ལག་གཡོག་ལྷན་ཁག་གི་འོག་ལུ་ཡོད་ལགས། ད་རེས་འབད་བ་ཅིན་ཏེ་མར་ང་བཅས་ར་ཤེས་རིག་གི་ནང་ལུ་ཏེ་འབྲུག་སྤུས་ཚད་ལྟ་ཞིབ་ཀྱི་ལས་སྡེ་ཅིག་བཙུགས་ཏེ་ཡོད་ལགས། ཤེས་རིག་ལྷན་ཁག་གི་འོག་ལུ། ཏེ་ཨ་ནི་འབདཝ་ད་ལུ་ཏེ་ཁོང་དང་གཅིག་ཁར་ལུ་ང་བཅས་ཀྱི་རྩ་གཞུང་གི་གནས་ཚད་ང་བཅས་ཀྱིས་ཏེ་གདན་ཅིག་འབད་བའི་གུ་ལུ་ཏེ་རྩ་གཞུང་ཁོ་ར་ར་ཏེ་ཁོང་ལུ་བཅོལ་ཞུ་འབད། ང་བཅས་ཀྱིས་རྩ་གཞུང་བྲིས། གདན་ཅིག་འབད་མི་འདི་ཏེ་དེ་ལས་ང་བཅས་ཆ་འཇོག་བསྡུ་སྟེ་གི་སྦེ་ལག་ཁྱེར་རེ་ཏེ་ལེན་ཏེ་གི་སྦེ་ཞུ་སྟེ་གི་སྦེ་ད་རྩ་གཞུང་གི་ཁ་ཐུག་ལས་འདི་ང་བཅས་འགོ་བཙུགས་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ཅི་འདི་ལོག་ཁ་སྦེ་ཀི་དེབ་འདི་གུ་སྦེ་ཞུ་དགོ་ནི་མས་ཟེར། ལགས། རྩ་གཞུང་གི་རྒྱབ་རྟེན་ཀི་དེབ་གསུམ་ནང་བསྣམས་བྱོན་ཏེ་གི་སྦེ་འདུག་ལགས། ཧེ་མ་ལས་འཆམ་དང་འབྲེལ་བའི་གི་ཀི་དེབ། སྙན་ཆ་དང་འབྲེལ་བའི་གི་ཀི་དེབ། དེ་བཟུམ་སྦེ་ཞབས་ཁྲ་འབོད་སྒྲ་དང་གཞུང་སྒྲ་དང་འབྲེལ་བའི་གི་ཀི་དེབ་ལེ་ཤ་ཅིག་ར་མཇལ་ཡི་ཟེར། དེ་ཤུལ་འགོ་འདྲེན་འཐབ་མི་ཅིག་འདི་རྒྱལ་གཞུང་ཟློས་གར་ལྟེ་བའི་ཁ་ཐུག་ལས་སྦེ་ར་འགོ་འདྲེན་འཐབ་སྟོན་ས་མཇལ་ཡི་ཟེར། ཨིན་ཏེ་གི་སྦེ་འབད་རུང་ད་རེས་ནཱ་སློབ་སྦྱོང་གི་ཆོས་ཚན་ཅིག་གསརཔ་སྦེ་འགོ་བཙུགས་ནི་དང་འབྲེལ་ལོག་གསརཔ་སྟོནམ་ད་ལུ་དེ་ནང་ལུ་ཐེབས་ཅིག་ག་ཅི་ཡོད་ག་ཟེར། ད་ཅི་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་དེ་ནང་ལུ་བརྩམ་མི་དང་དུས་ཚོད་ཀྱི་ཅིག་ཐེབས་བཙུགས་ཏེ་ཡོད་པའི་གི་ལོ་རྒྱུས་མས། དེ་ནང་ལུ་གཞན་མི་ཐེབས་ལེ་ཤ་དགོ་ནི་མས་པ་ལགས། ད་རེས་ལེའུ་བསྒྱུར་ཤེས་མི་ཚུ་གིས་ལོག་ཤུལ་ལས་ཞབས་ཁྲ་གི་ཚིག་འབད་རུང་སྙན་ཁུང་ལེའུ་ག་ཅི་གི་ཐད་ཁར་ལས་འབད་རུང་དཔེ་འབད་བ་ཅིན་འཆམ་བཟུམ་ཅིག་འབད་བ་ཅིན་གུ་སི་རྐྱབ་ནི་ཡར་ཕམ་རྐྱབ་ནི་འཕང་རི་རྒྱུག་ནི་ཚུ་གི་བཤད་པ་ཡང་ཤེས་ཚུགས་པའི་གི་གོ་སྐབས་རེ་བཟོ་དགོ་ནི་མས་ཟེར། དེ་ཚུ་ཡང་ག་དེ་སྦེ་ཚུད་དེ་ཡོད་ག་ཟེར། ལགས་སོ་ལགས། ད་དེ་གནམ་མེད་ས་མེད་ལེགས་ཤོམ་མས། དེ་ང་བཅས་ཀྱིས་ཕྱག་ཞུ་སྟེ་ཡོད་ཟེར་ཞུ་ནི། དཔེར་ན་ལུ་ད་འཆམ་གྱི་འབད་བ་ཅིན་ད་ཧེ་མ་འབད་བ་ཅིན་འཆམ་འདི་རྩ་ཚིག་མིན་འདུག་ལགས། ད་འཆམ་འདི་ཧེ་མ་ག་དེ་སྦེ་འདུག་ཟེར་བ་ཅིན་ད་ཡར་ལས་མར་ཤེས་མི་རྒན་ཤོས་ཅིག་གིས་མར་དེ་ལས་གཞོན་ཤོས་ཅིག་སྟོན། གཞོན་ཤོས་ཅིག་གིས་གཞོན་ཤོས་ཅིག་སྟོན་སྦེ་ཏེ་ཡར་ལས་མར་མུ་མཐུད་དེ་གི་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་མར་ལུ་ད་འཆམ་གྱི་རྩ་ཚིག་དཔེར་ན་ལུ་འཆམ་གཅིག་ལུ་གཞི་བཞག་སྟེ་འབད་ཟེར་རུང་ དྲ་མིག་རྩིས་ཁ་རྐྱབ་འབད་བ་ཅིན་ཏེ་དང་པ་མར་ལས་ག་དེ་སྦེ་ཐོན་དགོ་ག་ལགཔ་ཏེ་ཕྱག་ལགཔ་འདི་ལགཔ་གཉིས་ཨ་ནི་སྦེ་འོང་ཟེར། དེ་ལས་ཏེ་ཕར་རྐངམ་ཏེ་ཨ་ནི་སྦེ་འོང་ཟེར། དེ་ལས་ཏེ་མར་ས་གོ་ཅིག་ནང་ལྷོདཔ་ད་ལུ་ཏེ་ཨ་ནི་སྦེ་སྡོད་དགོ་ཟེར། དེ་ལས་རྐངམ་ཡར་འཐུ་ཟེར། དེ་ལས་པད་ཀོ་བསྒྱིར་ཟེར། དེ་ལས་ཏེ་གཅིག་ས་གཅིག་གཉིས་ས་གཉིས་ཟེར། ཨ་ནི་ལས་འགོ་བཙུགས་ཏེ་རྩ་ཚིག་ཁ་གསལ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་ག་ར་ང་བཅས་ཀྱི་ཏེ་གཙུག་ལག་འོག་མའི་གི་ཤེས་ཚད་རྒྱ་སྐྱེད་ཀྱི་དོན་ལུ་ཏེ་འཛམ་གླིང་གི་ཀི་དེབ་ཨིན་ཟེར། ད་སློབ་དཔོན་ཚུ་གིས་ཨ་ཙི་རེ་དོགས་པ་ཆགས་པ་ཅིན་ཏེ་ཨ་ནི་ཀི་དེབ་འདི་ནང་ལུ་ཏེ་ག་ར་གཅིག་ཁར་སྡོད་དེ་གིས་བཟོ་བཟོཝ་འབདཝ་ལས་བརྟེན་ཏེ་གིས་སྦེ་མཐའ་འདི་ཨ་ནི་ཏེ་ང་བཅས་ཀྱི་དོགས་པ་འདི་དེ་གིས་བཅད་དགོ་ཟེར་སླབ་པ་ལས་བརྟེན་ཏེ་གིས་སྦེ་ཀི་དེབ་ནང་ལུ་ཁ་གསལ་སྦེ་ཡོད་ཟེར་ཞུ་ནི་ལགས། འཆམ་གྱི་འདི་རིམ་པ་འདི་ང་བཅས་ཀྱིས་དོགས་པ་ག་ནི་ཡང་མེད་པའི་རྩ་ཚིག་བཟོ་སྟེ་ཡོད་ཟེར། འཆམ་ག་ར་གི་རྩ་ཚིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཞབས་ཁྲ་བཟུམ་ཅིག་འབད་བ་ཅིན་ཏེ་མ་གཞི་ཞབས་ཁྲ་གི་འདི་ཏེ་འཆམ་གྱི་ལེའུ་བཟུམ་སྦེ་ཏེ་ཅིག་སྦེ་དུས་ཅི་ག་རྐྱབ་མི་འདི་གསང་སྦས་རྐྱབ་དགོ་ཟེར་བ་མིན་འདུག། ཏེ་ང་བཅས་ར་གི་རིག་རྩལ་དང་འཁྲིལ་ཏེ་གིས་སྦེ་རང་ལུགས་དང་ཆ་མཐུནམ་ཅིག་སྦེ་ཏེ་འབད་ད་པའི་གི་བཏུབ་པས། ཨིན་དེ་ར་འབད་ཟེར་ཅི་རུང་ང་བཅས་ར་ནཱ་རྒྱལ་གཞུང་ཟློས་གར་ལྟེ་བ་གི་ནང་ལུ་ཏེ་ཧེ་མ་ལས་ཀྱི་འབོད་སྒྲ་འདི་ཚུ་ལེའུ་དང་པོ་ལས་ར་ང་བཅས་ར་གི་ཕམ་འདི་ཚུ་གི་ངོ་དགའ་ལས་ར་རྐྱབ་སྟེ་ཡོད་མི་གི་ཏེ་ལེའུ་དགའ་ཏོག་ཏོ་འདི་ཚུ་ཏེ་ང་བཅས་མ་ཉམས་པར་སྦེ་ར་འདི་ཚུ་ཏེ་སྒྲ་འཛིན་འབད་ཏེ་ང་བཅས་ར་གི་ཨར་ཀའིབིང་སླབ་མི་ཏེ་པར་བཏབ་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ཀྱིས་ལོག་ཤུལ་ལས་གཙུག་ལག་འོག་མའི་གི་ཤེས་ཚད་འགོ་བཙུགས་པའི་སྒང་ལས་ཏེ་ཞབས་ཁྲ་ཨ་ནི་ཚུ་གི་ལེའུ་ག་དེ་སྦེ་ཨིན་ན་ཟེར་བ་ཅིན་ཏེ་སྟོན་ཆོག་ཆོག་སྦེ་གཞུང་སྒྲ་ཡང་དེ་སྦེ་ཡོད། འབོད་སྒྲ་ཡང་ང་བཅས་ཀྱིས་དེ་སྦེ་པར་བཏབ་སྟེ་གིས་དེ་བཟུམ་སྦེ་གཞས་འདི་ཚུ་ཡང་པར་བཏབ་སྟེ་གིས་སྦེ་ལེའུ་མ་ཉམས་པར་སྦེ་ཤུལ་ལས་ང་བཅས་ར་གི་གཙུག་ལག་འོག་མའི་ཤེས་ཚད་སྦྱང་མི་གི་སློབ་སྦྱོང་པ་འདི་ཚུ་ལུ་ཏེ་ལེའུ་གི་སྟབས་བདེཝ་མ་བདེཝ་ཐོན་དོགས་པ་རེ་ཆགས་པ་ཅིན་སྟོན་ཆོག་ཆོག་སྦེ་ཏེ་ལུང་ཕྱོགས་ནང་གི་གཞས་རིགས་གཞས་དཔེ་འདི་ཚུ་ར་ནཱ་ཞུ་སྟེ་གིས་སྦེ་པར་བཏབ་སྟེ་ཡོད་ཟེར་ཞུ་ནི། དེ་ལས་འབོད་སྒྲ་དང་གཞུང་སྒྲ་གི་ཐད་ཁར་ལས་རོགས་གཞུང་སྒྲ་མཁས་མཆོག་འདི་ཚུ་ནཱ་འབོ་སྟེ་གིས་སྦེ་ང་བཅས་ར་ནཱ་གི་འཁྲབ་གཞས་འདི་ཚུ་ལུ་སློབ་སྟོན་འབད། དེ་ལས་ཁོང་གི་ལེའུ་མ་བརྗེདཔ་ལས་ར་པར་བཏབ་སྟེ་གིས་སྦེ་ཨ་ནི་ང་བཅས་ནཱ་ལས་ཕར་འཕྲོ་མཐུད་དེ་ར་ལོ་གཉིས་གསུམ་གྱི་ནང་ན་ལུ་ང་བཅས་ར་གི་འབོད་སྒྲ་གཞུང་སྒྲ་གཞས་རིགས་འཆམ་ད་ལྟོ་འཆམ་ཡང་ལྔ་དེ་ཅིག་པར་བཏབ་སྟེ་ཡོད། ཨ་ནི་ག་ར་ཡོངས་སུ་རྫོགས་པའི་པར་བཏབ་བཞག་པའི་ཤུལ་ལས་ཏེ་དེ་ལས་སློབ་དཔོན་གྱིས་སྟོན་སློབ་དཔོན་གྱིས་སློབ་སྟོན་འབདཝ་ད་ལུ་ཏེ་དོགས་པ་རེ་ཆགས་པ་ཅིན་ཏེ་ང་བཅས་ལྟ་ཚུགས་པས། ཏེ་ཨ་ནི་ཚུ་ག་ར་གཙུག་ལག་འོག་མའི་ཤེས་ཚད་ཀྱི་ཏེ་འཇམ་མཉེན་བཟུམ་ཅིག་སྦེ་ང་བཅས་ཀྱིས་འཆར་གཞི་དེ་སྦེ་བརྩམས་ལཱ་ཡང་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ཅི་ཆོས་སྲིད་འབད་རུང་འདྲ་རྩ་གཞུང་འབད་རུང་འདྲ་ཨིང་སྐད་དང་འབྲེལ་བའི་གི་སློབ་སྟོན་འབད་ནི་ཡོད། རྫོང་ཁ་དང་འབྲེལ་བའི་གི་སློབ་སྟོན་འབད་ནི་ཡོད། དེ་བཟུམ་སྦེ་ད་རེས་དེང་སང་གི་དུས་དང་བསྟུན་ཏེ་གིས་སྦེ་འཕྲུལ་རིག་གི་སློབ་སྟོན་ཚུ་ཡང་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་ཟེར། དེ་ཚུ་ཡང་ལམ་སྲོལ་དང་ཆ་མཐུན་སྦེ་ཐོན་འོང་ག། ཡང་ཅིན་མ་སྤྱིར་བཏང་རྒྱལ་སྤྱི་གི་གནས་ཚད་ནང་ལུ་ཁག་ཆེ་མནོ་སྟེ་གིས་སྦེ་གནངམ་ཨིན་ན། ཡང་ཅིན་དེ་ཚུ་ཡང་ལམ་སྲོལ་ལུ་གཞི་བཞག་པའི་གི་ཨིང་སྐད་ཀྱི་སློབ་སྟོན་རྫོང་ཁ་གི་སློབ་སྟོན་འཕྲུལ་རིག་གི་སློབ་སྟོན་སྦེ་ཐོན་འོང་ག་ཟེར། ལགས་སོ་ལགས། ད་དེ་འདི་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་འགྱོ་འོང་ལགས། ད་ང་བཅས་ཀྱི་ཨིང་སྐད་ཀྱི་སློབ་སྟོན་ཟེར་ག་ལས་ད་ཕར་མཐོ་རིམ་སློབ་གྲྭ་ཅིག་ནང་གི་ཨིང་སྐད་བཟུམ་སྦེ་འདི་མེན་ཟེར་ཞུ་ནི་ལགས། ད་ཨིང་སྐད་ཀྱི་ཚུ་ད་ང་བཅས་ར་གི་ལམ་སྲོལ་འདི་ག་ར་ཆོས་དང་མཐུན་པའི་གི་ཆོས་དང་ཆུ་དང་ཨོམ་བཟུམ་མའི་གི་འབྲེལ་བ་ཡོད་ཟེར་སླབ་བཞིན་དུ་ནང་ཚིག་མིང་ཚིག་འདི་ཚུ་ཡང་ག་ར་ཏེ་ཆོས་ཚིག་ལེ་ཤ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་ང་བཅས་ར་ཕར་སྐད་སྒྱུར་རེ་འབད་དགོ་སྐབས་སུ་ལུ་ང་བཅས་ར་གིས་ཏེ་ཚིག་འདི་ཚུ་འཚོལ་ཚུགས་པར་ལཱ་ཁག་འདུག་ལགས། དང་པ་ང་བཅས་ར་གི་ཨ་ནི་ནང་ན་ཡོད་པའི་གི་འཆམ་ཞབས་ཁྲ་སྙན་ཆ་འདི་ཚུ་ག་ར་སྐད་སྒྱུར་འབད་ཚུགས་པའི་གི་ཨིང་སྐད་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། མིང་ཚིག་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གིས་ཏེ་ཁུངས་བཀལཝ་ད་ལུ་ད་ཨིང་སྐད་སོ་སོ་ལྷབ་སྡོད་པ་ཅིན་ཕར་ཁུངས་བཀལ་བའི་སྒང་ལས་རང་གི་ལམ་སྲོལ་སྐོར་ལས་ཁུངས་ལེགས་ཤོམ་སྦེ་བཀལ་མི་ཚུགས་པས་ལགས། ང་བཅས་ར་ནཱ་ལམ་སྲོལ་དང་འབྲེལ་བའི་གི་འཆམ་ཞབས་ཁྲ་སྙན་ཆ་དང་འབྲེལ་བའི་གི་ཨིང་སྐད་འདི་ཚུ་སྐད་སྒྱུར་འབད་ནི་ལས་འགོ་བཙུགས་ཏེ་གིས་སྦེ་ང་བཅས་དེ་གུ་གཙོ་བོ་སྟོན་འོང་། ཏེ་གཉིས་པ་ཅིག་ཟེརཝ་ད་ལུ་ཏེ་ད་སྤྱིར་བཏང་གི་བརྡ་དོན་སྤྲོད་ལེན་འདི་འདི་ད་རྒྱལ་སྤྱི་གི་ད་བརྡ་གཞུང་འདི་ཚུ་འདི་ཁོང་གི་བཟུམ་སྦེ་ར་ཏེ་འཕྲོ་མཐུད་དེ་ར་ཏེ་ལྷག་འོང་ཟེར་ཞུ་ནི། དེ་འབདཝ་ནང་དོན་གྱི་ཁ་ཐུག་ལྷོདཔ་ད་མང་ཤོས་ཅིག་ར་ང་བཅས་འཆམ་ཞབས་ཁྲ་སྙན་ཆ་གུ་གཞི་བཞག་སྟེ་གིས་ར་བྱུང་རབས་འདི་ཚུ་གཞི་བཞག་སྟེ་ར་ཏེ་སློབ་སྟོན་འབད་སྐད་སྒྱུར་འབད་དེ་གིས་སྦེ་དེ་གི་འཆར་གཞི་ཅིག་དེ་སྦེ་ར་ཡོད་ལགས། དེ་བཟུམ་སྦེ་ང་བཅས་རྫོང་ཁ་ར་འབད་དེ་འབད་ཟེར་ཅི་རུང་ང་བཅས་ར་གི་འཆམ་གྱི་འབྱུང་ཁུངས་དེ་ལས་འཆམ་གྱི་རྒྱལ་རབས་ཏེ་གསང་སྔགས་ཀྱི་ཆོས་ལས་མར་ར་བཀབ་སྟེ་གིས་སྦེ་ཏེ་ང་བཅས་བྱུང་བྱུངམ་ལེ་ཤ་ཅིག་མདོ་དང་སྔགས་ལུ་གཞི་བཞག་བྱུངམ་ལེ་ཤ་ཅིག་བཀའ་གཏེར་ལས་བྱུང་བྱུངམ་ལེ་ཤ་ཅིག་རྣམ་ཐར་ལུ་གཞི་བཞག་བྱུངམ་ལེ་ཤ་ཅིག་དེ་ཚུ་ག་ར་ང་བཅས་ཀྱིས་ཞིབ་འཚོལ་ཏེ་རྫོང་ཁ་གི་ཐོག་ལས་འབད་གེ། དེ་གུ་ལུ་རྫོང་ཁ་གི་བརྡ་གཞུང་དང་བརྡ་དོན་སྤྲོད་ལེན་གྱི་རིམ་པ་དེ་ཚུ་ཡང་ཏེ་ད་ཀུན་ཚང་ཤོས་ཨིན་པས། ང་བཅས་ཁ་ཐུག་ལས་རྩ་གཞུང་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འཕྲུལ་རིག་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཁག་ཆེ་ཤོས་འདི་བརྡ་དོན་སྤྲོད་ལེན་འདི་ད་ཕར་ལུ་ང་བཅས་ར་གི་ད་རེས་ཀྱི་དུས་ནང་ལུ་ད་ཕར་བརྒྱུད་ལམ་གྱི་ཐོག་ལས་ལཱ་འབད་ཚུགསཔ་ཅིག་སྤྱོད་འཇུག་འབད་ཚུགསཔ་ཅིག་དེ་ལས་ཁག་ཆེ་ཤོས་འདི་ང་བཅས་མར་ལུ་ག་ཅི་འདུག་ཟེར་བ་ཅིན་ཞུན་དག་རྐྱབ་ཚུགསཔ་ཅིག་ང་བཅས་ར་གི་སྐད་སྒྲ་འཛིན་འབད་ཞིནམ་ད་ལུ་ཞུན་དག་འབད་ཚུགསཔ་ཅིག་དེ་ལས་སྐད་ཀྱི་དེ་ལས་པར་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ང་བཅས་ར་གི་རྣམ་འགྱུར་སྟོན་ཏེ་གིས་སྦེ་འཁྲབ་སྟོན་དང་དེ་ལས་ང་བཅས་ར་གི་གློག་བརྙན་འདི་བཟོ་འདྲ་ཅིག་འབད་བ་ཅིན་འདི་ཚུ་ཁོང་ར་གིས་ར་འབད་ཚུགས་པའི་གི་ཏེ་བརྡ་དོན་འཕྲུལ་རིག་ འགོ་གཙོ་བོ་བཏོན་འོང་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱིར་བཏང་དུས་རྒྱུན་གྱི་ལཱ་འབད་ཚུགས་པའི་གི་ཞིབ་འཚོལ་འབད་ཚུགས་པའི་གི་དེ་ལས་བརྒྱུད་ལམ་གྱི་ཐོག་ལས་ཞིབ་འཚོལ་འབད་ཚུགས་པའི་གི་བརྡ་དོན་འཕྲུལ་རིག་འདི་ཚུ་གུ་ཏེ་གཙོ་བོ་བཏོན་འོང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཆོས་ཚན་འབད་རུང་སྤེལ་ཁང་གསརཔ་གཞི་བཙུགས་འབདཝ་ད་ལུ་ཞིབ་འཚོལ་རྣམ་པ་སྣ་ཚོགས་སྦེ་གནང་དགོ་པས་ཟེར་ཞིབ་འཚོལ་སྦོམ་སྦེ་གནང་དགོཔ་ཅིག་འདི་རྩ་གཞུང་ནང་ཨིན་པས་ལགས། ད་རྒྱལ་སྤྱི་ནང་ལས་ཕར་ལྟ་སྐོར་རེ་བྱོན་གཟིགས་སྐོར་རེ་བྱོན་འབདཝ་ད་རོགས་ནཱ་ལས་དཔེ་ལེན་བཏུབ་ལེ་ཤ་འོང་ཟེར། རང་གི་ཁ་ཐུག་ལས་རང་ནང་ལས་ཡོད་མི་གི་བཅུད་འདི་འདི་དེ་ར་སྟོན་པའི་གི་ཁར་ལུ་ཕྱི་ཁ་ལས་དཔེ་ལེན་ཏེ་གི་སྦེ་ང་བཅས་ཀྱིས་འདི་རྒྱལ་སྤྱི་གི་གནས་ཚད་ནང་ར་འགྱོ་བཏུབ་ཅིག་བཟོ་དགོ་པས་ཟེར་གི་ཞིབ་འཚོལ་ལས་དེ་ནང་ལུ་བཅུད་ཅིག་བཏོན་ཏེ་གི་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་དེ་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ད་ང་བཅས་ཁ་ཐུག་ལས་ཕྱི་ཁ་ལས་ཕར་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་འདི་ཞིབ་འཚོལ་ཏེ་འབད་མ་འབད་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འདི་རང་ལུགས་དང་མཐུནམ་ཅིག་རང་ལུགས་དཔལ་ལྡན་འབྲུག་པའི་གི་ཏེ་ཆོས་དང་མཐུན་པའི་གི་ལམ་སྲོལ་ཅིག་ཧེ་མ་ཡང་གཞི་བཙུགས་དེ་སྦེ་ར་མཛད་ནུག། ནཱ་ལས་ཕར་འབད་རུང་ད་ང་བཅས་ར་ཏེ་ང་བཅས་ར་མར་ལས་གཟིགས་སྡོད་མི་ཚུ་གིས་འབད་རུང་ཏེ་ཐུགས་བཞེད་གནང་དོ་འོང་། ད་ང་བཅས་ར་གི་ལམ་ལུགས་སྲོལ་འདི་མེདཔ་བཏང་ནི་འདྲས་ཟེར། ང་བཅས་ཀྱི་ལམ་ལུགས་སྲོལ་འདི་ད་ཁ་གཡོག་འགྱོ་ནི་འདྲས་ཟེར་བའི་གི་ཐུགས་བཞེད་གནང་དོ་འོང་ལགས། ཏེ་རྩ་ལས་ར་མེན་ཟེར་ཞུ་ནི། ད་ཨ་ནི་ད་ལྟོ་གསལ་ནི་གོ་སྐབས་ཐོབ་པས། ང་བཅས་ཀྱིས་ག་ཨེམ་ཅིག་གིས་སླབ་པའི་བཀའ་འགྱུར་བསྟན་འགྱུར་ནང་བཞག་སྟེ་གི་སྦེ་ཀ་ཁ་ག་ང་རོགས་ལུ་འཚོལ་མི་དགོ་ཟེར་མི་འདི་ཨིན་ལགས། ང་བཅས་ར་གི་ལམ་སྲོལ་འདི་གསང་སྔགས་ཟབ་མོའི་གི་ཆོས་ལས་མར་སྦེ་དར་འོང་སྟེ་འོངམ་ལས་བརྟེན་ཏེ་གི་སྦེ་ཞིབ་འཚོལ་ག་ཅི་འབད་དགོ་རུང་ང་བཅས་ར་ནང་འདུག་ཟེར། ང་བཅས་ར་གི་ཏེ་ཟློས་གར་གྱི་བསྟན་བཅོས་ལེ་ཤ་འདུག། ང་བཅས་ར་གི་ཏེ་རྗེས་འཇུག་མཁས་པའི་གི་བསྟན་བཅོས་ལེ་ཤ་འདུག། ཏེ་སངས་རྒྱས་ཀྱི་བཀའ་དང་བསྟན་བཅོས་འདི་ཕར་བཞག། ང་བཅས་ར་ནང་ལུ་མ་ཚང་ཚངམ་སྦེ་འདུག་ཟེར། དང་པ་འདི་ཚུ་ར་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་འབད་ཡི་ཟེར་ཞུ་ནི། གཉིས་པ་ཅིག་ད་དཔེ་རོགས་ལུ་མ་བལྟ་ག་ཟེར་བ་ཅིན་ཏེ་བྱ་བ་ཐམས་ཅད་ལད་མོ་ཨིན་ཟེར། དཔེ་འདི་རོགས་ལུ་བལྟ་དགོ་པས། ག་མཁསཔ་འདི་རོགས་ལས་བལྟ་དགོ་པས། ཏེ་ང་བཅས་ཀྱིས་ཕྱི་ཁ་ལས་ཕར་ཏེ་ད་ང་བཅས་ར་གི་ལམ་སྲོལ་རྗེས་སོར་གྱི་ལས་རིམ་ལེ་ཤ་ཅིག་ནང་འབྲེལ་གཏོགས་འབད་ཡི་ལགས། དེ་བཟུམ་སྦེ་ང་བཅས་རྒྱལ་སྤྱི་གི་ཏེ་ཚོང་འབྲེལ་གྱི་ལས་རིམ་གྱི་ནང་ལེ་ཤ་བཅའ་མར་གཏོགས་ཅི་ལགས། ཏེ་ཨ་ནི་འདི་ཚུ་ནང་ལུ་ག་ཅི་འདུག་ཟེར་བ་ཅིན་གཙོ་བོ་ར་ད་རེས་ཀྱི་བརྡ་དོན་འཕྲུལ་རིག་ལས་བརྟེན་ཏེ་གི་སྦེ་ང་བཅས་ར་གི་ལམ་སྲོལ་འདི་གསལ་སྟོན་འབད་ཚུགས་པའི་གི་ཏེ་རྩ་གཞུང་ག་ཅི་དགོ་པས་ག་ཟེར་མི་ཅིག་ང་བཅས་ལུ་དྲི་བ་ཨ་ནི་ཨ་རྟག་ར་ཨ་ནི་འོངམ་མས་ཟེར། གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ན་ཧིང་འཕྲལ་ཁམས་ཅིག་ཁར་ན་ཧིང་གནམ་ལོ་2023ལུ་ཏེ་ང་བཅས་མར་རྒྱལ་ཁབ་ཀོ་རི་ཡ་ལུ་ཏེ་གོ་སྐབས་ཅིག་ཐོབ་སྦེ་དེ་ནང་ལུ་མར་གྱི་ཏེ་ལམ་སྲོལ་ལྟེ་བ་ནང་ལུ་ང་བཅས་ཀྱིས་ཉམས་མྱོང་བརྗེ་སོར་དང་ཏེ་དེ་ལས་ཁོང་དང་གཅིག་ཁར་ལུ་གྲོས་བསྟུན་འབད་ནི། ཁོང་དང་གཅིག་ཁར་ལུ་ཏེ་ཞལ་འཛོམས་ཚོགས་ཏེ་གི་སྦེ་ཏེ་ཁོང་གི་ལམ་སྲོལ་བདག་འཛིན་འཐབ་ཐངས་ཀྱི་སྐོར་ལས་ཏེ་ང་བཅས་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ཨ་ནི་ནང་ལུ་བལྟཝ་ད་ལུ་མང་ཤོས་ཅིག་ལམ་སྲོལ་འདི་ག་ཅི་གི་ཐོག་ལས་ད་རེས་གོང་འཕེལ་བཏང་དེས་ཟེར་བ་ཅིན་ཏེ་བརྡ་དོན་འཕྲུལ་རིག་འདི་ཨིན་པས་ལགས། བརྡ་དོན་འཕྲུལ་རིག་ལས་བརྟེན་ཏེ་གི་སྦེ་སྔོན་མ་མར་ཀི་དེབ་ཀྱི་འོག་ལུ་ཨེབ་བཞག་པའི་གི་པར་སྦེ་ཨེབ་བཞག་མི་འདི་ཚུ་ད་རེས་བརྡ་དོན་འཕྲུལ་རིག་གི་ཐོག་ལས་མཐོང་ཐོས་བཟོ་སྟེ་གི་སྦེ་དང་ཕུ་ཨ་ནི་སྦེ་འདུག་སྨ་རེ་ཟེར་མི་ཅིག་གསལ་སྟོན་འབད་ཚུགས་པས་ལགས། ཨ་ནི་ལུ་གཞི་བཞག་སྟེ་གི་སྦེ་ད་རེས་ང་བཅས་བརྡ་དོན་འཕྲུལ་རིག་གི་ཏེ་ཆོས་ཚན་ཅིག་ལོགས་སུ་སྦེ་ར་ཏེ་རོགས་མཆོང་ས་རང་ཡང་མཆོང་དགོ་པས་མནོ་སྟེ་གི་སྦེ་བཟོ་མི་འདི་དེ་ཨིན་ཟེར་ཞུ་ནི་ལགས། ཨ་ནི་ཚུ་ཁག་ཆེ་བ་ལས་བརྟེན་ཏེ་གི་སྦེ་ང་བཅས་ཀྱི་རྩ་གཞུང་ནང་ལུ་ཡང་ཏེ་བཙུགས་ཏེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ལྟོ་གི་ནང་མཇུག་ཅིག་ད་འདི་ནང་ལུ་ད་རེས་ཡོདཔ་ཅིག་ལྟེ་བ་འདི་ནང་ལུ་སྦྱོང་བརྡར་པ་འབད་རུང་འདྲ་ཕྱག་ལཱ་གནང་མི་འབད་རུང་འདྲ་བརྒྱ་ལྷགཔ་ཅིག་འདུག་སྨོ་ལགས། དེ་ཚུ་སྦྱོང་བརྡར་འབད་མི་ཁོང་ར་ཐོན་འོང་ག་ཡང་ཅིན་སྦྱོང་བརྡར་འབད་མི་སོ་སོ་ཅིག་སྦྱོང་བརྡར་འབད་མི་གི་ཁྱད་ཚད་ཅིག་ག་དེ་སྦེ་ར་བཟོ་སྟེ་ཡོད་ག་ཟེར་མཇུག་ཅིག་ཨ་ནི་སྦེ་བཞག་དགོ་ནི་མས། ལགས་སོ་ལགས། ད་སྦྱོང་བརྡར་འབད་མི་གི་སློབ་སྟོན་པ་མེན་སྨོ་ལགས། མེན་ལགས། སྦྱོང་བརྡར་འབད་མི། ལགས་སོ། སྦྱོང་བརྡར་འབད་མི་ད་ག་ག་སྦྱོང་བརྡར་འབད་མི་འདི་ང་བཅས་ཀྱི་དམིགས་གཏད་འདི་ར་མ་འོངས་པ་ནང་ལུ་ང་བཅས་ར་ནཱ་ལྟེ་བའི་གི་འཁྲབ་གཞས་འབད་ཚུགས་པའི་གུ་ལུ་ནཱ་ལས་ཁ་ཐེབས་སྦེ་འགྱོ་མི་འདི་ཚུ་གིས་ཏེ་ང་བཅས་ར་གི་གཙུག་སྡེ་གཞན་མི་ནང་ལུ་ཕན་ཐོགས་ཚུགས་པའི་གི་དབང་ལུ་བཏང་སྟེ་གི་སྦེ་ང་བཅས་ཁ་ཐུག་ལས་ད་ལྟོ་གནས་ཚད་འདི་ཏེ་སློབ་རིམ་12པ་མཐར་འཁྱོལ་མི་བཙུགས་ནི་སྦེ་དེ་སྦེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དེ་སྦེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཤེས་ཚད་ཅིག་དགོ་པས་ལགས། ཏེ་ཞིབ་འཚོལ་གྱི་ལཱ་ལེ་ཤ་འདུག། དེ་ལས་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་གྲོས་བསྟུན་འབད་དགོ་པས། འབྲེལ་བ་འཐབ་དགོ་པས། ཏེ་དེ་ལས་ག་ཅི་ར་འབད་རུང་ཏེ་ཞིབ་འཚོལ་འབད་ཚུགས་པའི་གི་མི་ཅིག་ཏེ་སྒྲིང་སྒྲིང་ཅིག་དེ་ལས་ལོ་ན་ཚོད་འབད་རུང་སྨིན་པ་ཅིག་ཡོད་པ་ཅིན་ཏེ་ང་བཅས་ར་གི་ལམ་སྲོལ་ལུ་བརྩི་མཐོང་ཡང་མི་འདྲ་ཟེར་ཞུཝ་ད་ལུ་ཏེ་ང་བཅས་ཀྱི་མི་ལེགས་ཤོམ་ཅིག་ཕར་ལས་མཐར་འཁྱོལ་བའི་སྒང་ལས་ལོ་ལས་ཅིག་རུང་ཤེས་ཚད་ལས་ཅིག་རུང་ཉམས་མྱོང་ལས་ཅིག་རུང་ལགས། མནོ་བསམ་བཏང་ཐངས་ལས་ཅིག་རུང་མི་འཇོན་ཐང་ཅན་ཅིག་བཟོ་ནི་གི་དོན་ལུ་ཏེ་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་བཙུགས་ནི་གི་ཏེ་ད་ལྟོ་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལྟོ་ཨ་ནེམ་ཅིག་གིས་སྦེ་བཞག་སྦེ་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་པའི་ཞོར་ད་མ་གནས་ཚུལ་མཇུག་བསྡུ་དང་འཕྲོ་མཐུད་དེ་སྦེ་དྲི་ལན་གྱི་གོ་སྐབས་ཕུལ་དགོ་ནི་མས་ཟེར། ད་ལྟོ་བཟུམ་ཅིག་འབད་བ་ཅིན་འདི་ག་ཅི་སྦེ་བཙུགས་དགོཔ་ཨིན་ན་ག་དེ་སྦེ་བཙུགས་ནི་ཨིན་ན་འདི་ཚུ་གི་ལོ་རྒྱུས་ཚུ་ང་བཅས་ཀྱིས་ནཱ་གྲོས་བསྡུར་འབད་དེ་གིས་སྦེ་ཕུལ་ཡི་ཟེར། ད་མ་ཆུ་ཚོད་8་ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་འདི་ནང་ལུ་སྦྱོང་བརྡར་པ་འདི་ཚུ་སློབ་རིམ་12་པ་མཇུག་བསྡུ་མི་བཙུགས་ནི་ཨིན་པས། འདི་ཚུ་དང་འཁྲིལ་འཁྲིལ་བའི་གི་སློབ་སྟོན་པ་འདི་ཚུ་ག་དེ་སྦེ་འོང་ནི་ཨིན་ན། དེ་སྦྱོང་བརྡར་འདི་མཇུག་བསྡུ་ཞིནམ་ལས་དེ་ལས་བརྟེན་པའི་གི་གོ་སྐབས་འདི་ཚུ་ག་དེ་སྦེ་ཐོབ་ནི་ཨིན་ན་གི་ལོ་རྒྱུས་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་ཁམས་མཁས་མཆོག་གཉིས་དང་ཉེན་སྲུང་འགོ་དཔོན་གཅིག་ཨོ་ཊོ་ཊེཀ་ནི་ཤཱན་གཅིག་དང་བེཀ་ཧོ་ཨོ་པ་རེ་ཊར་གཅིག་དེ་ལས་དེད་གཡོགཔ་གཅིག་དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་45་གི་བར་ན་འབད་བའི་ཁར་ས་སྟོང་འདི་ཚུའི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་8་པའི་སྤྱི་ཚེས་10་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365885་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་དོན་ལུ་ལས་རིམ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.education.gov.bt ནང་ལུ་གཟིགས་ནི་དང་ཡང་ཅིན་17711694་དང་17425476་དེ་ལས་གློག་འཕྲིན་ཁ་བྱང་རྣམ་རྒྱལ་རྡོ་རྗེ@moest.gov.bt་དང་ jampelc@bqpca.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138་དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་8་པའི་སྤྱི་ཚེས་8་ཕྱི་རུ་ཆུ་ཚོད་4་ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434་དང་ཐད་ཀར་ཨང་4_33་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8་པའི་ནང་ལུ་ལོ་ངོ་2000་ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ངེས་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེམ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ རག་རོག་ཚོང་འབྲེལ་ཚུ་ཡི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་ཁམས་མཁས་མཆོག་གཉིས་དང་ཉེན་སྲུང་འགོ་དཔོན་གཅིག་ཨོ་ཊོ་ཊེཀ་ནི་ཤཱན་གཅིག་དང་བེཀ་ཧོ་ཨོ་པ་རེ་ཊར་གཅིག་དེ་ལས་དེད་གཡོགཔ་གཅིག་དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་ས་སྟོང་འདི་ཚུའི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་8པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་དོན་ལུ་ལས་རིམ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.education.gov.bt ནང་ལུ་གཟིགས་ནི་དང་ཡང་ཅིན་17711694དང་17425476་དེ་ལས་གློག་འཕྲིན་ཁ་བྱང་རྣམ་རྒྱལ་རྡོ་རྗེ་@moest.gov.bt དང་jamphel.c@bqpca.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོ་ཡི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་8པའི་སྤྱི་ཚེས་8ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40433ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000་དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ངེས་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་གི་ནང་ཆེ་ཕྲ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་6་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དེ་ལས་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ 17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་ཆོས་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་5དེ་ཅིག་གིས་ཡར་སེང་འགྱོ་སྟེ་དཔལ་འབྱོར་དངུལ་ཀྲམ་ཐེར་འབུམ་250དེ་ཅིག་ལུ་ལྷོད་དེ་ཡོདཔ་ཨིན་མས། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ནང་ཞབས་ཏོག་ཡར་དྲག་གཏང་ནི་གི་དོན་ལུ་གསོ་བའི་ལྷན་ཁག་གིས་ལྟེ་བ་དེ་ཚུ་ནང་གསོ་བའི་ལཱ་འབད་མི་དང་ཅ་ཆས་ཚུ་ཐེབས་བཙུགས་ནི་ཨིན་མས། ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་རྩེད་འགྲན་འདི་གཞུང་འབྲེལ་དུ་ཁ་ཙ་ཕྱི་རུ་ལས་འགོ་བཙུགས་ནུག། ད་གནས་ཚུལ་ཁ་གསལ། ན་ཧིང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་5དེ་ཅིག་གིས་ཡར་སེང་འགྱོ་སྟེ་དཔལ་འབྱོར་དངུལ་ཀྲམ་ཐེར་འབུམ་250དེ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསར་བཏོན་འབད་ཡོད་མི་རྒྱལ་ཡོངས་རྩིས་ཁྲའི་གནས་སྡུད་དང་འཁྲིལཝ་ད་དཔལ་འབྱོར་ཡར་དྲག་དེ་ཡང་གཙོ་བོ་ར་ཞབས་ཏོག་གི་ལས་སྡེ་ཚུ་ལུ་བརྟེན་ཏེ་འགྱོ་ནུག་ཟེར་ཨིན་མས། གཞེས་ཧིང་དཔལ་འབྱོར་དངུལ་ཀྲམ་ཐེར་འབུམ་230མ་ལངམ་ཅིག་འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་21ལྷགཔ་ཅིག་གིས་ཡར་སེང་སོང་ནུག། དཔལ་འབྱོར་གྱི་ལས་སྡེ་གཙོ་བོ་དབྱེ་ཁག་གསུམ་གྱི་གྲས་ལས་ཞབས་ཏོག་ལས་སྡེ་དེ་གིས་དཔལ་འབྱོར་དེ་བརྒྱ་ཆ་2མ་ལངམ་ཅིག་གིས་ཡར་སེང་འབད་ཚུགས་ཏེ་ཡོདཔ་ད་བཟོ་གྲྭ་དང་བཟོ་སྐྲུན་དེ་ལས་གློག་མེ་བཟུམ་མའི་ལས་སྡེ་ཚུ་གིས་དཔལ་འབྱོར་ལུ་ལྷན་ཐབས་དེ་མར་ཕབ་སོང་ནུག། དེ་ལས་སོ་ནམ་དང་སྒོ་ནོར་གྱི་ལས་སྡེ་ཚུ་ནང་དཔལ་འབྱོར་ཡར་དྲག་དེ་ཅིག་ར་མ་འགྱོཝ་ཨིན་མས། རྒྱལ་ཡོངས་རྩིས་ཁྲའི་གནས་སྡུད་དང་འཁྲིལཝ་ད་ཟ་ཁང་དང་དངུལ་ཁང་དེ་ལས་ཉེན་བཅོལ་དང་བུང་ཚོང་དང་སིལ་ཚོང་བརྡ་དོན་དང་བརྒྱུད་འབྲེལ་བཟུམ་མའི་ལས་སྡེ་ཚུ་གིས་ཞབས་ཏོག་གི་ལས་སྡེ་ནང་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་ཡོདཔ་ཨིན་མས། ཏེ་གྱངས་ཁ་གི་ཐད་ལུ་བལྟ་བ་ཅིན་གཞེས་ཧིང་དང་ན་ཧིང་གི་བར་ན་ཟ་ཁང་གི་ལས་སྡེ་ཚུ་གིས་དཔལ་འབྱོར་ལུ་དངུལ་ཀྲམ་ཐེར་འབུམ་2མ་ལངམ་ཅིག་གི་ཕན་ཐོགས་འདུག་ཟེར་ཨིན་མས། དེ་ལས་དངུལ་ཁང་དང་ཉེན་བཅོལ་གྱི་ལས་སྡེ་ཚུ་གིས་དངུལ་ཀྲམ་ཐེར་འབུམ་14མ་ལངམ་ཅིག་ཕན་ཐོགས་ཏེ་ཡོདཔ་ད་དེ་ཡང་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་12འབད་ས་ལས་ཡར་སེང་སོང་ནུག། དེ་བཟུམ་སྦེ་བུང་ཚོང་དང་སིལ་ཚོང་གི་ལས་སྡེ་ཚུ་གིས་དཔལ་འབྱོར་ལུ་དངུལ་ཀྲམ་ཐེར་འབུམ་30དེ་ཅིག་ཕན་ཐོགས་ཡོདཔ་ཨིན་མས། སྤྱིར་སྙོམས་ལུ་ཞབས་ཏོག་གི་ལས་སྡེ་ཚུ་ནང་དཔལ་འབྱོར་བརྒྱ་ཆ་9མ་ལངམ་ཅིག་གིས་ཡར་སེང་སོང་ཡོདཔ་ད་གཞེས་ཧིང་ཡང་ལས་སྡེ་དེ་ཚུ་ནང་བརྒྱ་ཆ་7མ་ལངམ་ཅིག་གིས་ཡར་འཛེགས་ནུག། སྙན་ཞུ་དང་འཁྲིལཝ་ད་སྤྱི་ལོ་2021ལུ་ནད་ཡམས་ཀྱི་བྱེམ་ཕོག་ཡོད་རུང་དེ་གི་ཤུལ་ལས་དཔལ་འབྱོར་གྱི་གནས་སྟངས་དེ་ཡར་དྲག་འགྱོ་སྟེ་ར་ཡོདཔ་ཨིན་མས། ཏེ་ན་ཧིང་ཞབས་ཏོག་གི་ལས་སྡེ་ཚུ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་55ལྷགཔ་ཅིག་ཕན་ཐོགས་ཏེ་ཡོད་མི་དེ་དངུལ་ཀྲམ་གུ་རྩིས་ཕབ་པ་ཅིན་ཐེར་འབུམ་138ཀྱི་རྩིས་ཨིན་མས། དེ་དང་གཅིག་ཁར་མི་ངོ་རེ་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཁྱབ་ཚད་དེ་གཞེས་ཧིང་ཡུ་ཨེསི་ཌོ་ལར་3800ལྷགཔ་ཅིག་འབད་ས་ལས་ན་ཧིང་ཡུ་ཨེསི་ཌོ་ལར་4000དེ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་རེ་ལི་ལམ་གཉིས་བསལ་ནི་གི་འོས་འབབ་ཀྱི་བརྟག་ཞིབ་འབད་ནི་དེ་དུས་ཅི་ལོ་མཇུག་བསྡུ་ཁམས་ཅིག་ལུ་འབད་ཚར་བའི་རེ་བ་འདུག། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་དགེ་ལེགས་ཕུག་དང་ཀོག་ར་ཇར་གྱི་བར་ན་རེ་ལི་ལམ་གྱི་མཐའ་དཔྱད་ཀྱི་ཞིབ་འཇུག་དེ་ད་ལྟོ་འབད་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་བསམ་རྩེ་དང་བ་ན་ཧཊ་གི་བར་ན་ལམ་གྱི་ས་གོ་སྟབས་བདེ་ཏོག་ཏོ་མེདཔ་ལས་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་ས་གོ་ལེགས་ཤོམ་ཅིག་བལྟ་ནི་གི་དོན་ལུ་ཞིབ་འཇུག་འབད་དོ་ཡོདཔ་སྦེ་གསུངས་ཡི། ཏེ་ད་རེས་རེ་ལི་ལམ་བསལ་ནི་གི་དོན་ལས་འོས་འབབ་ཡོད་པའི་ས་གོ་གཉིས་ངོས་འཛིན་འབད་དེ་ཡོད་རུང་མཐའ་དཔྱད་ཀྱི་གྲོས་ཐག་བཅད་མ་ཚུགས་པར་འདུག། རེལ་གྱི་ལམ་འཐེན་ནི་གི་དོན་ལུ་དང་དེ་ལས་རེལ་གྱི་ཞབས་ཏོག་ང་བཅས་རྒྱལ་ཁབ་ནང་འབག་འོང་ནི་གི་དོན་ལུ་ཉིན་གུང་གི་ལཱ་འདི་ཚུ་ར་ཕི་ཛི་བི་ལི་ཊི་སི་ཊ་ཌི་ལོ་ཌོ་རིང་ཌི་ཛའིན་ལོ་ས་ཁྲ་འདི་ཚུ་དོ་ནི་འགྱོ་ནི་ཨ་ནི་འདི་ཚུ་གི་ད་དུས་ཚོད་ཧ་ལམ་ང་བཅས་ཀྱིས་ཞིབ་འཚོལ་འབད་དེ་གི་བལྟཝ་ད་ལུ་ཧ་ལམ་དོ་རུང་ཟླཝ་དྲུག་དེ་ཅིག་འགོར་ནི་བཟུམ་ཅིག་འདུག་ཟེར་ཞུ་ནི། ང་བཅས་ཀྱི་དམིགས་གཏད་འབད་བ་ཅིན་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ས་ཁྲ་དང་ཡིག་ཆ་འདི་ཚུ་གི་ལཱ་འདི་ཚུ་ཉིན་གུང་གི་ལཱ་འདི་ཚུ་འདི་ག་ར་མཇུག་བསྡུ་ཞིནམ་ལས་དེ་ལས་ང་བཅས་ཀྱིས་ངོ་མ་ལཱ་འདི་འགོ་བཙུགས་ནི་ཟེར་ཞུ་ནི། ངོ་མ་ལཱ་འགོ་བཙུགས་ཞིནམ་ལས་ད་མཇུག་བསྡུ་ནི་གི་དོན་ལུ་ག་དེམ་ཅིག་འགོར་ནི་ཨིན་ན་ཟེར་བ་ཅིན་ཧ་ལམ་ང་བཅས་ཀྱིས་ཕོ་ཚོད་ད་ལྟོ་ལོ་ལྔ་གི་ཕོ་ཚོད་བཀལ་ཏེ་གི་ཡོད་ཟེར་ཞུ་ནི་ལགས། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ནང་ཞབས་ཏོག་ཡར་དྲག་གཏང་ནི་གི་དོན་ལུ་གསོ་བའི་ལྷན་ཁག་གིས་ལྟེ་བ་དེ་ཚུ་ནང་གསོ་བའི་ལཱ་འབད་མི་དང་ཅ་ཆས་ཚུ་ཐེབས་བཙུགས་ནི་ཨིན་མས། ཏེ་དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གསོ་བའི་བློན་པོ་གིས་གསུངས་ཡི། ཏེ་ཁྲོམ་སྡེ་གསོ་བའི་ལྟེ་བའི་ནང་ལས་ཞབས་ཏོག་ལེགས་ཤོམ་སྦེ་བྱིན་དགོ་མི་འདི་ཡང་རྒྱལ་ཡོངས་རྩ་དོན་སྨན་ཁང་ནང་ཉིནམ་རིན་ཆད་མེད་པར་ནདཔ་སྟོང་ཕྲག་ལས་བཅད་དེ་ཤོང་མ་ཤོང་སྦེ་འོང་མི་འདི་མར་ཕབ་འབད་ནི་གི་དོན་ལུ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ལྟེ་བ་ཚུ་ནང་ལུ་གློག་པར་བཏབ་ནི་དང་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་ཨལ་ཊ་སའུནཌ་གི་འཕྲུལ་ཆས་དེ་ལས་ཚན་རིག་བརྟག་དཔྱད་འབད་སའི་མཐུན་རྐྱེན་ཚུ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལཱ་འབད་མི་ལངམ་སྦེ་མེདཔ་ལས་ལྟེ་བ་ག་ར་ནང་ལས་ཞབས་ཏོག་ཚུ་བྱིན་མི་ཚུགས་པས་ཟེར་གསུངས་ཡི། ཏེ་ང་བཅས་ནཱ་མུ་སྟེགས་ཐང་འབད་བའི་ནང་སེམས་རྟོགས་ཁ་གི་ནང་ཌོག་ཊར་གཅིག། ཏེ་དེ་ལས་དེ་དང་ཅོག་ར་འཐདཔ་སྦེ་ཁོང་གསོ་བའི་གི་བརྟག་དཔྱད་འབད་མི་དེ་ཚུ་ག་ར་ཨོ་པི་ཌི་གི་ཨ་ནི་གཅིག། ཏེ་དེ་ལས་བདུན་ཕྲག་གཅིག་ནང་ཚར་གཅིག་མཁས་མཆོག་སི་པེ་ཤ་ལིསཊ་ཨ་ནི་རོ་ཊེ་ཤཱན་ནང་སྦེ་ཨ་ནི་ཚུ་ནང་ཐོན་འོང་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་ལྟེ་བ་ཚུ་ནང་ལུ་སྤྱིར་བཏང་གི་སོ་བརྟག་དཔྱད་འབད་ནི་གི་འཕྲུལ་ཆས་རེ་བཙུགས་འོང་ཟེར་ཨིན་མས། ཨིན་རུང་ད་རེས་སྡེབ་སྲིད་གསོ་བའི་ལྟེ་བ་ནང་ནདཔ་འོང་མི་དེ་ཅིག་ར་མེདཔ་ལས་མཐུན་རྐྱེན་དེ་ཚུ་དེ་འཕྲོ་ལས་བཙུགས་མ་ཚུགས་རུང་ཤུལ་ལས་ནདཔ་འོང་མི་གི་གྱངས་ཁ་ཡར་སེང་འགྱོ་བ་ཅིན་མཐུན་རྐྱེན་ཚུ་བཙུགས་འོང་ཟེར་གསུངས་ཡི། ཏེ་མཐུན་རྐྱེན་དེ་ཚུ་ཡང་དུས་ཅི་སྤྱི་ཟླ་དགུ་པའི་ཟླ་མཇུག་ཁམས་ཅིག་ཁར་བཙུགས་ཚུགས་པའི་རེ་བ་འདུག། ཁྲོམ་སྡེ་གསོ་བའི་ལྟེ་བ་ཚུ་ཡང་ན་ཧིང་ཨེ་ཤི་ཡ་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ཡོདཔ་ད་ཁྲོམ་སྡེ་གསོ་བའི་ལྟེ་བ་ཚུ་ཕུན་ཚོགས་གླིང་ལུ་ཡང་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2022ལུ་དར་དཀར་ན་རྫོང་ཁག་བདག་སྐྱོང་གིས་དར་དཀར་དཔལ་ལ་ལུ་ས་ཡི་ཇོ་བདག་332ལུ་ས་ཆ་བདག་དབང་གི་ལག་ཁྱེར་ཚུ་བྱིན་པའི་ཤུལ་ས་ཡི་ཇོ་བདག་ལ་ལུ་ཅིག་གིས་ཁྲོམ་ཁ་ལུ་སྒེར་གྱི་བཟོ་སྐྲུན་གྱི་ལཱ་ཚུ་ཡང་འགོ་བཙུགས་ནུག། ཨིན་རུང་ས་ཡི་ཇོ་བདག་ཚུ་ལུ་ཁྲོམ་དེ་ཁར་བཟོ་སྐྲུན་གྱི་ལཱ་འབད་མི་མང་སུ་སྦེ་ཐོན་པ་ཅིན་ཆུ་ལངམ་སྦེ་མི་འོང་ནི་མས་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་རྫོང་ཁག་བཟོ་རིག་ལས་ཚན་གྱིས་ཁྲོམ་གྱི་ས་གནས་ཁག་གསུམ་ནང་ས་ཡི་ཇོ་བདག་33ལུ་བཟོ་སྐྲུན་གྱི་གནང་བ་ཚུ་བྱིན་ཡོདཔ་ད་དེ་གི་གྲས་ལས་སྒྲིང་ཁྱིམ་གཉིས་གྲུབ་ཡོདཔ་ད་10 དེ་ད་རེས་རྐྱབ་པའི་བསྒང་ཨིན་མས། ཨིན་རུང་ཆུ་ལངམ་སྦེ་མེདཔ་ལས་ཇོ་བདག་ལ་ལུ་ཅིག་གིས་བཟོ་སྐྲུན་གྱི་དོན་ལུ་ཁྲོམ་གྱི་འཐུང་ཆུ་དང་ཆར་ཆུ་དེ་ལས་ཆུའི་པམཔ་ཚུ་ལག་ལེན་འཐབ་དོ་ཡོདཔ་མས། ཏེ་ཇོ་བདག་དག་པ་ཅིག་གིས་བཟོ་སྐྲུན་གྱི་ལཱ་འགོ་བཙུགས་ནི་སྦེ་ཡོད་མི་དང་བསྟུན་ས་ཡི་ཇོ་བདག་ཚུ་གིས་རྫོང་ཁག་བདག་སྐྱོང་ལུ་ཁྲོམ་གྱི་ཆུའི་ལས་འགུལ་གསརཔ་དེ་ལས་ཆུ་ག་དེ་འགྱོ་འགྱོ་ཅིག་སྦེ་བཏང་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། གཞུང་གི་ཆུ་ཨིན་ཟེར་སླབ་སྦེ་ན་ཧིང་གཞེས་ནིང་ད་རེ་ཌི་ཡར་སོ་ཡི་ཟེར་གསུངས་ཏེ་ལགས། ཏེ་ད་ལྟོ་ཡང་ཆུ་བྱིན་ནི་མིན་འདུག། ཏེ་ད་ལྟོ་ནཱ་བིལ་ཌིང་རྐྱབ་པའི་སྒང་ལས་ཏེ་གནམ་མེད་ས་མེད་ཆུ་གི་དཀའ་ངལ་ཐོན་སྦེ་ཏེ་ཨ་ནི་འཐུང་ཆུ་གི་ནང་ལས་ཕར་ཨ་ནི་པའིཔ་འཐེབ་སྦེ་ཨ་ནི་སྦེ་ཏེ་ད་རིས་ནངས་པ་ཏེ་ཨ་ནི་ཆརཔ་རྐྱབ་སྟེ་ཨ་ནི་ཧོ་ཀ་ནང་ལས་ཆུ་ཆུང་ཀུ་ཅིག་ཐོན་ཏེ་ཡོད་པས་ལགས། ཏེ་ཨ་ནི་གིས་ཏེ་ཨ་ཙི་ཅིག་ཨིན་མས་ལགས། ཏེ་ཆརཔ་མ་རྐྱབ་པ་ཅིན་འདི་ཡང་སྐམ་ནི་ལགས། ཏེ་ཆུ་འདི་ཡར་ལས་མགྱོགས་པ་ར་ཨ་ཙི་མགྱོགས་སུ་ཅིག་སྦེ་ར་གནང་མ་ཚུགས་པ་ཅིན་ད་ཁྱིམ་འདི་བར་ན་ཀོ་ལས་ལུས་ནི་བཟུམ་ཅིག་འདུག་ལགས་སར། घरहरू बनाउँदैछ, कन्स्ट्रक्सनहरू हुँदैछ। अनि अहिले पानीको चाहिँ अलिकति प्रब्लमै छ। ཁྲོམ་ཁ་ལུ་བཟོ་སྐྲུན་གྱི་ལཱ་འགོ་བཙུགས་མི་ལེ་ཤ་ཐོན་དོ་ཡོདཔ་ལས་ཆུ་མ་ལངམ་སྦེ་དཀའ་ངལ་ཐོན་དོ། ལས་མི་ཆུ་ལས་ཆུ་བཀྲམ་སྤེལ་གསརཔ་དེ་གིས་སྟབས་མ་བདེཝ་ཚུ་སེལ་ཚུགས་པའི་རེ་བ་བསྐྱེད་དེ་ཡོད་རུང་སེལ་མ་ཚུགས། དེ་འབདཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཆུའི་ལས་འགུལ་གསརཔ་དེ་ཆུ་ག་དེ་འགྱོ་འགྱོ་བཏང་ཚུགས་པ་ཅིན་བཀའ་དྲིན་ཆེ་ནི་མས། त्यसले गर्दाखेरि अब हाम्रो पानीको दुःख अलिक सुविधा हुन्छ होला भन्ने आशा चाहिँ छ। རྫོང་ཁག་ཚོགས་འདུའི་ཁྲི་འཛིན་ཡང་ཨིན་མི་བཙན་མདའ་སྒང་རྒཔོ་གིས་ཁྲོམ་ཁ་ལུ་ཆུ་ལངམ་སྦེ་དུས་ཚོད་ཁར་ཐོབ་ཚུགས་པ་ཅིན་ཁྲོམ་གྱི་འཆར་གཞི་དང་འབྲེལ་བའི་ལཱ་ཚུ་ཡང་མགྱོགས་པ་འབད་ཚུགས་ནི་མས་ཟེར་བཤད་ཅི། ད་དཔེར་ན་ཁྲོམ་ནང་སྡོད་མི་འདི་ཚུ་གིས་ལགས། ད་ཁྱིམ་རྐྱབ་ནི་གི་ད་ག་ར་གྲ་སྒྲིག་ཞུ་ནི་ལགས། ད་ལྟོ་ཡར་ལས་ཨ་ནི་ཆུ་མ་བཏང་ནི་འདི་གིས་ལགས། ཆུ་གི་ཆུ་ཨ་ཙི་ཅིག་ནཱ་མེད་ནི་འདི་གིས་ཨ་ཙི་སྟབས་མི་བདེ་ཞུ་ནི་ལགས། ད་ཕར་ལས་ཆུ་བཏང་དེ་ལས་ནཱ་ཊེང་ཀི་ཚུ་ཅིག་བཀལ་གནང་པ་ཅིན་དེ་ལས་འབདན་ང་བཅས་ནཱ་གི་དར་དཀར་དཔལ་ལ་གི་ལོ་ཚོང་པ་འདི་ཚུ་གིས་ག་ར་གིས་ད་ཁྱིམ་རྐྱབ་ནི་མས་ཟེར་ཞུ་ནི་ལགས། རྫོང་ཁག་བཟོ་རིག་འགོ་དཔོན་གྱིས་ང་བཅས་རྒྱང་བསྒྲགས་ལུ་ཆུའི་ཀ་ཁ་ལས་ཆུ་བཀྲམ་སྤེལ་འདི་བརྟག་དཔྱད་འབད་ཞིནམ་ལས་ཟླཝ་དག་པ་ཅིག་གི་ཧེ་མ་དར་དཀར་དཔལ་ལ་ཁྲོམ་གྱི་ལྟག་ལུ་ཡོད་པའི་ཆུ་ལེགས་བཅོས་ཁྲུས་ཁང་ནང་བཏང་སྟེ་ཡོད་ཟེར་ཨིན་མས། ཨིན་རུང་ཆུ་ལེགས་བཅོས་ཁྲུས་ཁང་འདི་མ་གྲུབ་པར་ཡོདཔ་ལས་ཆུ་བཀྲམ་སྤེལ་འདི་བཀག་བཞག་ཡི་ཟེར་ཨིན་མས། ཁོ་གིས་སླབ་མི་ནང་ཁག་འབག་འདི་ཆུ་ལེགས་བཅོས་ཁྲུས་ཁང་འདི་ཧེ་མའི་ཟླཝ་ནང་རྫོང་ཁག་བདག་སྐྱོང་ལུ་རྩིས་སྤྲོད་དེ་ཡོདཔ་ད་ཆུ་བཀྲམ་སྤེལ་གསརཔ་འདི་ཁྲུས་ཁང་ནང་ད་རེས་ལྷོད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། དེ་ལས་ཆུ་འདི་གནས་སྐབས་ཀྱི་ཆུ་དུང་ཚུ་དང་མཐུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་རིན་ཆེན་ཟོར་དང་སྨན་ཆུ་གཡུས་ཚན་ནང་ལོ་ལས་བཅད་དེ་འཐུང་ཆུའི་དཀའ་ངལ་བྱུང་མི་དེ་ད་རེས་ཆུའི་པམཔ་བཙུགས་ཏེ་སྦེ་ཆུ་བཏོན་ཚུགས་ཏེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གཡུས་ཁའི་མི་ཚུ་གིས་ཆུ་ལངམ་སྦེ་མེདཔ་ལས་ཚོད་བསྲེ་གི་ལཱ་ཚུ་ཡང་འབད་མ་ཚུགས་པར་ལུས་སོ་ཡི་ཟེར་བཤད་ཅི། ཨིན་རུང་ད་རེས་གཡུས་ཚན་དེ་གཉིསཔ་ནང་ལུ་ཁྱིམ་གུང་པ་40ལྷགཔ་ཅིག་ཡོད་མི་ཚུ་ལུ་ཆུ་མ་ཆད་པར་ཐོབ་སྟེ་སྦེ་ཟླཝ་ཡང་ལང་དོ་ཡོདཔ་ཨིན་མས། ཆུ་འདི་ཡང་རིན་ཆེན་ཟོར་དང་སྨན་ཆུ་གཡུས་ཚན་གྱི་འོག་ལུ་ཡོད་མི་ཆུའི་རྐ་ནང་ལས་པམཔ་བཙུགས་ཏེ་སྦེ་ཆུ་རྫིང་ནང་ལུ་བསྐྱལ་ཡོདཔ་ཨིན་མས། ཏེ་ཆུ་ལི་ཊར་འབུམ་ཕྱེད་དང་གཉིས་མ་ལངམ་ཅིག་ཤོང་མི་ཆུ་མཛོད་དེ་ནང་ལུ་ཆུའི་རྐ་སོ་སོ་ནང་ལས་པམཔ་གསུམ་བཙུགས་ཏེ་སྦེ་ཆུ་བཀང་དོ་ཡོདཔ་ད་ཆུ་བཏང་མི་དེ་གིས་བདུན་ཕྲག་གཅིག་ནང་ལུ་ཆུ་བཏང་པ་ཚར་གཅིག་འགྱོ་དོ་ཟེར་ཨིན་མས། ཆུའི་ལས་འགུལ་དེ་གི་དོན་ལུ་དུས་ཚོད་ལེ་ཤ་ཅིག་ར་འགོར་ཏེ་ཡོད་རུང་ད་རེས་ཁྱིམ་གྱི་སྒོ་ཁ་ལས་ཕར་ཆུ་མ་ཆད་པར་འོང་ནི་དེ་གིས་མི་སེར་ཚུ་དགའ་འཛུམ་དང་བཅས་སྦེ་སེམས་དགའ་ཡི་ཟེར་བཤད་ཅི། ད་གཞུང་གིས་ཨ་ནི་ཚུ་ཅིག་པམཔ་བཙུགས་གནང་ཨ་ནི་འབདཝ་ད་ལུ་ད་ང་བཅས་གཉིས་ཆ་ཡོད་པ་ལགས། པམཔ་ཅིག་ཨོ་པ་རེ་ཊི་གཉིས་ཡོད་ལགས། པམཔ་ཨ་ནི་གིས་ད་ད་ལྟོ་འདི་ཧབ་ཏ་རེ་ལུ་ཚར་རེ་བཏང་དགོ་ཞུ། ཨ་ནི་འབདཝ་ད་ལུ་ད་ཨ་ནི་པམཔ་གཅིག་ཕར་ཡོད་མི་དང་གཅིག་ནཱ་འབདཝ་ད་ལུ་ད་པམཔ་གཉིས་ཆ་ཡར་ཆུ་བཏང་མི་འདི་འགྱོ་ཚུགས་ཨ་ནི་ཟེར་ཞུ་ནི། འགོ་དང་པ་ཚར་གཅིག་ཆུ་འདི་ཁ་གྱེས་མཛད་དེ་ཆུ་མཛོད་ནང་ལས་ཧེ་འོང་ག་མནོ་བའི་དོགས་པ་ཡང་ཆགས་ཡི། ཨིན་རུང་གཞུང་གི་བཀའ་དྲིན་ལས་ང་བཅས་ལུ་འཐུང་ཆུ་དཀའ་ངལ་མེད་པར་ཐོབ་སྟེ་ཡོདཔ་ལས་སེམས་དགའ་ཡི། ཧེ་མ་འབད་བ་ཅིན་ང་བཅས་ར་གྱེས་ཐོག་ཁར་ཕར་ང་བཅས་ར་གི་པམཔ་གིས་བཙུགས། ཨ་ནི་འབདཝ་ད་ལུ་ང་བཅས་དཀའ་ངལ་འདི་ཕོག་མས། དེ་འབདཝ་ད་ད་རེས་ནངས་པ་འདི་དཀའ་ངལ་མེད་ཟེར་ཞུ་དོ་ལགས། ཡ་རོགས་གཞུང་གི་བཀའ་དྲིན་གྱིས་སྦེ་གནམ་མེད་ས་མེད་ང་བཅས་ནཱ་ཆུ་འདི་སྒོ་ཁར་ར་བསྐྱལ་བྱིན་ནི་དེ་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཧེ་མ་འབད་བ་ཅིན་གཡུས་ཁའི་མི་ཚུ་ཆུ་མེད་པར་ཁྱིམ་ནང་མགྱོནམ་ཚུ་འོང་སྟེ་ར་འབད་རུང་གཡང་ཟ་དོ་ཡོད་རུང་ད་རེས་ཆུ་ཁྱིམ་གྱི་སྒོ་ཁར་ར་ལྷོད་དེ་ཡོདཔ་ལས་ད་ལས་ཕར་མི་སེར་ཚུ་གི་མི་ཚེའི་གནས་སྟངས་འདི་ཡར་དྲག་འགྱོ་བའི་གི་རེ་བ་བསྐྱེད་དོ་ཟེར་བཤད་ཅི། གནམ་གྱི་ཉི་ཟླ་རི་ནངས་པ་བཟུམ་སྦེ་ཆུ་དཀའ་ངལ་མེད་པར་འོང་པ་ཅིན་སེམས་དགའ་ནི་མས། ཆུ་ཡོད་པའི་སྒང་ལས་ཨ་རྟག་བཟུམ་སྦེ་གཙང་སྦྲ་བསྟེན་མ་ཚུགསཔ་མིན་འདུག། དེ་བཟུམ་སྦེ་ཚོད་བསྲེ་གི་ལཱ་འབད་ནི་དང་གཡུས་ཁ་ལུ་ཁྱིམ་རེ་རྐྱབ་དགོ་རུང་སྟབས་བདེ་ཏོག་ཏོ་སོང་ཡི། ཀོ་པི་ཅིག་བཙུགས་ཏེ་འབད་རུང་ལ་ཕུག་ཅིག་བཙུགས་ཏེ་འབད་རུང་ནམ་དགུན་ལུ་འདི་ང་བཅས་ཀྱི་ཨ་ནི་ཆུ་མེད་པ་ཅིན་དཀའ་ངལ་ཨ་ནི་ཐོནམ་མས། ད་རེས་ནངས་པ་འདི་ད་འདི་ད་ཚོད་བསྲེ་གི་དཀའ་ངལ་ལོ་ག་ཅི་གི་དཀའ་ངལ་ཟེར་ད་འདི་ཆུ་ལྷོད་ཞིནམ་ལས་འདི་མི་ཐོན་འོང་ཟེར་མནོཝ་མས་ལགས། ལས་འགུལ་འདི་མཇུག་བསྡུ་སྟེ་ཡོད་རུང་ད་ལྟོ་མི་སེར་ཚུ་ལུ་རྩིས་མ་སྤྲོད་པར་འདུག། ཏེ་མི་སེར་ཚུ་ཡང་ད་ལས་ཕར་ཨ་རྟག་བཟུམ་སྦེ་ཆུ་སྒལ་པར་བཀལ་ཏེ་དབོར་བར་འགྱོ་དགོཔ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཕུརཔ་གིས་སྙན་ཞུ་འབདཝ་ཨིན། ལྷོ་ཨེ་ཤི་ཡ་ལུ་ནགས་ཚལ་ཉམས་ཏེ་ཡོད་མི་ཚུ་ལུ་འདི་གསོ་ནི་གི་ལས་རིམ་སྦོམ་ཤོས་ཅིག་ཨིན་མི་The Great People's Forest of Eastern Himalayas ཟེར་མི་ལས་རིམ་འདི་གིས་ཡུ་ཨེསི་ཌོ་ལར་ཐེར་འབུམ་གཅིག་བསྡུ་ཞིནམ་ལས་ཤིང་ཐེར་འབུམ་གཅིག་བཙུགས་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་ལས་རིམ་འདི་གིས་འབྲུག་དང་བང་ལ་དེཤ་རྒྱ་གར་དང་བལ་པོ་ལུ་ས་ཆ་ཧེག་ཊར་ས་ཡ་གཅིག་སོར་ཆུད་འབད་ཞིནམ་ལས་སྲུང་སྐྱོབ་འབད་ནི་གི་རྩིས་རྐྱབ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ལས་རིམ་འདི་གི་སྐོར་ལས་ལོ་རྒྱུས་ཚུ་བཤད་མི་དང་འབྲེལ་སྤུ་ན་ཁ་ལུ་སློབ་གྲྭ་དང་མི་སྡེ་ལས་ངོ་ཚབ་ཚུ་དང་དགེ་སློང་40དེ་ཅིག་གིས་ཉིནམ་གཉིས་ཀྱི་རིང་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། འབྲུག་ལུ་ལས་རིམ་འདི་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་དང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འགོ་འདྲེན་འཐབ་ནི་ཨིནམ་ད་ཁོང་གིས་རྒྱལ་ཁབ་ནང་འཁོད་ལུ་ནགས་ཚལ་དང་སྒེར་གྱི་ས་ཆ་དེ་ལས་སློབ་གྲྭ་ཆ་མཉམ་ནང་ཤིང་ཚུ་བཙུགས་ནི་ཨིན་མས། ཏེ་ཁོང་གིས་འབད་བ་ཅིན་སྤྱི་ལོ་2030གི་ནང་འཁོད་ཤིང་ས་ཡ་10བཙུགས་ཚུགས་པའི་རྩིས་ཨིན་མས། སྦྱོང་བརྡར་གྱི་སྐབས་ཉམས་སྲུང་གི་ལོ་རྒྱུས་ཚུ་མི་སྡེ་བརྡ་བརྒྱུད་ནང་སྙན་ཞུ་འབད་ནི་དང་བཤད་ཐངས་ཚུ་ལྷབ་ནུག། ད་རུང་ཁོང་རའི་འགྲུལ་འཕྲིན་ཚུ་ལག་ལེན་འཐབ་སྟེ་གློག་བརྙན་གྱི་པར་བཏབ་ཐངས་དང་སྒྲ་བཟུང་ཐངས་དེ་ལས་དྲི་བ་དྲིས་ལན་འབད་ཐངས་ཚུ་ཡང་ལྷབ་ཡོདཔ་ཨིན་མས། དེ་གིས་མ་ཚད་རྩོམ་འབྲི་འབད་ཐངས་ཚུ་ཡང་ལྷབ་ནུག། ཨ་ནི་ཨ་ལུ་འདི་ཚུ་ལུ་ད་རེས་ཨ་ནི་དཔེ་སྟོན་བཟུམ་ཅིག་སྦེ་ང་བཅས་ཀྱིས་ཁོང་གི་ཨ་ནི་བརྡ་བརྒྱུད་ནང་ལས་ཕར་ཨ་ནི་སོ་ཤལ་མི་ཌི་ཡ་ནང་ལས་ཕར་ཤེར་འབད་ནི་གི་དོན་དག་ལས་པར་བཏབ་ཐངས་དེ་ལས་བི་ཌི་ཡོ་འདི་ཚུ་བཟོ་ཐངས་དེ་ལས་ཁོང་ར་གི་ཨ་ནི་ཀོན་ཛར་ཝེ་ཤཱན་ལཱ་འབད་མི་ཚུ་ཨ་ནི་གནས་ཚུལ་སྦེ་ཤེར་འབད་ནི་གི་དོན་དག་ལས་ཨ་ནི་ཊེ་ནིང་འདི་བྱིན་མི། ཁོང་གིས་སྲུང་སླབ་ནི་འདི་སླབ་ཐངས་འདི་འབད་བ་ཅིན་ལགས་ང་བཅས་ཀྱིས་དང་པ་ར་ཁོང་ལུ་ཚིག་འདི་ཚུ་ཨ་ཙི་ཉུང་སུ་ཅིག་སྦེ་དེ་འབདཝ་ད་ཨ་ཙི་ཁོང་གི་ཚིག་ཉུང་སུ་འདི་ཨ་ནི་ཉུང་སུ་འདི་འབད་རུང་ཁོང་གི་ཚིག་འདི་ཨ་ཙི་ཤུགས་ཡོདཔ་སྦེ་བཟོ་ཚུགསཔ་སྦེ་བཟོ་ནི་གི་དོན་ལུ་ང་བཅས་ཀྱིས་སྦྱོང་བརྡར་ནང་ལུ་ག་དེ་སྦེ་ཤུགས་ཡོདཔ་སྦེ་བཟོ་ནི་དོན་བཟོ་ནི་ཨིན་ན་ཨ་ནི་འདི་ལྷབ་ཅི་ཟེར་ཞུ་ནི་ཨིན་ལགས། ཏེ་ད་ཨ་ནི་བཟུམ་ས་གོ་ཏེ་དགའ་ཏོག་ཏོ་ནགས་ཚལ་ནང་ལས་ཕར་འགྱོ་སྟེ་པར་རེ་བཏབ་ཤིང་འདི་ཚུ་པར་རེ་བཏབ་སྟེ་ཨ་ནི་སྦེ་ཏེ་ད་བི་ཌི་ཡོ་ཆུང་ཀུ་རེ་བཟོ་སྦེ་ཏེ་ད་ནགས་ཚལ་འདི་ག་དེ་དྲག་དྲག་བདག་འཛིན་འཐབ་ན་ཟེར་ཏེ་ནགས་ཚལ་འདི་ཡོད་པ་ཅིན་འཐུང་ཆུ་གི་དཀའ་ངལ་འབད་རུང་མི་འབྱུང་ནི་གི་ཏེ་ཐབས་ལམ་སྦོམ་བཟུམ་ཅིག་སྦེ་ཚོར་ཡི། ཏེ་ཤིང་འདི་ག་དེ་དྲག་དྲག་བདག་འཛིན་འཐབ་ན་ཟེར་ཏེ་སྲུང་འདི་ཨ་ནི་བཟུམ་སྦེ་བཟོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ཤིང་འདི་ཚུ་བལྟ་སྦེ་ང་བཅས་ནི་ཕེསི་ནེཊ་ཐེབས་སྦེ་ཤིང་ཨ་ནི་མེད་པ་ཅིན་པོརོབ་ལེམ་ག་ཅི་འོང་ནི་མས། འདི་ཤིང་ཡོདཔ་ད་ང་བཅས་ཤེས་ཐོབ་ཡོད་སྨོ། ཨ་ནི་ཚུ་གི་སྐོར་ལས་ཨ་ནི་ག་དེ་སྦེ་ཨིན་གེ་ཅིག་བཟོ་སོང་ན་ཨ་ནི་བཟུམ་སྦེ་བལྟ་སྦེ་ཨ་ནི་བཟོ་ནི། སྦྱོང་བརྡར་འདི་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གཉིས་ཀྱིས་འགོ་འདྲེན་འཐབ་ནུག། We train these people on how to tell their own ང་བཅས་ཀྱིས་ཁོང་ལུ་ཁོ་རའི་གི་ལོ་རྒྱུས་ཚུ་བཤད་ཐངས་ཀྱི་སྐོར་ལས་སྟོན་བྱིན་ཡི། ཁོ་རའི་སྲུང་ཚུ་པར་གྱི་ཐོག་ལས་ག་དེ་སྦེ་སྟོན་ནི་ཨིན་ན། མི་ག་ར་གིས་སྲུང་ག་ནི་བ་སྤྲོ་བ་ཆེཝ་སྦེ་སླབ་ནི་འདུག། To be honest, everyone has an amazing story to tell. ང་བཅས་ཀྱིས་ལོ་རྒྱུས་བཤད་ནིའི་ལས་རིམ་འགོ་འདྲེན་འཐབ་མི་འདི་ཡང་མི་སྡེའི་གནས་ཚད་ལས་ལོ་རྒྱུས་བཤད་མི་ག་དེ་མང་མང་ཐོན་ནིའི་དོན་ལུ་ཨིན། དེ་འབདཝ་ལས་ང་བཅས་ཀྱིས་འཛམ་གླིང་ལུ་ང་བཅས་ར་གི་ལུང་ཕྱོགས་ཀྱི་ལོ་རྒྱུས་བཤད་ཚུགས་ནི་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྲུང་བཟོ་སྟེ་ཡོད་མི་ཚུ་ཨ་ཛར་བཱའི་ཇཱན་གྱི་རྒྱལ་ས་བཱ་ཀུ་ལུ་སྦེ་ཚོགས་ནི་ཨིན་མི་གནམ་གཤིས་ཀྱི་ཞལ་འཛོམས་ཀོབ་29དང་ནིའུ་ཡོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་གནམ་གཤིས་ཀྱི་བདུན་ཕྲག་ཚུ་གི་སྐབས་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་རྩེད་འགྲན་འདི་གཞུང་འབྲེལ་དུ་ཁ་ཙ་ཕྱི་རུ་ལས་འགོ་བཙུགས་ནུག། ཏེ་ལས་རིམ་འགོ་བཙུགས་ཀྱི་དུས་སྟོན་འདི་ཡང་ཨ་རྟག་དང་མ་འདྲཝ་སྦེ་འགོ་འདྲེན་འཐབ་སྟེ་ཡོདཔ་ད་དེ་ཡང་འཛམ་གླིང་ནང་འཁོད་ལས་ལུས་རྩལཔ་ཚུ་རྒྱལ་ས་པེ་རིས་ཀྱི་སི་ཨིན་ཆུ་གུ་ལས་གྲུ་རྐྱབ་སྟེ་སྦེ་རྩིས་ཡོདཔ་ཨིན་མས། དུས་སྟོན་འདི་ཁར་འབྲུག་པའི་ལུས་རྩལཔ་ཚུ་རྒྱལ་ཡོངས་གྱོན་ཆས་གཟབ་སྤྲོས་ཏེ་ཐོན་ཡོདཔ་ད་འབྲུག་པའི་སྡེ་ཚན་གྱི་དོན་ལུ་གནམ་བྱཱར་གྱི་ཨོ་ལིམ་པིག་ལས་རིམ་འདི་ནང་རྩལ་རྐྱབ་མི་སངས་རྒྱས་བསྟན་འཛིན་གྱིས་རྒྱལ་དར་འབག་སྟེ་འགོ་བཙུགས་ནུག། ཏེ་འབྲུག་པའི་སྡེ་ཚན་ནང་ལུས་རྩལཔ་གསུམ་དང་སློབ་སྟོན་པ་གཉིས་ཡོདཔ་ཨིན་མས། སངས་རྒྱས་བསྟན་འཛིན་གྱིས་མི་ཊར་100རྩལ་རྐྱབ་ནིའི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་སངས་རྒྱས་ཀྱི་སྐོར་ཐེངས་དང་པ་འདི་འབྲུག་ལུ་འབད་བ་ཅིན་སྤྱི་ཟླ་འདི་གི་སྤྱི་ཚེས་30གི་ཚེ་ཕྱི་རུ་ཆུ་ཚོད་7དང་སྐར་མ་15ལུ་བལྟ་ཚུགས་ནི་ཨིན་མས། དེ་ལས་ཀུན་བཟང་ལྷ་མོ་གིས་སྤྱི་ཟླ་8པའི་སྤྱི་ཚེས་11གི་ཚེ་བང་རྒྱུག་ནིའི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་འབྲུག་གི་ཁ་ཐུག་ལས་ཨོ་ལིམ་པིག་གི་ལས་རིམ་ནང་བང་རྒྱུག་ནི་གི་དབྱེ་ཁག་ནང་གྲལ་ཁར་གཏོགས་མི་འདི་འགོ་དང་པ་འོང་ནི་ཨིན་མས། རྒྱལ་ཡོངས་ཀྱི་མདའ་རྩེདཔ་བླམ་རྡོ་རྗེ་གིས་སྤྱི་ཟླ་འདི་གི་སྤྱི་ཚེས་21གི་ཕྱི་རུ་འབྲུག་གི་དུས་ཚོད་ཆུ་ཚོད་10དང་སྐར་མ་49ལུ་ཨི་ཊ་ལི་གི་མདའ་རྩེདཔ་ཅིག་དང་ཕྱད་ནི་ཨིན་མས། བླམ་རྡོ་རྗེ་གིས་མདའ་རྩེདཔ་སྔོ་ལྗང་གི་དབྱེ་ཁག་ནང་མདའ་རྩེདཔ་64ཡོད་ས་ལས་ཨང་28པ་ཐོན་ནུག། ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་པའི་ལུས་རྩལཔ་ཚུ་གིས་ཁོང་རའི་དབྱེ་ཁག་ནང་དོ་འགྲན་འབདཝ་དང་བསྟུན་སྙན་ཞུ་བསྡུ་ཐོན་ཕུལ་འོང་། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ན་ཧིང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོང་འབབ་དེ་བརྒྱ་ཆ་5དེ་ཅིག་ཡར་སེང་འགྱོ་སྟེ་དཔལ་འབྱོར་དངུལ་ཀྲམ་ཐེར་འབུམ་250དེ་ཅིག་ལུ་ལྷོད་དེ་ཡོདཔ་ཨིན་མས། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ནང་ཞབས་ཏོག་ཡར་དྲག་གཏང་ནིའི་དོན་ལུ་གསོ་བའི་ལྷན་ཁག་གིས་ལྟེ་བ་དེ་ཚུ་ནང་གསོ་བའི་ལཱ་འབད་མི་དང་ཅ་ཆས་ཚུ་ཐེབས་བཙུགས་ནི་ཨིན་མས། ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་རྩེད་འགྲན་འདི་གཞུང་འབྲེལ་དུ་ཁ་ཙ་ཕྱི་རུ་ལས་འགོ་བཙུགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་ཚུ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་ཁམས་མཁས་མཆོག་གཉིས་དང་ཉེན་སྲུང་འགོ་དཔོན་གཅིག་ཨོ་ཊོ་ཊེཀ་ནི་ཤཱན་གཅིག་དང་བེཀ་ཧོ་ཨོ་པ་རེ་ཊར་གཅིག་དེ་ལས་དེད་གཡོགཔ་གཅིག་དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་ས་སྟོང་འདི་ཚུའི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་8པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་དོན་ལུ་ལས་རིམ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.education.gov.bt ནང་ལུ་གཟིགས་ནི་དང་ཡང་ཅིན་17711694དང་17425476་དེ་ལས་གློག་འཕྲིན་ཁ་བྱང་རྣམ་རྒྱལ་རྡོ་རྗེ@moest.gov.bt དང་jamphel.c@bqpca.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་8པའི་སྤྱི་ཚེས་8ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ཉེ་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ཉེ་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུའི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་བྱིན་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རང་ལུགས་ཟློས་གར་དང་སྙན་ཆ་སྡེ་ཚན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་ནཱ་ལས་ཕར་བསྒྱུར་བཅོས་འབད་ནི་ཨིན་མི་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ང་ར་གི་སྐུ་མགྲོན་འདི་འཕྲོ་མཐུད་དེ་ར་ནཱ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་དབུ་འཛིན་ནོར་བུ་སློབ་དཔོན་ཕུརབ་དབང་འདི་ནཱ་བཞུགས་ཏེ་གིས་སྦེ་ཡོད་ཟེར། བཀའ་དྲིན་ཆེ་ལགས། དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ། ད་ཅི་ང་བཅས་ཨིན་ན་ལུ་ད་སྤེལ་ཁང་ཅིག་འགོ་བཙུགས། སྤེལ་ཁང་ནང་ལུ་སྦྱོང་བརྡར་འབད་མི་གི་ཁྱད་ཚད་ཟེརཝ་ད་ལུ་ཁྱད་ཚད་འདི་སློབ་རིམ་12པ་མཇུག་བསྡུ་མི་ཚུ་དགོ་ཟེར་འདི་གསུངས་གནང་ཡི་ཟེར། ཨ་ནི་འབདཝ་ད་ད་རེས་འཁྲབ་ཤེསཔ་100ལྷགཔ་ཅིག་འདུག་ལགས། ཁོང་ཡང་ཁྱད་ཚད་འདི་ལྡན་ག་ཟེར་ལགས། ཁྱད་ཚད་འདི་མ་ལྡནམ་འདྲཝ་ཅིག་འབད་བ་ཅིན་ཁོང་གི་དོན་ལུ་ཡང་ལམ་སོ་སོ་ཅིག་གོ་སྐབས་སོ་སོ་ཅིག་ག་ཅི་ཡོད་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ཏེ་ག་ར་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་ར་གི་མར་ལུ་ད་ལྟོ་འཁྲབ་ཞིནམ་ཡོད་མི་འདི་ཚུ་ད་ཁྱད་ཚད་ལྡན་རུང་མ་ལྡན་རུང་ད་ལྟོ་ང་བཅས་ར་ནཱ་ལུ་རྒྱལ་ཁམས་ཀྱི་ད་ཁོང་འཁྲབ་ཞིནམ་སྦེ་ར་ཏེ་ང་བཅས་མ་ལང་པར་ཡོད་ཟེར་ཞུ་ནི་ལགས། དང་པ་ཁོང་ར་གོ་སྐབས་ང་བཅས་ར་མར་འཁྲབ་ཞིནམ་སྦེ་ར་གོ་སྐབས་ཅིག་ཏེ་ཡོད་ཟེར་ཞུ་ནི་ལགས། ད་གནས་ཚུལ་སྦེ་ཞུ་བ་ཅིན་ད་དང་པ་ང་བཅས་དྲི་བ་ནང་ཡོདཔ་འོང་། ང་བཅས་སྡེ་ཚན་གཉིས་སྦེ་ཏེ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་གཉིས་ཏེ་སོ་སོ་སྦེ་བཟོ་དོ་ལགས། ད་ཨ་ནི་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་དང་པ་ཁོང་ར་ཆ་ཁྱབ་མི་ནང་ལུ་ཏེ་ང་བཅས་རྒྱལ་ཁམས་ཀྱི་འཁྲབ་ཞིནམ་སྦེ་ཤུལ་ལས་ཀྱི་ཏེ་ང་བཅས་ར་གི་གཙུག་ལག་འོག་མའི་ཤེས་ཚད་འདི་ལོ་4དེ་ཅིག་གི་རྒྱབ་ལས་ཀྱི་མི་ཐོན་མས་པ་ལགས། ད་ལྟོ་ཁོང་འཕྲོ་མཐུད་དེ་ར་ཁོང་གི་དང་པ་ཁོང་གིས་ཕྱག་ཞུ་དགོ་ལགས། གཉིས་པ་ཅིག་ཚུ་ད་ལུ་ཁོང་ལུ་གོ་སྐབས་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལག་ཤེས་སྦྱོང་བརྡར་གྱི་གྲངས་སུ་ཚུད་པ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཀྱི་ཤེས་ཚད་ལག་ཁྱེར་གཉིས་པ་ཟེར་མི་ཅིག་དང་གསུམ་པ་ཟེར་མི་ཅིག་NC2དང་NC3ཟེར་ཡོད་པ་ལགས། ལགས། ཏེ་ང་བཅས་ར་མར་གྱི་འདི་ཚུ་ག་ར་NC3རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཏེ་ག་ར་ཡོད་ལགས། ཏེ་ཨ་ནི་ཆགས་མི་འདི་ཚུ་ཡང་ཏེ་ང་བཅས་འབྲུག་སྤུས་ཚད་དང་ཚད་འཛིན་དབང་འཛིན་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གིས་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཧེ་མ་འབད་བ་ཅིན་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ཕར་སློབ་གྲྭ་ནང་བཏང་རུང་བཏང་མ་ཚུགས། དེ་ལས་ང་བཅས་ར་གི་རྫོང་ཁག་ནང་ལུ་འབད་ཏེ་ང་བཅས་ར་གི་ལམ་སྲོལ་འགོ་དཔོན་གྱི་ལས་རོགས་སྦེ་བཏང་རུང་བཏང་མ་ཚུགས་པར་སྦེ་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ལུས་ཏེ་ཡོད་ལགས། ད་རིས་འདི་ཚུ་ཡང་ང་བཅས་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་ཏེ་སློབ་རིམ་12པའི་དང་གནས་ཚད་འདྲན་འདྲ་བཟོ་བའི་ཤུལ་ལས་ཟློས་གར་གྱི་ནང་ལུ་དགོཔ་འདྲཝ་ཅིག་འབད་བ་ཅིན་ཏེ་ཟློས་གར་གྱི་ནང་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་གིས་ཏེ་གོ་སྐབས་ཐོབ་ནི་གི་ཏེ་ལམ་ཡང་བཟང་སྟེ་ཡོད་ཟེར། ཏེ་ད་ང་བཅས་ར་མར་ལུ་རྒྱལ་ཁམས་ཀྱི་འཁྲབ་ཞིནམ་སྦེ་དེ་ལས་ཨ་ཙི་ཅིག་ལོ་ཡར་རྒྱས་ཏེ་གིས་སྦེ་ཏེ་ད་གོ་སྐབས་གཞན་མི་འཚོལ་དགོ་པས་ཟེར་བ་ཅིན་ཏེ་ང་བཅས་ལམ་འདི་ཚུ་ཏེ་དེ་སྦེ་བཟང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཡར་ལུ་ང་བཅས་ར་གཙུག་ལག་འོག་མའི་ཤེས་ཚད་གུ་ལུ་ཏེ་དང་པ་ང་བཅས་ར་འཁྲབ་གཞས་མ་ལང་མི་གང་གི་གཉིས་པ་ཚུ་དང་མ་འོངས་པའི་གི་གནས་ཚུལ་ལུ་བལྟ་སྟེ་གིས་སྦེ་ད་རིས་ང་བཅས་གཞོནམ་སྦེ་ཏེ་ད་གསར་བཙུགས་འབད་དགོ་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར། ད་རིས་ཡོད་མི་རྙིངམ་འདི་ཚུ་འདི་ཟློས་གར་དང་སྙན་ཆ་སྡེ་ཚན་སྦེ་སོ་སོ་ཅིག་སྦེ་ར་སྡོད་ནི་ཨིན། ཨིན། དེ་ལས་གསརཔ་བཙུགས་མི་འདི་ཚུ་འདི་12ཚང་མི། ཨིན། ད་རིས་ཡོད་མི་འདི་ཚུ་ཡང་ཕི་ནང་ལུ་སྤེལ་ཁང་ནང་ལུ་སློབ་སྦྱོང་སྤེལ་ཁང་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ཡང་ཅིན་ཤེས་ཚད་རྒྱལ་ཡོངས་ཤེས་ཚད་གསུམ་པ་དང་ཡང་ཅིན་12བལྟ་མི་ཅིག་མེན་ཅིག་དགོཔ་ཨིན་ན་ལགས། ལགས་སོ། ད་དེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ད་རེས་ཀྱི་འདི་ང་བཅས་ཀྱི་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་དེ་ར་འབད་ས་ཅི་རུང་ད་ང་བཅས་ཀྱི་གཅིག་མཚུངས་སྦེ་ཏེ་གཅིག་སྦེ་མ་འོངས་པ་ནང་ལུ་ཐོན་སྐྱེད་འདི་ཏེ་ང་བཅས་ལོ་ཚད་འབད་རུང་ཤེས་ཚད་འབད་རུང་གཅིག་སྦེ་འོང་དགོ་ནི་འདི་གིས་ད་ལོ་ན་ཨ་ཙི་ཅིག་ཡར་ཡར་སོང་པ་ཅིན་འདི་ནང་ལུ་གོ་སྐབས་ཐོབ་ཚུགས་པར་ལཱ་ཁག་བཏང་འོང་ཟེར། ཏེ་ང་བཅས་ཀྱི་དམིགས་གཏད་འདི་ར་ད་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་འཁྲབ་གཞསཔ་ཟེར། ལགས། ད་པྲོ་ཕེ་ཤ་ནཱལ་ཨར་ཊིསཊ་སླབ་པའི་སྐབས་སུ་ལུ་ད་ཐོན་སྐྱེད་འདི་ད་ལོ་རྒས་ཤོས་འབད་རུང་ཧ་ལམ་གཅིག་མཚུངས་ཚར་ཅི། ཤེས་ཡོན་གྱི་ལྕོགས་གྲུབ་འབད་རུང་གཅིག་མཚུངས་ཚར་ཅི་སྦེ་རྒྱལ་ཁམས་ལུ་ར་ཕན་ཐོགས་ཚུགསཔ་ད་ཏེ་དེ་གིས་ཕར་གཡོག་གི་ས་སྟོང་ནང་འགྱོ་སྟེ་འབད་ས་ཅི་རུང་ང་ མ་འདྲཝ་ཅིག་སྦེ་ཕན་ཐོགས་ཚུགས་ནི་གི་དོན་ལུ་ད་ང་བཅས་སློབ་རིམ་12པ་གསརཔ་སྦེ་བཙུགས་དགོ་མི་འདི་འདི་ཨིན་ཟེར་ཞུ་ནི། ལོ་ཚད་ཅིག་བཟོ་སྟེ་ཡོད། ལོ་ཚད་བཟོ་སྟེ་ཡོད་ཟེར་ཞུ་ནི་ད། སློབ་རིམ་12པ་འབདཝ་ད་18ལས་ཏེ་20དེ་ཅིག་གི་ཡང་ཅིན་22 23དེ་ཅིག་གི་ད་ལྟོ་གནས་ཚད་ཏན་ཏན་འདི་མ་བཟོ། ང་བཅས་ཁྱབ་བསྒྲགས་གཅིག་མཚུངས་སྦེ་བཀོད་ཚོགས་ཅིག་བཟོ་སྦེ་ཏེ་དེ་གི་ནང་ལས་ང་བཅས་གནས་ཚད་ཅིག་བཟོ་ཚརཝ་ད་ལུ་ཏེ་ཁྱབ་བསྒྲགས་འབད་འོང་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འབདཝ་ད་ད་ང་བཅས་ཀྱི་མར་ཡོད་མི་རྙིངམ་ཚུ་མང་ཤོས་ར་ལོ་25 དང་30གི་ནང་ལྷོད་ཚརཝ་ལས་བརྟེན་ད་གཅིག་ཁར་སྦེ་བཙུགས་ད་པ་ཅིན་དོ་རུང་ལོ་གི་སྟབས་བདེཝ་མ་བདེཝ་ཐོན་ནི། དེ་ལས་ཤེས་ཚད་ཀྱི་ཏེ་ལྷབ་སྦྱང་གི་ནང་ལུ་རིག་པ་གི་སྟབས་བདེཝ་མ་བདེཝ་ཐོན་ནི། ཏེ་ཨ་ནི་བཟུམ་གྱི་ཁྱད་པར་ལེ་ཤ་ཆགས་ནི་ཨིན་པས་ཟེར། ཏེ་ང་བཅས་གསར་བཙུགས་སྦེ་ར་བཙུགས་དགོ་མི་འདི་ཏེ་དེ་ལས་བརྟེན་ཏེ་དང་པ་ཅིག། གཉིས་པ་ཟེརཝ་ད་ད་ལྟོ་ང་བཅས་ཁོང་འཁྲབ་གཞི་འདི་ཚུ་ཡང་བཙུགས་དཔ་འདྲཝ་ཅིག་འབད་བ་ཅིན་རྒྱལ་ཁམས་ཀྱི་ད་ལྟོ་འཁྲབ་གཞི་སྦེ་ཕྱག་ཞུ་མི། ལགས། ང་བཅས་ར་གི་ཏེ་འཁྲབ་གཞི་མེད་པ་ལས་བརྟེན་ཏེ་གིས་སྦེ་ཏེ་ཁོང་འདི་འཁྲབ་གཞི་སྦེ་ར་ཕྱག་ཞུ་དགོ་མི་འདི་ཅིག་དེ་ལས་བརྟེན་ཏེ། ད་རེས་ཡོད་མི་ཡོད་རིགས་རྣམས་འདི་སྙན་ཆ་དང་ཟློས་གར་སྡེ་ཚན་ནང་སྦེ་ར་སྡོད་འོང་ཟེར། ཨིན་ལགས། ཁོང་ཆ་ཁྱབ་འདི་ད་ང་བཅས་གནས་ཚུལ་སྦེ་ཞུ་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་རིག་པ། ལགས། སྤེལ་ཁང་གི་དོན་ལུ་གསརཔ་བཙུགས་ནི། གསརཔ་ཅིག་ཏེ་སོ་སོ་སྦེ་ར་ལགས། གཉིས་སྦེ་སྒོ་ཕྱེ་ནི་གི་ང་བཅས་ཀྱི་འཆར་གཞི་དེ་སྦེ་ཡོད་ཟེར་ཞུ་ནི། དེ་ནང་ལུ་སློབ་སྦྱོང་གི་ཆོས་ཚན་ཡང་འདྲ་མི་འདྲ་ལེ་ཤ་འདུག། དེ་བཟུམ་སྦེ་རྩ་གཞུང་དང་འཁྲིལ་འཁྲིལ་གྱི་སློབ་སྟོན་པ་དེ་ཚུ་ཡང་དགོ་ནི་ཨིན་པས་ཟེར། དེ་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། ག་བཟུམ་ར་ཐོན་འོང་ག་ཟེར་མི་ཅིག། ལགས་སོ་ལགས། ད་རྩ་གཞུང་འདི་གི་སྐོར་ལས་ད་ཅི་རྒྱས་ཤིང་རྒྱས་པ་ར་ཞུ་ཡི། ཏེ་ད་སློབ་སྟོན་པའི་གི་ཐད་དུ་ལུ་ཡང་ཏེ་ང་བཅས་རྒྱལ་སྤྱི་གི་གནས་ཚད་དང་མཐུན་སྦེ་ར། ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཅིག་སློབ་སྟོན་འབད་དགོཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ག་དེ་སྦེ་འདུག་ཟེར་བ་ཅིན་གཙུག་ལག་འོག་མའི་ཤེས་ཚད་སློབ་སྦྱོང་སྦྱང་མི་འདི་ཚུ་ལུ་སློབ་སྟོན་འབད་དགོ་པ་ཅིན་ཉུང་མཐའ་ཉུང་མཐའ་འདི་ར་གཙུག་ལག་འོག་མའི་གི་ཏེ་ཤེས་ཚད་ཡོད་པའི་སྒོ་ལུ་ལོ་5ཡི་ཉམས་མྱོང་དགོ་ཟེར་འདུག་ལགས། ད་ང་བཅས་ཁ་ཐུག་ལས་ཏེ་ད་དམིགས་གཏད་ག་དེ་སྦེ་བསྐྱེད་དོ་ཟེར་ང་བཅས་ཀྱིས་ད་ལྟོ་ལྟ་བའི་སྒང་ར་ཡོད་ལགས། ང་བཅས་ར་གི་ཁྱད་ཆོས་ག་དེ་སྦེ་འདུག་ག། དེ་ལས་ལམ་སྲོལ་གྱི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། གླུ་གཞས་དང་འབྲེལ་བའི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། ད་དེ་ཚུ་ང་བཅས་ཀྱིས་ལྟ་བའི་སྒང་ར་ཡོད་ཟེར་ཞུ་ནི། ཏེ་མ་གཞི་གི་ད་ག་ར་ལུ་གོ་སྐབས་ཀྱི་དོན་ལུ་ང་བཅས་ཁྱབ་བསྒྲགས་ཡང་འབད་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དམིགས་གཏད་འདི་ང་བཅས་ཀྱིས་ད་མཐོ་རིམ་སློབ་གྲྭ་ཉུང་མཐའ་མཐོ་རིམ་སློབ་གྲྭ་ཡོད་མི་གི་ཏེ་ལྕོགས་གྲུབ་ཅན་གྱི་ཏེ་སློབ་སྟོན་པ་ར་བཙུགས་ནི་ཨིན་ཟེར། ཨིནམ་ད་ལུ་ད་ཅི་ག་ཅི་ཟེར་དགོཔ་ཟེར་བ་ཅིན་ད་ང་བཅས་ར་མ་གི་འདི་ད་གཞན་མི་བཟུམ་སྦེ་ང་བཅས་ར་གི་ཏེ་ཤེས་ཡོན་དང་འབྲེལ་བའི་གི་ཏེ་གཙུག་ལག་སློབ་སྡེ་ཅིག་མེན་པ་ད་ལུ་ང་བཅས་མང་ཤོས་ཅིག་ནང་སྦྱོང་འཆམ་གྱི་ཁྱད་ཆོས་འཆམ་གྱི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་བཟུམ་སྦེ་སྙན་ཆ་གི་ནང་སྦྱོང་སྟོན་མི་གི་ཁྱད་ཆོས་དགོ་པས། དེ་ལས་ལུས་སྦྱོང་ལགས། དེ་ལས་དེ་བཟུམ་སྦེ་ཞབས་ཁྲ་གི་ལུས་སྦྱོང་གི་ཁྱད་ཆོས་སྟོན་མི་ཏེ་ཨ་ནི་ལུས་སྦྱོང་སྟོན་མི་འདི་འབད་བ་ཅིན་ཏེ་ད་ང་བཅས་ར་མ་གི་བ་ཁྱད་ཆོས་གཞན་མི་ཏེ་ཕྱེད་ཀ་ནམ་སུ་མེདཔ་བཟུམ་སྦེ་ཚོར་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལུས་སྦྱོང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ཁོང་ཏེ་སྐབས་ཐོབ་དང་བསྟུན་ཏེ་གིས་སྦེ་ང་བཅས་ར་ནཱ་ཁྱད་ཆོས་ཡོད་མི་འདི་ཚུ་ཏེ་འཕྲལ་འཕྲལ་ར་ང་བཅས་ར་གིས་ཁོང་གདན་ཞུ་འབད་སྦེ་ཏེ་ཡར་ལུ་སློབ་སྟོན་འབད་ནི་གི་ཁྱད་ཆོས་ཀྱི་གྲངས་སུ་སྦེ་སློབ་སྟོན་འབད་ནི་གི་གོ་སྐབས་སྦེ་བཟོ་སྟེ་ཡོད་ཟེར། ནང་སྦྱོང་གི་ཐད་ཁར་ཡོད་པ་ནང་སྦྱོང་གི་ཐད་ཁར་ཡོད། མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ་ཟེར། ནང་སྦྱོང་གི་འབདཝ་མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་གྲས་ཁར་སྤེལ་ཁང་འདི་ནང་ལུ་སློབ་སྟོན་པ་སྦེ་ཕྱག་ཞུ་ཚུགས་པའི་གི་ཉམས་མྱོང་དང་ཁྱད་ཆོས་ཡོད་མི་རེ་ཐོན་འོང་ག་ཟེར་གྱི་དོགས་པ་ཆགས། ད་དེ་ང་བཅས་གོ་སྐབས་འདི་མི་ཀུན་ལུ་འབད་བ་ལས་བརྟེན་ཏེ་གིས་སྦེ་ཏེ་རོགས་ད་སློབ་གྲྭ་ནང་ལས་ཕར་གྱི་སློབ་དཔོན་འདི་ཚུ་གིས་ཏེ་དེ་ནང་ལུ་སྤྲོ་བ་ལེན་འོང་། དེ་ལས་ང་བཅས་ར་གི་རོགས་བཤད་གྲྭ་ནང་གི་མཁན་པོ་འདི་ཚུ་གིས་དེ་ནང་གོ་སྐབས་ལེན་འོང་། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་དེ་ང་བཅས་ཀྱིས་དེ་གདམ་འཐུ་འབད་བའི་སྐབས་སུ་ལུ་ཁོང་ར་གི་ཉམས་མྱོང་དེ་ལས་ཕྱག་ཞུ་ཞུ་དེ་ལས་ཧེ་མ་ལས་ཏེ་དེ་ཚུ་དང་ང་བཅས་ར་གི་འབྲེལ་བ་ཡོད་པའི་གི་ཏེ་དེ་ཚུ་ཡིག་ཆ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ཕྱི་སེལ་དེ་སྦེ་ར་འབད་འོང་ཟེར་ཞུ་ནི། སྦྱོང་བརྡར་འདི་ལོ་ག་དེམ་ཅིག་དེ་ཅིག་ཁར་འབད་འོང་། ད་སྦྱོང་བརྡར་འདི་འབད་བ་ཅིན་ད་དང་པ་ནང་ལུས་སྦྱོང་གི་དོན་ལུ་ང་བཅས་ཧེ་མ་བཟུམ་སྦེ་ར་རྒྱལ་ཡོངས་ཀྱི་ལག་ཁྱེར་གཉིས་པ་གི་དོན་ལུ་ལོ་གཅིག་ལགས། ལགས། རྒྱལ་ཡོངས་ཀྱི་ལག་ཁྱེར་གསུམ་པ་བྱང་ནི་གི་དོན་ལུ་ལོ་གཅིག་འབདཝ་ད་ཏེ་ལོ་དང་པ་གཉིས་པ་འདི་མང་ཤོས་ཅིག་གཙོ་ཆེ་ཤོས་ཅིག་ང་བཅས་ཀྱི་ལུས་སྦྱོང་གུ་ར་གཙོ་བོ་སྟོན་འོང་ལགས། ཨ་ནཱ་ལས་ཏེ་རྒྱལ་ཡོངས་ཀྱི་གཙུག་ལག་འོག་མའི་གི་ལག་ཁྱེར་ཤེས་ཚད་ཀྱི་ཏེ་ལོ་ངོ་དང་པ་ཏེ་ལོ་ངོ་གཉིས་པ་སྦེ་བསྡོམས་ཀྱིས་ལོ་བཞི་གི་སྦྱོང་བརྡར་ལགས། མཐིལ་ཕྱིན་སྦེ་འབད་འོང་ཟེར་ཞུ་ནི་ལགས། ཨིནམ་ད་ལུ་ད་ལོ་ངོ་གཉིས་པ་རྒྱལ་ཡོངས་ཀྱི་ལག་ཁྱེར་གཉིས་པ་ཚང་སྦེ་ད་ང་འགྱོ་ནི་ཟེར་ལ་ལུ་འགྱོ་སྟེ་འབད་ཟེར་ཞུ་རུང་ཏེ་དེ་གི་ལག་ཁྱེར་འདི་ང་བཅས་ལོ་གཉིས་ཀྱི་ནང་ན་ལུ་ལག་ཁྱེར་འདི་ཚར་རེ་གནང་འོང་ཟེར། རྒྱལ་ཡོངས་ལག་ཁྱེར་གསུམ་པ་ཚངམ་ཅིག་ང་བཅས་ལག་ཁྱེར་ཚར་གཅིག་གནང་འོང་གནང་ནི་ལགས། དེ་ལས་ཨ་ནཱ་ལས་འཕྲོ་མཐུད་དེ་གིས་སྦེ་ད་རུང་རྒྱལ་ཡོངས་ལག་ཁྱེར་གསུམ་པ་ཡོད། ང་ཡང་ཨིན་ཅི་མིན་ཅི་རྒྱལ་ཡོངས་གཙུག་ལག་འོག་མའི་ཤེས་ཚད་བྱང་ནི་ཟེར་ད་རུང་དེ་འགྱོ་མི་བཏུབ་ལགས། དྲག་པའི་ནང་ལས་དྲགཔ། ལགས། གནམ་མེད་ས་མེད་ཞིབ་འཚོལ་འབད་རུང་ལྕོགས་གྲུབ་ལུས་སྦྱོང་འབད་རུང་ནང་སྦྱོང་འབད་རུང་ག་ཅི་ར་འབད་རུང་འཇོན་ཐང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་གཙུག་ལག་འོག་མའི་ཤེས་ཚད་ཀྱི་ནང་ལུ་ད་རུང་ཕྱི་སེལ་རྐྱབ་འོང་ཟེར་ཞུ་ནི་ལགས། ལགས། དེ་ལས་ཨ་ནི་གཙུག་ལག་འོག་མའི་ཤེས་ཚད་འདི་མཇུག་བསྡུཝ་ད་ལུ་ག་ར་ཕྲང་ཕྲང་ར་ནཱ་རྒྱལ་གཞུང་འདི་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་བཏང་ནི་ཨིན་པ་སྨོ་ཤིག་ལགས། དེ་ནང་ཐོབ་ཟེར་མེད་ལགས། ད་རུང་ཨ་ནི་ནང་ལས་དྲག་པའི་ནང་ལས་དྲགཔ་ལྕོགས་གྲུབ་ཅན་འདི་རྐྱངམ་ཅིག་རྒྱལ་གཞུང་འདི་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་ལུ་ལགས། ཏེ་རྒྱལ་ཁམས་ཀྱི་འཁྲབ་གཞས་པ་སྦེ་སྡོད་འོང་ལགས། ཏེ་ཧ་ལམ་འབད་མི་ཚུ་ད་རུང་ཁོང་ར་གིས་གོ་སྐབས་འཚོལ་ཏེ་གིས་སྦེ་ཏེ་སློབ་གྲྭ་ནང་ཕར་བཏང་ནི་གི་ལམ་བཟོ་ང་བཅས་ཀྱིས་ཤེས་རིག་ལྷན་ཁག་དང་གཅིག་ཁར་ང་བཅས་ལོ་རྒྱུས་ཏེ་སླབ་ནི་སྦེ་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཏེ་རྫོང་ཁག་འདི་ཚུ་ནང་ལུ་ཕར་ལམ་སྲོལ་འགོ་དཔོན་གྱི་ལས་རོགསཔ་སྦེ་ཏེ་བཏང་ནི་གི་འཆར་གཞི་འདི་ཚུ་ཡང་ཏེ་ལགས། དམིགས་གཏད་བསྐྱེད་དེ་ཡོད། ཨ་ནི་གུ་ར་ཞུ་དགོ་ནི་མས་ལགས། ད་ཨ་ནི་འཛུལ་ཞུགས་འབདཝ་ད་ལུ་གནམ་མེད་ས་མེད་དོ་འགྲན་ཅན་ཅིག་སྦེ་འོང་ནི་བཟུམ་སྦེ་ཏེ་མཐོངམ་མས་ཟེར། ག་ཅི་སྨོ་ཟེར་བ་ཅིན་དེ་ནང་ལུ་ལྕོགས་གྲུབ་གཅིག་བ་གཅིག་དྲག་སྦེ་ག་ཅི་ཐད་ཁར་ལས་འབད་རུང་ང་ཨིན་ཙང་ཙང་དགོ་ནི་མས་ཟེར། ཨ་ནི་འབདཝ་ད་འདི་ཚུ་ཡང་ཐོན་འོང་ག་ཟེར་མི་གི་མནོ་བསམ་རེ་ཡང་བཏང་དགོ་ནི་མས། གཅིག་འདི་འཛུལ་ཞུགས་འབད་མི་ནེ་སེམས་ཟེར་ར་ཨེབ་ད་རྐྱབ་སྟེ་གིས་སྦེ་ཐོན་འོང་ག་ཟེར། གཅིག་འདི་དེ་ནང་ལས་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་བསྟུན་གྲོས་རྐྱངམ་ཅིག་མེན་པར་ཁོང་ལུ་གོ་སྐབས་ངེས་ཏིག་སྦེ་བཟོ་དགོ་པས་ལགས། ཨིན་ཅི་མིན་ཅི་ཡང་ཅིན་ཤེས་རིག་ནང་ལུ་ལམ་སྲོལ་གྱི་སློབ་དཔོན་ཡང་ཅིན་སྒྲིག་ལམ་གྱི་ཟེར་ཡང་ཅིན་བཅའ་སྒྲིག་གི་ཟེར་ཨ་ནི་བཟུམ་ཧིང་སངས་ས་ཅིག་མེདཔ་འདྲཝ་ཅིག་འབད་བ་ཅིན་གཙུག་ལག་ཤེས་ཚད་ཀྱི་སྤེལ་ཁང་ཅིག་འགོ་བཙུགས་པས་ཟེར་སླབ་པའི་གོ་སྐབས་ཧིང་སངས་ས་མེད་པ་ཅིན་འདི་ག་དེ་སྦེ་འབད་འོང་ག་ཟེར་མི་ཅིག། ལགས་སོ་ལགས། ད་འདི་འདི་ང་བཅས་ར་ག་ར་གིས་འདི་ཏེ་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ད་རེས་ཀྱི་དུས་ནང་ལུ་འཛམ་གླིང་གཅིག་གྱུར་གྱི་གནས་ཚད་གནམ་མེད་ས་མེད་གོང་འཕེལ་འགྱོཝ་ད་ང་བཅས་ར་གི་ལམ་སྲོལ་འདི་ལུ་ག་དེམ་ཅིག་ཐོ་ཕོག་སྟེ་གིས་སྦེ་ང་བཅས་ར་གི་གདོང་ཁར་ར་ལམ་སྲོལ་འདི་ལུ་ཏེ་མར་ཉམས་འགྱོ་བའི་གི་བར་ཆད་ག་དེ་སྦེ་རྐྱབ་དོ་ག། དེ་བཟུམ་སྦེ་འཕྲལ་ཁམས་ཅིག་གུ་ང་བཅས་ར་ག་ར་གིས་ཏེ་མངའ་བདག་རིན་པོ་ཆེ་གི་ཏེ་གསུང་བཤད་ཅིག་དེ་སྦེ་བཅའ་མར་གཏོགས་ཏེ་གིས་སྦེ་མངའ་བདག་རིན་པོ་ཆེ་གི་བཀའ་སློབ་ཉན་ནི་གི་གོ་སྐབས་ཐོབ་པའི་ནང་ལུ་ང་བཅས་ར་གི་ལམ་སྲོལ་དང་ཁག་ཁྱེར་འདི་ག་དེམ་ཅིག་གཙོ་ཆེཝ་སྦེ་གསུངམ་ཨིན་པ་ག་ང་བཅས་ར་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། གཞི་དེ་ལུ་བཞག་དོ་ཅིག་འབད་བ་ཅིན་ད་སློབ་གྲྭ་ནང་ལུ་འབད་རུང་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་ལམ་སྲོལ་གྱི་ང་བཅས་ཨ་ནི་གཙུག་ལག་འོག་མའི་ཤེས་ཚད་སྦྱང་མི་གི་མི་ངོམ་རེ་རེ་ཨིན་ཅི་མིན་ཅི་མ་བཏང་པར་ཐབས་མེད་པའི་གི་དུས་ཚོད་གུ་ལྷོད་སོ་ནུག་ཟེར། ད་ལྟོ་ཚུན་ཚོད་བར་ན་ལུ་ང་བཅས་ར་རྫོང་ཁ་སློབ་དཔོན་ཅིག་གུ་སློབ་སྟོན་ནི་སྦེ་སྒྲིག་ལམ་ཡང་སྟོན། སློབ་སྟོན་ནི་སྦེ་དེ་ལས་ཞབས་ཁྲ་སྟོན་ལམ་སྲོལ་སྟོན་འབདཝ་ད་དེ་གིས་ང་བཅས་ཀྱི་མི་གཅིག་གིས་ལཱ་གཉིས་གཉིས་གསུམ་གསུམ་འབད་བའི་སྒང་ལས་ཏེ་འཇོན་ཐང་ཅན་ཅིག་སྦེ་ཏེ་འགྱོ་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་པས་ཟེར། ད་ང་བཅས་ར་དེ་འདི་ཤེས་རིག་གི་ཁ་ཐུག་ལས་ང་བཅས་ལོ་རྒྱུས་སླབ་སྟེ་ར་ཡོད་ལགས། ཤེས་རིག་དང་གཅིག་ཁར་ལུ་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་དེ་ལོ་རྒྱུས་ཐོན་ཏེ་ར་ཡོད། ལྷན་ཁག་གི་ཁ་ཐུག་ལས་འབད་རུང་ཏེ་ད་ལོ་རྒྱུས་སླབ་ནི་སྦེ་ཏེ་ཟེར་ང་བཅས་ཏེ་ནང་སྲིད་བློན་པོ་དང་གཅིག་ཁར་ལུ་ཏེ་ང་བཅས་ཀྱིས་ཞུ་བ་ཡང་དེ་སྦེ་ར་ཕུལ། ད་ནཱ་ལས་ཕར་འདི་ང་བཅས་ཀྱི་སློབ་གྲྭ་ནང་ལུ་ཁག་ཆེ་ཤོས་འདི་སློབ་གྲྭ་ནང་གི་ཏེ་མར་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་རེ་རེ་བཏང་དཔ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་གི་གཙུག་ལག་འོག་མའི་གི་ཤེས་ཚད་ཀྱི་ལག་ཁྱེར་སྦྱང་མི་འདི་ཚུ་ད་ལྟོ་ནཱ་ལས་ཕར་སྟོང་ཕྲག་སྦེ་ཏེ་གཡོག་གི་གོ་སྐབས་འདི་བཟུམ་འབད་དེ་འབད་ས་ཅིག་རུང་གཡོག་གི་གོ་སྐབས་ལས་ལྷག་སྟེ་གིས་སྦེ་ལམ་སྲོལ་ལོ་10དེ་ཅིག་གི་རྒྱབ་ལས་ང་བཅས་ཀྱིས་ཕར་ཐག་རིངམ་སྦེ་བལྟཝ་འདྲཝ་ཅིག་འབད་བ་ཅིན་ལོ་10གི་རྒྱབ་ལས་ད་ལྟོ་བཟུམ་སྦེ་སྡོད་ད་པ་ཅིན་ལམ་སྲོལ་འདི་ག་ཅི་བཟུམ་ཅིག་ཁར་ལྷོད་འོང་ག་ཟེར་མི་འདི་ཚ་གྱང་མི་འབྲུག་མི་ཡོངས་ལུ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་འདི་ང་བཅས་དཀའ་ངལ་མི་ཐོན་ཟེར། དེ་གིས་འདི་ང་བཅས་ཤེས་རིག་ལྷན་ཁག་གིས་འབད་རུང་ངོས་ལེན་གནང་ར་གནང་འོང་ཟེར། འདི་མེད་ཐབས་མེདཔ་ཅིག་སྦེ་ར་ཏེ་ང་བཅས་ཞལ་འཛོམས་རེ་ཚོགསཔ་ད་འདི་ང་བཅས་ཨིན་ཅི་མིན་ཅི་འབད་དགོཔ་འདུག་ཟེར་མི་འདི་ག་ར་གིས་ཤེས་རིག་ལྷན་ཁག་གི་འགོ་དཔོན་ཚུ་གིས་འབད་རུང་དེ་སྦེ་གསུངས་ཏེ་ར་ཡོད་ཟེར་ཞུ་ནི་ལགས། གོ་སྐབས་ཅིག་བཟོ་ཚུགས་ར་ཚུགས་ག་ཟེར་ད་ལྟོ་ཐག་མ་བཅད་ལགས། གོ་སྐབས་ཅིག་བཟོ་ར་བཟོ་ཚུགས་ཟེར་ཞུ་ནི་ལགས། ད་འདི་ཐག་བཅད་བཅད་བཟུམ་ཅིག་ར་ཨིན། ཏེ་འདི་ཏེ་གོ་སྐབས་མེད་ཐབས་མེདཔ་ཨིན་ལགས། ཏེ་ང་བཅས་ར་ག་ར་གིས་མཐོང་ས་ཨིན་པས། ད་ལམ་སྲོལ་གྱི་དང་འབྲེལ་བའི་གི་ལམ་སྲོལ་མཁས་མཆོག་འདི་ཏེ་ང་བཅས་སློབ་གྲྭ་ནང་ལུ་བཏང་དགོ་དོན་འདི་ཨིན་པས་ཟེར། ད་ང་བཅས་ར་ནཱ་ལྟེ་བ་ནང་སྡོད་ད་འབད་རུང་ད་ལྟོ་སློབ་གྲྭ་ཚུ་ནང་ལས་ཉིནམ་རེ་རེ་གཉིས་གཉིས་བར་ན་ལུ་ཏེ་བརྒྱུད་འཕྲིན་ཚད་མེདཔ་སྦེ་ལྷོདཔ་མས་ལགས། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་གཞུང་སྒྲ་འདི་ག་དེ་སྦེ་ཨིན་ན་ཟེར། ཨ་ནི་བོད་སྒྲ་ག་དེ་སྦེ་ཨིན་ན་ཟེར། གཞུང་སྒྲ་ཅིག་གིས་པར་བཏབ་བཏབ་མེད་ག་ཟེར། བོད་སྒྲ་ཅིག་གིས་ལེའུ་བཟོ་བཟོཝ་མེད་ག་ཟེར། བརྒྱ་དང་སྟོང་སྦེ་འོངམ་ད་ལུ་ད་སློབ་གྲྭ་ནང་ཐབས་ཆག་སྟེ་ཟེར་མི་འདི་ང་གིས་ལེགས་ཤོམ་སྦེ་ར་ཤེས་ཅི་ཟེར་ཞུ་ནི་ལགས། དེ་ཚུ་ང་བཅས་དུས་མཐུན་མ་བཏུབ་བཏུབ་སྦེ་སློབ་གྲྭ་ནང་ལུ་ང་བཅས་ཀྱིས་ད་གོང་འཕེལ་འདི་ག་ར་རབ་རུབ་བཏང་སྟེ་གིས་སྦེ་ཏེ་སློབ་གྲྭ་ནང་ལུ་གཞི་བཙུགས་འབད་དགོཔ་འདི་མེད་ཐབས་མེདཔ་སྦེ་འགྱོ་དེས་ཟེར་ཞུ་ནི་ལགས། ལགས། ད་ལམ་སྲོལ་ཟེརཝ་ད་ལུ་ལམ་སྲོལ་འདི་ང་བཅས་ར་གི་རྒྱལ་ཁབ་བཟུམ་ཅིག་འབད་བ་ཅིན་ལམ་སྲོལ་གྱིས་ཕྱུགཔ་ཟེར་གནམ་མེད་ས་མེད་འཛམ་གླིང་ནང་ར་ཡོངས་གྲགས་ཐལ་ས་སའི་རྒྱལ་ཁབ་ཅིག་ཨིན་ལགས། ཨིནམ་ད་ལུ་ལམ་སྲོལ་གྱི་ལྟེ་བ་ཚུ་ནང་ལུ་ལམ་སྲོལ་འདི་དྲག་དྲག་སྤུས་དག་ཡོད་ག་ཟེར་བ་ཅིན་དེ་ཐུགས་བཞེད་གནང་ནི་གི་དུས་ཚོད་ནང་ཐལ་རན་ཅི་ཟེར། ལགས། ཨ་ནི་འབདཝ་ད་ལུ་ད་རེས་འདི་བཟུམ་མའི་གི་འཆར་གཞི་ཅིག་འགོ་བཀྲམ་འཆར་གཞི་ཅིག་བཀྲམ་འདི་ཚུ་འགོ་བཙུགས་ནི་གི་རིམ་པ་གུ་ལྷོད་དེ་གིས་སྦེ་འདུག་ལགས། འདི་ཚུ་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འཆར་གཞི་དང་འཁྲིལ་ཏེ་གིས་སྦེ་ར་འགྱོ་ཚུགས་པ་ཅིན་ད་རེས་བ་དྲགཔ་ཅིག་འབད་ཚུགས་ཟེར་གི་ཕོ་ཚོད་ཅིག་ག་ཅི་ཟེར་ཅི་ཟེར། ལགས་སོ་ལགས། ད་དང་པ་ང་བཅས་ར་ག་ར་གིས་མཁྱེན་དགོཔ་འདི་ང་བཅས་རའི་ལྟེ་བ་འདི་གཞི་བཙུགས་འབད་མི་འདི་ད་ཅི་ང་གོང་ལུ་ཞུ་ཡི། ལམ་སྲོལ་འདི་ཧེ་མ་ང་བཅས་ར་གི་མི་དབང་ཞིང་གཤེགས་དམ་པའི་སྐབས་སུ་ལས་ཏེ་ཕྱི་ཁ་གི་ལམ་སྲོལ་འདི་ཚུ་གནམ་མེད་ས་མེད་ཨེབ་ད་རྐྱབ་འོངམ་ལས་བརྟེན་ཏེ་གིས་སྦེ་ལྟེ་བ་འདི་གཞི་བཙུགས་མཛད་ནུག་ལགས། ད་རེས་བཟུམ་ཅིག་འབད་དེ་འབད་ཞུ་རུང་ང་བཅས་ར་རྒྱལཔོ་ཡབ་སྲས་འདི་ཚུ་གི་ཁ་ཐུག་ལས་ཁ་སྐད་ལས་འགོ་བཙུགས་ཏེ་གིས་ལམ་སྲོལ་ལུ་ཐུགས་ཀྱི་ཚ་གྱང་གནམ་མེད་ས་མེད་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། དེ་བཞིན་དུ་ད་ང་བཅས་ར་མ་འོངས་པ་ནང་ལུ་ང་བཅས་ར་ད་ལྟོ་སྡོད་མི་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་འཆར་གཞི་ལེགས་ཤོམ་མ་བཟོ། སྲིད་བྱུས་མ་བཟོ། རྒྱ་སྐྱེད་མ་འབད། གོང་འཕེལ་མ་བཏང་པར་བཞག་དཔ་འདྲཝ་ཅིག་འབད་བ་ཅིན་ལོ་10 15གི་རྒྱབ་ལས་འདི་ཏེ་སྟབས་མ་བདེཝ་སྦོམ་ཐོན་འོང་ཟེར་མི་ཅིག་ང་བཅས་ར་ག་ར་གིས་མཁྱེན་མཁྱེན་པས་ཟེར་ཞུ་ནི། མཁྱེན་མི་བཞིན་དུ་ང་བཅས་ར་གི་གོངམ་ཡབ་སྲས་འདི་ཚུ་གི་ཐུགས་ཀྱི་དགོངས་གཏེར་འདི་ཐུགས་ཀྱི་ཚ་གྱང་འདི་ང་བཅས་ཀྱིས་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ད་རེས་འཆར་གཞི་བརྩམས་གདོང་བཟང་སྟེ་གིས་སྦེ་ཏེ་ང་བཅས་ཀྱིས་ལཱ་འབད་འགྱོ་བའི་ནམ་དུས་ལུ་དེ་གི་གྲུབ་འབྲས་མ་ཐོན་པའི་དཔེ་མི་སྲིད་ཟེར་ཞུ་ནི་ལགས། མ་འོངས་པ་ནང་ལུ་ད་གཙུག་ལག་འོགམ་མ་ཚད་མཐོ་རིམ་སློབ་གྲྭ་ང་བཅས་ཀྱི་རྒྱལ་གཞུང་ཟློས་གར་གྱི་ནང་ལུ་མཐོ་རིམ་སློབ་གྲྭ་བཟོ་ནི་གི་དམིགས་གཏད་བསྐྱེད་དགོ་ཟེར་ཞུ་ནི་ལགས། ད་ལྟོ་གཙུག་ལག་འོག་མའི་ཤེས་ཚད་གུ་ལས་ར་ང་བཅས་ཀྱིས་དོགས་པ་ཆགས་ཏེ་གིས་སྦེ་ག་དེ་འབདཝ་དྲག་ག་ཟེར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་འདི་ཕུགས་མ་མཐོངམ་བཟུམ་ཅིག་ཨིན་པས། རྒྱལ་ཁབ་གོང་འཕེལ་འགྱོ། མི་རིགས་གོང་འཕེལ་འགྱོ། རིག་པ་གོང་འཕེལ་འགྱོ། ལྕོགས་གྲུབ་གོང་འཕེལ་འགྱོ་བའི་ངང་ལས་ང་བཅས་ཀྱི་ལམ་སྲོལ་འདི་ཅིག་དང་མ་འདྲཝ་ཅིག་སྦེ་གོང་འཕེལ་བཏང་མ་ཚུགས་པ་ཅིན་ཏེ་ནང་གི་ནོར་བུ་ཟེར་རུང་ཕྱི་གི་ལྕགས་རི་ཟེར་རུང་ལམ་སྲོལ་འདི་ཨིན་པས། ཏེ་དེ་ང་བཅས་དོགས་པ་མ་པ་ལས་ར་ཆགས་དགོཔ་མེད། ང་བཅས་ར་ག་ར་འབད་རུང་མ་འོངས་པ་ནང་མཐོ་རིམ་སློབ་གྲྭ་བཟོ་ནི་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་འབད་ནི་མ་གཏོགས་ཅིག་པོ་དེ་ག་དེ་སྦེ་འགྱོ་འོང་ག་ཟེར་མི་འདི་ང་བཅས་དོགས་པ་མེད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལམ་སྲོལ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་འདི་རྐྱངམ་ཅིག་ཉམས་སྲུང་འབད་ནི་མེད་པར་ཞིན་ན་ང་བཅས་ར་རྒྱལ་ཁབ་ནང་འབད་བ་ཅིན་ལུང་ཕྱོགས་ཁག་མ་འདྲཝ་ནང་ལས་ཕར་རང་རང་སོ་སོ་གི་འབད་ཐངས་འདྲཝ་མ་འདྲཝ་གི་ལམ་སྲོལ་ལེ་ཤ་ཡོད་ལགས། ཞབས་བྲོ་གི་རིགས་འབད་རུང་འཆམ་གྱི་རིགས་འབད་རུང་དེ་ཚུ་ག་ར་ད་རེས་དེ་བཟུམ་མའི་གི་སྤེལ་ཁང་ཅིག་སློབ་སྦྱོང་སྤེལ་ཁང་ཅིག་འགོ་བཙུགས་མི་དེ་ཚུ་ནང་ཚངམ་སྦེ་ཐོན་འོང་ག་ཟེར་དེ་ཚུ་ཡང་ཞིབ་འཚོལ་འབད་དེ་གིས་སྦེ་རྩ་ཤོང་ནང་ཚུད་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར། ལགས་སོ་ལགས། དེ་ཡང་གནམ་མེད་ས་མེད་ཁག་ཆེ་ལགས། དེ་ང་བཅས་ཁ་ཐུག་ལས་ཞིབ་འཚོལ་ཟེར་སོ་སོ་སྦེ་ར་བཞག་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ནཱ་ང་བཅས་ར་ནཱ་གི་རྩ་གཞུང་ནང་ལུ་འདི་ག་ར་དགབ་མི་ཚུགས་པས་ལགས། ཞིབ་འཚོལ་ཅིག་ཁོང་སོ་སོ་སྦེ་ར་ང་བཅས་ར་གི་གཡོག་ཐོག་སློབ་སྦྱོང་ཟེར་OJT ཟེར་འདུག་པ་སྨོ་ལགས། ཨ་ནི་གི་སྐབས་སུ་ལུ་ང་བཅས་ཀྱིས་ལུང་ཕྱོགས་སོ་སོ་ནང་ལས་ཕར་ཁོང་ཟླཝ་ཟླཝ་སྦེ་བཏང་ཞིནམ་ད་ལུ་ལུང་ཕྱོགས་སོ་སོ་གི་ཞིབ་འཚོལ་འདི་ཚུ་འབད་ཞིནམ་ད་ལུ་ང་བཅས་ཀྱི་ནང་ལུ་བདག་འཛིན་འབད་དེ་གིས་སྦེ་ཨར་ཀའི་ཝིང་འབད་དེ་གིས་སྦེ་བཞག་ནི་གི་ང་བཅས་ཀྱིས་གསལ་རི་རི་སྦེ་རྩ་གཞུང་བཀོད་རིས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་ཆོས་དང་འབྲེལ་བའི་གི་དམིགས་བསལ་གྱི་ཆོས་དང་འབྲེལ་བའི་གི་ལམ་ལུགས་སྲོལ་འདི་ང་བཅས་ཧང་འགྱོ་ར་མེད་པར་ང་བཅས་ཀྱིས་ཞིབ་འཚོལ་འབད་དགོཔ་འདི་རན་ར་རན་ཆི་ནུག། ཨ་ནི་ཞིབ་འཚོལ་འབད་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་འདི་ང་བཅས་ཞིབ་འཚོལ་གྱི་ཐོག་ལས་འབད་དགོ་པས། ཞིབ་འཚོལ་འདི་ང་བཅས་ར་གི་གཙུག་ལག་འོག་མའི་ཤེས་ཚད་ཀྱི་རྩ་གཞུང་བཀོད་རིས་ནང་ལུ་ཚུད་དགོ་པས། དེ་མ་བཏུབ་བཏུབ་སྦེ་དམིགས་གཏད་དེ་ལུ་བསྐྱེད་དེ་གིས་སྦེ་ང་བཅས་ཀྱིས་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ལོག་ཨ་ནི་ཀི་དེབ་འདི་གུ་འོང་དགོ་ནི་མས་ཟེར། ལགས། ད་ཅི་སྙན་ཆ་གི་ཀི་དེབ་འདི་གི་ཐད་ཁར་ལྷོདཔ་ད་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་ར་ཡོད་ཟེར། སྙན་ཆ་གི་རྩ་ཚིག་འདི་ཚུ་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་མས་ཟེར། རྒྱལ་སྤྱིའི་གནས་ཚད་དང་མཐུནམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་སྤྱི་ནང་ལུ་འདི་ལག་ལེན་འཐབ་ཚུགསཔ་སྦེ་ར་འོང་དགོ་ནི་ཨིན་པས་ཟེར། དེ་ཚུན་ཚོད་ར་ཡོད་ག་སྨོ་ཟེར་གྱི་མནོ་བསམ་ཅིག་བཏང་ཡི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཀི་དེབ་འདི་གི་སྐོར་ལས་འདི་ད་ལོག་ཁ་གསལ་སྦེ་ཅིག་ཞུ་ནི་གོ་སྐབས་ཅིག་ནམ་ཐོབ་འོང་ག་ཟེར་མནོ་སྟེ་ཡོད་ལགས། ད་ཨ་ནི་འདི་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ད་ཨིང་སྐད་ནང་འབད་བ་ཅིན་Bhutan Musical Notation Book ཟེར། ཨ་ནི་འདི་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ད་རེས་ང་གིས་བལྟཝ་ད་ལུ་འགོ་དང་པ་ཨིན་པས་ཟེར་ཞུ་ནི་ལགས། ང་བཅས་ཀྱིས་ཏེ་འདི་འགོ་འདྲེན་འཐབ་མི་འདི་ལགས། ད་ཨ་ནི་འདི་ང་བཅས་ཀྱིས་དམིགས་གཏད་ག་ཅི་ལུ་བསྐྱེད་དེ་གིས་སྦེ་བཟོ་ཡི་གོ་ཟེར་བ་ཅིན་དང་པ་ང་བཅས་ར་གི་གཙུག་ལག་འོག་མའི་གི་ཏེ་ཆོས་ཚན་གྱི་རྩ་གཞུང་གི་རྒྱབ་སྣོན་ཨིན། གཉིས་པ་ཅིག་ཟེརཝ་ད་ལུ་ང་བཅས་ར་འབྲུགཔ་འདི་ལེའུ་ལགས། ང་བཅས་ར་ཕྱི་རྒྱལ་ཁབ་རྒྱལ་སྤྱི་གི་ཏེ་རུང་སྙན་ཆ་མཁན། རྒྱལ་སྤྱི་གི་ཏེ་རུང་མི་འདི་ཚུ་གིས་ང་བཅས་ར་འབྲུག་པའི་གི་གླུ་གཞས་ལུ་གནམ་མེད་ས་མེད་དང་ལགས། ང་བཅས་ཀྱི་འབྲུག་པའི་གི་ཞབས་ཁྲ་འཐེན་དགོ་མནོ་མི་ལེ་ཤ་འདུག་ལགས། དེ་འབདཝ་ད་ད་ལྟོ་ཚུན་ཚོད་སློབ་སྟོན་ག་དེ་འབད་དོ་ནུག་ཟེར་བ་ཅིན་བར་ན་མི་ཅིག་བཙུགས་སྦེ་དེ་ལས་ཏེ་གདངས་ཡང་མི་འདི་གིས་འཐེན་བྱིན། ཚིག་ཡང་མི་འདི་གིས་ལྷབ་བྱིན་སྦེ་ཏེ་དེ་ལས་ཏེ་མི་གཉིས་གཉིས་རེ་ལག་ཐོག་བཅར་སྦེ་ཏེ་ཕར་ལུ་སློབ་སྟོན་ཨ་ནི་སྦེ་འབད་དོ་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ནཱ་ལས་ཕར་འབདཝ་འདྲཝ་ཅིག་འབད་བ་ཅིན་ད་ཁེ་ཕན་དང་པ་འདི་རུང་ཕྱི་རྒྱལ་སྤྱི་གི་ཏེ་འཐུས་མི་འདི་ཚུ་སྙན་ཆ་མཁན་འདི་ཚུ་ཕྲང་ཕྲང་ར་ང་བཅས་ཀྱི་ཨ་ནི་སྙན་ཆ་གི་རྩ་ཚིག་འདི་ཏེ་གཟིགསཔ་ཅིག་དང་པ་ར་གདངས་འདི་ཏེ་ཁོང་གི་གདངས་ག་དེ་སྦེ་ཨིན་ན་ཁོང་རའི་སྙན་ཆ་གི་ཐུགས་དང་མྱོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་རྩ་ཚིག་གི་འོག་ལས་ཕར་ཏེ་ཨིང་སྐད་ནང་འབད་བ་ཅིན་ཊེ་རེན་སི་ལི་ཊེ་རེ་ཤཱན་ཟེར་ཏེ་སྐད་སྒྱུར་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཚིག་འདི་དེ་གི་ཐུགས་དང་ཡང་མྱོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རུང་རྒྱལ་སྤྱི་གི་ཏེ་འཐུས་མི་ཚུ་གིས་ང་བཅས་ཀྱི་འབྲུག་པའི་གི་གླུ་གཞས་ལུ་སྤྲོ་བ་ཡོད་པ་ཅིན་ཏེ་དེ་གི་ཐུགས་དེ་གི་ཕན་ཐོགས། ང་བཅས་ཏེ་ཕྱི་ཁ་ལས་ཏེ་མར་རྒྱལ་ཁབ་ཀོ་རི་ཡ་ཟེར་མི་ག་ནང་ལས་མཁས་མཆོག་ཏེ་རུང་མཁས་དབང་བྱང་མི་རྩ་ཚིག་གི་རྩ་ཚིག་རྩོམ་སྒྲིག་ནང་ལུ་མཁས་དབང་བྱང་མི་ཅིག་ར་ནཱ་ཞུ་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་བསྡུ་སྒྲིག་འབད་ལོག་ཤུལ་ལས་ང་བཅས་དོ་རུང་རྒྱལ་སྤྱི་གི་ཏེ་སྙན་ཆ་མཁན་སོ་སོ་ཅིག་ཏེ་དོ་རུང་གདན་འདྲེན་ཞུ་སྦེ་ནཱ་འབྲུག་རྒྱང་བསྒྲགས་ནང་སྦེ་ར་ཏེ་མོ་བཏབ་འབད་སྦེ་ཏེ་དེ་གི་སྤུས་ཚད་ག་དེ་སྦེ་འདུག་ག་དེ་ཚུ་གནས་ཚད་དེ་ཚུ་ག་དེ་སྦེ་འདུག་ག་དེ་གི་ང་བཅས་ཀྱིས་མོ་བཏབ་ཀྱི་ལོག་སྦྱང་བ་ཡང་འབད་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབདཝ་ད་ལུ་ཏེ་སྤུས་ཚད་དང་ལྡནམ་སྦེ་ར་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། གཉིས་པ་ཅིག་ཚུ་ད་མ་འོངས་པ་ནང་ལུ་ང་བཅས་ར་གི་འབྲུགཔ་ཚུ་ར་འབད་རུང་ཡུདཔ་ཅིག་ཁ་ལས་ཞབས་ཁྲ་གི་གདངས་བརྗེ་སྟེ་གི་སྦེ་མི་བརྒྱུད་ལས་མི་བརྒྱུད་བརྒྱུད་དེ་འགྱོ་བའི་སྐབས་སུ་ལུ་ཏེ་ཞབས་ཁྲ་གི་ཨ་ནི་གི་གདངས་འདི་དཔེར་ན་ལུ་ད་རིས་ཚེས་བཟང་གི་ཉི་མ་ཟེར་མི་འདི་ད་གདངས་ག་དེ་སྦེ་ཨིན་ན་ཟེར་བ་ཅིན་ད་ང་བཅས་ར་གི་རྩ་ཚིག་དང་འབད་བ་ཅིན་གདངས་འཚོལ་མི་ཐོབ་པས་ལགས། ད་རུང་ཨ་ནི་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་བཟོ་ད་པ་ཅིན་དེ་གིས་ལོ་ཏེ་སྟོང་ཕྲག་གཅིག་གི་ཤུལ་ལས་ར་ཨིན་རུང་ཏེ་ང་བཅས་ཀྱི་འབོད་སྒྲ་འདི་གི་ཏེ་གདངས་འདི་ཏེ་རྩ་ཚིག་གི་ཐོག་ལས་བདའ་ཟུན་པ་ལས་བརྟེན་ཏེ་གི་སྦེ་ང་བཅས་ཀྱི་གདངས་འདི་མ་ཉམས་པར་སྦེ་བཞག་ནི་གི་ཁེ་ཕན་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་གི་དམིགས་གཏད་སྦོམ་ཅིག་གི་ཐོག་ལས་ར་ཏེ་འཕྲལ་དང་ཕུགས་ཀྱི་དམིགས་གཏད་ཀྱི་ཐོག་ལས་ར་ཏེ་ང་བཅས་ཀྱིས་བཟོ་སྟེ་ཡོད། ཨ་ནི་འབད་ནི་འདི་ང་བཅས་ར་འབད་རུང་ད་གནམ་མེད་ས་མེད་ངལ་རངས་ཏེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་སློབ་སྦྱོང་གི་རྩ་གཞུང་ཅིག་སྦེ་ལག་ལེན་འཐབ་ནི་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ཀི་དེབ་འདི་གུ་གཞི་བཟུང་སྟེ་གི་སྦེ་ཀི་དེབ་འདི་གི་ཐོག་ལས་སྦེ་ང་བཅས་ར་གི་འབྲུགཔ་ནང་དུ་ལུ་སློབ་སྟོན་འབད་ཚུགས་མི་གི་ཁྱད་ཆོས་ཡོད་ག་ལགས། ལགས་སོ། ད་ཨ་ནི་མ་པ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུགཔ་ནང་དུ་ཨ་ནི་རྩ་ཚིག་སྦྱང་སྟེ་གི་སྦེ་ཏེ་ཕར་རྩ་ཚིག་བྲིས་རྩོམ་ཕར་སློབ་སྟོན་འབད་ཚུགས་མི་འདུག་ག་ཟེར་བ་ཅིན་ཕྲང་སྟེ་ར་ཞུ་དགོ། ད་ལྟོ་དེ་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ང་བཅས་ཨ་ནི་ལས་འགུལ་འདི་འབད་བའི་སྐབས་སུ་ལུ་ད་ང་བཅས་ར་གི་ནཱ་གི་ང་ར་མར་ལྟེ་བ་གི་ཏེ་སྙན་ཆ་དཀྲོག་མི་ཁོང་སྙན་ཆ་དཀྲོག་མི་ཁོང་བདུན་བརྒྱད་ཅིག་ཏེ་ཕར་ལས་ཕྱི་ཁ་གི་མཁས་མཆོག་དང་གཅིག་ཁར་ལུ་སྦེ་ཁོང་གིས་དང་པ་ར་ཉིནམ་ཧབ་ཏ་གཅིག་དེ་ཅིག་ཁོང་གིས་ཏེ་གོམས་འདྲིས་ཀྱི་སློབ་སྦྱོང་ཅིག་ཁོང་ལུ་བྱིན། རྩ་ཚིག་ངོས་འཛིན་བཅུག། དེ་ལས་རྩ་ཚིག་རྩོམ་པའི་སྐབས་སུ་དེ་ནང་གྲལ་གཏོགས་འབད་བཅུག་སྟེ་གི་སྦེ་ད་ཁོང་གིས་རྩོམ་མ་ཚུགས་རུང་ལྷག་ཚུགསཔ་ཅིག་འདི་ང་བཅས་ར་ལྟེ་བ་ནང་ལུ་ཡོད་ཟེར་ཞུ་ནི་ལགས། ཟླཝ་གཉིས་ཀྱི་སློབ་སྦྱོང་ཁོང་གཅིག་ཁར་སྦེ་འབད་ནི་གོ་སྐབས་ཐོབ་པ་ལས་བརྟེན་ཏེ་ཡོད་ཟེར་ཞུ་ནི། ད་ནཱ་ལས་ཕར་དམིགས་གཏད་འདི་ང་བཅས་ག་ཅི་བསྐྱེད་དོ་ཟེར་བ་ཅིན་ད་ང་བཅས་ར་གི་གཙུག་ལག་འོག་མའི་གི་ཤེས་ཚད་འདི་འགོ་བཙུགས་པའི་སྒང་ལས་ཨ་ནི་རྩ་ཚིག་རྩོམ་ནི་གི་ནང་ལུ་རེ་རེ་གཉིས་གཉིས་རེ་ང་བཅས་སློབ་གཉེར་གྱི་ཐོག་ལས་སི་ཀོ་ལར་ཤིབ་ཐོབ་པ་ཅིན་ཏེ་ཕྱི་ཁ་ལུ་བཏང་འབད་ཞིནམ་ད་ལུ་དེ་ལས་ལོག་སྟེ་གི་སྦེ་འབྲུག་གི་བཏང་ང་བཅས་ར་ནཱ་ལུ་ཏེ་སློབ་སྦྱོང་འབད་ཚུགས་པའི་གི་ཐབས་ཤེས་གནས་སྐབས་འདི་ང་བཅས་ཀྱི་ཏེ་བཀོད་སྒྲིག་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཨ་ནི་རྩ་གཞུང་འདི་འགོ་བཙུགསཔ་ད་ལུ་ང་བཅས་ནཱ་ལས་ཀྱི་སློབ་སྟོན་པ་ཚུ་ཡང་གྲ་སྒྲིག་རྐྱབ་དགོ་པས་ལགས། ང་བཅས་ར་འབྲུགཔ་གིས་ར་སློབ་སྟོན་འབད་ཚུགས་པའི་གི་གོ་སྐབས་ཅིག་བཟོ་སྟེ་གི་སྦེ་འབད་དགོ་ནི་ཨིན་པས་ཟེར། ཨ་ནི་འབདཝ་ད་འབད་ཚུགས་ར་ཚུགས་ཟེར་མི་གི་ཐུགས་བཞེད་ཅིག་གནང་ཡི་ག་ལགས། ལགས་སོ་ལགས། ད་ཨ་ནི་ད་ལྟོ་ཞུ་མི་འདི་ཨ་ནི་ལགས། ང་བཅས་ཀྱི་ནཱ་ལུ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་སློབ་སྟོན་འབད་ནི་ཨིན་ཟེར་མེན་ལགས། ཨ་ནི་འདི་ང་བཅས་ར་གི་ནང་ན་སློབ་སྟོན་འབད་མི་འདི་ང་བཅས་རྫོང་ཁག་གི་ཐོག་ལུ་ར་སོ་སོ་སྦེ་ར་བྲིས་ཏེ་ཡོད་པ་ལགས། རྡོ་རིང་མེད་པར། ལགས། ཨ་ནཱ་ག་ཡོད་མི་འདི་ཨ་ནི་ནང་ཡོད་པ་ལགས། ལགས། ད་ལྟོ་ང་བཅས་ནང་ལུ་འདི་ཨ་ནི་ར་སློབ་སྟོན་འབད་འོང་ཟེར་ཞུ་ནི། ངེ་གི་དེ་འབདཝ་ད་ལུ་རྒྱལ་སྤྱི་གནས་ཚད་དང་དོ་འགྲན་འབད་དགོ་པ་ཅིན་ང་བཅས་ནི་རྫོང་ཁག་ནང་བྲིས་མི་འདི་རྐྱངམ་ཅིག་མེན་པར་རྒྱལ་སྤྱི་གི་ཐོག་ལུ་ཕབ་མི་འདི་ང་བཅས་སློབ་སྟོན་འབད་དེ་གི་སྦེ་དོ་འགྲན་འབད་ཚུགསཔ་སྦེ་བཟོ་དགོ་པས་ཟེར། ད་ཅི་ང་ཞུ་མི་འདི་ཨ་ནི་ད་ལྟོ་ང་བཅས་ཀྱིས་ཨ་ནི་ཅིག་བཟོ་བཞག་པའི་ཤུལ་ལས་ད་ཨ་ནི་གི་དོན་ལུ་གཙུག་ལག་འོག་མའི་གི་ང་བཅས་ཀྱི་སློབ་སྦྱོང་པ་འདི་མཐར་འཁྱོལ་མི་ད་འབྲུགཔ་སློབ་མ་མཇུག་བསྡུ་ཡི་ནང་ལས་ཨ་ནཱ་ལས་ང་བཅས་ཀྱི་མི་གཅིག་གཉིས་དེ་ཅིག་ཏེ་རྒྱལ་སྤྱི་གི་ཏེ་རྩ་ཚིག་International Version Music Notation གི་རྩ་ཚིག་ནང་ལུ་ཏེ་སློབ་གཉེར་གྲོགས་རམ་འཚོལ་ཞིནམ་ད་ལུ་སློབ་སྟོན་སློབ་སྦྱོང་འབད་བར་བཏང་ནི་གི་ཏེ་ལཱ་འགོ་ཡོད་ཟེར་ཨིན་ལགས། ད་ལྟོ་འདི་ཐང་དེ་ར་ཞུ་དགོ། ང་བཅས་ར་ནཱ་ལུ་འདི་རྩོམ་ཚུགས་མི་ཡང་མིན་འདུག། ཏེ་རྩོམ་སྒྲིག་འབད་ཚུགས་མི་ཡང་མིན་འདུག། ཏེ་རེ་རེ་གཉིས་གཉིས་ཡང་ཅིན་ཡོདཔ་འོང་ག་ཡང་མི་ཤེས་ལགས། དེ་འབདཝ་ད་ལུ་ང་བཅས་དང་ཕྱད་མ་ཚུགས། ད་ལྟོ་ང་བཅས་ནཱ་འབྲུག་ལུ་ཁྱད་ཆོས་མེད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཕྱི་ཁ་ལས་ཏེ་ནཱ་གདན་འདྲེན་ཞུ་སྟེ་གི་སྦེ་དེ་ལས་ང་བཅས་ར་ནཱ་གི་སྙན་ཆ་གི་སྡེ་ཚན་གཅིག་ཁར་འབད་ཞིནམ་ད་ལུ་ཏེ་རྩོམ་སྒྲིག་འབདཝ་ད་ལུ་ལྷག་ཚུགས་པའི་གི་ཏེ་ཨ་ནི་མིའུ་ཟིག་ནོ་ཊེ་ཤཱན་འདི་ལྷག་ཚུགས་པའི་གི་ལྕོགས་གྲུབ་ཅིག་འདི་ང་བཅས་ནཱ་ལུ་ཡོད། རྩོམ་སྒྲིག་འབད་ནི་ནང་ལུ་ཏེ་གནམ་མེད་ས་མེད་ལཱ་ཁག་ཡོད་པ་ལས་བརྟེན་ཏེ་གི་སྦེ་ཏེ་མཁས་དབང་སྦྱང་ནི་སྦྱང་སྟེ་མ་གཏོགས་ཏེ་གནམ་མེད་ས་མེད་ཤེས་ཚུགས་པའི་ཐབས་ཤེས་མེད་པ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་འདི་ཏེ་ང་བཅས་ཀྱི་རྩ་གཞུང་བཀོད་སྒྲིག་ནང་ལུ་ད་ཕྱི་ཁར་སློབ་ཡོན་གྱི་ཐོག་ལས་སྦེ་ང་བཅས་ར་གོ་ལེ་གོ་ལེ་བཏང་མ་འོངས་པ་ལུ་ཏེ་ང་བཅས་ཀྱིས་འདི་འབད་ཚུགས་པའི་གི་ལཱ་འགོ་འདི་ད་ལྟོ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་རེས་ཀྱི་ཐད་ཁར་ཡོདཔ་ད་ང་ར་ལས་དྲི་བ་རྣོ་རྣོ་ཅིག་ཞུ་དགོཔ་ཐོན་སོང་ལགས། ནཱ་སློབ་དཔོན་གསུང་དགོཔ་བཅར་དགོཔ་ལེ་ཤ་ཡོདཔ་འོང་། བཅུད་བསྡུ་སྟེ་གི་སྦེ་ངེའི་དྲི་བ་ནང་མ་ཚུད་པར་སློབ་དཔོན་གསུང་དགོཔ་ངེས་ཏེ་ཡོད་མི་གསུང་ནི་གི་དོན་ལུ་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ། ལགས་སོ་ལགས། ད་ད་རེས་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་འབྲུག་མི་ཡོངས་ལུ་འབད་རུང་ད་ཏེ་གནས་ཚུལ་འདི་ལེགས་ཤོམ་ཅིག་སྦེ་ཏེ་འགྱོ་འགྱོཝ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ད་ང་བཅས་རའི་ཁ་ཐུག་ལས་འབད་རུང་སྨོན་ལམ་བཏབ་སྟེ་གི་སྦེ་དང་མི་དབང་མངའ་བདག་རིན་པོ་ཆེ་ཏེ་ཡབ་མེས་སྲས་གསུམ་གྱི་ཐུགས་དགོངས་འགྲུབ་ནི། རྒྱུན་སུ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་ཏེ་གཞུང་རྩ་བ་གསུམ་གྱི་ཏེ་རེ་འདུན་དང་འཁྲིལ་ཏེ་གི་སྦེ་ང་བཅས་ནང་སྲིད་ལྷན་ཁག་གི་ཏེ་བློན་པོ་དང་དྲུང་ཆེ་ དེ་བཟུམ་སྦེ་ང་བཅས་ར་ཏེ་ལམ་སྲོལ་སྲོལ་འཛིན་དང་རྫོང་ཁག་གོང་འཕེལ་གྱི་ཏེ་མདོ་ཆེན་གྱིས་གཙོས་པའི་གི་ཏེ་ག་ར་གི་ཐུགས་སྨོན་ཨིན་ཟེར་ཞུ་ནི་ལགས། དམིགས་བསལ་གྱིས་ཏེ་རུང་ད་རེས་ཀྱི་གཞུང་གི་ཁ་ཐུག་ལས་འབད་རུང་ཏེ་ཁས་བླངས་དང་ར་ཏེ་དེ་ཚུད་དེ་གི་སྦེ་འདུག། དེ་འབདཝ་ལས་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་སྟེ་གི་སྦེ་ད་རྟེན་འབྲེལ་འགྲིག་ནུག་ཟེར་མནོ་སྟེ་གི་གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ལྟེ་བ་ནང་སྡོད་མི་ད་ལྟོ་བདག་སྐྱོང་ང་ར་གིས་ཏེ་འགོ་འདྲེན་འཐབ་འབདཝ་ད་ང་ར་གིས་གཙོས་པའི་ངེ་གི་སློབ་དཔོན་དང་ལས་བྱེདཔ་འཁྲབ་བྱེདཔ་ཚུ་གི་ཁ་ཐུག་ལས་དེ་ལུ་ད་ལྟོ་གི་མནོ་བསམ་མ་བཏང་པར་ཕུགས་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་ཏེ་ང་བཅས་ར་གི་རང་དབང་དང་ཞི་བདེ་དགའ་སྐྱིད་བྱུང་དགོ་པ་ཅིན་གསལ་སྟོན་ཅིག་ལམ་སྲོལ་ཨིན་པ་ལས་ཏེ་དེ་རྒྱལ་ཁབ་ཀྱི་ཏེ་མི་རྒྱུད་ལས་མི་རྒྱུད་ཀྱི་བར་ན་ལུ་ང་བཅས་ལམ་སྲོལ་ཏེ་མུ་མཐུད་དེ་གི་སྦེ་སྤེལ་ཐབས་ལུ་ད་རེས་ང་བཅས་སྡོད་མི་ཚུ་གི་ཁ་ཐུག་ལས་སྨོན་ལམ་བཏབ་སྟེ་གི་སྦེ་ལས་སྣ་ཨ་ནི་བཟུམ་ཅིག་བརྩམས་འབདཝ་ད་ལུ་ཏེ་ག་ར་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཨ་ནི་བཞིན་དུ་སྨོན་ལམ་བཏབ་བཞིན་དུ་གྲུབ་འབྲས་དེ་ཏེ་ད་ང་བཅས་ཀྱིས་ཧ་ལམ་ཅིག་ཐོན་ནི་གུ་ལྷོད་དེ་ཡོད། ནཱ་ལས་ཕར་ང་བཅས་ད་ལས་འགུལ་སྒྲིག་སྟེ་གི་སྦེ་གདོང་ཁ་ལུ་ཏེ་གོམ་པ་མདུན་དུ་སྤོ་སྟེ་གི་སྦེ་གཙུག་ལག་འོག་མའི་གི་ཏེ་ཤེས་ཚད་སྦྱང་ནི་གི་ཏེ་སློབ་སྦྱོང་འདི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་ཏེ་National Institute of Performing Arts རིག་པ་ཟེར་མི་འདི་ཏེ་ད་ང་བཅས་ཀྱིས་དབྱིན་ཟླ་བདུན་པ་དང་བརྒྱད་པ་དེ་ཅིག་གུ་ལས་ཏེ་འགོ་བཙུགས་པའི་གི་དམིགས་གཏད་བསྐྱེད་མི་འདི་ཏེ་ག་ར་གིས་ཐུགས་སྨོན་བཟང་པོ་གནང་སྟེ་གི་སྦེ་ཏེ་གཞི་བཙུགས་འབད་ཚུགས་འགོ་བཙུགས་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད། ག་ར་གིས་རྒྱབ་སྐྱོར་གནང་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་ཀྱི་འཆར་གཞི་འདི་སྦོམ་ཨིན་པས། དམིགས་གཏད་འདི་སྦོམ་ཨིན་པས་ཟེར། འཆར་གཞི་དང་དམིགས་གཏད་འདི་འགྲུབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་མི་ཉམས་གོང་འཕེལ་དང་མཉམ་པར་གསར་ཤོག་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་ཏེ་གི་ག་ར་བསམ་པའི་གི་དོན་འདི་ཚུ་ཅི་ཡང་མ་ལུས་པར་འགྲུབ་བཅུག་ཟེར་བའི་གི་སྨོན་འདེབས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཕུལ་ཡི། བཀའ་དྲིན་ཆེ་ཟེར། དེ་བཟུམ་སྦེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་ཁམས་མཁས་མཆོག་གཉིས་དང་ཉེན་སྲུང་འགོ་དཔོན་གཅིག་ཨོ་ཊོ་ཊེཀ་ནི་ཤན་གཅིག་དང་བེཀ་ཧོ་ཨོ་པ་རེ་ཊར་གཅིག་དེ་ལས་དེད་གཡོགཔ་གཅིག་དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་ས་སྟོང་འདི་ཚུའི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་8པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་དོན་ལུ་ལས་རིམ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.education.gov.bt ནང་ལུ་གཟིགས་ནི་དང་ཡང་ཅིན་17711694དང་17425476། དེ་ལས་གློག་འཕྲིན་ཁ་བྱང་རྣམ་རྒྱལ་རྡོ་རྗེ@moest.gov.bt དང་jampelc@bqpca.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་8པའི་སྤྱི་ཚེས་8ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ངེས་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེ་ཅར་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་གི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་5.1གིས་ཡར་སེང་འགྱོ་སྟེ་དཔལ་འབྱོར་དངུལ་ཀྲམ་ཐེར་འབུམ་251ལུ་ལྷོད་དེ་ཡོདཔ་ཨིན་མས། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ནང་ཞབས་ཏོག་ཡར་དྲག་གཏང་ནིའི་དོན་ལུ་གསོ་བའི་ལྷན་ཁག་གིས་ལྟེ་བ་དེ་ཚུ་ནང་གསོ་བའི་ལཱ་འབད་མི་དང་ཅ་ཆས་ཚུ་ཐེབས་བཙུགས་ནི་ཨིན་མས། ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་རྩེད་འགྲན་དེ་གཞུང་འབྲེལ་དུ་ཁ་ཙ་ཕྱི་རུ་ལས་འགོ་བཙུགས་ནུག། ད་གནས་ཚུལ་ཁ་གསལ། ན་ཧིང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་5.1གིས་ཡར་སེང་འགྱོ་སྟེ་དཔལ་འབྱོར་དངུལ་ཀྲམ་ཐེར་འབུམ་251ལུ་ལྷོད་དེ་ཡོདཔ་ཨིན་མས། དེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་གསར་བཏོན་འབད་ཡོད་མི་རྒྱལ་ཡོངས་རྩིས་ཁྲའི་གནད་བསྡུས་དང་འཁྲིལཝ་ད་དཔལ་འབྱོར་ཡར་དྲག་དེ་ཡང་གཙོ་བོ་ར་ཞབས་ཏོག་གི་ལས་སྡེ་ཚུ་ལུ་བརྟེན་ཏེ་འགྱོ་ནུག་ཟེར་ཨིན་མས། གཞེས་ཧིང་དཔལ་འབྱོར་དངུལ་ཀྲམ་ཐེར་འབུམ་230མ་ལངམ་ཅིག་འབད་ས་ལས་ན་ཧིང་དངུལ་ཀྲམ་ཐེར་འབུམ་21ལྷགཔ་ཅིག་གིས་ཡར་སེང་སོང་ནུག། དཔལ་འབྱོར་གྱི་ལས་སྡེ་གཙོ་བོ་དབྱེ་ཁག་གསུམ་གྱི་གྲས་ལས་ཞབས་ཏོག་ལས་སྡེ་དེ་གིས་དཔལ་འབྱོར་དེ་བརྒྱ་ཆ་2མ་ལངམ་ཅིག་གིས་ཡར་སེང་འབད་ཚུགས་ཏེ་ཡོདཔ་ད་བཟོ་གྲྭ་དང་བཟོ་སྐྲུན་དེ་ལས་གློག་མེ་བཟུམ་མའི་ལས་སྡེ་ཚུ་གིས་དཔལ་འབྱོར་ལུ་ལྷན་ཐབས་དེ་མར་ཕབ་སོང་ནུག། དེ་ལས་སོ་ནམ་དང་སྒོ་ནོར་གྱི་ལས་སྡེ་ཚུ་ནང་དཔལ་འབྱོར་ཡར་དྲག་དེ་ཅིག་ར་མ་འགྱོཝ་ཨིན་མས། རྒྱལ་ཡོངས་རྩིས་ཁྲའི་གནད་བསྡུས་དང་འཁྲིལཝ་ད་ཟ་ཁང་དང་དངུལ་ཁང་དེ་ལས་ཉེན་བཅོལ་དང་བུང་ཚོང་དང་སིལ་ཚོང་བརྡ་དོན་དང་བརྒྱུད་འབྲེལ་བཟུམ་མའི་ལས་སྡེ་ཚུ་གིས་ཞབས་ཏོག་གི་ལས་སྡེ་ནང་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་ཡོདཔ་ཨིན་མས། ཏེ་གྱངས་ཁ་གི་ཐད་ལུ་བཏང་པ་ཅིན་གཞེས་ཧིང་དང་ན་ཧིང་གི་བར་ན་ཟ་ཁང་གི་ལས་སྡེ་ཚུ་གིས་དཔལ་འབྱོར་ལུ་དངུལ་ཀྲམ་ཐེར་འབུམ་2མ་ལངམ་ཅིག་གི་ཕན་ཐོགས་འདུག་ཟེར་ཨིན་མས། དེ་ལས་དངུལ་ཁང་དང་ཉེན་བཅོལ་གྱི་ལས་སྡེ་ཚུ་གིས་དངུལ་ཀྲམ་ཐེར་འབུམ་14མ་ལངམ་ཅིག་ཕན་ཐོགས་ཏེ་ཡོདཔ་ད་དེ་ཡང་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་12འབད་ས་ལས་ཡར་སེང་སོང་ནུག། དེ་བཟུམ་སྦེ་བུང་ཚོང་དང་སིལ་ཚོང་གི་ལས་སྡེ་ཚུ་གིས་དཔལ་འབྱོར་ལུ་དངུལ་ཀྲམ་ཐེར་འབུམ་30དེ་ཅིག་ཕན་ཐོགས་ཡོདཔ་ཨིན་མས། སྤྱིར་སྙོམས་ལུ་ཞབས་ཏོག་གི་ལས་སྡེ་ཚུ་ནང་དཔལ་འབྱོར་བརྒྱ་ཆ་9མ་ལངམ་ཅིག་གིས་ཡར་སེང་སོང་ཡོདཔ་ད་གཞེས་ཧིང་ཡང་ལས་སྡེ་དེ་ཚུ་ནང་བརྒྱ་ཆ་7མ་ལངམ་ཅིག་གིས་ཡར་འཛེགས་ནུག། སྙན་ཞུ་དང་འཁྲིལཝ་ད་སྤྱི་ལོ་2021ལུ་ནད་ཡམས་ཀྱི་བྱེམ་ཕོག་ཡོད་རུང་དེ་གི་ཤུལ་ལས་དཔལ་འབྱོར་གྱི་གནས་སྟངས་དེ་ཡར་དྲག་འགྱོ་སྟེ་ར་ཡོདཔ་ཨིན་མས། ཏེ་ན་ཧིང་ཞབས་ཏོག་གི་ལས་སྡེ་ཚུ་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་55ལྷགཔ་ཅིག་ཕན་ཐོགས་ཏེ་ཡོད་མི་དེ་དངུལ་ཀྲམ་གུ་རྩིས་ཕབ་པ་ཅིན་ཐེར་འབུམ་138གྱི་རྩིས་ཨིན་མས། དེ་དང་གཅིག་ཁར་མི་ངོ་རེ་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཁྱབ་ཚད་དེ་གཞེས་ཧིང་ཡུ་ཨེསི་ཌོ་ལར་3800ལྷགཔ་ཅིག་འབད་ས་ལས་ན་ཧིང་ཡུ་ཨེསི་ཌོ་ལར་4000དེ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ནང་ཞབས་ཏོག་ཡར་དྲག་གཏང་ནིའི་དོན་ལུ་གསོ་བའི་ལྷན་ཁག་གིས་ལྟེ་བ་དེ་ཚུ་ནང་གསོ་བའི་ལཱ་འབད་མི་དང་ཅ་ཆས་ཚུ་ཐེབས་བཙུགས་ནི་ཨིན་མས། དེ་ཡང་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གསོ་བའི་བློན་པོ་གིས་གསུངས་ཡི། ཏེ་ཁྲོམ་སྡེ་གསོ་བའི་ལྟེ་བའི་གི་ནང་ལུ་ཞབས་ཏོག་ལེགས་ཤོམ་སྦེ་བྱིན་དགོ་མི་དེ་ཡང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་རིན་ཆད་མེད་པར་ནདཔ་སྟོང་ཕྲག་ལས་བཅད་དེ་ཤོང་མ་ཤོང་སྦེ་འོང་མི་དེ་མར་ཕབ་འབད་ནི་གི་དོན་ལུ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ལྟེ་བ་ཚུ་ནང་ལུ་གློག་པར་བཏབ་ནི་དང་ཕོཝ་ནང་ནད་གཞི་བརྟག་དཔྱད་འབད་ནི་གི་ཨལ་ཊ་སའུནཌ་གི་འཕྲུལ་ཆས་དེ་ལས་ཚན་རིག་བརྟག་དཔྱད་འབད་སའི་མཐུན་རྐྱེན་ཚུ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལཱ་འབད་མི་ལངམ་སྦེ་མེདཔ་ལས་ལྟེ་བ་ག་ར་ནང་ལས་ཞབས་ཏོག་ཚུ་བྱིན་མི་ཚུགས་པས་ཟེར་གསུངས་ཡི། ཏེ་ང་བཅས་ནཱ་མུ་ཏིག་ཐང་འབད་བའི་ནང་སེམས་རྟོགས་ཁ་གི་ནང་ཌོག་ཊར་གཅིག། ཏེ་དེ་ལས་དེ་དང་ཅོག་ར་འཐདཔ་སྦེ་ཁོང་གསོ་བའི་གི་བརྟག་དཔྱད་འབད་མི་དེ་ཚུ་ག་ར་ཨོ་པི་ཌི་གི་ཨ་ནི་གཅིག། ཏེ་དེ་ལས་བདུན་ཕྲག་གཅིག་ནང་ཚར་གཅིག་ཁྱད་ཆོས་སི་པེ་ཤ་ལིསཊ་ཨ་ནི་རོ་ཊེ་ཤཱན་ནང་སྦེ་ཨ་ནི་ཚུ་ནང་ཐོན་འོང་ཟེར་ཞུ་ནི་ཨིན་ལགས། དོ་རུང་བློན་པོ་གིས་ལྟེ་བ་ཚུ་ནང་ལུ་སྤྱིར་བཏང་གི་སོ་བརྟག་དཔྱད་འབད་ནི་གི་འཕྲུལ་ཆས་རེ་བཙུགས་འོང་ཟེར་ཨིན་མས། ཨིན་རུང་ད་རེས་སྡེབ་སྲིད་གསོ་བའི་ལྟེ་བ་ནང་ནདཔ་འོང་མི་དེ་ཅིག་ར་མེདཔ་ལས་མཐུན་རྐྱེན་དེ་ཚུ་དེ་འཕྲོ་ལས་བཙུགས་མ་ཚུགས་རུང་ཤུལ་ལས་ནདཔ་འོང་མི་གི་གྱངས་ཁ་ཡར་སེང་འགྱོ་བ་ཅིན་མཐུན་རྐྱེན་ཚུ་བཙུགས་འོང་ཟེར་གསུངས་ཡི། ཏེ་མཐུན་རྐྱེན་དེ་ཚུ་ཡང་དུས་ཅི་སྤྱི་ཟླ་དགུ་པའི་ཟླ་མཇུག་ཁམས་ཅིག་ཁར་བཙུགས་ཚུགས་པའི་རེ་བ་འདུག། ཁྲོམ་སྡེ་གསོ་བའི་ལྟེ་བ་ཚུ་ཡང་ན་ཧིང་ཨེ་ཤི་ཡ་གོང་འཕེལ་དངུལ་ཁང་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ཡོདཔ་ད་ཁྲོམ་སྡེ་གསོ་བའི་ལྟེ་བ་ཚུ་ཕུན་ཚོགས་གླིང་ལུ་ཡང་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་རེ་ལི་ལམ་གཉིས་བསལ་ནི་གི་འོས་འབབ་ཀྱི་བརྟག་ཞིབ་འབད་ནི་དེ་དུས་ཅི་གི་ལོ་མཇུག་བསྡུ་ཁམས་ཅིག་ལུ་འབད་ཚར་བའི་རེ་བ་འདུག། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་གསུངས་མི་ནང་དགེ་ལེགས་ཕུག་དང་ཀོག་ར་ཇར་གྱི་བར་ན་རེ་ལི་གི་ལམ་གྱི་མཐའ་དཔྱད་ཀྱི་ཞིབ་འཇུག་དེ་ད་ལྟོ་འབད་བའི་བསྒང་ར་ཡོད་ཟེར་ཨིན་མས། ཨིན་རུང་བསམ་རྩེ་དང་བ་ན་ཧཊ་གི་བར་ན་ལམ་གྱི་ས་གོ་སྟབས་བདེ་ཏོག་ཏོ་མེདཔ་ལས་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་ས་གོ་ལེགས་ཤོམ་ཅིག་བལྟ་ནི་གི་དོན་ལུ་ཞིབ་འཇུག་འབད་དོ་ཡོདཔ་སྦེ་གསུངས་ཡི། ཏེ་ད་རེས་རེ་ལིའི་ལམ་བསལ་ནི་གི་དོན་ལས་འོས་འབབ་ཡོད་པའི་ས་གོ་གཉིས་ངོས་འཛིན་འབད་དེ་ཡོད་རུང་མཐའ་དཔྱད་ཀྱི་གྲོས་ཐག་བཅད་མ་ཚུགས་པར་ཡོདཔ་ཨིན་མས། རེལ་གྱི་ལམ་འཐེན་ནི་གི་དོན་ལུ་དང་དེ་ལས་རེལ་གྱི་ཞབས་ཏོག་ང་བཅས་རྒྱལ་ཁབ་ནང་འབག་འོང་ནི་གི་དོན་ལུ་ཉིན་གུང་གི་ལཱ་འདི་ཚུ་ར་ཕི་ཟི་བི་ལི་ཊི་སི་ཊ་ཌི་ལོ་ཌོ་རིང་ཌི་ཛའིན་ལོ་ས་ཁྲ་འདི་ཚུ་བཟོ་ནི་ཨ་ནི་འདི་ཚུ་གི་ད་དུས་ཚོད་ཧ་ལམ་ང་བཅས་ཀྱིས་ཞིབ་འཚོལ་འབད་དེ་གི་བལྟཝ་ད་ལུ་ཧ་ལམ་དོ་རུང་ཟླཝ་དྲུག་དེ་ཅིག་འགོར་ནི་བཟུམ་ཅིག་འདུག་ཟེར་ཞུ་ནི། ང་བཅས་ཀྱི་དམིགས་གཏད་འབད་བ་ཅིན་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ས་ཁྲ་དང་ཡིག་ཆ་འདི་ཚུ་གི་ལཱ་འདི་ཚུ་ཉིན་གུང་གི་ལཱ་འདི་ཚུ་འདི་ག་ར་མཇུག་བསྡུ་ཞིནམ་ལས་དེ་ལས་ང་བཅས་ཀྱིས་ངོ་མ་ལཱ་འདི་འགོ་བཙུགས་ནི་ཟེར་ཞུ་ནི། ངོ་མ་ལཱ་འགོ་བཙུགས་ཞིནམ་ལས་ད་མཇུག་བསྡུ་ནི་གི་དོན་ལུ་ག་དེམ་ཅིག་འགོར་ནི་ཨིན་ན་ཟེར་བ་ཅིན་ཧ་ལམ་ང་བཅས་ཀྱིས་ཕོ་ཚོད་ད་ལྟོ་ལོ་ལྔ་གི་ཕོ་ཚོད་བཀལ་ཏེ་གི་ཡོད་ཟེར་ཞུ་ནི་ལགས། སྤྱི་ལོ་2022ལུ་དར་དཀར་ན་རྫོང་ཁག་བདག་སྐྱོང་གིས་དར་དཀར་དཔལ་ལ་ལུ་ས་ཡི་ཇོ་བདག་332ལུ་ས་ཆ་བདག་དབང་གི་ལག་ཁྱེར་ཚུ་བྱིན་པའི་ཤུལ་ས་ཡི་ཇོ་བདག་ལ་ལུ་ཅིག་གིས་ཁྲོམ་ཁ་ལུ་སྒེར་གྱི་བཟོ་སྐྲུན་གྱི་ལཱ་ཚུ་ཡང་འགོ་བཙུགས་ནུག། ཨིན་རུང་ས་ཡི་ཇོ་བདག་ཚུ་ལུ་ཁྲོམ་དེ་ཁར་བཟོ་སྐྲུན་གྱི་ལཱ་འབད་མི་མང་སུ་སྦེ་ཐོན་པ་ཅིན་ཆུ་ལངམ་སྦེ་མི་འོང་ནི་མས་ཟེར་བའི་གི་ཚ་གྱང་ལང་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་རྫོང་ཁག་བཟོ་རིག་ལས་ཚན་གྱིས་ཁྲོམ་གྱི་ས་གནས་ཁག་གསུམ་ནང་ས་ཡི་ཇོ་བདག་33ལུ་བཟོ་སྐྲུན་གྱི་གནང་བ་ཚུ་བྱིན་ཡོདཔ་ད་དེ་གི་གྲས་ལས་སྒྲིང་ཁྱིམ་གཉིས་གྲུབ་ཡོདཔ་ད་10འདི་ད་རེས་རྐྱབ་པའི་བསྒང་ཨིན་མས། ཨིན་རུང་ཆུ་ལངམ་སྦེ་མེདཔ་ལས་ཇོ་བདག་ལ་ལུ་ཅིག་གིས་བཟོ་སྐྲུན་གྱི་དོན་ལུ་ཁྲོམ་གྱི་འཐུང་ཆུ་དང་ཆར་ཆུ་དེ་ལས་ཆུའི་པམཔ་ཚུ་ལག་ལེན་འཐབ་དོ་ཡོདཔ་མས། ཏེ་ཇོ་བདག་དག་པ་ཅིག་གིས་བཟོ་སྐྲུན་གྱི་ལཱ་འགོ་བཙུགས་ནི་སྦེ་ཡོད་མི་དང་བསྟུན་ས་ཡི་ཇོ་བདག་ཚུ་གིས་རྫོང་ཁག་བདག་སྐྱོང་ལུ་ཁྲོམ་གྱི་ཆུའི་ལས་འགུལ་གསརཔ་དེ་ལས་ཆུ་ག་དེ་མགྱོགས་མགྱོགས་ཅིག་སྦེ་བཏང་གནང་ཟེར་ཞུ་བ་འབད་དོ་ཡོདཔ་ཨིན་མས། གཞུང་གི་ཆུ་ཨིན་ཟེར་སླབ་སྦེ་ན་ཧིང་གཞེས་ནིང་ད་རེ་ཌི་ཡར་སོང་ཡི་ཟེར་གསུངས་ཏེ་ལགས། ཏེ་ད་ལྟོ་ཡང་ཆུ་བྱིན་ནི་མིན་འདུག། ཏེ་ད་ལྟོ་ནཱ་བིལ་ཌིང་རྐྱབ་པའི་སྒང་ལས་འདི་གནམ་མེད་ས་མེད་ཆུ་གི་དཀའ་ངལ་ཐོན་སྦེ་ཏེ་ཨ་ནི་འཐུང་ཆུ་གི་ནང་ལས་ཕར་ཨ་ནི་པའིཔ་ཐིབ་སྦེ་ཨ་ནི་སྦེ་ཏེ་ད་རིས་ནངས་པ་ཏེ་ཨ་ནི་ཆརཔ་རྐྱབ་སྟེ་གིས་ཨ་ནི་ཧོ་ཀ་ནང་ལས་ཆུ་ཆུང་ཀུ་ཅིག་ཐོན་ཏེ་ཡོད་པས་ལགས། ཏེ་ཨ་ནི་གིས་ཏེ་ཨ་ཙི་ཅིག་ཨིན་མས་ལགས། ཏེ་ཆརཔ་མ་རྐྱབ་པ་ཅིན་འདི་ཡང་སྐམ་ནི་ལགས། ཏེ་ཆུ་འདི་ཡར་ལས་མགྱོགས་པ་ར་ཨ་ཙི་མགྱོགས་སུ་ཅིག་སྦེ་ར་གནང་མ་ཚུགས་པ་ཅིན་ད་ཁྱིམ་འདི་བར་ན་ཁོ་ལས་ལུས་ནི་བཟུམ་ཅིག་འདུག་ལགས་སར། घरहरू बनाउँदैछ, कन्स्ट्रक्सनहरू हुँदैछ। अनि अहिले पानीको चाहिँ अलिकति प्रब्लमै छ। ཁྲོམ་ཁ་ལུ་བཟོ་སྐྲུན་གྱི་ལཱ་འགོ་བཙུགས་མི་ལེ་ཤ་ཐོན་དོ་ཡོདཔ་ལས་ཆུ་མ་ལངམ་སྦེ་དཀའ་ངལ་ཐོན་དོ། ལས་མི་ཚུ་ལས་ཆུ་བཀྲམ་སྤེལ་གསརཔ་དེ་གིས་སྟབས་མ་བདེཝ་ཚུ་སེལ་ཚུགས་པའི་རེ་བ་བསྐྱེད་དེ་ཡོད་རུང་སེལ་མ་ཚུགས། དེ་འབདཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཆུའི་ལས་འགུལ་གསརཔ་དེ་ཆུ་ག་དེ་མགྱོགས་མགྱོགས་བཏང་ཚུགས་པ་ཅིན་བཀའ་དྲིན་ཆེ་ནི་མས། त्यसले गर्दाखेरि अब हाम्रो पानीको दुःख अलिक सुविधा हुन्छ होला भन्ने आशा चाहिँ छ। རྫོང་ཁག་ཚོགས་འདུའི་ཁྲི་འཛིན་ཡང་ཨིན་མི་བཙན་མདའ་སྒང་རྒཔོ་གིས་ཁྲོམ་ཁ་ལུ་ཆུ་ལངམ་སྦེ་དུས་ཚོད་ཁར་ཐོབ་ཚུགས་པ་ཅིན་ཁྲོམ་གྱི་འཆར་གཞི་དང་འབྲེལ་བའི་ལཱ་ཚུ་ཡང་མགྱོགས་པ་འབད་ཚུགས་ནི་མས་ཟེར་བཤད་ཅི། དར་དཀར་དཔལ་ལ་ཁྲོམ་ནང་སྡོད་མི་འདི་ཚུ་གིས་ལགས། ད་ཁྱིམ་རྐྱབ་ནི་གི་ད་ག་ར་གྲ་སྒྲིག་ཞུ་ནི་ལགས། ད་ལྟོ་ཡར་ལས་ཨ་ནི་ཆུ་མ་བཏང་ནི་འདི་གིས་ལགས། ཆུ་གི་ཆུ་ཨ་ཙི་ཅིག་ནཱ་མེད་ནི་འདི་གིས་ཨ་ཙི་སྟབས་མི་བདེ་ཞུ་ནི་ལགས། ད་ཕར་ལས་ཆུ་བཏང་དེ་ལས་ནཱ་ཊེང་ཀི་ཆེ་ཆེ་བཀལ་གནང་པ་ཅིན་དེ་ལས་འབདན་ང་བཅས་ནཱ་གི་དར་དཀར་དཔལ་ལ་གི་ལོ་ཁོང་ཚོང་པ་འདི་ཚུ་གིས་ག་ར་གིས་ད་ཁྱིམ་རྐྱབ་ནི་མས་ཟེར་ཞུ་ནི་ལགས། རྫོང་ཁག་བཟོ་རིག་འགོ་དཔོན་གྱིས་ང་བཅས་རྒྱང་བསྒྲགས་ལུ་ཆུའི་ཀ་ཁ་ལས་ཆུ་བཀྲམ་སྤེལ་འདི་བརྟག་དཔྱད་འབད་ཞིནམ་ལས་ཟླཝ་དག་པ་ཅིག་གི་ཧེ་མ་དར་དཀར་དཔལ་ལ་ཁྲོམ་གྱི་ལྟག་ལུ་ཡོད་པའི་ཆུ་ལེགས་བཅོས་ཁྲུས་ཁང་ནང་བཏང་སྟེ་ཡོད་ཟེར་ཨིན་མས། ཨིན་རུང་ཆུ་ལེགས་བཅོས་ཁྲུས་ཁང་འདི་མ་གྲུབ་པར་ཡོདཔ་ལས་ཆུ་བཀྲམ་སྤེལ་འདི་བཀག་བཞག་ཡི་ཟེར་ཨིན་མས། ཁོ་གིས་སླབ་མི་ནང་ཁག་འབག་འདི་ཆུ་ལེགས་བཅོས་ཁྲུས་ཁང་འདི་ཧེ་མའི་ཟླཝ་ནང་རྫོང་ཁག་བདག་སྐྱོང་ལུ་རྩིས་སྤྲོད་དེ་ཡོདཔ་ད་ཆུ་བཀྲམ་སྤེལ་གསརཔ་འདི་ཁྲུས་ཁང་ནང་ད་རེས་ལྷོད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། དེ་ལས་ཆུ་འདི་གནས་སྐབས་ཀྱི་ཆུ་དུང་ཚུ་དང་མཐུན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་རིན་ཆེན་ཟུར་དང་སྨན་ཆུ་གཡུས་ཚན་ནང་ལོ་ལས་བཅད་དེ་འཐུང་ཆུའི་དཀའ་ངལ་བྱུང་མི་དེ་ད་རེས་ཆུའི་པམཔ་བཙུགས་ཏེ་སྦེ་ཆུ་བསྐྱལ་ཚུགས་ཏེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གཡུས་ཁའི་མི་ཚུ་གིས་ཆུ་ལངམ་སྦེ་མེདཔ་ལས་ཚོད་བསྲེ་གི་ལཱ་ཚུ་ཡང་འབད་མ་ཚུགས་པར་ལུས་སོ་ཡི་ཟེར་བཤད་ཅི། ཨིན་རུང་ད་རེས་གཡུས་ཚན་གཉིསཔོ་དེ་ནང་ལུ་ཁྱིམ་གུང་པ་40ལྷགཔ་ཅིག་ཡོད་མི་ཚུ་ལུ་ཆུ་མ་ཆད་པར་ཐོབ་སྟེ་སྦེ་ཟླཝ་ཡང་ལང་དོ་ཡོདཔ་ཨིན་མས། ཆུ་འདི་ཡང་རིན་ཆེན་ཟུར་དང་སྨན་ཆུ་གཡུས་ཚན་གྱི་འོག་ལུ་ཡོད་མི་ཆུའི་རྐ་ནང་ལས་པམཔ་བཙུགས་ཏེ་སྦེ་ཆུ་རྫིང་ནང་ལུ་བསྐྱལ་ཡོདཔ་ཨིན་མས། ཏེ་ཆུ་ལི་ཊར་འབུམ་ཕྱེད་དང་གཉིས་མ་ལངམ་ཅིག་ཤོང་མི་ཆུ་རྫིང་འདི་ནང་ལུ་ཆུའི་རྐ་སོ་སོ་ནང་ལས་པམཔ་གསུམ་བཙུགས་ཏེ་སྦེ་ཆུ་བཀང་དོ་ཡོདཔ་ད་ཆུ་བཏང་མི་དེ་གིས་བདུན་ཕྲག་གཅིག་ནང་ལུ་ཆུ་བཏང་པ་ཚར་གཅིག་འགྱོ་དོ་ཟེར་ཨིན་མས། ཆུའི་ལས་འགུལ་དེ་གི་དོན་ལུ་དུས་ཚོད་ལེ་ཤ་ཅིག་ར་འགོར་ཏེ་ཡོད་རུང་ད་རེས་ཁྱིམ་གྱི་སྒོ་ཁ་ལས་ཕར་ཆུ་མ་ཆད་པར་འོང་ནི་དེ་གིས་མི་སེར་ཚུ་དགའ་བཟུམ་དང་བཅས་པའི་སེམས་དགའ་ཡི་ཟེར་བཤད་ཅི། ད་གཞུང་གིས་ཨ་ནི་ཚུ་ཅིག་པམཔ་བཙུགས་གནང་ཨ་ནི་འབདཝ་ད་ལུ་ ད་ང་བཅས་མི་ཆ་བའི་སྐོར་པམ་ང་བཅས་ཨོ་པ་རེ་ཊར་གཉིས་ཨིན་ལགས། པམ་ཨ་ནི་གི་ད་ད་ལྟོ་འདི་ཧབ་ཏ་རེ་ལུ་ཚར་རེ་བཏང་དགོ་ཞུ། ཨ་ནི་འབདཝ་ད་ལུ་ད་ཨ་ནི་པམ་གཅིག་ཕར་ཡོད་མི་དང་གཅིག་ནཱ་འབདཝ་ད་ལུ་ད་པམ་གཉིས་ཆ་ར་ཡར་ཆུ་བཏང་མི་འདི་མགྱོགས་མགྱོགས་སྐམ་སོང་ཞུ་ནི། འགོ་དང་པ་ཚར་གཅིག་ཆུ་འདི་ཁ་གྱེན་འཛེགས་ཏེ་ཆུ་མཛོད་ནང་ལས་ལྷོད་འོང་ག་མནོ་བའི་དོགས་པ་ཡང་ཆགས་ཡི། ཨིན་རུང་གཞུང་གི་བཀའ་དྲིན་ལས་ང་བཅས་ལུ་འཐུང་ཆུ་དཀའ་ངལ་མེད་པར་ཐོབ་སྟེ་ཡོདཔ་ལས་སེམས་དགའ་ཡི། ཧེ་མ་འབད་བ་ཅིན་ང་བཅས་ར་གྱེས་ཐོག་ཁར་ཕར་ང་བཅས་ར་གི་པམ་གྱིས་བཙུགས། ཨ་ནི་སྦེ་འབདཝ་ད་ལུ་ང་བཅས་དཀའ་ངལ་འདི་ཕོག་མས། དེ་འབདཝ་ད་ད་རེས་ནངས་པ་འདི་དཀའ་ངལ་མེད་ཟེར་ཞུ་དོ་ལགས། ཡ་རོགས་གཞུང་གི་བཀའ་དྲིན་གྱིས་སྦེ་གནམ་མེད་ས་མེད་ང་བཅས་ནཱ་ཆུ་འདི་སྒོ་ཁར་ར་བསྐྱལ་བྱིན་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ཧེ་མ་འབད་བ་ཅིན་གཡུས་ཁའི་མི་ཚུ་ཆུ་མེད་པར་ཁྱིམ་ནང་མགྱོནམ་ཚུ་འོང་སྟེ་ར་འབད་རུང་གཡང་ཟ་དོ་ཡོད་རུང་ད་རེས་ཆུ་ཁྱིམ་གྱི་སྒོ་ཁར་ར་ལྷོད་དེ་ཡོདཔ་ལས་ད་ལས་ཕར་མི་སེར་ཚུ་གི་མི་ཚེའི་གནས་སྟངས་འདི་ཡར་དྲག་འགྱོ་བའི་གི་རེ་བ་བསྐྱེད་དོ་ཟེར་བཤད་ཅི། གནམ་གྱི་ཉི་ཟླ་རི་ནངས་པ་བཟུམ་སྦེ་ཆུ་དཀའ་ངལ་མེད་པར་འོང་པ་ཅིན་སེམས་དགའ་ནི་མས། ཆུ་ཡོད་པའི་སྒང་ལས་ཨ་རྟག་བཟུམ་སྦེ་གཙང་སྦྲ་བསྟེན་མ་ཚུགསཔ་མིན་འདུག། དེ་བཟུམ་སྦེ་ཚོད་བསྲེ་གི་ལཱ་འབད་ནི་དང་གཡུས་ཁ་ལུ་ཁྱིམ་རེ་རྐྱབ་དགོ་རུང་སྟབས་བདེ་ཏོག་ཏོ་སོང་ཡི། ཀོ་པི་ཅིག་བཙུགས་ཏེ་འབད་རུང་ལ་ཕུག་ཅིག་བཙུགས་ཏེ་འབད་རུང་ནམ་དགུན་ལུ་འདི་ང་བཅས་ཀྱི་ཨ་ནི་ཆུ་མེད་པ་ཅིན་དཀའ་ངལ་ཨ་ནི་ཐོན་མས། ད་རེས་ནངས་པ་འདི་ད་འདི་ད་ཚོད་བསྲེ་གི་དཀའ་ངལ་ལོ་ག་ཅི་གི་དཀའ་ངལ་ཟེར་ད་འདི་ཆུ་ལྷོད་ཞིནམ་ལས་འདི་མི་ཐོན་འོང་ཟེར་མནོཝ་མས་ལགས། ལས་འགུལ་འདི་མཇུག་བསྡུ་སྟེ་ཡོད་རུང་ད་ལྟོ་མི་སེར་ཚུ་ལུ་རྩིས་མ་སྤྲོད་པར་འདུག། ཏེ་མི་སེར་ཚུ་ཡང་ད་ལས་ཕར་ཨ་རྟག་བཟུམ་སྦེ་ཆུ་སྒལ་པར་བཀལ་ཏེ་དབོར་བར་འགྱོ་དགོཔ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཕུརཔ་གིས་སྙན་ཞུ་འབདཝ་ཨིན། ལྷོ་ཨེ་ཤི་ཡ་ལུ་ནགས་ཚལ་ཉམས་ཏེ་ཡོད་མི་ཚུ་ལུ་འདི་གསོ་ནི་གི་ལས་རིམ་སྦོམ་ཤོས་ཅིག་ཨིན་མི་The Great People's Forest of Eastern Himalayas ཟེར་མི་ལས་རིམ་འདི་གིས་ཡུ་ཨེསི་ཌོ་ལར་ཐེར་འབུམ་གཅིག་བསྡུ་ཞིནམ་ལས་ཤིང་ཐེར་འབུམ་གཅིག་བཙུགས་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་ལས་རིམ་འདི་གིས་འབྲུག་དང་བང་ལ་དེཤ་དེ་ལས་རྒྱ་གར་དང་བལ་པོ་ལུ་ས་ཆ་ཧེག་ཊར་ས་ཡ་གཅིག་ཨ་རྟག་ཧ་ལུ་བཟོ་ཞིནམ་ལས་སྲུང་སྐྱོབ་འབད་ནི་གི་རྩིས་རྐྱབ་ཨིན་མས། ཏེ་ཁ་ཙ་ཁ་ཉིནམ་ཅིག་ཁར་ལས་རིམ་འདི་གི་སྐོར་ལས་ལོ་རྒྱུས་ཚུ་བཤད་མི་དང་འབྲེལ་སྤུ་ན་ཁ་ལུ་སློབ་གྲྭ་དང་མི་སྡེ་ལས་ངོ་ཚབ་ཚུ་དེ་ལས་དགེ་སློང་ཚུ་བརྩིས་ཏེ་སྦེ་མི་40དེ་ཅིག་གིས་ཉིནམ་གཉིས་ཀྱི་རིང་སྦྱོང་བརྡར་གྱི་ལས་རིམ་ཅིག་ནང་གྲལ་ཁར་གཏོགས་ནུག། འབྲུག་ལུ་ལས་རིམ་འདི་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་དང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་འགོ་འདྲེན་འཐབ་ནི་ཨིནམ་ད་ཁོང་གིས་རྒྱལ་ཁབ་ནང་འཁོད་ལུ་ནགས་ཚལ་དང་སྒེར་གྱི་ས་ཆ་དེ་ལས་སློབ་གྲྭ་ཆ་མཉམ་ནང་ཤིང་ཚུ་བཙུགས་ནི་ཨིན་མས། ཏེ་ཁོང་གིས་འབད་བ་ཅིན་སྤྱི་ལོ་2030གི་ནང་འཁོད་ཤིང་ས་ཡ་10བཙུགས་ཚུགས་པའི་རྩིས་ཨིན་མས། སྦྱོང་བརྡར་གྱི་སྐབས་ཉམས་སྲུང་གི་ལོ་རྒྱུས་ཚུ་མི་སྡེ་བརྡ་བརྒྱུད་ནང་སྙན་ཞུ་འབད་ནི་དང་བཤད་ཐངས་ཚུ་ལྷབ་ནུག། ད་རུང་ཁོང་རའི་འགྲུལ་འཕྲིན་ཚུ་ལག་ལེན་འཐབ་སྟེ་གློག་བརྙན་གྱི་པར་བཏབ་ཐངས་དང་སྒྲ་བཟུང་ཐངས་དེ་ལས་དྲི་བ་དྲིས་ལན་འབད་ཐངས་ཚུ་ཡང་ལྷབ་ཡོདཔ་ཨིན་མས། དེ་གིས་མ་ཚད་རྩོམ་འབྲི་འབད་ཐངས་ཚུ་ཡང་ལྷབ་ནུག། ཨ་ནི་ཨ་ལུ་འདི་ཚུ་ལུ་ད་རེས་ཨ་ནི་དཔེ་སྟོན་བཟུམ་ཅིག་སྦེ་ང་བཅས་ཀྱིས་ཁོང་གི་ཨ་ནི་བརྡ་བརྒྱུད་ནང་ལས་ཕར་ཨ་ནི་སོ་ཤལ་མི་ཌི་ཡ་ནང་ལས་ཕར་ཤེར་འབད་ནི་གི་དོན་དག་ལས་པར་བཏབ་ཐངས་དེ་ལས་བི་ཌི་ཡོ་འདི་ཚུ་བཟོ་ཐངས་དེ་ལས་ཁོང་ར་གི་ཨ་ནི་ཀོན་ཛར་ཝེ་ཤཱན་ལཱ་འབད་མི་ཚུ་ཨ་ནི་གནས་ཚུལ་སྦེ་ཤེར་འབད་ནི་གི་དོན་དག་ལས་ཨ་ནི་ཊེ་ནིང་འདི་བྱིན་མི། ཁོང་གིས་སྲུང་སླབ་ནི་འདི་སླབ་ཐངས་འདི་འབད་བ་ཅིན་ལགས་ང་བཅས་ཀྱིས་དང་པ་ར་ཁོང་ལུ་ཚིག་འདི་ཚུ་ཨ་ཙི་ཉུང་སུ་ཅིག་སྦེ་དེ་འབདཝ་ད་ཨ་ཙི་ཁོང་གི་ཚིག་ཉུང་སུ་འདི་ཨ་ནི་ཉུང་སུ་འདི་འབད་རུང་ཁོང་གི་ཚིག་འདི་ཨ་ཙི་ཤུགས་ཡོདཔ་སྦེ་བཟོ་ཚུགསཔ་སྦེ་བཟོ་ནི་གི་དོན་ལུ་ང་བཅས་ཀྱིས་སྦྱོང་བརྡར་ནང་ལུ་ག་དེ་སྦེ་ཤུགས་ཡོདཔ་སྦེ་བཟོ་ནི་དོན་བཟོ་ནི་ཨིན་ན་ཨ་ནི་འདི་ལྷབ་ཅི་ཟེར་ཞུ་ནི་ཨིན་ལགས། ཏེ་ད་ཨ་ནི་བཟུམ་ས་གོ་ཏེ་དགའ་ཏོག་ཏོ་ནགས་ཚལ་ནང་ལས་ཕར་འགྱོ་སྟེ་པར་རེ་བཏབ་ཤིང་འདི་ཚུ་པར་རེ་བཏབ་སྟེ་ཨ་ནི་སྦེ་ཏེ་ད་བི་ཌི་ཡོ་ཆུང་ཀུ་རེ་བཟོ་སྦེ་ཏེ་ད་ནགས་ཚལ་འདི་ག་དེ་དྲག་དྲག་བདག་འཛིན་འཐབ་ན་ཟེར་ཏེ་ནགས་ཚལ་འདི་ཡོད་པ་ཅིན་འཐུང་ཆུ་གི་དཀའ་ངལ་ལས་འབད་རུང་མི་འབྱུང་ནི་གི་ཏེ་ཐབས་ལམ་སྦོམ་བཟུམ་ཅིག་སྦེ་ཚོར་ཡི། ཏེ་ཤིང་འདི་ག་དེ་དྲག་དྲག་བདག་འཛིན་འཐབ་ན་ཟེར་ཏེ་སྲུང་འདི་ཨ་ནི་བཟུམ་སྦེ་བཟོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ཤིང་འདི་ཚུ་བལྟ་སྦེ་ང་བཅས་ནི་ཕེསི་ནེཊ་ཐེབས་སྦེ་ཤིང་ཨ་ནི་མེད་པ་ཅིན་པོརོབ་ལེམ་ག་ཅི་འོང་ནི་མས། དེ་ཤིང་ཡོདཔ་ད་ང་བཅས་ཤེས་ཐོབ་ཡོད་སྨོ། ཨ་ནི་ཚུ་གི་སྐོར་ལས་ཨ་ནི་ག་དེ་སྦེ་ཨིན་གེ་ཅིག་ཟེར་སོང་ན་ཨ་ནི་བཟུམ་སྦེ་བལྟ་སྦེ་ཨ་ནི་བཟོ་ནི། སྦྱོང་བརྡར་འདི་ཡང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གཉིས་ཀྱིས་འགོ་འདྲེན་འཐབ་ནུག། We train these people on how to tell their own ང་བཅས་ཀྱིས་ཁོང་ལུ་ཁོ་རའི་ལོ་རྒྱུས་ཚུ་བཤད་ཐངས་ཀྱི་སྐོར་ལས་བསྟན་བྱིན་ཡི། ཁོ་རའི་སྲུང་ཚུ་པར་གྱི་ཐོག་ལས་ག་དེ་སྦེ་བསྟན་ནི་ཨིན་ན་མི་ག་ར་གིས་སྲུང་ག་ནི་བ་སྤྲོ་བ་ཆེཝ་སྦེ་སླབ་ནི་འདུག། To be honest, everyone has an amazing story to tell. Our main ང་བཅས་ཀྱིས་ལོ་རྒྱུས་བཤད་ནིའི་ལས་རིམ་འགོ་འདྲེན་འཐབ་མི་འདི་ཡང་མི་སྡེའི་གནས་ཚད་ལས་ལོ་རྒྱུས་བཤད་མི་ག་དེ་མང་མང་ཐོན་ནིའི་དོན་ལུ་ཨིན། དེ་འབདཝ་ལས་ང་བཅས་ཀྱིས་འཛམ་གླིང་ལུ་ང་བཅས་ར་གི་ལུང་ཕྱོགས་ཀྱི་ལོ་རྒྱུས་བཤད་ཚུགས་ནི་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སྲུང་བཟོ་སྟེ་ཡོད་མི་ཚུ་ཨ་ཛར་བཱའི་ཇཱན་གྱི་རྒྱལ་ས་བཱ་ཀུ་ལུ་སྦེ་ཚོགས་ནི་ཨིན་མི་གནམ་གཤིས་ཀྱི་ཞལ་འཛོམས་COP29དང་ནིའུ་ཡོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་གནམ་གཤིས་ཀྱི་བདུན་ཕྲག་ཚུ་གི་སྐབས་སྟོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཕུརབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རྩེད་རིགས་ཀྱི་གནས་ཚུལ་ནང་ལུ་ད་རེས་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་ཕི་ཕ་རྒྱལ་སྤྱིའི་ཨམ་སྲུའི་མཐུན་ལམ་གྱི་རྐང་རྩེད་འགྲན་བསྡུར་ནང་འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་འགྲན་བསྡུར་ཁག་གཉིས་པ་དེ་རྩེད་འགྲན་འབད་ཡི། ཏེ་དེ་ཁར་བང་ལ་དེཤ་གི་སྡེ་ཚན་གྱིས་གོལ་བཞི་བཙུགས་ཏེ་རྒྱལ་ཡོདཔ་ད་འབྲུག་པའི་སྡེ་ཚན་གྱིས་གོལ་གཉིས་བཙུགས་ཚུགས་ནུག། ཏེ་སྡེ་ཚན་གཉིས་ཀྱི་བར་ན་འགྲན་བསྡུར་དང་པ་དེ་གཟའ་ཕུརཔ་གི་ཚེ་རྩེ་ཡོདཔ་ད་དེ་ཁར་ཡང་བང་ལ་དེཤ་གི་སྡེ་ཚན་གྱིས་གོལ་ལྔ་བཙུགས་ཏེ་སྦེ་རྒྱལ་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། རྒྱལ་ཁབ་གཉིས་ཀྱི་བར་ན་རྐང་རྩེད་འདི་ཡང་དུས་ཅི་སྤྱི་ཟླ་10པའི་ནང་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་གྱི་དོན་ལུ་གྲ་སྒྲིག་གི་སྦྱང་བ་བཟུམ་ཅིག་ཨིནམ་སྦེ་བཤད་ཅི། ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་རྩེད་འགྲན་འདི་གཞུང་འབྲེལ་དུ་ཁ་ཙ་ཕྱི་རུ་ལས་འགོ་བཙུགས་ནུག། ཏེ་ལས་རིམ་འགོ་བཙུགས་ཀྱི་དུས་སྟོན་འདི་ཡང་ཨ་རྟག་དང་མ་འདྲཝ་སྦེ་འགོ་འདྲེན་འཐབ་ཡོདཔ་ད་དེ་ཡང་འཛམ་གླིང་ནང་འཁོད་ལས་ལུས་རྩལཔ་ཚུ་རྒྱལ་ས་པེ་རིས་ཀྱི་སེན་ཆུ་གུ་ལས་གྲུ་རྐྱབ་སྟེ་སྦེ་རྩེ་ཡོདཔ་ཨིན་མས། དུས་སྟོན་འདི་ཁར་འབྲུག་པའི་ལུས་རྩལཔ་ཚུ་རྒྱལ་ཡོངས་རྒྱུན་སྤྱོད་གཟབ་སྤྲོས་སྡོད་དེ་ཐོན་ཡོདཔ་ད་འབྲུག་པའི་སྡེ་ཚན་གྱི་དོན་ལུ་གནམ་བྱཱར་གྱི་ཨོ་ལིམ་པིག་ལས་རིམ་འདི་ནང་རྩལ་རྐྱབ་མི་སངས་རྒྱས་བསྟན་འཛིན་གྱིས་རྒྱལ་དར་འབག་སྟེ་འགོ་བཙུགས་ནུག། ཏེ་འབྲུག་པའི་སྡེ་ཚན་ནང་ལུས་རྩལཔ་གསུམ་དང་སློབ་སྟོན་པ་གཉིས་ཡོདཔ་ཨིན་མས། སངས་རྒྱས་བསྟན་འཛིན་གྱིས་མི་ཊར་100རྩལ་རྐྱབ་ནིའི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་སངས་རྒྱས་ཀྱི་སྐོར་ཐེངས་དང་པ་འདི་འབྲུག་ལུ་འབད་བ་ཅིན་སྤྱི་ཟླ་འདི་གི་སྤྱི་ཚེས་30གི་ཚེ་ཕྱི་རུ་ཆུ་ཚོད་7དང་སྐར་མ་15ལུ་བལྟ་ཚུགས་ནི་ཨིན་མས། དེ་ལས་ཀུན་བཟང་ལྷ་མོ་གིས་སྤྱི་ཟླ་8པའི་སྤྱི་ཚེས་11གི་ཚེ་བང་རྒྱུག་ནིའི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་འབྲུག་གི་ཁ་ཐུག་ལས་ཨོ་ལིམ་པིག་གི་ལས་རིམ་ནང་བང་རྒྱུག་ནི་གི་དབྱེ་ཁག་ནང་གྲལ་ཁར་གཏོགས་མི་འདི་འགོ་དང་པ་འོང་ནི་ཨིན་མས། རྒྱལ་ཡོངས་ཀྱི་མདའ་རྩེདཔ་བླམ་རྡོ་རྗེ་གིས་སྤྱི་ཟླ་འདི་གི་སྤྱི་ཚེས་21གི་ཕྱི་རུ་འབྲུག་གི་དུས་ཚོད་ཆུ་ཚོད་10དང་སྐར་མ་49ལུ་ཨི་ཊ་ལི་གི་མདའ་རྩེདཔ་ཅིག་དང་ཕྱད་ནི་ཨིན་མས། བླམ་རྡོ་རྗེ་གིས་མདའ་རྩེདཔ་ངོ་རྐྱང་གི་དབྱེ་ཁག་ནང་མདའ་རྩེདཔ་64ཡོད་ས་ལས་ཨང་28པ་ཐོན་ནུག། ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་པའི་ལུས་རྩལཔ་ཚུ་གིས་ཁོང་རའི་དབྱེ་ཁག་ནང་དོ་འགྲན་འབདཝ་དང་བསྟུན་སྙན་ཞུ་དུས་མཐུན་ཕུལ་འོང་། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ན་ཧིང་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་5དེ་ཅིག་གིས་ཡར་སེང་འགྱོ་སྟེ་དཔལ་འབྱོར་དངུལ་ཀྲམ་ཐེར་འབུམ་250དེ་ཅིག་ལུ་ལྷོད་དེ་ཡོདཔ་ཨིན་མས། ཐིམ་ཕུག་ལུ་ཁྲོམ་སྡེ་གསོ་བའི་ལྟེ་བ་ནང་ཞབས་ཏོག་ཡར་དྲག་གཏང་ནིའི་དོན་ལུ་གསོ་བའི་ལྷན་ཁག་གིས་ལྟེ་བ་དེ་ཚུ་ནང་གསོ་བའི་ལཱ་འབད་མི་དང་ཅ་ཆས་ཚུ་ཐེབས་བཙུགས་ནི་ཨིན་མས། ཧྥ་རན་སི་གི་རྒྱལ་ས་པེ་རིས་ལུ་གནམ་བྱཱར་གྱི་ཨོ་ལིམ་པིག་རྩེད་འགྲན་དེ་གཞུང་འབྲེལ་དུ་ཁ་ཙ་ཕྱི་རུ་ལས་འགོ་བཙུགས། ད་གནས་ཚུལ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6པའི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་ཁམས་མཁས་མཆོག་གཉིས་དང་ཉེན་སྲུང་འགོ་དཔོན་གཅིག་ཨོ་ཊོ་ཊེཀ་ནི་ཤཱན་གཅིག་དང་བེཀ་ཧོ་ཨོ་པ་རེ་ཊར་གཅིག་དེ་ལས་དེད་གཡོགཔ་གཅིག་དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་ས་སྟོང་འདི་ཚུའི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་8པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་དོན་ལུ་ལས་རིམ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.education.gov.bt ནང་ལུ་གཟིགས་ནི་དང་ཡང་ཅིན་17711694དང་17425476་དེ་ལས་གློག་འཕྲིན་ཁ་བྱང་རྣམ་རྒྱལ་རྡོ་རྗེ@moest.gov.bt དང་jampelc@bqpca.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་8པའི་སྤྱི་ཚེས་8ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་དངུལ་ཀྲམ་160,000སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་3གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགས་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ངེས་རེ་ལིང་རོཌསི་དང་མེན་ཧོལ་ཀ་བརསི་གེ་རེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་འཇུག་ངེས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུའི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་བྱིན་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་ཐུགས་རྗེ་དབངམོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་དང་པ་ར་བདུན་ཕྲག་གི་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ཉིནམ་གསུམ་གྱི་རིང་རྒྱ་གར་གྱི་མངའ་སྡེ་གུ་ཇུ་རཱཏ་ལུ་གཟིགས་སྐོར་གནང་ཡོདཔ་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་སྦེ་བཏང་མི་གི་ལམ་ལུགས་དེ་ལུ་ལོག་སྟེ་ར་བལྟ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་གི་ཀ་ར་ཏི་འགྲན་བསྡུར་ཐེངས་བརྒྱད་པའི་གི་ནང་ལས་འབྲུག་པའི་གི་ཀ་ར་ཏི་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་ལྔ་དང་ཟངས་ཀྱི་རྟགས་མ་37ཐོབ་ཡོད། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཉིནམ་གསུམ་གྱི་རིང་རྒྱ་གར་གྱི་མངའ་སྡེ་གུ་ཇུ་རཱཏ་ལུ་གཟིགས་སྐོར་གནང་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་སྦེ་བློན་ཆེན་ཚེ་རིང་སྟོབས་རྒྱས་བྱོན་ནུག། མི་དབང་མངའ་བདག་རིན་པོ་ཆེ་ཝ་དོ་དཱ་ར་གནམ་གྲུ་ཐང་ནང་ཕེབས་པའི་སྐབས་མངའ་སྡེ་ཡི་བློན་པོ་ཇག་དིཤ་བིཤྭ་ཀརྨ་གིས་ཕེབས་བསུ་ཞུ་ནུག། ཏེ་མི་དབང་མཆོག་གིས་མཐོ་ཚད་མི་ཊར་182འབད་མི་སར་དཱར་ཝ་ལབ་བྷའི་པ་ཊེལ་གྱི་སྐུ་འདྲ་ཡོད་ས་ལུ་གཟིགས་ཞིབ་གནང་ཡོདཔ་ད་སྐུ་འདྲ་དེ་ཡང་སར་དཱར་ཝ་ལབ་བྷའི་པ་ཊེལ་གྱི་གུས་བཏུད་ལུ་སྦེ་བཞེངས་ཡོདཔ་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་སར་དཱར་ས་རོ་ཝར་གྱི་ཆུ་ཡི་ཀ་ར་ནང་ཡང་གཟིགས་ཞིབ་གནང་ནུག། ཏེ་ཆུ་ཡི་ཀ་ར་དེ་ཁ་ལས་གུ་ཇུ་རཱཏ་དང་མ་དྷྱ་པྲ་དེཤ་དེ་ལས་མ་ཧཱ་རཱཤ་ཊ་དང་རཱ་ཇ་སི་ཐཱན་གྱི་མངའ་སྡེ་ཚུ་ནང་ལུ་ཆུ་དང་གློག་མེ་ཚུ་བཀྲམ་དོ་ཡོདཔ་ཨིན་མས། དེ་ལས་མི་དབང་མངའ་བདག་རིན་པོ་ཆེ་ཨ་མེ་དཱ་བཱད་གནམ་གྲུ་ཐང་ནང་ཕེབས་པའི་སྐབས་གུ་ཇུ་རཱཏ་གི་གཙོ་འཛིན་བློན་པོ་བྷུ་པེན་དྲ་པ་ཊེལ་གྱིས་ཕེབས་བསུ་ཞུ་ནུག། ཏེ་མངའ་སྡེའི་གཙོ་འཛིན་བློན་པོ་གིས་གཱན་དྷི་ན་གར་ལུ་སྦེ་མི་དབང་མཆོག་ལུ་ཕྱི་རུའི་ཚོགས་སྟོན་ཅིག་ཡང་དྲངས་ནུག། མི་དབང་མངའ་ཞབས་མཆོག་གིས་གུ་ཇུ་རཱཏ་གི་གཞུང་དང་མི་སེར་ཚུ་གི་ཁ་ཐུག་ལས་བསུ་བ་བསུ་སྟོན་དང་མགྲོན་སྐྱོང་ཚུ་མ་ཐུབ་ཐུབ་སྦེ་འབད་མི་ལུ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ཡོདཔ་ཨིན། མི་དབང་མཆོག་གིས་གུ་ཇུ་རཱཏ་ལུ་བཞུགས་པའི་རིང་མངའ་སྡེ་དེ་ནང་ཡོད་པའི་གཞི་རྟེན་མཐུན་རྐྱེན་དང་ལས་འགུལ་སྦོམ་ཚུ་ནང་ལས་ཕར་ལུ་གཟིགས་ཞིབ་གནང་ནི་གི་ལས་རིམ་ཡོདཔ་ཨིན་མས། དེ་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལས་རྒྱ་འབྲུག་གཉིས་ཀྱི་བར་ན་མཉམ་འབྲེལ་གྱི་གོ་སྐབས་ཚུ་གཟིགས་ཞིབ་གནང་ནི་གི་དོན་ལུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ད་རེས་ཁབ་ད་ལུ་ཡོད་པའི་གློག་ཤུགས་མེ་ག་ཝཊ་30000་འབད་མི་གློག་མེ་འཕྲུལ་ཁང་ནང་ལུ་གཟིགས་ཞིབ་གནང་ཡོདཔ་ད་གློག་མེ་འཕྲུལ་ཁང་དེ་ཡང་འཛམ་གླིང་ནང་སླར་འབྱུང་ནུས་ཤུགས་ཀྱི་ལས་འགུལ་སྦོམ་ཤོས་ཅིག་འོང་ནི་ཨིན་མས། ཏེ་གློག་མེ་ལས་འགུལ་དེ་ཡང་ཨ་དཱ་ནི་གིརིན་ཨེ་ནར་ཇི་ལི་མི་ཊེཌ་ཟེར་མི་སླར་འབྱུང་ནུས་ཤུགས་ལས་སྡེ་གིས་རྐྱབ་པའི་བསྒང་ར་ཡོདཔ་ཨིན་མས། ད་རུང་མི་དབང་མཆོག་གིས་རྒྱ་གར་ལུ་དོ་ཕབ་ལེན་འབད་སའི་ས་གོ་སྦོམ་ཤོས་ཅིག་ཨིན་མི་མུན་དྲ་པོརཊ་གི་ས་གོ་ནང་ཡང་གཟིགས་ཞིབ་གནང་ནུག། ཏེ་ནངས་པ་མི་དབང་མངའ་ཞབས་མཆོག་གིས་གུ་ཇ་རཱཏ་ཨིན་ཊར་ནེ་ཤ་ནཱལ་ཕའི་ནཱནསི་ཊེཀ་སི་ཊི་ཟེར་མི་དཔལ་འབྱོར་ལྟེ་བའི་ནང་ལུ་གཟིགས་ཞིབ་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་རེས་ནངས་པ་མི་སྡེ་བརྡ་བརྒྱུད་དང་དམིགས་བསལ་གྱིས་ར་ཊིག་ཊོག་ནང་ལུ་མི་སྡེ་ལུ་གནོད་མི་དང་མི་སྡེ་དང་མ་མཐུན་པའི་གི་ལས་རིམ་འགོ་འདྲེན་འཐབ་མི་ཡར་སེང་འགྱོ་དོ་ཡོད་མི་དང་བསྟུན་ནང་སྲིད་ལྷན་ཁག་གིས་མི་སྡེ་ལུ་གནོད་པའི་གི་ལས་རིམ་ཚུ་བཟོ་ནི་དང་འགོ་འདྲེན་འཐབ་ནི་ལས་འཛེམ་དགོ་པའི་གི་གསལ་བསྒྲགས་ཅིག་བཏང་ནུག། ཏེ་ལས་རིམ་ཚུ་གི་དོན་ལུ་ཏེ་ད་རེས་ཁྲིམས་ལུགས་འདི་ཨིན་ཟེརཝ་ཅིག་མེད་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ནང་དོན་དང་བརྡ་དོན་བརྒྱུད་འབྲེལ་ཏེ་དེ་ལས་བརྡ་བརྒྱུད་ཀྱི་བཅའ་ཁྲིམས་དང་འབྲུག་གི་ཉེས་འགེལ་ཁྲིམས་དེབ་ཚུ་གི་སྐབས་སུ་ཟེར་ཨིན་མས། ནང་སྲིད་ལྷན་ཁག་འོག་གི་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཀརྨ་རྡོ་རྗེ་དང་འཁྲིལ་བ་ཅིན་དེ་སྦེ་མི་མང་ལུ་གསལ་བསྒྲགས་འབད་དགོ་མི་འདི་ཡང་གཞན་མི་རྒྱལ་ཁབ་ནང་ལས་ཕར་ཊིག་ཊོག་ནང་ལུ་ལས་རིམ་ཚུ་འགོ་འདྲེན་འཐབ་མི་ཚུ་གི་ཚེ་སྲོག་ལུ་གནོད་མི་དང་མི་སྡེ་དང་མ་མཐུན་པའི་བྱ་ངན་འབད་ནི་ལས་བཀག་ནི་གི་དོན་ལུ་ཨིན་ཟེར་བཤད་ཅི། དེ་བཟུམ་སྦེ་ཊིག་ཊོག་ནང་ལུ་སྟབས་མ་བདེཝ་འདི་ར་འགྲན་བསྡུར་གྱི་ལས་རིམ་ཚུ་ནང་གྲལ་ཁར་གཏོགས་མི་ཚུ་གིས་ཁ་ཚིག་འདྲཝ་མ་འདྲཝ་བཞག་ནི་འདི་གིས་ཨིན་ཟེར་ཨིན་མས། དེ་བཟུམ་སྦེ་ལུང་ཕྱོགས་ཀྱི་དབྱེ་བ་དང་མི་ལུ་དམའ་ཕབ་རྐྱབ་ནི་དང་ཉེས་བྱ་བཀལ་ནི་དེ་བཟུམ་སྦེ་རྒྱལ་སྤྱིའི་མཐུན་ལམ་ལུ་གནོད་ནི་གི་ཚ་གྱང་ཡོད་ཟེར་ཨིན་མས། ད་མ་པ་ཨེགསི་ཊ੍రీམ་ཨེཀཊ་ཟེརཝ་ད་ལུ་ད་ལྟོ་ང་བཅས་རའི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཨེགསི་ཊ੍రీམ་སྦེ་ཏེ་འབད་དེས་ཟེར་བའི་གི་ལོ་རྒྱུས་འདི་མེན། ཏེ་ད་ང་བཅས་ར་གནམ་མེད་ས་མེད་རྡོག་ཐལ་ཏེ་སྦེ་ཤུགས་ཐལ་ཏེ་སྦེ་ཏེ་དེ་ནང་ལུ་ཁོང་ར་ཁ་ཐུག་ལས་ཅེ་ལེནཇ་གེམ་འདི་ཚུ་རྩེཝ་ད་ལུ་པ་ནིཤ་མེནཊ་འདི་ཚུ་གནམ་མེད་ས་མེད་ཏེ་སྤྱི་དང་མ་འདྲཝ་སྦེ་ཏེ་མི་གིས་འབད་མ་ཚུགས་པའི་གི་ལཱ་ཁག་འདི་ཚུ་ཡང་བརྩམས་སྦེ་ཡར་སོང་པ་ཅིན་ཏེ་དེ་གིས་གནམ་མེད་ས་མེད་རྒྱལ་ཁབ་ལུ་སྟབས་མ་བདེཝ་ཐོན་ནི་ཨིན་པས། ད་རུང་གཙོ་འཛིན་གྱིས་སླབ་མི་ནང་འགྲན་བསྡུར་ལས་རིམ་ཚུ་ནང་མང་ཤོས་ཅིག་ར་ན་གཞོན་ཚུ་གིས་གྲལ་ཁར་གཏོགས་ཏེ་འདུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་དེ་བཟུམ་མའི་གི་ལས་རིམ་དང་འབྲེལ་བའི་གི་བྱ་སྤྱོད་ལུ་བརྟེན་ཉོགས་བཤད་བཀོད་མི་གཅིག་ལས་བརྒལ་མ་ཐོན་ཟེར་བཤད་ཅི། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་ནང་དོན་བཅའ་ཁྲིམས་དང་སྒྲིག་གཞི་དང་འཁྲིལ་བ་ཅིན་ཆོས་ལུགས་དང་མི་རིགས་དེ་ལས་ལུང་ཕྱོགས་ཀྱི་བརྒྱུད་སྐུལ་འབད་ནི་མེན་པར་མི་གི་རང་དབང་ལུ་བརྩི་མཐོང་བསྐྱེད་དགོཔ་མ་ཚད་མི་ལུ་ཁ་བཏང་ནི་དང་དམའ་ཕབ་རྐྱབ་ནི་ལས་འཛེམ་དགོཔ་སྦེ་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་འདོད་སྤྱོད་དང་འབྲེལ་བའི་བྱ་ངན་དང་ཚིག་ངན་སླབ་མ་ཆོགཔ་སྦེ་ཡོདཔ་ཨིན་མས། ད་ནི་ཊིག་ཊོག་གི་འདི་ད་མི་སྡེ་ནང་ལུ་མ་པ་སྟབས་མ་བདེཝ་འདི་གནམ་མེད་ས་མེད་ཅིག་འདི་མི་མཐོང་མས་ལགས། ག་ར་ལུ་ཕན་ཐོགས་དོ་བཟུམ་སྦེ་ཚོརཝ་མས། ཏེ་རོགས་ལཱ་མེད་མི་འདི་ཚུ་ཡང་ཨ་ནཱ་ལས་བརྟེན་ཏེ་བཟའ་མི་ཡང་ལེ་ཤ་འདུག་སྨོ་ལགས། དེ་འབདཝ་ད་ད་ང་བཅས་ར་ག་ར་ལུ་ཞུཝ་མེན། རེ་རེ་གཉིས་གཉིས་ཀྱིས་སྨོ་བྱ་སྤྱོད་ངན་པ་སྦེ་ཨ་ནི་བཟུམ་སྦེ་ལག་ལེན་འཐབ་སྨོ། དེ་ལས་ལེགས་ཤོམ་སྦེ་ལག་ལེན་མ་འཐབ་མི་ཚུལ་དང་མ་མཐུན་པ་ལག་ལེན་འཐབ་མ་འཐབ་མི་འདུག་པ། ཏེ་ཨ་ནི་འདི་ཚུ་འབདན་རོགས་གཞུང་གིས་འབད་རུང་གཅིག་ལུ་ཨ་ནི་སྤྲོད་བཞག་ཆོག་མ་ལས་ཁུངས་དང་ལས་སྡེ་ག་འབད་རུང་གཅིག་ལུ་སྨོ་ལགས། ཨ་ནི་འདི་ཚུ་གིས་ལྟ་རྟོག་ཅིག་ལེགས་ཤོམ་སྦེ་འབད་ད་པ་ཅིན་ཏེ་གཞན་གནོད་པ་འདི་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ད་ང་རའི་ཨ་ནི་བསམ་འཆར་ཅིག་ཞུ་བ་ཅིན་ང་གིས་འདི་མ་པ་ཨ་ནི་བཟུམ་ཡོངས་གྲགས་ཀྱི་ད་rules and regulation ཅིག་འོང་དགོ་པས་ཟེར་ཏེ་ད་ཨ་ནི་བཟུམ་ཅིག་འདི་མིན་ནུག་ལགས། ད་ང་བཅས་ཀྱིས་ཤེས་དགོཔ་ཅིག་འདུག་པ་ལགས། As a personal user ཅིག་ད་ཨ་ནི་འདི་རའིཊ་ཨིན་ཟེར་ཁོང་གིས་མི་ཌི་ཡ་གི་ཨ་ནི་ཨོལ་རེ་ཌི་མི་ཌི་ཡ་གི་ནང་ལུ་ཁོང་གི་international rules and regulation policies འདི་ཚུ་མེད་པ་ལགས། ཨ་ནི་བཟུམ་ཅིག་ར་ཕོ་ལོ་འབད་བ་ཅིན་ད་ང་བཅས་ཀྱིས་པར་སོ་ནཱལ་སྦེ་ཨ་ནི་བཟུམ་སྦེ་ཨ་ནི་བཟུམ་ཊིག་ཊོག་གི་ལྟ་ནི་གི་དོན་ལུ་རུལ་སོ་སོ་སྦེ་ར་དགོ་རེ་གུ་ལེ་ཤཱན་སོ་སོ་སྦེ་ར་དགོ་ཟེར་ཏེ་ཨ་ནི་བཟུམ་ཅིག་འདི་ངེའི་བསམ་འཆར་འདི་འབད་བ་ཅིན་ཨ་ནི་བཟུམ་ཅིག་འདི་མི་དགོ་ནི་བཟུམ་ཅིག་སྦེ་བྱིན་མས་ལགས། ཏེ་མི་སྡེ་བརྡ་བརྒྱུད་ཚུ་ནང་ཉོགས་བཤད་བཀོད་མི་ཚུ་ཡང་ནང་སྲིད་ལྷན་ཁག་དང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་འབྲུག་གཞུང་འཕྲུལ་རིག་ལས་སྡེ་ཚུ་གིས་ལྟ་རྟོག་འབདཝ་ཨིན་མས། དེ་འབདཝ་ལས་ཊིག་ཊོག་ནང་ལས་ཕར་བྱ་ངན་འབད་མི་ཚུ་འབྲུག་གི་ཉེས་འགེལ་ཁྲིམས་དེབ་དང་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་དང་འཁྲིལ་ཏེ་ཉེས་བྱ་བཀལ་ནི་ཨིན་པས། བསྟན་འཛིན་བློ་གྲོས་རྒྱལ་མཚན་དང་པདྨ་མཚོ་མོ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་མགར་ས་གི་རྒཔོ་ཚུ་གིས་འབད་བ་ཅིན་ཁོང་རའི་རྒེད་འོག་ཚུ་ནང་ལུ་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་སྦེ་བཏང་མི་གི་ལམ་ལུགས་འདི་ཨོ་ཏོག་ཏོ་ཅིག་མིན་ནུག་ཟེར་ཨིན་མས། དེ་ཡང་ས་གནས་གཞུང་གི་འགོ་ཁྲིདཔ་ཚུ་དང་འཁྲིལཝ་ད་ལོ་ངོ་འཆར་གཞི་13པའི་ནང་ལུ་མ་དངུལ་དང་གོང་འཕེལ་གྱི་ལཱ་ཚུ་ལེ་ཤ་བགོ་བཀྲམ་འབད་དེ་ཡོདཔ་ལས་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་དེ་གིས་སྟབས་མ་བདེཝ་སྦོམ་ཐོན་ནི་ཨིནམ་མ་ཚད་གོང་འཕེལ་གྱི་ལཱ་ལུ་ཡང་ཐོ་ཕོག་འོང་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ད་རེས་ཀྱི་ཐབས་ལམ་དེ་བསྒྱུར་བཅོས་གནང་དགོ་པའི་གི་ཞུ་བ་ཕུལ་དོ་ཡོདཔ་ཨིན་མས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནད་དོན་དེ་འཕྲལ་ཁམས་ཅིག་ཁར་ལུ་ཐིམ་ཕུག་ལུ་སྦེ་ཚོགས་མི་མཉམ་འབྲེལ་ཞལ་འཛོམས་ཀྱི་སྐབས་ལུ་བཤད་དེ་ཡོདཔ་ཨིན་མས། བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་ནི་གི་སྲོལ་འདི་སྤྱི་ལོ་2022ལུ་འགོ་བཙུགསཔ་ཡོདཔ་ད་དེ་སྒང་མོ་བཏབ་ཀྱི་ལས་རིམ་ཅིག་སྦེ་མགར་ས་དང་སྤུ་ན་ཁ་དེ་ལས་དབང་འདུས་ཕོ་བྲང་རྫོང་ཁག་ཚུ་ལུང་ཕྱོགས་གཅིག་སྦེ་བསྡོམས་ནུག། ཏེ་ལོ་ལྔའི་འཆར་གཞི་13པའི་ནང་ས་གནས་གཞུང་ཚུ་གི་དོན་ལས་དངུལ་ཀྲམ་ཐེར་འབུམ་72བགོ་བཀྲམ་འབད་དེ་འདུག། དེ་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མིའི་ནང་བཟོ་རིག་འགོ་དཔོན་ཚུ་ལུང་ཕྱོགས་བསྡོམས་ཏེ་བཏང་མི་དེ་གིས་གོང་འཕེལ་གྱི་ལཱ་ཚུ་ཕྱིས་ནི་ཨིནམ་མ་ཚད་ཁག་ཆེ་བའི་མི་མང་ཞབས་ཏོག་ཚུ་ཡང་དུས་ཚོད་ཁར་བྱིན་མི་ཚུགས་ཟེར་ཨིན་མས། ཧེ་མ་ལས་ང་བཅས་རའི་གི་རྒེད་འོག་ནང་ལུ་མི་སྟོབས་ཀྱི་དཀའ་ངལ་ཐོན་ཏེ་ཡོད་ས། ཏེ་བཟོ་རིག་གི་ཐད་ཁར་ལུ་ང་བཅས་ར་གི་ཏེ་གོང་འཕེལ་གྱི་ལཱ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་འབད་དེ་འབད་རུང་ཏེ་མེད་ཐབས་མེདཔ་ཅིག་འབད་འབད་ཏེ་དེ་དོ་རུང་ལོག་ཅིག་ཕར་ཕུལ་བཞག་དཔ་ད་ལུ་ཏེ་དེ་ཚུ་གི་ཐད་ཁར་ལུ་ཏེ་དུམ་གྲ་སྟབས་མ་བདེཝ་འདི་སྦོམ་སྦེ་ར་ཡོད་ཟེར། ཕན་པ་འདི་ང་རའི་ཁ་ཐུག་ལས་བརྒྱ་ཆ་དྲག་སྦེ་གནམ་མེད་ས་མེད་སྦོམ་སྦེ་མ་མཐོང་། ཨིན་དེ་འབད་དེ་འབད་རུང་ཏེ་དེ་ནང་ལུ་ཁྱད་རིག་དང་ལྡན་པའི་གི་བཟོ་རིག་དང་ཞིང་ཆུ་གི་ཁྱད་རིག་ཡོད་མི་གི་བཟོ་རིག་ཅིག་གིས་ཞིང་ཆུ་འདི་ར་ཏེ་ང་བཅས་ར་གི་ཟམ་གྱི་ནང་ལུ་ཁྱད་ཆོས་ཡོད་མི་གི་བཟོ་རིག་ཅིག་གིས་ཏེ་ཟམ་གྱི་དེ་ལས་ང་བཅས་ར་ལམ་གྱི་རིགས་འདི་ཚུ་ཏེ་ཁྱད་ཆོས་ཡོད་མི་ཅིག་གིས་ཏེ་ལམ་བལྟ་སྟེ་གི་སྦེ་ཏེ་ཁོང་རའི་ཁ་ཐུག་ལས་དམིགས་ཡུལ་གྱི་ཐད་ཁར་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ང་ར་གིས་དེ་སྦེ་ཚོར་ཡི་ཟེར། ཨིནམ་ད་ལུ་ལག་ལེན་འཐབ་འགྱོ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་སྟབས་མ་བདེཝ་ཨིན་ན་ག་ཅི་གི་ཐད་ཁར་སྟབས་མ་བདེཝ་ཨིན་ན་ཏེ་དུམ་གྲ་ཅིག་ཐོ་སྦོམ་སྦེ་ཕོགཔ་ཨིན་པས་ཟེར། ལུང་ཕྱོགས་ཀྱི་སྦེ་འགྱོ་བའི་སྒང་ལས་ཏེ་ད་གཅིག་གིས་ཏེ་ང་བཅས་ཨིན་ཇི་ནི་ཡར་གཅིག་འདི་གིས་སྦེ་ཏེ་ཁག་སོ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 ་སྦེ་ཏེ་ད་ང་བཅས་ར་རྒེད་འོག་གཉིས་དང་གསུམ་སྦེ་བལྟ་དགོཔ་འབདཝ་ད་ཏེ་ང་བཅས་ཀྱི་ལུ་ནང་ནང་གི་འདི་ཏེ་ཡོདཔ་ཅིག་ཡར་འགྱོ་ཚར་བའི་སྒང་ལས་ཁོང་གིས་ཏེ་ཟླཝ་སྦེ་ཏེ་སྡོད་དགོ་པའི་གི་ས་གོ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཚོད་འདི་ཁར་ལུ་ཏེ་ཁོང་ཡར་ལྷོད་མ་ཚུགས་ཏེ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ལཱ་འབད་ནི་འདི་དུས་ཚོད་འདི་ག་དེ་ཅིག་ཨིནམ་ཟེར་བ་ཅིན་ཨིན་ད་ང་བཅས་འདི་བརྒྱད་པ་དགུ་པ་ཏེ་10པ་དེ་ཅིག་ལས་བརྒལ་མེད། དེ་ལས་ཏེ་ཁཝ་དང་ཁྱེགས་ཀྱིས་སྦེ་བསྡམ་མི་འདི་གིས་སྦེ་ཏེ་སང་ཕོད་ཨིན་ད་ལྔ་པ་ཚུན་ཚོད་ནང་འཁོད་ནང་ལུ་འདི་ཏེ་ང་བཅས་ཀྱི་འཆར་གཞི་གོང་འཕེལ་གྱི་ལཱ་འབད་ནི་མ་པ་ལས་ར་མེད་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་གཙོ་བོ་སྟོན་དགོཔ་འདི་ར་ང་བཅས་ཟླ་ངོ་གསུམ་ལས་བརྒལ་མེད་པའི་འབདཝ་ད་ཏེ་རབ་ཅིག་ར་ཡོད་པ་ཅིན་ཏེ་ང་བཅས་ར་གི་ཏེ་རྒེད་འོག་ནང་ལུ་ཡང་གནང་ཚུགསཔ་ཅིག་ཡོད་པ་ཅིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་གི་རྒཔོ་ཚུ་གིས་ཡང་གནད་དོན་འདི་ཅོག་འཐདཔ་སྦེ་བཤད་ནུག། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་བཟོ་རིག་འགོ་དཔོན་གཅིག་གིས་གོང་འཕེལ་གྱི་ལཱ་མ་འདྲཝ་ཚུ་ལྟ་རྟོག་འབད་ནི་དང་སྟབས་མ་བདེཝ་ཚུ་སེལ་ནི་ལུ་ལཱ་ཁག་བཏང་དོ་ཡོདཔ་ལས་ལས་འགུལ་ཚུ་ལེགས་ཤོམ་སྦེ་ལག་ལེན་འཐབ་མ་ཚུགས་པའི་ཁར་དུས་ཚོད་ཡང་ཆོདཔ་མས་ཟེར་ཨིན་མས། དེ་དང་གཅིག་ཁར་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ས་གནས་གཞུང་ཚུ་ནང་ལས་ཕར་དེ་བཟུམ་གྱི་སྟབས་མ་བདེཝ་ཚུ་ཡོདཔ་ཨིནམ་འདི་ཤེས་ཟེར་ཨིན་མས། སྐབས་ཅིག་ད་ལྟོ་ག་ཅི་གནད་དོན་ག་བཟུམ་ཅིག་ནང་ཡོད་ཟེར་བ་ཅིན་ད་རེས་ཞི་གཡོག་ལྷན་ཚོགས་ཀྱིས་ལོག་སྟེ་གི་སྦེ་ར་ལོག་ལྟ་ནི་སྦེ་ད་ག་ཁེ་ཕན་ག་དེ་སྦེ་ཡོད་ག་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་ད་བདུན་ཕྲག་ད་རེས་འདི་མེན་ད་མ་འོངས་མི་གི་བདུན་ཕྲག་ནང་ར་ད་འདི་ཐག་བཅད་འོང་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན། ཏེ་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཡི་གུ་ཅིག་ཕུལ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་སོ་ནམ་ཞིང་ལམ་གྱི་སྒྲིག་གཞི་2019ཅན་མ་འདི་བསྐྱར་ཞིབ་འབད་བའི་སྒང་ར་ཡོདཔ་ཨིན་མས། དེ་ཡང་ཞིང་ལམ་བདག་དབང་གི་ཐད་ཁར་སྟབས་མ་བདེཝ་ཡོད་མི་ཚུ་སེལ་ནི་དང་ཞིང་ལམ་སེལ་ནི་དང་ཉམས་བཅོས་ཀྱི་ལཱ་ནང་ལུ་ཏེ་ལག་ལེན་གྱི་གནས་ཚད་ཅིག་བཟོ་ནི་གི་དོན་ལུ་ཨིན་མས། སོ་ནམ་ཞིང་ལམ་གྱི་སྒྲིག་གཞི་འདི་སྤྱི་ལོ་2003དང་2009དེ་ལས་2019ལུ་བསྐྱར་ཞིབ་འབད་ནུག། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་སོ་ནམ་ཞིང་ལམ་སེལ་ནི་དང་ཉམས་བཅོས་འབད་ནི་གི་འགན་ཁུར་འདི་ག་ལུ་ཕོག་ཡོད་རུང་ཡང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལག་ལེན་གྱི་གནས་ཚད་ཅིག་བཟོ་འོང་ཟེར་ཨིན་མས། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་འདི་རྒྱལ་ཡོངས་ཀྱི་འཁོར་ལམ་དབང་འཛིན་སྦེ་ངོས་འཛིན་འབད་དེ་འདུག། མ་དངུལ་ཅ་ཆས་ཁྱད་ཆོས་ག་ཅི་ལས་འབད་དེ་འབད་རུང་ད་ཨ་ནི་འདི་མི་ནི་མམ་ཊེཀ་ནི་ཀལ་སི་ཊེན་ཌརཌ་འདི་ཕར་ས་གོ་ནང་ལུ་བདག་འཛིན་འཐབ་ར་འཐབ་དགོ་པས་ཟེར་ལགས། ཨ་ནི་སོ་ནམ་ཞིང་ལམ་འདི་སེལཝ་ད་ལུ་སྐྱོན་སྦོམ་ཤོས་འདི་ར་དེ་ནང་ལུ་བཅའ་མར་གཏོགས་ཏེ་ཕྱག་ལཱ་གནང་མི་རྒེད་འོག་ནང་ལས་སྦེ་འགོ་བཙུགས་པའི་སྒང་ལས་རྫོང་ཁག་ཏེ་ང་བཅས་ར་ནཱ་གཞུང་ལྟེ་བ་ནང་ལུ་བཞུགས་མི་ཚུ་འབདཝ་ད་ལུ་ཨ་ནི་འགོ་འདྲེན་འདི་ག་དེ་སྦེ་འཐབ་དྲག་ག་ཧིང་སངས་ས་བཟོ་ནིའི་དོན་ལས་ཏེ་སོ་ནམ་ཞིང་ལམ་གྱི་གའིཌ་ལའིན་འདི་ད་རེས་ང་བཅས་རི་བི་ཞཱན་འབད་དེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་འབད་བ་ཅིན་སོ་ནམ་ཞིང་ལམ་གྱི་བདག་དབང་འདི་ཧིང་སངས་ས་སྦེ་བཟོ་དགོ་པའི་ཁར་ཞིང་ལམ་སེལ་བའི་སྐབས་གནས་མི་ཁྱིམ་གུང་ཚུ་ལུ་རྒུད་འཐུས་དང་ཁྲལ་གྱི་ཐོབ་ལམ་ཚུ་ཡང་དགོཔ་འདུག་ཟེར་ཨིན་མས། ཏེ་བཅའ་ཁྲིམས་ནང་ལུ་གཅིག་འདི་དགག་པ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་རའིཊ་ཨོཕ་ཝེ་ཟེར་ཞུཝ་མས་ལགས། ད་གཡས་དང་གཡོན་ལུ་ཏེ་ཕམ་སོ་ནམ་ཞིང་ལམ་འབད་བ་ཅིན་ཏེ་ཕིཊ་20ཨིན་ཟེར་ཞུ་ནི། ད་ ད་འདི་གི་ནང་འཁོད་ནང་ལུ་ཡོད་པའི་གི་ཏེ་ཤིང་འདི་ཚུ་ཏེ་ང་བཅས་ཀྱིས་དྲག་གུ་འདི་འབད་དེ་འབད་རུང་ཏེ་ཧིང་སངས་ས་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བཅའ་ཁྲིམས་ཀྱི་དགག་པ་ཅིག་དུམ་གྲ་ཅིག་ཐོན་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ད་ལས་ཕར་འདི་འདི་ཏེ་ང་བཅས་ར་རྒེད་འོག་བདག་སྐྱོང་གི་ཏེ་འོག་ལུ་རི་བུམ་སྦེ་ཏེ་བཞག་ནི་ཡོདཔ་ཅིག་སྦེ་མཛད་གནང་པ་ཅིན་ཏེ་སོ་ནམ་ཞིང་ལམ་གྱི་ཏེ་བདག་སྐྱོང་དང་འཛིན་སྐྱོང་འདི་རི་བུམ་ཏེ་རྒེད་འོག་བདག་སྐྱོང་ལུ་ཕོགཔ་ལས་བརྟེན་ཏེ་གིས་སྦེ་ད་འདི་གིས་ཕན་ཐོགས་ནི་ཨིན་མས། ང་བཅས་ར་ལཱ་འབདཝ་ད་ལུ་སྟབས་བདེ་ནི་ཨིན་མས་ཟེར་ཞུ་ནི་ལགས། སོ་ནམ་ཞིང་ལམ་དང་རྒེད་འོག་ལྟེ་བ་གི་ལམ་ཟེརཝ་ད་ལུ་ཏེ་འདི་སྒང་མཐའ་འཁོར་གནས་སྟངས་ཀྱི་སྒྲིག་གཞི་དང་འཁྲིལ་ཏེ་ཏེ་ང་བཅས་ར་མི་སེར་གྱི་ས་ཞིང་ཉོ་མི་འདི་ཚུ་ལེན། ཏེ་ད་རེས་ས་འདི་ཚུ་ག་ར་ལོ་ངོ་བཅུ་ཕྲག་ལས་བཅད་དེ་གིས་སྦེ་ལམ་བཏོན་ཚརཝ་ད་ལུ་ཏེ་ད་ལྟོ་བར་ན་ཡང་ཏེ་ཁྲམ་འདི་རོགས་སའི་ཇོ་བདག་འདི་ཚུ་གི་མིང་ཐོག་ལུ་ར་ཡོད་ནི་འདི་གིས་ཏེ་ད་ལས་ཕར་ང་བཅས་ར་ལམ་སེལ་ལས་ཁུངས་འབད་རུང་འདྲ་སྤྱིར་བཏང་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་འདི་ཚུ་ལམ་འདི་རྒྱ་སྐྱེད་དང་བསྟར་སྤྱོད་འབདཝ་ད་ལུ་ཏེ་འདི་ནང་ལུ་ཏེ་ས་ཁྲམ་འདི་རོགས་སའི་ཇོ་བདག་གི་མིང་ཐོག་ལུ་ཡོད་ནི་འདི་གིས་ཏེ་ང་བཅས་ལུ་ཏེ་སྟབས་མ་བདེཝ་གདོང་ལེན་སྦོམ་ཤོས་འདི་ར་ཏེ་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཞིང་ལམ་ཕོག་མི་གི་ཏེ་ས་ཆ་འདི་ཏེ་གཙོ་བོ་ག་གི་ནང་ཕོག་སྟེ་ར་འབད་ས་ཅིག་རུང་འདི་ཚུ་དུམ་གྲ་རེ་ཏེ་ཕར་དང་ཚུར་ཏེ་མཐའ་མ་ལུ་གཞུང་ས་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་རི་ཨ་ལའིན་མེནཊ་འདི་ཏེ་ཨ་ནི་སྦེ་ཕར་དང་ཚུར་ཏེ་དུམ་གྲ་ཅིག་ཏེ་གཞུང་ས་ལས་ཚུར་བཙུགས་ཏེ་མི་སེར་གྱི་ས་ལས་ཕར་བཏོག་བཀོ་སྦེ་འབད་ནི་གི་ཐབས་ལམ་ཅིག་ཏེ་འཚོལ་ཚུགས་པ་ཅིན་ཏེ་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། སོ་ནམ་ཞིང་ལམ་མ་ལྷོད་པའི་གི་ས་གོ་ནང་ལས་ཕར་ད་ས་ཁྲལ་དང་ཨ་ནི་ཚུ་བཀལ་འབད་བའི་སྐབས་སུ་ལུ་ད་མི་སེར་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་སོ་ནམ་ཞིང་ལམ་མེད་པ་ལས་བརྟེན་ཏེ་གིས་ད་ས་གཞི་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་མི་ཚུགས་པས་ཟེར། ད་མ་ཚུགས་པའི་སྒང་ལས་ད་རེས་ཀྱི་སྐབས་ཅིག་ཁར་ཁྲལ་གྱི་ཐད་ཁར་ལྷོདཔ་ད་ལུ་ད་ས་གཞི་ཚུ་འཛིན་སྐྱོང་མ་འཐབ་ས་བཅད་མ་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་ཁྲལ་བརྒྱ་ཆ་ལས་བརྒྱ་དེ་སྦེ་ཕོགཔ་ཨིན་པས་ཟེར། ད་ས་བཅད་འབད་དེ་ཡོད་པ་ཅིན་འདི་ད་བརྒྱ་ཆ་50་ཕབ་ཆ་ཐོབ་སྟེ་འདུག་ཟེར་དེ་སྦེ་ཨིན་པས་ལགས། ཊར་ནིང་གསུམ་བཞི་དེ་ཅིག་ཕོགཔ་ད་ལུ་ཏེ་ཁོ་གི་ས་གཞི་ཨེ་ཀར་གཅིག་འབད་བ་ཅིན་འདི་ནང་ལུ་ཏེ་ཌིས་50་དང་70་ག་ར་ཏེ་སོ་ནམ་ཞིང་ལམ་གྱི་ཕྱག་བདའ་འབག་མི་ཐོབ་འོང་མས་ཟེར་ཞུ་ནི་ལགས། དེ་བཟུམ་སྦེ་མི་སྡེའི་འགོ་ཁྲིདཔ་ལ་ལུ་ཅིག་གིས་བཤད་མི་ནང་སོ་ནམ་ཞིང་ལམ་ཚུ་ཀེ་བ་དང་ཨ་ལན་ཅི་དེ་ལས་ཤིང་འབྲས་ལྡུམ་ར་ཚུ་བརྩིས་ཏེ་དངུལ་ཐོག་ཚུ་ཡོད་སའི་ས་གོ་ཚུ་ནང་ཡང་སེལ་དགོཔ་འདུག་ཟེར་ཨིན་མས། ཏེ་ལྷན་ཁག་འདི་གིས་སྒྲིག་གཞི་བསྐྱར་ཞིབ་འབད་ནི་གི་ཐད་རྒེད་འོག་དང་རྫོང་ཁག་བདག་སྐྱོང་ཚུ་དང་གཅིག་ཁར་གྲོས་བསྟུན་དང་གོ་བརྡ་གི་ཞལ་འཛོམས་ཚུ་ཚོགས་ནི་གི་ལས་རིམ་འདུག། ད་རུང་ལྷན་ཁག་གིས་གྲོས་བསྟུན་ཞལ་འཛོམས་ཚུ་ཟླཝ་ཕྱེད་དང་གསུམ་ནང་འགོ་འདྲེན་འཐབ་ཚར་ནི་གི་འཆར་གཞི་ཡོདཔ་ད་བསྐྱར་ཞིབ་འབད་ཡོད་པའི་སོ་ནམ་ཞིང་ལམ་གྱི་སྒྲིག་གཞི་འདི་ཆ་འཇོག་གི་དོན་ལུ་ལྷན་རྒྱས་གཞུང་ཚོགས་ལུ་ཕུལ་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་སོ་ནམ་ཞིང་ལམ་ཀི་ལོ་མི་ཊར་སྟོང་ཕྲག་11་ལྷགཔ་ཅིག་ཡོདཔ་ཨིན་པས། བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་དབང་འདུས་ཕོ་བྲང་གི་མི་སེར་ཚུ་གིས་ཨ་རྟག་བཟུམ་སྦེ་ཀེ་བ་ཚུ་བཙོང་པར་ཕུན་ཚོགས་གླིང་ལུ་འགྱོ་མི་དགོ་ནི་ཨིནམ་ད་དེ་ཡང་འབྲུག་བཟའ་སྤྱོད་ལས་འཛིན་གྱིས་ཡོངས་འབྲེལ་གྱི་ལམ་ལུགས་བརྒྱུད་དེ་སྦེ་རྫོང་ཁག་ནང་འཁོད་ལས་ར་བཙོང་བྱིནམ་ཨིན་མས། དེ་ཡང་ཏེ་གཞུང་གིས་མི་སེར་སོ་ནམ་གྱི་ལཱ་འབད་མི་ཚུ་ཀེ་བ་ཕུན་ཚོགས་གླིང་ལུ་འབག་པའི་གི་སྐབས་སྣུམ་འཁོར་ནང་ལུ་བཀལ་ནི་ལས་འགོ་བཙུགས་ཏེ་སྦེ་གཞན་མི་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལུ་ཨིན་མས། ལྟེ་བ་དེ་ནང་ལུ་ཀེ་བ་སྦོམ་ཆུང་ཚུ་ཕྱི་སེལ་རྐྱབ་ས་དང་ཆུ་འཁྱུ་ས་ཏེ་དེ་ལས་སྐམ་ས་དང་སྒམ་རྐྱབ་ནི་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ཨིན་མས། དབང་འདུས་ཕོ་བྲང་ལུ་ཀེ་བ་བཙོང་སའི་ལྟེ་བ་དེ་ཡང་ཁ་ཙ་སྒང་སྟེང་རྒེད་འོག་གི་བྱང་ཆེན་ཀུམ་བུ་སྤྱི་འོག་ནང་སྦེ་སྒོ་འབྱེད་འབད་ནུག། ལྟེ་བ་དེ་ཡང་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་སྒོ་འབྱེད་གནང་ཡོདཔ་ད་དེ་ཁར་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་སྤྱི་ཚོགས་ཀྱི་འཐུས་མི་དེ་ལས་རྫོང་ཁག་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ལྟེ་བ་དེ་ནང་ཀེ་བ་སྦོམ་དང་ཆུང་ཀུ་ཚུ་ཕྱི་སེལ་རྐྱབ་ས་དང་ཆུ་འཁྱུ་ས་དེ་ལས་སྐམ་ས་དང་སྒམ་རྐྱབ་ས་གི་འཕྲུལ་ཆས་ཚུ་བཙུགས་ཏེ་ཡོདཔ་ཨིན་མས། ཏེ་ཀེ་བ་ཕྱི་སེལ་རྐྱབ་ནི་གི་འཕྲུལ་ཆས་དེ་གིས་ཀེ་བ་སྦོམ་ཆུང་དང་འཁྲིལ་ཏེ་དབྱེ་བ་བཞི་སྦེ་ཕྱེ་ཚུགསཔ་ཨིན་མས། ད་མི་སེར་གྱི་འགན་ཁུར་འདི་ཁོང་ར་གི་ཀེ་བ་འདི་ཏེ་ནཱ་ས་གོ་ནང་ལུ་བཀལ་ནི་རྐྱངམ་ཅིག་ཨིན་ལགས། ཏེ་ནཱ་ལས་ཏེ་ང་བཅས་ཕྱི་སེལ་རྐྱབ་ནི་དང་པེཀ་རྐྱབ་ནི་རིན་བསྡུར་གྱི་ཐོག་ལས་ཏེ་གློག་ཐོག་ལས་ཏེ་རིན་བསྡུར་འབད་ནི་འདི་ཚུ་ག་ར་འབྲུག་བཟའ་སྤྱོད་ལས་འཛིན་གྱིས་འབད། ཏེ་ནཱ་ལས་མར་ཕུན་ཚོགས་གླིང་ལུ་བཀལ་ནི་གི་འགན་ཁུར་ཚུ་ག་ར་ཏེ་འབྲུག་བཟའ་སྤྱོད་ལས་འཛིན་གྱིས་འབག་ཞིནམ་ད་སྦེ་བཀལ་འོང་། ད་ཨ་ནི་འབདཝ་ད་མི་སེར་ཚུ་ནཱ་ལས་མར་ཕུན་ཚོགས་གླིང་ལུ་འགྱོ་དགོཔ་མེད། ཏེ་ནཱ་ལས་ག་རི་གི་འགྲོ་སོང་སྣུམ་འཁོར་འདི་ཚུ་གི་འགྲོ་སོང་བཏང་དགོཔ་མེད། མར་འགྱོ་སྟེ་སྦེ་བདུན་ཕྲག་སྦེ་སྒུག་སྟེ་སྦེ་བཞུགས་དགོཔ་མེད། འབདཝ་ད་ལུ་ཏེ་མི་སེར་ལུ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་ལུ་ཡང་ཏེ་ཁོང་ར་གི་ཀེ་བ་ཚུ་ཨོན་ལའིན་གྱི་ཐོག་ལས་ཏེ་རིན་བསྡུར་འབད་ཞིནམ་ལས་ཏེ་ཁོང་ར་ག་ཐོབ་མི་གི་གོང་ཚད་ཚུ་ཡང་ཏེ་ཉིན་གྲངས་གསུམ་དེ་ཅིག་གི་ནང་འཁོད་ནང་ལུ་ར་ཏེ་ཏི་རུ་འདི་ཚུ་ཡང་ནཱ་ས་གོ་ནང་ར་སྦེ་ཏེ་མི་སེར་ཚུ་ལུ་སྤྲོད་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ལགས། ད་རུང་ལྟེ་བ་དེ་ནང་ཀེ་བ་མེ་ཊིག་ཊོན་500་ལྷགཔ་ཅིག་བཞག་ཚུགས་པའི་མཐུན་རྐྱེན་ཚུ་ཡང་བཙུགས་ནུག། ཏེ་དབང་འདུས་ཕོ་བྲང་ལུ་རྒེད་འོག་15་ཡོད་ས་ལས་རྒེད་འོག་10་གིས་ཀེ་བའི་ལཱ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་རྫོང་ཁག་དེ་ནང་ལས་ལོ་རེ་ནང་ལུ་ཀེ་བ་མེ་ཊིག་ཊོན་17,800་ལྷགཔ་ཅིག་བཏོན་དོ་ཡོདཔ་སྦེ་བཤད་ཅི། ཏེ་སྔོན་མ་འབད་བ་ཅིན་ཏེ་མར་ལུ་ཕུན་ཚོགས་གླིང་འགྱོ་བའི་སྒོ་ལས་ཏེ་དེ་དང་བསྟུན་ཏེ་སྦེ་ཁ་སར་བཏང་དགོ་པས། ཏེ་ཨ་ནཱ་འབད་བའི་སྒོ་ལས་ཏེ་ང་བཅས་ར་དྲོ་པ་ནཱ་བཀལ་ཕྱི་རུ་ཕྱི་ནང་ལྷོད་པས་ལགས། ཏེ་དེ་ལས་ཏེ་ཏི་རུ་ར་འབད་རུང་ཏེ་ཏི་རུ་འགོ་གཙོ་བོ་ལྷོདཔ་མས་ལགས། འགོ་གཙོ་བོ་ལྷོད་པའི་སྒོ་ལས་ཏེ་རང་གི་སྐྱེ་བ་འདི་ཁ་འདི་ཏེ་ད་སྤྲོ་བ་སྦོམ་ར་སྟོན་དགོཔ་འདུག་མནོཝ་མས་ལགས། སྔོན་མ་འབད་བ་ཅིན་ང་བཅས་མར་ལུ་ཁྱིམ་ཁང་གླ་སྤྲོད་དེ་ལས་ལཱ་ཆགས་འབདཝ་ད་དུམ་གྲ་ཅིག་ཅིག་ད་འོ་ལང་མ་ལང་ཅིག་ཨ་ནི་སྦེ་ཞུ་མར་ལུས་འབདཝ་ད་ལུ་ཏེ་དཀའ་ངལ་འདི་སྦོམ་སྦེ་ར་འདུག་ལགས། ཟད་འགྲོ་དུས་ཅིག་30000་ཨ་ནི་སྦེ་ཟད་འགྲོ་བྱུང་ཡི་ལགས། ན་ཧིང་འདི་ཊག་གཉིས་དེ་ཅིག་འབག་ཡི་ལགས་མར་ལུ། ཏེ་མར་འབགཔ་ད་ལུ་ཏེ་སྐྱེ་བ་རུལ་འགྱོ། དེ་ལས་གོང་མ་ཐོབ། དེ་ལས་རང་མར་སྡོད་སྡོདཔ་གི་བཞེས་སྒོ་གི་ཁ་ཟས་འདི་ཚུ་ཁྱིམ་གྱི་ག་ར་སྤྲོད་འབདཝ་ད་ཏེ་བཟའ་དྲགཔ་ཅིག་མ་ཐོབ་ལགས་ན་ཧིང་འདི། སྐྱེ་བ་ཡོད་ཚད་འདི་ནཱ་སྦོ་ལོགས་ཁར་ལྷོད། དེ་ལས་རང་འདི་ཨ་ནི་ག་ར་གི་ཁ་ཟས་འདི་ཚུ་བཏང་མི་དགོ། རང་གིས་ག་ནི་བཏང་མ་དགོ་འབདཝ་ད་ལུ་ཏི་རུ་འདི་ཨ་ཙི་དུས་ཅི་མངམ་ཐོབ་བཏང་ཟེར་མནོཝ་མས་ལགས། སོ་ནམ་དང་སྒོ་ནོར་ལྷན་ཁག་དང་འཁྲིལ་བ་ཅིན་རྒྱལ་ཁབ་ནང་ལོ་ལྟར་བཞིན་དུ་ཀེ་བ་ཕྱིར་ཚོང་འཐབ་མི་དེ་གིས་འོང་འབབ་དངུལ་ཀྲམ་ས་ཡ་750་དེ་ཅིག་བཟོ་དོ་ཡོདཔ་ཨིན་མས། ལྟེ་བ་འདི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བཟའ་འཐུང་དང་སོ་ནམ་ཚོགས་པ་དེ་ལས་འབྲུག་གཞུང་གིས་མ་དངུལ་ས་ཡ་76་མ་ལངམ་ཅིག་རྒྱབ་སྐྱོར་འབད་དེ་རྐྱབ་ནུག། ད་རུང་གཞུང་གིས་དེ་བཟུམ་གྱི་ལྟེ་བ་ཚུ་སང་ཕོད་ལས་བུམ་ཐང་དང་བཀྲ་ཤིས་སྒང་ཁ་གླིང་ལུ་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2024་ལོའི་ལྷོ་ཨེ་ཤེ་ཡ་གི་ཀ་ར་ཏི་འགྲན་བསྡུར་ཐེངས་བརྒྱད་པའི་གི་ནང་ལས་འབྲུག་པའི་གི་ཀ་ར་ཏི་གི་ལུས་རྩལཔ་ཚུ་གིས་དངུལ་གྱི་རྟགས་མ་ལྔ་དང་ཟངས་ཀྱི་རྟགས་མ་37་ཐོབ་ནུག། ཏེ་འགྲན་བསྡུར་མཇུག་བསྡུ་བའི་གི་རྟེན་འབྲེལ་ནང་ལུ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གི་སྲས་འཇིགས་བྱེད་སེང་གེ་དབང་ཕྱུག་མཆོག་གིས་དབུ་བཞུགས་གནང་ཡོདཔ་ཨིན། ཏེ་འབྲུག་ལུ་ལྷོ་ཨེ་ཤེ་ཡ་གི་ཀ་ར་ཏི་འགྲན་བསྡུར་འགོ་འདྲེན་འཐབ་མི་འདི་ད་རེས་འགོ་དང་པ་ཨིན་མས། དངུལ་གྱི་རྟགས་མ་ལྔ་པོ་འདི་ཡང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་66་ཡན་ཆད་ཀྱི་ཀ་ཏ་གི་དབྱེ་ཁག་དང་ཕོ་སྐྱེས་ཀྱི་གཟུགས་ཀྱི་ལྗིད་ཚད་ཀེ་ཇི་67་འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་ལས་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་55་གི་འོག་འཇུག་ཀུ་མི་ཏི་གི་དབྱེ་ཁག་དང་ཨམ་སྲུའི་གཟུགས་ཀྱི་ལྗིད་ཚད་ཀེ་ཇི་45་འོག་འཇུག་གི་ཀུ་མི་ཏི་གི་དབྱེ་ཁག་དེ་བཟུམ་སྦེ་ཕོ་སྐྱེས་ཀྱི་ཀ་ཏ་གི་དབྱེ་ཁག་ནང་ལས་ཐོབ་ཡོདཔ་ཨིན་མས། དེ་བཟུམ་སྦེ་གཟུགས་ཀྱི་ལྗིད་ཚད་དབྱེ་ཁག་སོ་སོ་ནང་ལས་ཟངས་ཀྱི་རྟགས་མ་37་ཐོབ་ཡོདཔ་ད་འགྲན་བསྡུར་འདི་ནང་འབྲུག་པའི་ཀ་ར་ཏི་གི་ལུས་རྩལཔ་47་གྱིས་གྲལ་ཁར་གཏོགས་ནུག། ཏེ་ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་ལུས་རྩལཔ་ཚུ་གིས་གཟུགས་ཀྱི་ལྗིད་ཚད་དང་འཁྲིལ་ཏེ་དབྱེ་ཁག་བཞི་ནང་དོ་འགྲན་འབད་ཡོདཔ་ཨིན་པས། ང་གི་དམ་ཚིག་འདི་འབད་བ་ཅིན་ནེ་པཱལ་གྱི་འདི་ཨིན་ལགས། ཏེ་མོ་འདི་སྔོན་མ་ལས་ར་ཨིན་ཊར་ནེ་ཤ་ནཱལ་པི་ལེ་ཡར་ནམ་ཟེར་སྦེ་ཏེ་ཉམས་མྱོང་ལེ་ཤ་ཡོད་དོ་ལགས། ཏེ་ང་འབད་བ་ཅིན་འདི་ད་རེས་འགོ་དང་པ་འབད་ནི་འདི་གིས་ཏེ་ཉམས་མྱོང་ཡང་ཨེམ་ཅིག་མེད་ལགས། ཏེ་དེ་འབད་རུང་ཡང་དངུལ་གྱི་རྟགས་མ་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཤུལ་ལས་འབད་བ་ཅིན་འདི་ཏེ་ང་ར་གི་འབྲུག་རྒྱལ་ཁབ་འདི་ངལ་ར་ཏོག་ཏོ་བཟོ་ནི་གི་དོན་ལུ་ཏེ་རྩ་འགེངས་ཏེ་ལཱ་འབད་འོང་ཟེར་ཞུ་ནི་ལགས། མའི་ནཱས་67་ནང་གོ་སྐབས་ཅིག་ཡོད། ཏེ་བཅའ་མར་གཏོགས་པ་ཅིན་ཁྱོད་ར་གཏོགས་ཟེར་སླབ་པའི་གོ་སྐབས་ཅིག་བྱིན་དེས་ལགས། ཏེ་འདི་ནང་གོ་སྐབས་ཅིག་ལེན། སྦྱོང་བརྡར་ཟླཝ་གཅིག་དེ་ཅིག་འབད་ཡི་ལགས། མ་པ་ནེམ་ཅིག་འདི་གིས་མི་ལང་མས། ད་རེས་མ་པ་ང་ར་རྩེད་རིང་འབད་འབད་བལྟཝ་ད་འདི་ཧ་གོཝ་མས་ལགས། ཏེ་ཁོང་ལག་རྒྱ་ཡོད་མི་འདི་ཚུ་གཅིག་ཁར་རྐྱབ་ད་བློ་འདི་པག་པ་སྦེ་རྐྱབ་མས། ཏེ་ང་བཅས་སྦྱོང་བརྡར་ར་མ་འབད་ནི་འདི་གིས་རང་གིས་མནོ་དོ་བཟུམ་སྦེ་འདི་འགྱོ་མི་བཏུབ་པས་ལགས། ད་འདི་ལས་ཕར་འབད་བ་ཅིན་ད་ཨ་ཙི་རྩ་འགེངས་ནི་གི་འཆར་གཞི་ཅིག་ཨིན་ལགས། ཏེ་འགྲན་བསྡུར་འདི་ནང་ལས་བལ་པོ་ལས་ལུས་རྩལཔ་68་ཀྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་གསེར་གྱི་རྟགས་མ་31་དང་དངུལ་གྱི་རྟགས་མ་20་དེ་ལས་ཟངས་ཀྱི་རྟགས་མ་11་ཐོབ་ནུག། དེ་ལས་རྒྱ་གར་ལས་ཀ་ར་ཏི་གི་ལུས་རྩལཔ་73་གྱིས་གྲལ་ཁར་གཏོགས་ཡོདཔ་ད་ཁོང་ཆ་ཁྱབ་ཀྱིས་ཡང་གསེར་གྱི་རྟགས་མ་27་དང་དངུལ་གྱི་རྟགས་མ་20་ཟངས་ཀྱི་རྟགས་མ་13་ཐོབ་ཡོདཔ་ཨིན་མས། དེ་བཟུམ་སྦེ་སི་ལང་ཀ་གི་སྡེ་ཚན་གྱིས་ཡང་གསེར་གྱི་རྟགས་མ་ལྔ་དང་དངུལ་གྱི་རྟགས་མ་18་དེ་ལས་ཟངས་ཀྱི་རྟགས་མ་31་ཐོབ་ཡོདཔ་ད་རྒྱལ་ཁབ་དེ་ནང་ལས་མི་ངོམ་56་གིས་གྲལ་ཁར་གཏོགས་ནུག། ཏེ་ལྷོ་ཨེ་ཤི་ཡ་དོ་ཡ་ཀ་ར་ཏི་ཚོགས་པའི་གཙོ་འཛིན་དང་འཁྲིལ་བ་ཅིན་འབྲུག་ལུ་ཀ་ར་ཏི་འདི་ཡར་དྲག་གཏང་ནི་གི་དོན་ལས་དེ་བཟུམ་གྱི་འགྲན་བསྡུར་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་འོང་ཟེར་བཤད་ཅི། Bhutan players have good potential, but they never འབྲུག་པའི་ཀ་ར་ཏི་གི་ལུས་རྩལཔ་ཚུ་ལུ་རྒྱལ་ཁ་ཐོབ་ནི་གི་འོས་འབབ་ཡོད་དེ་ར་འབད་རུང་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་གི་ཉམས་མྱོང་དང་ལྟ་རྒྱ་མཐོང་རྒྱ་ཚུ་མིན་ནུག། དེ་གིས་སྦེ་ང་བཅས་ཀྱིས་ལྷོ་ཨེ་ཤི་ཡ་ཀ་ར་ཏི་ཚོགས་པ་དང་ཞལ་འཛོམས་ཚོགས་པའི་གི་སྐབས་ལུ་འབྲུག་ལུ་ཀ་ར་ཏི་ཡར་དྲག་གཏང་ནི་སྦེ་གྲོས་ཐག་བཅད་ཡི། དེ་འབདཝ་ལས་མཇུག་ལས་མཇུག་སུ་འབྲུག་པའི་ལུས་རྩལཔ་ཆ་ཁྱབ་ཀྱིས་རྒྱལ་སྤྱི་གི་འགྲན་བསྡུར་ཚུ་ནང་ལས་རྟགས་མ་ལེ་ཤ་ཐོབ་པའི་གི་རེ་བ་ཡོད། And in future, they will achieve more and more medals at the international level. ཉིནམ་གཉིས་ཀྱི་འགྲན་བསྡུར་ལས་རིམ་འདི་ནང་འབྲུག་དང་རྒྱ་གར་བལ་པོ་དང་སི་ལང་ཀ་རྒྱལ་ཁབ་བཞི་ནང་ལས་ཀ་ར་ཏི་གི་ལུས་རྩལཔ་200་ལྷགཔ་ཅིག་དང་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཀ་ར་ཏི་གི་འགྲན་བསྡུར་ལས་རིམ་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འབྲུག་ཀ་ར་ཏི་ཚོགས་པ་གིས་འགོ་འདྲེན་འཐབ་ནུག། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་བསྐྱར་ཞུ་གི་ལས་རིམ་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ས་ཁམས་མཁས་མཆོག་གཉིས་དང་ཉེན་སྲུང་འགོ་དཔོན་གཅིག་ཨོ་ཊོ་ཊེཀ་ནི་ཤཱན་གཅིག་དང་བེཀ་ཧོ་ཨོ་པ་རེ་ཊར་གཅིག་དེ་ལས་དེད་གཡོགཔ་གཅིག་དང་སྲུང་སྐྱོབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་45གི་བར་ན་འབད་བའི་ཁར་ས་སྟོང་འདི་ཚུའི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ཐོག་སྤྱི་ཟླ་8པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་5365885གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱི་དོན་ལུ་ལས་རིམ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.education.gov.bt ནང་ལུ་གཟིགས་ནི་དང་ཡང་ཅིན་17711694དང་17425476་དེ་ལས་གློག་འཕྲིན་ཁ་བྱང་རྣམ་རྒྱལ་རྡོ་རྗེ@moest.gov.bt དང་jampelc@bqpca.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྲུང་སྐྱོབ་ཀྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་8པའི་སྤྱི་ཚེས་8ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་3གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་གི་མི་མང་འཇུག་ཉེ་རེ་ལིང་རོཌསི་དང་མེན་ཧོལ་ཀ་བརསི་གྲེ་ཊིངསི་དེ་ལས་སིག་ནེཇ་པོལ་ཚུ་ཨརཝ་རྐུ་མི་ཐོན་དོ་ཡོདཔ་ཨིནམ་ད་ག་དེ་ཅིག་སྦེ་ད་ལས་ཕར་དེ་བཟུམ་གྱི་ བྱ་ངན་འབད་མི་རེ་ཐོན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་འོག་ལུ་ཡོད་པའི་ར་སྐོར་ཚོང་འབྲེལ་འཐབ་མི་ཚུ་གིས་འབད་རུང་མི་མང་རྒྱུ་དངོས་ཚུ་ཉོ་ནི་དང་ཚོང་འབྲེལ་འཐབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་དོན་ལུ་ཁྲོམ་སྡེ་ཧོངས་ལས་ཐིམ་ཕུག་ནང་འཁོད་ཀྱི་ར་སྐོར་ཚོང་འབྲེལ་ཚུ་གི་ནང་འཕྲལ་འཕྲལ་སྦེ་ར་དབྱེ་ཞིབ་ཚུ་འབད་འོང་ཟེར་ཨིནམ་ལས་བྱ་ངན་འབད་མི་རེ་བདའ་ཟུན་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། མི་མང་ཡོངས་ཀྱིས་འབད་རུང་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་སྙན་ཞུ་འབད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the BBS News with me, Kuloti Guragai. In the headlines. The country's GDP increases by almost 5% last year. Economy size reaches almost 250 billion ngultrum. Health Minister says Thromde health centers will be given additional health workers and equipment to improve service efficiency. And Summer Olympic Games open in Paris, three athletes representing the country at the Games. The country's gross domestic product, GDP, recorded a growth of about 5%, reaching an economic size of about 250 billion ngultrum last year. According to the National Accounts Statistics published by the Statistics Bureau, the economic expansion was primarily driven by the service sector. The size of the economy increased by over 21 billion ngultrum in 2023 from about 230 billion a year earlier. Among the three main economic sectors, the tertiary or the services sector, which makes up the majority of the economy, increased its share to the economy by about 2%. On the other hand, the secondary sector, which includes industries, manufacturing, construction, and electricity, among others, saw marginal dip in its share to the economy in 2023. The primary sector, consisting of agricultural activities such as growing crops and rearing livestock, saw a modest growth last year. According to the National Accounts Statistics, growth in hotels and restaurants, finance and insurance, wholesale and retail, and information and communication sectors contributed to the positive growth in the service sector. Going by sheer number, the hotel and restaurants sector increased its contribution to the GDP by almost 2 billion ngultrum between 2022 and 2023. The finance and insurance sector added almost 14 billion ngultrum to the GDP, up from about 12 billion in 2022. Similarly, at almost 12% contribution to the economy, the wholesale and retail trade sector's value added to the economy last year is estimated at almost 30 billion ngultrum. Overall, the tertiary sector marked a growth of almost 9% in 2023. The sector also saw a growth of about 7% in the previous year. According to the report, the consecutive growth is significant considering the negative growth experienced in 2020 due to the COVID-19 pandemic. The service sector's 55.49% share of the GDP last year is equivalent to 138 billion ngultrum in gross value. Meanwhile, the GDP per capita income in 2023 increased to almost 4,000 US dollars from a little over 3,800 US dollars in 2022. GDP per capita of a country is calculated by dividing total GDP of the country by its population. Samten Dolkar, BBS News. The drawings and feasibility studies for the two Bhutan-India railway projects are expected to be completed by the end of this year. The foreign minister shared this during the Meet the Press session today. He said the final location survey is underway for the Gelephu-Kokrajhar railway. However, the minister said that due to challenges with the site for the Samtse-Banarhat project, the two countries are conducting studies to determine the best alignment for the route. Two potential sites have been identified, but a final decision has not been made. རེལ་གྱི་ལམ་འཐེན་ནི་གི་དོན་ལུ་དང་དེ་ལས་རེལ་གྱི་ཞབས་ཏོག་ང་བཅས་རྒྱལ་ཁབ་ནང་འབག་འོང་ནི་གི་དོན་ལུ་ཉིན་གུང་གི་ལཱ་འདི་ཚུ་ར་ཕི་ཟི་བི་ལི་ཊི་སི་ཊ་ཌི་ལུ། To connect the railway and bring railway service to our country, feasibility studies, drawings, designs, and mapping have shown that it will most likely take another 6 months. Our aim is to complete the pre-construction work by the end of this year and then begin the actual construction. Once construction begins, we estimate and expect that the project in both the locations will be completed within 5 years. སྔོན་མ་ལཱ་འགོ་བཙུགས་ཞིནམ་ལས་ད་མཇུག་བསྡུ་ནི་གི་དོན་ལུ་ག་དེམ་ཅིག་འགོར་ནི་ཨིན་ན་ཟེར་བ་ཅིན་ཧ་ལམ་ང་བཅས་ཀྱི་ཕོ་ཚོད་ད་ལྟོ་ལོ་ལྔ་གི་ཕོ་ཚོད་བཀལ་ཏེ་གི་ཡོད་ཟེར་ཞུ་ནི་ལགས། To improve the service efficiency at the Thromde Health Centers in Thimphu, the Health Ministry will provide additional health workers and equipment. The Health Minister shared this during the Meet the Press session yesterday. This initiative aims to reduce congestion at the National Referral Hospital and enhance primary healthcare services. The minister said that while the centers have X-ray, ultrasound machines and laboratories, not all can offer these services due to shortage of health workers. ཏེ་ང་བཅས་ནཱ་མོ་ཏི་ཐང་བེ་བི་ན་སིམ་ཏོ་ཁ། We will deploy a doctor each at Motithang, Simtokha and Bebina Thromde health centers. Additionally, one medical staff will be assigned to the outpatient departments at these centers. A specialist will also visit the centers weekly on a rotational basis. ཁྱད་ཆོས་སི་པེ་ཤ་ལིསཊ་ཨ་ནི་རོ་ཊེ་ཤཱན་ནང་སྦེ་ཨ་ནི་ཚུ་ནང་ཐོན་འོང་ཟེར་ཞུ་ནི་ཨིན་ལགས། The minister added that each center will also receive a hygiene dental chair. However, the Dipsi Health Center will not get these facilities immediately due to its lower patient turnout. The minister said that if the number of patients increase, the center will also receive these facilities. The ministry expects to provide additional health workers and equipment by the end of September. The centers are managed by the National Referral Hospital. Phuentsholing Thromde also has a similar center. The Thromde health centers were built last year with financial support from the Asian Development Bank. Namgay Dem, BBS News. The Dagana District Administration issued land ownership certificates to 332 plot owners in Dagapela in 2022. Following this, some plot owners began private constructions in the town. However, there is now a growing concern among the plot owners about potential water supply shortages if more construction happens in the coming months. So far, the district engineering sector has approved construction for 33 plot owners across three zones in the town. Out of these, two buildings are completed and 10 are under construction. However, due to inadequate water supply, some plot owners have resorted to using the town's drinking water, seasonal rainwater, or pumps for their construction needs. With a few more gearing up for construction, plot owners are urging the district administration to expedite the distribution of water from the town's new water supply. གཞུང་གི་ཆུ་ཨིན་ཟེར་སླབ་སྦེ་ན་ཧིང་གཞེས་ནིང་ད་རེ་ཌི་ཡར་སོ་ཡི་ཟེར་གསུངས་ཏེ་ལགས། ཏེ་ད་ལྟོ་ཡང་ We were told that the new supply scheme was ready last year, but we still have not received any water from the new water supply project. As we started constructing buildings, we had to use drinking water and rainwater for construction. If the rain stops, the seasonal water will dry up, which means our construction projects might come to a halt. གནང་མ་ཚུགས་པ་ཅིན་ད་ཁྱིམ་འདི་བར་ན་ཀོ་ལས་ལུས་ནི་བཟུམ་ཅིག་འདུག་ལགས་ཟེར། घरहरू बनाउँदैछ, कन्स्ट्रक्सनहरू हुँदैछ। अनि अहिले पानीको चाहिँ अलिकति problem. More private constructions are starting in the town, but we are having water shortage as the current water supply is inadequate. We hoped the new water supply from Lemichu would address this issue, but it has not yet. We would be grateful if the relevant authorities could distribute water from the new water supply scheme at the earliest. सुविधा हुन्छ होला भन्ने आशा चाहिँ छ, तर अहिलेसम्म अब पानी आइहालेको छैन। Sendagang Gup, who is also the Dagana Dzongkhag Tshogdu chairperson, said having an adequate and timely water supply in the town would speed up town planning works. ད་ག་པེ་ལ་ཁྲོམ་ནང་སྡོད་མི་འདི་ཚུ་གིས་ལགས། ད་ཁྱིམ་རྐྱབ་ནི་གི་ད་ག་ར་གྲ་སྒྲིག་ཞུ་ནི་ལགས། ད་ལྟོ་ All plot owners in the town are ready to start construction works, but without water supply distribution from the new scheme, the present water supply is inadequate. Once the town receives enough water, all businesses in the town can begin their construction works. ཚོང་པ་འདི་ཚུ་གིས་ག་ར་གིས་ད་ཁྱིམ་རྐྱབ་ནི་མས་ཟེར་ཞུ་ནི་ལགས། The district engineer told BBS that the water supply from the source was tested and channeled to the water treatment plant above the Dagapela town a few months ago. However, the water supply was cut off since the water treatment plant was incomplete. He added the contractor handed over the treatment plant to the district administration last month, and the water from the new supply scheme is expected to reach the treatment plant today. It will then be connected to the temporary distribution lines. For Pema Tsering in Dagana, Sonam Pem for BBS News. In Pemagatshel, water pumps have ended the years-long water crisis in Norbugang Gewog's Rinchendzor and Menchu villages. Delighted by the new development, villagers plan to grow various vegetables, which they could not do due to insufficient water. Over 40 households in the two villages have enjoyed a continuous water supply for a month now. Water is pumped into a reservoir tank from a source below the Rinchendzor and Menchu villages. Pump operators visit the source once a week to release water. The reservoir tank, with a capacity of 140,000 liters, is fed from different sources using three pumps. Despite the project taking time to complete, seeing water flow from the taps installed outside their houses has brought smiles on the faces of the villagers. My friend and I are the operators of these pumps. Currently, we release water once a week. We have two water sources, and when we use water from both pumps, it will be sufficient for our needs. Initially, we doubted whether water could reach the tank. However, with the government's support, the water has reached the tank, and now we can drink it. We are very excited today. In the past, we suffered a lot carrying water on our backs and installing private mini pumps. But now our problem is solved. We would like to thank the government for providing water to our doorsteps. According to villagers, in the past, without water, they hesitated to host guests. Now, with water at their doorsteps, residents of the two villages hope to significantly improve their living standards and livelihoods. We would be happy if the water flows like today even during the winter. It helps us maintain cleanliness when there's water, otherwise it is very difficult for us. Additionally, we can even cultivate vegetables. With enough water, it is more convenient and easier to construct the house as well. It is very difficult for us to grow cabbage, radish, and other vegetables due to the lack of water. However, I think we will not face a shortage of vegetables in the future. The project has not been handed over to the public yet. With water flowing from the taps, the people of Rinchenzor and Menchu can say goodbye to the hardships of carrying water on their backs, especially during the dry season. For Thinley Dorji in Pema Gatshel, this is Sherab Dorji, BBS News. The Great People's Forest of Eastern Himalayas, one of the largest reforestation initiatives in South Asia, aims to raise 1 billion US dollars and plant 1 billion trees. It targets to restore and protect 1 million hectares of land across Bhutan, Bangladesh, India, and Nepal. Recently, as part of the initiative's storytelling campaign, around 40 participants from schools, local community, and monks attended a two-day training in Punakha. The campaign aims to empower young people to share their perspectives on the rich biodiversity and the impact of nature on their lives through social media platforms. In Bhutan, the Bhutan Ecological Society and the Bhutan Trust Fund for Environmental Conservation will lead the initiative to plant trees in degraded forest areas, including primary forests, private lands, and all schools across the country. The initiative aims to plant more than 10 million trees by 2030. During the training, participants learned about how to report and share conservation stories using social media platforms to spread the message globally. Participants learned essential skills such as video shooting, audio recording, and conducting interviews using their mobile phones. They also practiced writing scripts to effectively tell their stories. Purpose is to ensure that the community members and school children are able to tell the stories of their efforts in conservation, in carrying out plantation, and once they get the skill to create their media footages, videos, take pictures of their efforts, then we are also training them in being able to share that for the greater benefit of the community throughout the country la, through social media. We learned how to make videos and we learned how to make good videos, not just any video la. And on top of that, we also learned how to make a story more interactive, more interesting, and how to make a story more meaningful. ཏེ་ད་ཨ་ནི་བཟུམ་ས་གོ་ཏེ་དགའ་ཏོག་ཏོ་ནགས་ཚལ་ནང་ལས་ཕར་འགྱོ་སྟེ་པར་རིས་བཏབ། From now on, I will take pictures and videos of our beautiful nature and environment and create stories about the importance of forest. I will highlight that if we have healthy forest, we won't face major problems with our water supply. སྲུང་སྟེ་ཨ་ནི་བཟུམ་སྦེ་བཟོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ཤིང་འདི་ཚུ་བལྟ་སྦེ་ང་བཅས་ཨ་ནི་ཕེ་སི་ནེཊ་ཐེབས་སྦེ་ཤིང་ཨ་ནི། I will write stories about the importance and beauty of our trees and how they benefit and engage us. ག་དེ་སྦེ་ཨེན་གེ་ཇིང་ཟེར་སོང་ན་ཨ་ནི་བཟུམ་བལྟ་སྦེ་ཨ་ནི་བཟོ་ནི། The training was organized by the Bhutan Trust Fund for Environmental Conservation and the Bhutan Ecological Society. Similar training sessions were also held in Bangladesh, Nepal and Northeast India. We train these people on how to tell their own stories, create their own scripts, be able to visualize the story that they really want to tell, because, to be honest, everyone has an amazing story to tell. Our main mission behind the storytelling campaign is to get as many voices from the ground up so we can tell the world the story of the region where 240 million people live with 12% of the world's biodiversity. The stories created by the participants will be featured at global events such as COP29 in Baku, Azerbaijan, and the Climate Week in New York later this year. For Changa Dorji in Punakha, Sonam Pem for BBS News. The Summer Olympics officially kicked off last night in Paris, France, with an opening ceremony unlike any other in recent history. Rather than the usual parade of nations unfolding inside a single major venue, athletes from around the world sailed through the French capital on the Seine River. All along it, dazzling performances happening on the water and the surrounding landmarks celebrating French culture and history. The promise was for a bold, unique opening ceremony, and that was delivered in Paris. Athletes from the five continents safely floated down the Seine River. Team Bhutan decked out in kho and kira. The once-in-a-lifetime boat party kicked off the Summer Games, led by swimmer Sangay Tenzin as the flag bearer. The Bhutanese contingent consists of three athletes and two coaches. Sangay Tenzin will represent the country at the Games in the 100-meter freestyle swimming event. Sangay's Heat 1 is scheduled at 7:15 p.m. Bhutan time on the 30th of July. Long-distance runner Kinzang Lhamo will compete in the marathon on the 11th of August. This will be the first time Bhutan take the field in the marathon competition in Olympic Games. And national archer Lam Dorji will take on Italian Alessandra Paoli in the men's individual elimination round on the 31st of July at 10:49 p.m. Bhutan time. Lam Dorji, earlier ranked 28th out of 64 archers in the men's individual ranking round, scoring his season best 663 points out of 720. BBS will bring updates as and when our athletes take the field in Paris. Sherab Dorji, BBS News. The Bhutanese women's football team suffered another defeat at the hands of Bangladesh in the second match of the FIFA international friendly played at Changlimithang this evening. Bhutan took the lead in the 15th minute when Dickey Lhazom scored with an assist from captain Pema Choden Tshering. Dickey struck again 6 minutes later, converting a well-worked pass from the left wing. However, the Bangladeshi Tigresses quickly leveled the score, netting two goals in a span of 4 minutes. After the half-time break, Bhutan dominated play, attacking the Bangladesh goal repeatedly without any luck. Against the run of play, Bangladesh took the lead in the 62nd minute thanks to an own goal. 5 minutes before the end, Bangladesh added a fourth goal from a corner kick. The match ended 4-2. Though the result was not what the Bhutanese team wanted, the international match provided much needed exposure. A recap of the headlines. The country's GDP increases by almost 5% last year. Economy size reaches almost 250 billion ngultrum. Health Minister says Thromde health centers will be given additional health workers and equipment to improve service efficiency. And Summer Olympic Games open in Paris, three athletes representing the country at the Games. In weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country, with moderate rain over isolated southern parts of the country in the next 72 hours. Gusty winds are also likely over the northern parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. The State Mining Corporation Limited announces vacancies for two geologists, one safety officer, one auto technician, one backhoe operator, one bus driver, and one security guard. Interested candidates aged between 18 to 45 years fulfilling the set criteria may apply online within 10th of August 2024. For more information and guidance, please call 05365885 during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Ministry of Education and Skills Development invites applications for Chief Program Officer at Bhutan Qualification and Professional Certification Authority with a minimum of a bachelor's degree in any engineering field from eligible civil servants to head Engineering Professional Council. The candidate will be responsible for developing and implementing innovative regulatory programs, assessments and certification and professional standards to enhance the entire engineering landscape of Bhutan. The candidate will also initiate collaboration with regional and international agencies to improve engineering professionals. For further details, please contact Namgay Dorji at 17711694 or Jampel Choden at 17425476 or email at namgaydorji@moesd.gov.bt or jampelc@bqpca.gov.bt, or you may log on to www.education.gov.bt. The College of Natural Resources announces second round admission for self-financed student in the following programs: 11 slots in BSc Agriculture, 12 in BSc Animal Science, 13 slots in BSc Forestry, two slots in BSc Food Science and Technology, 12 slots BSc Environment and Climate Studies, and four slots in BSc Sustainable Development programs. Therefore, interested students are asked to apply online via Royal University of Bhutan website www.rub.edu.bt within 28th of July 2024. The required documents should be emailed to Miss Dupchu Zangmo at dzangmo.cnr@rub.edu.bt. For further information, please log on to www.cnr.edu.bt or contact Miss Dupchu Zangmo, Data Manager, at 17862636. The Drukair Corporation Limited announces vacancies for the post of one ramp assistant and one ramp agent for Yonphula station. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with the relevant documents within 8th of August 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Telecom Limited announces vacancies for the post of security guard with certified or trained security personnel within the age range of 18 to 45 years. Interested applicant may submit their applications online via erecruit.bt.bt within 8th of August 2024 before 4 p.m. For details, please log on to www.bt.bt or contact Human Resource and Administration Section at 02343434 or extension number 4033 during office hours. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Thimphu Thromde has noticed that the public is taking or stealing Thromde properties such as railing rods, manhole covers, gratings and signage poles that fall under public property. Therefore, the Thimphu Thromde thereby informs the general public not to take public properties. If such misconduct is observed, there will be no tolerance and police intervention will occur and the culprit will be dealt with according to the law. Thimphu Thromde also reminds the scrap dealers in Thimphu Thromde to refrain from dealing with scrap related to Thromde property. There will be ad hoc checks on all scrap dealers in Thimphu. If found in violation, the scrap dealers will be equally responsible and shall be dealt with according to the law. It is also the public's responsibility to report such crimes as it involves public property. Thromde requests the general public to come forward and report to Thromde if such activities are observed, so that Thromde can take actions against such misconduct. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King was in Gujarat to explore Bhutan-India collaboration opportunities for Gelephu Mindfulness City. Local leaders urging RCSE to review engineering cluster system. And Bhutanese karatekas bag five silver and 37 bronze medals in the 8th Asian Karate Championship. His Majesty the King was warmly received by the government and people of Gujarat, India, while on a three-day visit to the Indian state from 22nd to 24th July. His Majesty was accompanied by Prime Minister Tshering Tobgay. His Majesty was received at Vadodara Airport by Minister of State Jagdish Vishwakarma, who accompanied His Majesty on a visit to the Statue of Unity. Built to honor the great Indian statesman Sardar Vallabhbhai Patel as the architect of independent India, the 182-meter tall statue is the tallest in the world. His Majesty also visited the nearby Sardar Sarovar Dam, the second largest gravity dam in the world in terms of volume of concrete used. Built to provide water and electricity to the Indian states of Gujarat, Madhya Pradesh, Maharashtra and Rajasthan. His Majesty was then received at Ahmedabad Airport by Gujarat Chief Minister Bhupendra Patel, who hosted a dinner in honor of the visit in Gandhinagar, the state capital. His Majesty thanked the government and the people of Gujarat for the warm welcome accorded to the Bhutanese delegation, a reflection of the exceptional traditional hospitality that Gujarat and India as a whole is known for. While in Gujarat, His Majesty will visit major infrastructure and projects in the state to explore opportunities for collaboration between India and Bhutan as part of the ongoing work for Gelephu Mindfulness City. Today, His Majesty visited the 30,000 megawatt energy plant in Khavda, the world's largest renewable energy project being built by Adani Green Energy Limited. His Majesty also visited Mundra Port, India's largest container port and the largest commercial port, owned and operated by Adani Ports and SEZ Limited. Tomorrow, His Majesty is expected to visit Gujarat International Finance Tech City, a central business district under construction in Ahmedabad, which is recognized as the country's first operational greenfield smart city and international finance services center. This is Kipchu for BBS News. In view of the increasing incidences of extreme challenge content creators taking part on social media platforms, especially on TikTok, the Home Affairs Ministry issued a public notification last week cautioning Bhutanese content creators against potential disharmony and harm to the society. While there is no particular law to deter content on every online platform, as of now, the Bhutan Infocomm and Media Authority, BICMA, Rules and Regulations on Content, Information, Communications and Media Act of Bhutan, ICM, and the Penal Code of Bhutan serve as a standard. As per the Chief of the Department of Law and Order at the Ministry of Home Affairs, the TikTok usage notification is intended to prevent incidents similar to challenges content creators pursue in other countries, such as encouraging individuals to jump off hills into water bodies or even engage in shooting incidents. Additionally, the chief stated that issues with TikTok arise when people participate in challenges that involve extreme punishments. Moreover, any speech that can incite regional division, defamation, or risk international relations is a concern. Such TikTok challenges and hate speech pose significant risks impacting mental well-being of content creators and viewers, while also fueling hatred and conflicts, often in pursuit of rewards. In Bhutan, at the moment, I'm not saying that the TikTokers have actually resorted to extreme acts, but there is a likely chance. It's a matter of time. So this can be very life-threatening in the first place. And in the second place, this kind of TikTok challenges, when you are given a punishment, this actually creates a lot of, you know, hatreds and lots of basically fights. When these things happens, so it actually, you know, disturbs the communal harmony and unity also. The chief said that it is mostly the youths who participate in such challenges. So far, the department has received only a single complaint against a person due to their behavior on the platform. Other than that, they haven't received any other complaints till now. BICMA's Rules and Regulations on Content 2019 prohibits content that incite religious, ethnic, regional, or communal conflict and mandates individuals to refrain from sensationalizing issues to mislead or alarm the public. According to the rule, contents must respect individual privacy and people should refrain from naming and shaming except when proven guilty by the Royal Court of Justice or in the public interest. Additionally, all forms of sexually explicit materials, including nudity, sexual activity like kissing, and obscene terminology, are strictly prohibited. ད་ནི་ཊིཀ་ཊོཀ་གི་འདི་ད་མི་སྡེ་ནང་ལུ་མ་པ་སྟབས་མ་བདེཝ་འདི་གནམ་མེད་ས་མེད་ཅིག་འདི་མི་མཐོང་མས་ལགས། TikTok doesn't create much disturbance in the community. I think everyone is benefiting from it. Many people without proper jobs are also earning a living from it. However, I am not blaming everyone, but few are showing bad behavior, using it inappropriately. For those, government must have given this responsibility to some organizations or agencies. If they could monitor it well, I think there won't be any issues. ལེགས་ཤོམ་སྦེ་འབད་ད་པ་ཅིན་ཏེ་གཞན་གནོད་པ་འདི་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ད་ང་རའི་ནི་བསམ་འཆར་ཅིག་ཞུ་བ་ཅིན་ང་གིས་འདི་མ་པ། I think we don't really need a well-known rules and regulations. As a personal user, we need to know what is right. They already have international rules and regulations and policies. As long as we follow that one, I don't think we need separate rules and regulations for TikTok. ངའི་བསམ་འཆར་འདི་འབད་བ་ཅིན་ཨ་ནི་བཟུམ་ཅིག་འདི་མི་དགོ་ནི་བཟུམ་ཅིག་སྦེ་མཐོང་བྱུང་མས་ལགས། Home Affairs Ministry, BICMA, and GovTech Agency monitor social media platforms for compliance. Offenders on TikTok will be penalized as per the Penal Code and the Bhutan Information Communications and Media Act. Despite concerns, TikTok users need not fear an immediate ban. For Tenzin Loday Gyalson and Pema Somo, this is Singye Dema for BBS News. In a recent coordination meeting with local leaders in Thimphu, GUPs from Punakha, Wangdue Phodrang and Gasa expressed dissatisfaction with the implementation of regional engineering clusters for their gewogs. Amid the ambitious 13th Five-Year Plan, the local leaders said that regional engineering clusters would cause significant inconveniences and have adverse effects on developmental activities. They are urging the Royal Civil Service Commission to reconsider the current approach. A regional engineering cluster refers to an approach where engineering resources and expertise are consolidated within a specific area. Initiated in December 2022, the engineering sectors from Gasa, Punakha and Wangdue Phodrang were merged under the Regional Engineering Cluster as a pilot program. In the 13th Five-Year Plan, a total of 72 billion ngultrum is allocated to local governments. Given this ambitious goal, local leaders said that the cluster approach would lead to delays in developmental activities and complicate the delivery of essential public services. ཧེ་མ་ལས་ང་བཅས་རའི་གི་རྒེད་འོག་ནང་ལུ་མི་སྟོབས་ཀྱི་དཀའ་ངལ་ཐོན་ཏེ་ཡོད་ས་ཏེ་བཟོ་རིག་གི་ཐད་ཁར་ལུ་ང་བཅས་ར་གི་ཏེ་གོང་འཕེལ་གྱི་ལཱ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་འབད་དེ་འབད་རུང་། In our gewog, we already face challenges with human resources. Basic infrastructure is important. Extending the pilot program further adds inconvenience for us. I see more drawbacks than benefits. While the intention for engineers to specialize in their respective fields, such as water, bridges, and roads, is commendable, the practical implementation raises concerns. It is unclear whether this aligns with policy, but it certainly impacts us. ལེགས་ཤོམ་སྦེ་ང་ར་གིས་དེ་སྦེ་ཚོར་ཡི་ཟེར། ཨིནམ་ད་ལུ་ལག་ལེན་འཐབ་འགྱོ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་སྟབས་མ་བདེཝ་ཨིན་ན་ག་ཅི་གི་ཐད་ཁར་སྟབས་མ་བདེཝ་ཨིན་ན་ཏེ་དུམ་གྲ་ཅིག་ཐོ་སྦོམ་སྦེ་ཕོགཔ་ཨིན་པས་ཟེར། ལུང་ཕྱོགས་ཀྱི་སྦེ་འགྱོ་བའི་སྒང་ལས་ཏེ་ད་གཅིག་གིས་ཏེ་ང་བཅས་ཨིན་ཇི་ནི་ཡར་གཅིག་འདི་གིས་སྦེ་ཏེ་ཁག་སོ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 ་སྦེ། When one engineer is responsible for more than two gewogs, it becomes inconvenient. For instance, after reaching Lunana, the engineer may need to stay there for about a month. We can only initiate activities during the 8th, 9th and 10th months of the year, and due to the snowy season in the following months, developmental activities are halted until the 5th month of the following year. With only 3 months available for work, Having dedicated engineers for Gewog would benefit our developmental efforts. ལྔ་པ་ཚུན་ཚོད་ནང་འཁོད་ནང་ལུ་འདི་ཏེ་ང་བཅས་ཀྱི་འཆར་གཞི་གོང་འཕེལ་གྱི་ལཱ་འབད་ནི་མ་པ་ལས་ར་མེད་ཟེར་ཞུ་ནི་ལགས། Local leaders from other districts also said that a single engineer often struggles to address the diverse and specific developmental needs of their communities, resulting in delays and inefficiencies in project implementation. Furthermore, the local leaders added that if the cluster approach is expanded beyond the current pilot phase, it could negatively impact the effective implementation of the 13th Five-Year Plan. Meanwhile, the Infrastructure and Transport Minister acknowledged the challenges faced by the local governments. སྐབས་ཅིག་ད་ལྟོ་ཁ་ཅིག་གནད་དོན་ག་བཟུམ་ཅིག་ནང་ཡོད་ཟེར་བ་ཅིན། The Royal Civil Service Commission is reviewing this and weighing the advantages and disadvantages of this program. They might possibly decide on this in the upcoming weeks. ད་མ་འོངས་མི་གི་བདུན་ཕྲག་ནང་ར་ད་འདི་ཐག་བཅད་འོང་ཟེར་ཞུ་ནི་ཨིན་ལགས། ད་དེ་སྦེ་ཨིན། BBS wrote to the Commission on this matter but has yet to receive a response. Samten Dolkar, BBS News. As local leaders push for compensation for households affected by farm road construction, the Infrastructure and Transport Ministry is revising the Farm Road Guidelines 2019. The revision aims to clarify ownership issues and set minimum technical standards for construction and maintenance of farm roads. The Farm Road Guidelines was revised in 2003, 2009 and 2019. According to the Infrastructure and Transport Ministry, the Department of Surface Transport, recognized as the National Road Authority, will set technical standards regardless of who is responsible for the construction and maintenance of farm roads. མ་དངུལ་ཅ་ཆས་ཁ་ཕྱོགས་ག་ཅི་ལས་འབད་དེ་འབད་རུང་ད། The minimum technical standards for budget, material and expertise should be maintained in farm road construction. The revision is also being made to chart a clear coordination mechanism among gewogs, districts and the central government. ཞིང་ལམ་གྱི་གའིཌ་ལའིན་འདི་ད་རེས་ང་བཅས་རི་བི་ཞཱན་འབད་དེ་ཕུལ་དོ་ཟེར་ཞུ་ནི་ཨིན་ལགས། Meanwhile, local leaders called for clarity in ownership, compensation and taxation for households affected by farm road construction. ཏེ་བཅའ་ཁྲིམས་ནང་ལུ་ཅིག་འདི་དགག་པ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་རའིཊ་ཨོཕ་ཝེ་ཟེར་ཞུ། One of the restrictions in the farm road guidelines is the distance kept for the right of way, which is 20 feet. Additionally, if we need to cut down trees within that area, there are restrictions. Hereafter, if the authority is given to the Gewog administration, we will be fully responsible for farm roads. It will benefit us and make our work easier. ཏེ་འདི་གིས་སྦེ་ད་འདི་གིས་ཕན་ཐོགས་ནི་ཨིན་མས། ང་བཅས་ར་ལཱ་འབདཝ་ད་ལུ་སྟབས་བདེ་ནི་ཨིན་མས་ཟེར་ཞུ་ནི་ལགས། སོ་ནམ་ཞིང་ལམ་དང་རྒེད་འོག་ལྟེ་བ་གི་ལམ་ཟེརཝ་ད་ལུ་ཏེ་འདི་གང་མཐའ་འཁོར་གནས་སྟངས་ཀྱི་སྒྲིག་གཞི། It has been decades since farm roads were constructed, but the land registration certificates are still with the landowners. Now, given that ownership is still with the people, it is inconvenient for the Gewog and district administrations or transport department to carry out maintenance and monitoring. ཏེ་སྟབས་མ་བདེཝ་གདོང་ལེན་སྦོམ་ཤོས་འདི་ར་ཏེ་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཞིང་ལམ་ཕོག་མི་གི་ཏེ་ས་ཆ། It would be better if the revision allowed for land substitution if a farm road goes through private land. ཅིག་ཏེ་ཚུད་སོང་པ་ཅིན་ཏེ་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། སོ་ནམ་ཞིང་ལམ་མ་ལྷོད་པའི་གི་ས་གོ་ནང་ལས་ཕར་ད་ས་ཁྲལ་དང་ནི། In places where there are no farm roads and land tax are levied, people say they cannot cultivate their land without a farm road. With the new tax system, uncultivated land is taxed 100%, while cultivated land is given a 50% concession. ད་ཅི་འབད་དེ་ཡོད་པ་ཅིན་འདི་ད་བརྒྱ་ཆ་50ཕབ་ཆ་ཐོབ་སྟེ་འདུག་ཟེར་དེ་སྦེ་ཨིན་པས་ལགས། ཊར་ནིང་གསུམ་བཞི་དེ་ཅིག་ཕོགཔ་ད་ལུ་ཏེ་ཁོ་གི་ས་གཞི། If a farm road with three to four turns goes through an acre of land owned by the same person, it is not fair for them to lose 50 to 70 decimals of their land to farm road construction. ཏེ་སོ་ནམ་ཞིང་ལམ་གྱི་ཕྱག་བདའ་བ་མི་ཐོབ་འོང་མས་ཟེར་ཞུ་ནི་ལགས། Some local leaders also said that it is important to connect farm roads to areas where cash crops like potatoes, cardamom and oranges are grown. The ministry will conduct consultation and advocacy meetings for the revised guidelines with Gewog and district administrations. It plans to complete the consultations in 2.5 months and submit the revised farm road guidelines to the cabinet for approval. Currently, there are over 11,000 kilometers of farm roads in the country. For Tashi Chezom, this is Sherab Dorji, BBS News. Potato growers of Wangdue Phodrang will no longer have to take their harvest to Phuentsholing for auction hereafter. The Food Corporation of Bhutan will conduct potato auctions within the district through an online system beginning this year. This initiative is expected to address the numerous inconveniences faced by the farmers, including transporting their harvest to Phuentsholing. The center also has machines for potato grading, washing, drying, sorting, and packaging. The center was opened at Jangchey Khumbu Chiwog in Gangtey Gewog yesterday. Agriculture Minister Yonten Phuntsho inaugurated the center. UNDP resident representative, parliamentarian, and district administration officials were also present. The center is equipped with two sets of machines for potato grading, washing, drying, sorting, and packaging. Machines can do the grading of four different sizes of potatoes. ད་མི་སེར་གྱི་འགན་ཁུར་འདི་ཁོང་ར་གི་ཀེ་བ་འདི་ཏེ་ནཱ་ས་ཁོངས་ནང་ལུ་བཀལ་ནི་ཙམ་ཅིག་ཨིན་ལགས། ཏེ་ནཱ་ལས་ཏེ་ང་བཅས་ཕྱི་སེལ་རྐྱབ་ནི་དང་། Now farmers should bring their potatoes to this center only. The Food Corporation of Bhutan will do potato sorting and packaging and also auction through online system. The potato transportation to Phuentsholing will also be done by FCB. Therefore, farmers will no longer have to go to Phuentsholing by incurring transportation charges in addition to waiting for weeks. It has immense benefits for farmers. Likewise, farmers will be able to get their money after 3 days of auction. ག་ཐོབ་མི་གི་གོང་ཚད་ཚུ་ཡང་ཏེ་ཉིན་གྲངས་གསུམ་དེ་ཅིག་གི་ནང་འཁོད་ནང་ལུ་ར་ཏེ་ཏི་རུ་འདི་ཚུ་ཡང་ནཱ་ས་ཁོངས་ནང་ར་སྦེ་ཏེ་མི་སེར་ཚུ་ལུ་སྤྲོད་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ལགས། The center also has one store facility which can accommodate more than 500 metric tons of potatoes. Of the 15 gewogs in Wangdue Phodrang, farmers of around 10 gewogs grow potatoes. An official said the district produces on an average more than 17,800 metric tons of potatoes every year. Earlier, when we had to go to Phuentsholing, we had to spend huge expenditure. But now, we can visit the center and return to our homes on the same day. We can earn from our doorsteps now. So we will have to continue potato cultivation. Earlier, we had to stay almost a month in Phuentsholing paying rent. We spent at least 30,000 ngultrum in expenses. I took two truckloads of potatoes to Phuentsholing last year. We struggled due to the rotting of potatoes. I could not earn a good income as I had to spend on house rent and other expenses. But from this year, I'm expecting to earn more money as we have FCB nearby and we'll no longer have to spend and pay the transportation charges. According to the Agriculture and Livestock Ministry, the country is earning more than 750 million ngultrum annually from exporting potatoes. The center was built at a cost of over 75 million ngultrum with financial support from the Global Environment Facility's Least Developed Countries Fund through UNDP, Food and Agriculture Organization, and the Royal Government of Bhutan. The government is also planning to open similar facilities in Bumthang and Khaling in Trashigang from next year. For Changa Dorji in Wangdue Phodrang, this is Kinzang Lhaden, BBS News. In the finals of the 8th Asian Karate Championship, Bhutanese karatekas bagged five silver and 37 bronze medals on 19th July. His Serene Highness Jigme Singye Wangchuck graced the closing ceremony of the championship. Bhutan hosted the South Asian Karate Championship for the first time. Bhutan received five silver medals in the kata individual female juniors above 66 kilogram category, kumite individual male seniors under 67 kilogram category, kumite individual female juniors under 55 kilogram, kumite individual female seniors under 45 kilogram category, and kata males junior team category. Similarly, Bhutanese athletes also received 37 bronze medals in different weight categories. 47 Bhutanese karatekas took part in the tournament. During the two-day tournament, the participants competed in different weight categories in cadet, junior, under 21 and senior divisions. I had a match with Nepal, and I think that she had played with other international players earlier, but since this is my first time, so I could only bag silver medal, placing the second position. However, in the future, I will try my best and make my country proud by bagging the gold medal ལགས། མའི་ནཱས་ 67 ནང་གོ་སྐབས་ཅིག་ཡོད། My friends said that there is an opportunity in the under 67 kg weight category. I took the opportunity to take part in the competition and train for about a month. Training for a month is not enough for me when I compete with them. When we compete with experienced karatekas, they are playing with confidence, and as we do not train more, we are unable to compete as expected. I hope to perform better in the future. ལས་ཕར་འབད་བ་ཅིན་ད་ཨ་ཙི་རྩ་འགེངས་ནི་གི་འཆར་གཞི་ཅིག་ཨིན་ལགས། Similarly, Nepal won 62 medals, 31 gold, 20 silver, and 11 bronze. 68 karatekas from Nepal took part in the event. Indian karate team took home 60 medals, including 27 gold, 20 silver, and 13 bronze. 73 athletes took part in the competition from India. The Sri Lankan team received five gold, 18 silver, and 31 bronze medals. 56 karatekas from Sri Lanka took part in the championship. Bhutanese players also are too much energetic, but little bit technically things they have missed. So in karate field, we have to develop the karate techniques and the technically trainings to the Bhutan karate team. Bhutan karate team is very big this time, and they have given a very good competition to Indian karate team as well as to other countries like Nepal and Sri Lanka. So Bhutan is growing a lot, and definitely in future Bhutan will be a very big competitor to Indian karate team. Bhutan karate needs to come and compete in so many competitions, because India being a neighbor country and a big country, they can always come down to India to a goodwill tournament. According to the South Asian Karate Do Federation president, they have plans to conduct more seminars and competitions in Bhutan to promote karate in Bhutan. Bhutan players have good potential, but they never had, you know, international experience and exposure. So in our meeting of South Asian Karate Federation, we decided to promote karate in Bhutan, and this championship will definitely give enthusiasm, give encouragement to Bhutan karate players, and in future they will achieve more and more medals at the international level. More than 200 karatekas and over 400 officials from Bhutan, India, Nepal, and Sri Lanka took part in the competition. The Bhutan Karate Association, with support from the Bhutan Olympic Committee, organized the championship. For Karma Wangdi, Karma Samten Wangda, BBS News. And that's it for this week. Do join us as we bring you the new edition of the program next week. Take care and see you soon. The State Mining Corporation Limited announces vacancies for two geologists, one safety officer, one auto technician, one backhoe operator, one bus driver, and one security guard. Interested candidates aged between 18 to 45 years fulfilling the set criteria may apply online within 10th of August 2024. For more information and guidance, please call 05365885 during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Ministry of Education and Skills Development invites applications for Chief Program Officer at Bhutan Qualification and Professional Certification Authority with a minimum of a bachelor's degree in any engineering field from eligible civil servants to head Engineering Professional Council. The candidate will be responsible for developing and implementing innovative regulatory programs, assessments and certification and professional standards to enhance the entire engineering landscape of Bhutan. The candidate will also initiate collaboration with regional and international agencies to improve engineering professionals. For further details, please contact Namgay Dorji at 17711694 or Jampel Choden at 17425476 or email at namgaydorji@moesd.gov.bt or jampelc@bqpca.gov.bt, or you may log on to www.education.gov.bt. The College of Natural Resources announces second round admission for self-financed student in the following programs: 11 slots in BSc Agriculture, 12 in BSc Animal Science, 13 slots in BSc Forestry, two slots in BSc Food Science and Technology, 12 slots BSc Environment and Climate Studies, and four slots in BSc Sustainable Development programs. Therefore, interested students are asked to apply online via Royal University of Bhutan website www.rub.edu.bt within 28th of July 2024. The required documents should be emailed to Miss Dupchu Zangmo at dzangmo.cnr@rub.edu.bt. For further information, please log on to www.cnr.edu.bt or contact Miss Dupchu Zangmo, Data Manager, at 17862636. The Druk Gear Corporation Limited announces vacancies for the post of one ramp assistant and one ramp agent for Yonphula Station. Interested Bhutanese candidates who have the required eligibility criteria may apply to HR and Administration Section, Druk Gear Corporation Limited, Paro Town, with duly filled Druk Gear employment application form along with the relevant documents within 8th of August 2024 before 5 PM. For further information on eligibility criteria, required documents and other important details of the position, please log on to www.drukgear.com.bt. The Bhutan Telecom Limited announces vacancies for the post of security guard with certified or trained security personnel within the age range of 18 to 45 years. Interested applicant may submit their applications online via erecruit.bt.bt within 8th of August 2024 before 4 PM. For details, please log on to www.bt.bt or contact Human Resource and Administration Section at 02343434 or extension number 4033 during office hours. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 AM and it will be opened on the same day at 11 AM. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Kuzuzangpo, you're watching the BBS News with me, Kuloti Kurakai, in the headlines. The country's GDP increases by almost 5% last year. Economy size reaches almost 250 billion ngultrum. Health Minister says Thromde health centers will be given additional health workers and equipment to improve service efficiency. And Summer Olympic Games open in Paris, three athletes representing the country at the Games. The country's gross domestic product, GDP, recorded a growth of about 5%, reaching an economic size of about 250 billion ngultrum last year. According to the National Accounts Statistics published by the Statistics Bureau, the economic expansion was primarily driven by the service sector. The size of the economy increased by over 21 billion ngultrum in 2023 from about 230 billion a year earlier. Among the three main economic sectors, the tertiary or the services sector, which makes up the majority of the economy, increased its share to the economy by about 2%. On the other hand, the secondary sector, which includes industries, manufacturing, construction, and electricity, among others, saw marginal dip in its share to the economy in 2023. The primary sector, consisting of agricultural activities such as growing crops and rearing livestock, saw a modest growth last year. According to the National Account Statistics, growth in hotels and restaurants, finance and insurance, wholesale and retail, and information and communication sectors contributed to the positive growth in the service sector. Going by sheer number, the hotel and restaurants sector increased its contribution to the GDP by almost 2 billion ngultrum between 2022 and 2023. The finance and insurance sector added almost 14 billion ngultrum to the GDP, up from about 12 billion in 2022. Similarly, at almost 12% contribution to the economy, the wholesale and retail trade sector's value added to the economy last year is estimated at almost 30 billion ngultrum. Overall, the tertiary sector marked a growth of almost 9% in 2023. The sector also saw a growth of about 7% in the previous year. According to the report, the consecutive growth is significant considering the negative growth experienced in 2020 due to the COVID-19 pandemic. The service sector's 55.49% share of the GDP last year is equivalent to 138 billion ngultrum in gross value. Meanwhile, the GDP per capita income in 2023 increased to almost 4,000 US dollars from a little over 3,800 US dollars in 2022. GDP per capita of a country is calculated by dividing total GDP of the country by its population. Samten Dolker, BBS News. The drawings and feasibility studies for the two Bhutan-India railway projects are expected to be completed by the end of this year. The foreign minister shared this during the Meet the Press session today. He said the final location survey is underway for the Gelephu-Kokrajhar railway. However, the minister said that due to challenges with the site for the Samtse-Banarhat project, the two countries are conducting studies to determine the best alignment for the route. Two potential sites have been identified, but a final decision has not been made. རེལ་གྱི་ལམ་འཐེན་ནི་གི་དོན་ལུ་དང་དེ་ལས་རེལ་གྱི་ཞབས་ཏོག་ང་བཅས་རྒྱལ་ཁབ་ནང་འབག་འོང་ནི་གི་དོན་ལུ་ཉིན་གུང་གི་ལཱ་འདི་ཚུ་ར་ feasibility study ལུ། To connect the railway and bring railway service to our country, feasibility studies, drawings, designs, and mapping have shown that it will most likely take another 6 months. Our aim is to complete the pre-construction work by the end of this year and then begin the actual construction. Once construction begins, we estimate and expect that the project in both the locations will be completed within 5 years. ངོ་མ་ལཱ་འགོ་བཙུགས་ཞིནམ་ལས་ད་མཇུག་བསྡུ་ནི་གི་དོན་ལུ་ག་དེམ་ཅིག་འགོར་ནི་ཨིན་ན་ཟེར་བ་ཅིན་ ཧ་ལམ་ང་བཅས་ཀྱི་ཕོ་ཚོད་ད་ལྟོ་ལོ་ལྔ་གི་ཕོ་ཚོད་བཀལ་ཏེ་གི་ཡོད་ཟེར་ཞུ་ནི་ལགས། To improve the service efficiency at the Thromde Health Centers in Thimphu, the Health Ministry will provide additional health workers and equipment. The Health Minister shared this during the Meet the Press session yesterday. This initiative aims to reduce congestion at the National Referral Hospital and enhance primary healthcare services. The minister said that while the centers have X-ray, ultrasound machines and laboratories, not all can offer these services due to shortage of health workers. ཏེ་ང་བཅས་ནཱ་མོ་ཏི་ཐང་བེ་བི་ན་སིམ་ཏོ་ཁ། We will deploy a doctor each at Motithang, Simtokha and Bebina Thromde health centers. Additionally, one medical staff will be assigned to the outpatient departments at these centers. A specialist will also visit the centers weekly on a rotational basis. ཁྱད་ཆོས་སི་པེ་ཤ་ལིསཊ་ཨ་ནི་རོ་ཊེ་ཤཱན་ནང་སྦེ་ཨ་ནི་ཚུ་ནང་ཐོན་འོང་ཟེར་ཞུ་ནི་ལགས། The minister added that each center will also receive a hygiene dental chair. However, the Depsi Health Center will not get these facilities immediately due to its lower patient turnout. The minister said that if the number of patients increase, the center will also receive these facilities. The ministry expects to provide additional health workers and equipment by the end of September. The centers are managed by the National Referral Hospital. Phuentsholing Thromde also has a similar center. The Thromde health centers were built last year with financial support from the Asian Development Bank. Namgay Dem, BBS News. The Dagana District Administration issued land ownership certificates to 332 plot owners in Dagapela in 2022. Following this, some plot owners began private constructions in the town. However, there is now a growing concern among the plot owners about potential water supply shortages if more construction happens in the coming months. So far, the district engineering sector has approved construction for 33 plot owners across three zones in the town. Out of these, two buildings are completed and 10 are under construction. However, due to inadequate water supply, some plot owners have resorted to using the town's drinking water, seasonal rainwater or pumps for their construction needs. With a few more gearing up for construction, plot owners are urging the district administration to expedite the distribution of water from the town's new water supply. གཞུང་གི་ཆུ་ཨིན་ཟེར་སླབ་སྦེ་ན་ཧིང་གཞེས་ནིང་ད་རེ་ཌི་ཡར་སོ་ཡི་ཟེར་གསུངས་ཏེ་ལགས། ཏེ་ད་ལྟོ་ཡང་ We were told that the new supply scheme was ready last year, but we still have not received any water from the new water supply project. As we started constructing buildings, we had to use drinking water and rainwater for construction. If the rain stops, the seasonal water will dry up, which means our construction projects might come to a halt. གནང་མ་ཚུགས་པ་ཅིན་ད་ཁྱིམ་འདི་བར་ན་ཀོ་ལས་ལུས་ནི་བཟུམ་ཅིག་འདུག་ལགས་སར། घरहरू बनाउँदैछ, कन्स्ट्रक्सनहरू हुँदैछ। अनि अहिले पानीको चाहिँ अलिकति problem. More private constructions are starting in the town, but we are having water shortage as the current water supply is inadequate. We hoped the new water supply from Lemichu would address this issue, but it has not yet. We would be grateful if the relevant authorities could distribute water from the new water supply scheme at the earliest. सुविधा हुन्छ होला भन्ने आशा चाहिँ छ, तर अहिलेसम्म अब पानी आइहालेको छैन। Tsendang Gup, who is also the Dagana Dzongkhag Tshogdu chairperson, said having an adequate and timely water supply in the town would speed up town planning works. ད་ག་པེ་ལ་ཁྲོམ་ནང་སྡོད་མི་འདི་ཚུ་གིས་ལགས། ད་ཁྱིམ་རྐྱབ་ནི་གི་ད་ག་ར་གྲ་སྒྲིག་ཞུ་ནི་ལགས། ད་ལྟོ་ All plot owners in the town are ready to start construction works, but without water supply distribution from the new scheme, the present water supply is inadequate. Once the town receives enough water, all businesses in the town can begin their construction works. ཚོང་པ་འདི་ཚུ་གིས་ག་ར་གིས་ད་ཁྱིམ་རྐྱབ་ནི་མས་ཟེར་ཞུ་ནི་ལགས། The district engineer told BBS that the water supply from the source was tested and channeled to the water treatment plant above the Dagapela town a few months ago. However, the water supply was cut off since the water treatment plant was incomplete. He added the contractor handed over the treatment plant to the district administration last month, and the water from the new supply scheme is expected to reach the treatment plant today. It will then be connected to the temporary distribution lines. For Pema Tsering in Dagana, Sonam Pem for BBS News. In Pemagatshel, water pumps have ended the years-long water crisis in Norbugang Gewog's Rinchendzor and Menchu villages. Delighted by the new development, villagers plan to grow various vegetables, which they could not do due to insufficient water. Over 40 households in the two villages have enjoyed a continuous water supply for a month now. Water is pumped into a reservoir tank from a source below the Rinchinzor and Menchu villages. Pump operators visit the source once a week to release water. The reservoir tank, with a capacity of 140,000 liters, is fed from different sources using three pumps. Despite the project taking time to complete, seeing water flow from the taps installed outside their houses has brought smiles on the faces of the villagers. My friend and I are the operators of these pumps. Currently, we release water once a week. We have two water sources, and when we use water from both pumps, it will be sufficient for our needs. Initially, we doubted whether water could reach the tank. However, with the government's support, the water has reached the tank, and now we can drink it. We are very excited today. In the past, we suffered a lot carrying water on our backs and installing private mini pumps. But now our problem is solved. We would like to thank the government for providing water to our doorsteps. According to villagers, in the past, without water, they hesitated to host guests. Now, with water at their doorsteps, residents of the two villages hope to significantly improve their living standards and livelihoods. We would be happy if the water flows like today even during the winter. It helps us maintain cleanliness when there's water, otherwise it is very difficult for us. Additionally, we can even cultivate vegetables. With enough water, it is more convenient and easier to construct the house as well. It is very difficult for us to grow cabbage, radish, and other vegetables due to the lack of water. However, I think we will not face a shortage of vegetables in the future. The project has not been handed over to the public yet. With water flowing from the taps, the people of Rinchinzor and Menchu can say goodbye to the hardships of carrying water on their backs, especially during the dry season. For Thinley Dorji in Pema Gatshel, this is Sherab Dorji, BBS News. The Great People's Forest of Eastern Himalayas, one of the largest reforestation initiatives in South Asia, aims to raise 1 billion US dollars and plant 1 billion trees. It targets to restore and protect 1 million hectares of land across Bhutan, Bangladesh, India, and Nepal. Recently, as part of the initiative's storytelling campaign, around 40 participants from schools, local community, and monks attended a two-day training in Punakha. The campaign aims to empower young people to share their perspectives on the rich biodiversity and the impact of nature on their lives through social media platforms. In Bhutan, the Bhutan Ecological Society and the Bhutan Trust Fund for Environmental Conservation will lead the initiative to plant trees in degraded forest areas, including primary forests, private lands, and all schools across the country. The initiative aims to plant more than 10 million trees by 2030. During the training, participants learned about how to report and share conservation stories using social media platforms to spread the message globally. Participants learned essential skills such as video shooting, audio recording, and conducting interviews using their mobile phones. They also practiced writing scripts to effectively tell their stories. Purpose is to ensure that the community members and school children are able to tell the stories of their efforts in conservation, in carrying out plantation, and once they get the skill to create their media footages, videos, take pictures of their efforts, then we are also training them in being able to share that for the greater benefit of the community throughout the country la, through social media. We learned how to make videos and we learned how to make good videos, not just any video la. And on top of that, we also learned how to make a story more interactive, more interesting, and how to make a story more meaningful. ཏེ་ད་ཨ་ནི་བཟུམ་ས་གོ་ཏེ་དགའ་ཏོག་ཏོ་ནགས་ཚལ་ནང་ལས་ཕར་འགྱོ་སྟེ་པར་རིས་བཏབ། From now on, I will take pictures and videos of our beautiful nature and environment and create stories about the importance of forest. I will highlight that if we have healthy forest, we won't face major problems with our water supply. ཟེར་ཏེ་ཏེ་གསུངས་ཏེ་ཨ་ནི་བཟུམ་སྦེ་བཟོ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ཤིང་འདི་ཚུ་ལྟ་སྦེ་ང་བཅས་ནི་ཕེསི་ནེཊ་ཐེབས་སྦེ་ཤིང་ཨ་ནི། I will write stories about the importance and beauty of our trees and how they benefit and engage us. ག་དེ་སྦེ་ཨེན་གེ་ཇིང་ཟེར་སོང་ན་ཨ་ནི་བཟུམ་ལྟ་སྦེ་ནི་བཟོ་ནི། The training was organized by the Bhutan Trust Fund for Environmental Conservation and the Botanical Society. Similar training sessions were also held in Bangladesh, Nepal, and Northeast India. We train these people on how to tell their own stories, create their own scripts, be able to visualize the story that they really want to tell, because, to be honest, everyone has an amazing story to tell. Our main mission behind the storytelling campaign is to get as many voices from the ground up so we can tell the world the story of the region where 240 million people live with 12% of the world's biodiversity. The stories created by the participants will be featured at global events such as COP29 in Baku, Azerbaijan, and the Climate Week in New York later this year. For Changa Dorji in Punakha, Sonam Pem for BBS News. The Summer Olympics officially kicked off last night in Paris, France, with an opening ceremony unlike any other in recent history. Rather than the usual parade of nations unfolding inside a single major venue, athletes from around the world sailed through the French capital on the Seine River. All along it, dazzling performances happening on the water and the surrounding landmarks celebrating French culture and history. The promise was for a bold, unique opening ceremony, and that was delivered in Paris. Athletes from the five continents safely floated down the Seine River. Team Bhutan decked out in kho and kira. The once-in-a-lifetime boat party kicked off the Summer Games, led by swimmer Sangay Tenzin as the flag bearer. The Bhutanese contingent consists of three athletes and two coaches. Sangay Tenzin will represent the country at the Games in the 100-meter freestyle swimming event. Sangay's Heat 1 is scheduled at 7:15 p.m. Bhutan time on the 30th of July. Long-distance runner Kinzang Lhamo will compete in the marathon on the 11th of August. This will be the first time Bhutan take the field in the marathon competition in Olympic Games. And national archer Lam Dorji will take on Italian Alessandra Paoli in the men's individual elimination round on the 31st of July at 10:49 p.m. Bhutan time. Lam Dorji earlier ranked 28th out of 64 archers in the men's individual ranking round, scoring his season best 663 points out of 720. BBS will bring updates as and when our athletes take the field in Paris. Sherab Dorji, BBS News. The Bhutanese women's football team suffered another defeat at the hands of Bangladesh in the second match of the FIFA international friendly played at Changlimithang this evening. Bhutan took the lead in the 15th minute when Dickey Lhazom scored with an assist from captain Pema Choden Tshering. Dickey struck again 6 minutes later, converting a well-worked pass from the left wing. However, the Bangladeshi Tigresses quickly leveled the score, netting two goals in a span of 4 minutes. After the half-time break, Bhutan dominated play, attacking the Bangladesh goal repeatedly without any luck. Against the run of play, Bangladesh took the lead in the 62nd minute thanks to an own goal. 5 minutes before the end, Bangladesh added a fourth goal from a corner kick. The match ended 4-2. Though the result was not what the Bhutanese team wanted, the international match provided much needed exposure. A recap of the headlines. The country's GDP increases by almost 5% last year. Economy size reaches almost 250 billion ngultrum. Health Minister says Thromde health centers will be given additional health workers and equipment to improve service efficiency. And Summer Olympic Games open in Paris, three athletes representing the country at the Games. In weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country, with moderate rain over isolated southern parts of the country in the next 72 hours. Gusty winds are also likely over the northern parts of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. The State Mining Corporation Limited announces vacancies for two geologists, one safety officer, one auto technician, one backhoe operator, one bus driver, and one security guard. Interested candidates aged between 18 to 45 years fulfilling the set criteria may apply online within 10th of August 2024. For more information and guidance, please call 05365885 during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Ministry of Education and Skills Development invites applications for Chief Program Officer at Bhutan Qualification and Professional Certification Authority with a minimum of a bachelor's degree in any engineering field from eligible civil servants to head Engineering Professional Council. The candidate will be responsible for developing and implementing innovative regulatory programs, assessments and certification and professional standards to enhance the entire engineering landscape of Bhutan. The candidate will also initiate collaboration with regional and international agencies to improve engineering professionals. For further details, please contact Namgay Dorji at 17711694 or Jampel Choden at 17425476 or email at namgaydorji@moesd.gov.bt or jampelc@bqpca.gov.bt, or you may log on to www.education.gov.bt. The College of Natural Resources announces second round admission for self-financed student in the following programs: 11 slots in BSc Agriculture, 12 in BSc Animal Science, 13 slots in BSc Forestry, two slots in BSc Food Science and Technology, 12 slots BSc Environment and Climate Studies, and four slots in BSc Sustainable Development programs. Therefore, interested students are asked to apply online via Royal University of Bhutan website www.rub.edu.bt within 28th of July 2024. The required documents should be emailed to Miss Drupchu Zangmo at dzangmo.cnr@rub.edu.bt. For further information, please log on to www.cnr.edu.bt or contact Miss Drupchu Zangmo, Data Manager, at 17862636. The Drukair Corporation Limited announces vacancies for the post of one ramp assistant and one ramp agent for Yonphula station. Interested Bhutanese candidates who have the required eligibility criteria may apply to HR and Administration Section, Drukair Corporation Limited, Paro Town, with duly filled Drukair employment application form along with the relevant documents within 8th of August 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bhutan Telecom Limited announces vacancies for the post of security guard with certified or trained security personnel within the age range of 18 to 45 years. Interested applicant may submit their applications online via erecruit.bt.bt within 8th of August 2024 before 4 p.m. For details, please log on to www.bt.bt or contact Human Resource and Administration Section at 02343434 or extension number 4033 during office hours. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Thimphu Thromde has noticed that the public is taking or stealing Thromde properties such as railing rods, manhole covers, gratings and signage poles that fall under public property. Therefore, the Thimphu Thromde thereby informs the general public not to take public properties. If such misconduct is observed, there will be no tolerance and police intervention will occur and the culprit will be dealt with according to the law. Thimphu Thromde also reminds the scrap dealers in Thimphu Thromde to refrain from dealing with scrap related to Thromde property. There will be ad hoc checks on all scrap dealers in Thimphu. If found in violation, the scrap dealers will be equally responsible and shall be dealt with according to the law. It is also the public's responsibility to report such crimes as it involves public property. Thromde requests the general public to come forward and report to Thromde if such activities are observed, so that Thromde can take actions against such misconduct. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King was in Gujarat to explore Bhutan-India collaboration opportunities for Gelephu Mindfulness City. Local leaders urging RCSC to review engineering cluster system. And Bhutanese karatekas bag five silver and 37 bronze medals in the 8th Asian Karate Championship. His Majesty the King was warmly received by the government and people of Gujarat, India, while on a three-day visit to the Indian state from 22nd to 24th July. His Majesty was accompanied by Prime Minister Tshering Tobgay. His Majesty was received at Vadodara Airport by Minister of State Jagdish Vishwakarma, who accompanied His Majesty on a visit to the Statue of Unity. Built to honor the great Indian statesman Sardar Vallabhbhai Patel as the architect of independent India, the 182-meter tall statue is the tallest in the world. His Majesty also visited the nearby Sardar Sarovar Dam, the second largest gravity dam in the world in terms of volume of concrete used. Built to provide water and electricity to the Indian states of Gujarat, Madhya Pradesh, Maharashtra and Rajasthan. His Majesty was then received at Ahmedabad Airport by Gujarat Chief Minister Bhupendra Patel, who hosted a dinner in honor of the visit in Gandhinagar, the state capital. His Majesty thanked the government and the people of Gujarat for the warm welcome accorded to the Bhutanese delegation, a reflection of the exceptional traditional hospitality that Gujarat and India as a whole is known for. While in Gujarat, His Majesty will visit major infrastructure and projects in the state to explore opportunities for collaboration between India and Bhutan as part of the ongoing work for Gelephu Mindfulness City. Today, His Majesty visited the 30,000 megawatt energy plant in Khavda, the world's largest renewable energy project being built by Adani Green Energy Limited. His Majesty also visited Mundra Port, India's largest container port and the largest commercial port, owned and operated by Adani Ports and SEZ Limited. Tomorrow, His Majesty is expected to visit Gujarat International Finance Tech City, a central business district under construction in Ahmedabad, which is recognized as the country's first operational greenfield smart city and international finance services center. This is Kipchu for BBS News. In view of the increasing incidences of extreme challenge content creators taking part on social media platforms, especially on TikTok, the Home Affairs Ministry issued a public notification last week cautioning Bhutanese content creators against potential disharmony and harm to the society. While there is no particular law to deter content on every online platform, as of now, the Bhutan Infocomm and Media Authority, BICMA, Rules and Regulations on Content, Information, Communications and Media Act of Bhutan, ICM, and the Penal Code of Bhutan serve as a standard. As per the Chief of the Department of Law and Order at the Ministry of Home Affairs, the TikTok usage notification is intended to prevent incidents similar to challenges content creators pursue in other countries, such as encouraging individuals to jump off hills into water bodies or even engage in shooting incidents. Additionally, the chief stated that issues with TikTok arise when people participate in challenges that involve extreme punishments. Moreover, any speech that can incite regional division, defamation, or risk international relations is a concern. Such TikTok challenges and hate speech pose significant risks impacting mental well-being of content creators and viewers, while also fueling hatred and conflicts, often in pursuit of rewards. In Bhutan, at the moment, I'm not saying that the TikTokers have actually resorted to extreme acts, but there is a likely chance. It's a matter of time. So this can be very life-threatening in the first place. And in the second place, this kind of TikTok challenges, when you are given a punishment, this actually creates a lot of, you know, hatreds and lots of basically fights. When these things happens, so it actually, you know, disturbs the communal harmony and unity also. The chief said that it is mostly the youths who participate in such challenges. So far, the department has received only a single complaint against a person due to their behavior on the platform. Other than that, they haven't received any other complaints till now. BICMA's Rules and Regulations on Content 2019 prohibits content that incite religious, ethnic, regional, or communal conflict and mandates individuals to refrain from sensationalizing issues to mislead or alarm the public. According to the rule, contents must respect individual privacy and people should refrain from naming and shaming except when proven guilty by the Royal Court of Justice or in the public interest. Additionally, all forms of sexually explicit materials, including nudity, sexual activity like kissing, and obscene terminology, are strictly prohibited. ད་ནི་ཊིཀ་ཊོཀ་གི་འདི་ད་མི་སྡེ་ནང་ལུ་མ་པ་སྟབས་མ་བདེཝ་འདི་གནམ་མེད་ས་མེད་ཅིག་འདི་མི་མཐོང་མས་ལགས། TikTok doesn't create much disturbance in the community. I think everyone is benefiting from it. Many people without proper jobs are also earning a living from it. However, I am not blaming everyone, but few are showing bad behavior, using it inappropriately. For those, government must have given this responsibility to some organizations or agencies. If they could monitor it well, I think there won't be any issues. ལེགས་ཤོམ་སྦེ་འབད་ད་པ་ཅིན་ཏེ་གཞན་གནོད་པ་འདི་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ད་ང་རའི་ནི་བསམ་འཆར་ཅིག་ཞུ་བ་ཅིན་ང་གིས་འདི་མ་པ། I think we don't really need a well-known rules and regulations. As a personal user, we need to know what is right. They already have international rules and regulations and policies. As long as we follow that one, I don't think we need separate rules and regulations for TikTok. ངའི་བསམ་འཆར་འདི་འབད་བ་ཅིན་ཨ་ནི་བཟུམ་ཅིག་འདི་མི་དགོ་ནི་བཟུམ་ཅིག་སྦེ་ཐོ་ཅིག་མེན་ན། Home Affairs Ministry, BICMA, and GovTech Agency monitor social media platforms for compliance. Offenders on TikTok will be penalized as per the Penal Code and the Bhutan Information Communications and Media Act. Despite concerns, TikTok users need not fear an immediate ban. For Tenzin Lodi Gyaltsen and Pema Somo, this is Singye Dema for BBS News. In a recent coordination meeting with local leaders in Thimphu, Gubs from Punakha, Wangdue Phodrang and Gasa expressed dissatisfaction with the implementation of regional engineering clusters for their gewogs. Amid the ambitious 13th Five-Year Plan, the local leaders said that regional engineering clusters would cause significant inconveniences and have adverse effects on developmental activities. They are urging the Royal Civil Service Commission to reconsider the current approach. A regional engineering cluster refers to an approach where engineering resources and expertise are consolidated within a specific area. Initiated in December 2022, the engineering sectors from Gasa, Punakha and Wangdue Phodrang were merged under the Regional Engineering Cluster as a pilot program. In the 13th Five-Year Plan, a total of 72 billion ngultrum is allocated to local governments. Given this ambitious goal, local leaders said that the cluster approach would lead to delays in developmental activities and complicate the delivery of essential public services. ཧེ་མ་ལས་ང་བཅས་རའི་རྒེད་འོག་ནང་ལུ་མི་སྟོབས་ཀྱི་དཀའ་ངལ་ཐོན་ཏེ་ཡོད་ས་ཏེ་བཟོ་རིག་གི་ཐད་ཁར་ལུ་ང་བཅས་ར་གི་ཏེ་གོང་འཕེལ་གྱི་ལཱ་གཞི་རྟེན་མཁོ་ཆས་ཀྱི་ལཱ་ག་ཅི་འབད་དེ་འབད་རུང་། In our gewog, we already face challenges with human resources. Basic infrastructure is important. Extending the pilot program further adds inconvenience for us. I see more drawbacks than benefits. While the intention for engineers to specialize in their respective fields, such as water, bridges, and roads, is commendable, the practical implementation raises concerns. It is unclear whether this aligns with policy, but it certainly impacts us. ལེགས་ཤོམ་སྦེ་ང་ར་གིས་དེ་སྦེ་ཚོར་ཡི་ཟེར། ཨིནམ་ད་ལུ་ལག་ལེན་འཐབ་འགྱོ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་སྟབས་མ་བདེཝ་ཨིན་ན་ག་ཅི་གི་ཐད་ཁར་སྟབས་མ་བདེཝ་ཨིན་ན་ཏེ་དུམ་གྲ་ཅིག་ཐོ་སྦོམ་སྦེ་ཕོགཔ་ཨིན་པས་ཟེར། ལུང་ཕྱོགས་ཀྱི་སྦེ་འགྱོ་བའི་སྒང་ལས་ཏེ་ད་གཅིག་གིས་ཏེ་ང་བཅས་ཨིན་ཇི་ནི་ཡར་གཅིག་འདི་གིས་སྦེ་ཏེ་ཁག་སོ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 ་སྦེ། When one engineer is responsible for more than two gewogs, it becomes inconvenient. For instance, after reaching Lunana, the engineer may need to stay there for about a month. We can only initiate activities during the 8th, 9th and 10th months of the year, and due to the snowy season in the following months, developmental activities are halted until the 5th month of the following year. With only 3 months available for work, Having dedicated engineers for our Gewog would benefit our developmental efforts. ལྔ་པ་ཚུན་ཚོད་ནང་འཁོད་ནང་ལུ་འདི་ཏེ་ང་བཅས་ཀྱི་འཆར་གཞི་གོང་འཕེལ་གྱི་ལཱ་འབད་ནི་མ་པ་ལས་ར་མེད་ཟེར་ཞུ་ནི་ལགས། Local leaders from other districts also said that a single engineer often struggles to address the diverse and specific developmental needs of their communities, resulting in delays and inefficiencies in project implementation. Furthermore, the local leaders added that if the cluster approach is expanded beyond the current pilot phase, it could negatively impact the effective implementation of the 13th Five-Year Plan. Meanwhile, the Infrastructure and Transport Minister acknowledged the challenges faced by the local governments. སྐབས་ཅིག་ད་ལྟོ་ག་ཅི་གནད་དོན་ག་བཟུམ་ཅིག་ནང་ཡོད་ཟེར་བ་ཅིན། The Royal Civil Service Commission is reviewing this and weighing the advantages and disadvantages of this program. They might possibly decide on this in the upcoming weeks. ད་མ་འོངས་མི་གི་བདུན་ཕྲག་ནང་ར་ད་འདི་ཐག་བཅད་འོང་ཟེར་ཞུ་ནི་ཨིན་ལགས། ད་དེ་སྦེ་ཨིན། BBS wrote to the Commission on this matter but has yet to receive a response. Samten Dolkar, BBS News. As local leaders push for compensation for households affected by farm road construction, the Infrastructure and Transport Ministry is revising the Farm Road Guidelines 2019. The revision aims to clarify ownership issues and set minimum technical standards for construction and maintenance of farm roads. The Farm Road Guidelines was revised in 2003, 2009 and 2019. According to the Infrastructure and Transport Ministry, the Department of Surface Transport, recognized as the National Road Authority, will set technical standards regardless of who is responsible for the construction and maintenance of farm roads. མ་དངུལ་ཅ་ཆས་ཁ་ཕྱོགས་ག་ཅི་ལས་འབད་དེ་འབད་རུང་ད། The minimum technical standards for budget, material and expertise should be maintained in farm road construction. The revision is also being made to chart a clear coordination mechanism among gewogs, districts and the central government. ཞིང་ལམ་གྱི་གའིཌ་ལའིན་འདི་ད་རེས་ང་བཅས་རི་བི་ཞཱན་འབད་དེ་ཕུལ་དོ་ཟེར་ཞུ་ནི་ཨིན་ལགས། Meanwhile, local leaders called for clarity in ownership, compensation and taxation for households affected by farm road construction. ཏེ་བཅའ་ཁྲིམས་ནང་ལུ་གཅིག་འདི་དགག་པ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་རའིཊ་ཨོཕ་ཝེ་ཟེར་ཞུ། One of the restrictions in the farm road guidelines is the distance kept for the right of way, which is 20 feet. Additionally, if we need to cut down trees within that area, there are restrictions. Hereafter, if the authority is given to the Gewog administration, we will be fully responsible for farm roads. It will benefit us and make our work easier. ཏེ་འདི་གིས་སྦེ་ད་འདི་གིས་ཕན་ཐོགས་ནི་ཨིན་མས། ང་བཅས་ར་ལཱ་འབདཝ་ད་ལུ་སྟབས་བདེ་ནི་ཨིན་མས་ཟེར་ཞུ་ནི་ལགས། སོ་ནམ་ཞིང་ལམ་དང་རྒེད་འོག་ལྟེ་བ་གི་ལམ་ཟེརཝ་ད་ལུ་ཏེ་འདི་གང་མཐའ་འཁོར་གནས་སྟངས་ཀྱི་སྒྲིག་གཞི། It has been decades since farm roads were constructed, but the land registration certificates are still with the landowners. Now, given that ownership is still with the people, it is inconvenient for the Gewog and district administrations or transport department to carry out maintenance and monitoring. ཏེ་སྟབས་མ་བདེཝ་གདོང་ལེན་སྦོམ་ཤོས་འདི་ར་ཏེ་འདི་འདུག་ཟེར་ཞུ་ནི་སྦེ་ཨིན་ལགས། ཞིང་ལམ་ཕོག་མི་གི་ཏེ་ས་ཆ། It would be better if the revision allowed for land substitution if a farm road goes through private land. ཅིག་ཏེ་ཚུད་སོང་པ་ཅིན་ཏེ་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། སོ་ནམ་ཞིང་ལམ་མ་ལྷོད་པའི་གི་ས་གོ་ནང་ལས་ཕར་ད་ས་ཁྲལ་དང་ནི། In places where there are no farm roads and land tax are levied, people say they cannot cultivate their land without a farm road. With the new tax system, uncultivated land is taxed 100%, while cultivated land is given a 50% concession. ད་ཅི་འབད་དེ་ཡོད་པ་ཅིན་འདི་ད་བརྒྱ་ཆ་50་ཕབ་ཆ་ཐོབ་སྟེ་འདུག་ཟེར་དེ་སྦེ་ཨིན་པས་ལགས། ཊར་ནིང་གསུམ་བཞི་དེ་ཅིག་ཕོགཔ་ད་ལུ་ཏེ་ཁོ་གི་ས་གཞི། If a farm road with three to four turns goes through an acre of land owned by the same person, it is not fair for them to lose 50 to 70 decimals of their land to farm road construction. ཏེ་སོ་ནམ་ཞིང་ལམ་གྱི་ཕྱག་བདག་པ་མི་ཐོབ་དགོ་མས་ཟེར་ཞུ་ནི་ལགས། Some local leaders also said that it is important to connect farm roads to areas where cash crops like potatoes, cardamom and oranges are grown. The ministry will conduct consultation and advocacy meetings for the revised guidelines with Gewog and district administrations. It plans to complete the consultations in 2.5 months and submit the revised farm road guidelines to the cabinet for approval. Currently, there are over 11,000 kilometers of farm roads in the country. For Tashi Chezom, this is Sherab Dorji, BBS News. Potato growers of Wangdue Phodrang will no longer have to take their harvest to Phuentsholing for auction hereafter. The Food Corporation of Bhutan will conduct potato auctions within the district through an online system beginning this year. This initiative is expected to address the numerous inconveniences faced by the farmers, including transporting their harvest to Phuentsholing. The center also has machines for potato grading, washing, drying, sorting, and packaging. The center was opened at Jangchey Khumbo Chiwog in Gangtey Gewog yesterday. Agriculture Minister Yonten Phuntsho inaugurated the center. UNDP resident representative, parliamentarian, and district administration officials were also present. The center is equipped with two sets of machines for potato grading, washing, drying, sorting, and packaging. Machines can do the grading of four different sizes of potatoes. ད་མི་སེར་གྱི་འགན་ཁུར་འདི་ཁོང་ར་གི་ཀེ་བ་འདི་ཏེ་ནཱ་ས་ཁོངས་ནང་ལུ་བཀལ་ནི་རྐྱངམ་ཅིག་ཨིན་ལགས། ཏེ་ནཱ་ལས་ཏེ་ང་བཅས་ཕྱི་སེལ་རྐྱབ་ནི་དང་། Now farmers should bring their potatoes to this center only. The Food Corporation of Bhutan will do potato sorting and packaging and also auction through online system. The potato transportation to Phuentsholing will also be done by FCB. Therefore, farmers will no longer have to go to Phuentsholing by incurring transportation charges in addition to waiting for weeks. It has immense benefits for farmers. Likewise, farmers will be able to get their money after 3 days of auction. ག་ཐོབ་མི་གི་གོང་ཚད་ཚུ་ཡང་ཏེ་ཉིན་གྲངས་གསུམ་དེ་ཅིག་གི་ནང་འཁོད་ནང་ལུ་ར་ཏེ་ཏི་རུ་འདི་ཚུ་ཡང་ནཱ་ས་ཁོངས་ནང་ར་སྦེ་ཏེ་མི་སེར་ཚུ་ལུ་སྤྲོད་ཚུགས་པའི་གི་རེ་བ་ཨིན་ཟེར་ཞུ་ནི་ལགས། The center also has one store facility which can accommodate more than 500 metric tons of potatoes. Of the 15 gewogs in Wangdue Phodrang, farmers of around 10 gewogs grow potatoes. An official said the district produces on an average more than 17,800 metric tons of potatoes every year. Earlier, when we had to go to Phuentsholing, we had to spend huge expenditure. But now, we can visit the center and return to our homes on the same day. We can earn from our doorsteps now. So we will have to continue potato cultivation. Earlier, we had to stay almost a month in Phuentsholing paying rent. We spent at least 30,000 ngultrum in expenses. I took two truckloads of potatoes to Phuentsholing last year. We struggled due to the rotting of potatoes. I could not earn a good income as I had to spend on house rent and other expenses. But from this year, I'm expecting to earn more money as we have FCB nearby and we'll no longer have to spend and pay the transportation charges. According to the Agriculture and Livestock Ministry, the country is earning more than 750 million ngultrum annually from exporting potatoes. The center was built at a cost of over 75 million ngultrum with financial support from the Global Environment Facility's Least Developed Countries Fund through UNDP, Food and Agriculture Organization, and the Royal Government of Bhutan. The government is also planning to open similar facilities in Bumthang and Khaling in Trashigang from next year. For Changa Dorji in Wangdue Phodrang, this is Kinzang Lhaden, BBS News. In the finals of the 8th Asian Karate Championship, Bhutanese karatekas bagged five silver and 37 bronze medals on 19th July. His Serene Highness Jigme Singye Wangchuck graced the closing ceremony of the championship. Bhutan hosted the South Asian Karate Championship for the first time. Bhutan received five silver medals in the kata individual female juniors above 66 kilogram category, kumite individual male seniors under 67 kilogram category, kumite individual female juniors under 55 kilogram, kumite individual female seniors under 45 kilogram category, and kata males junior team category. Similarly, Bhutanese athletes also received 37 bronze medals in different weight categories. 47 Bhutanese karatekas took part in the tournament. During the two-day tournament, the participants competed in different weight categories in cadet, junior, under 21 and senior divisions. I had a match with Nepal, and I think that she had played with other international players earlier, but since this is my first time, so I could only bag silver medal, placing the second position. However, in the future, I will try my best and make my country proud by bagging the gold medal la. མའི་ནཱས་67ནང་གོ་སྐབས་ཅིག་ཡོད། My friends said that there is an opportunity in the under 67 kg weight category. I took the opportunity to take part in the competition and train for about a month. Training for a month is not enough for me when I compete with them. When we compete with experienced karatekas, they are playing with confidence, and as we do not train more, we are unable to compete as expected. I hope to perform better in the future. ལས་ཕར་འབད་བ་ཅིན་ད་ཨ་ཙི་རྩ་འགེངས་ནི་གི་འཆར་གཞི་ཅིག་ཨིན་ལགས། Similarly, Nepal won 62 medals, 31 gold, 20 silver, and 11 bronze. 68 karatekas from Nepal took part in the event. Indian karate team took home 60 medals, including 27 gold, 20 silver, and 13 bronze. 73 athletes took part in the competition from India. The Sri Lankan team received five gold, 18 silver, and 31 bronze medals. 56 karatekas from Sri Lanka took part in the championship. Bhutanese players also are too much energetic, but little bit technically things they have missed. So in karate field, we have to develop the karate techniques and the technically trainings to the Bhutan karate team. Bhutan karate team is very big this time, and they have given a very good competition to Indian karate team as well as to other countries like Nepal and Sri Lanka. So Bhutan is growing a lot, and definitely in future Bhutan will be a very big competitor to Indian karate team. Bhutan karate needs to come and compete in so many competitions, because India being a neighbor country and a big country, they can always come down to India to a goodwill tournament. According to the South Asian Karate Do Federation president, they have plans to conduct more seminars and competitions in Bhutan to promote karate in Bhutan. Bhutan players have good potential, but they never had, you know, international experience and exposure. So in our meeting of South Asian Karate Federation, we decided to promote karate in Bhutan, and this championship will definitely give enthusiasm, give encouragement to Bhutan karate players, and in future they will achieve more and more medals at the international level. More than 200 karatekas and over 400 officials from Bhutan, India, Nepal and Sri Lanka took part in the competition. The Bhutan Karate Association, with support from the Bhutan Olympic Committee, organized the championship. For Karma Wangdi, Karma Samten Wangda, BBS News. And that's it for this week. Do join us as we bring you the new edition of the program next week. Take care and see you soon. The State Mining Corporation Limited announces vacancies for two geologists, one safety officer, one auto technician, one backhoe operator, one bus driver, and one security guard. Interested candidates aged between 18 to 45 years fulfilling the set criteria may apply online within 10th of August 2024. For more information and guidance, please call 05365885 during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Ministry of Education and Skills Development invites applications for Chief Program Officer at Bhutan Qualification and Professional Certification Authority with a minimum of a bachelor's degree in any engineering field from eligible civil servants to head Engineering Professional Council. The candidate will be responsible for developing and implementing innovative regulatory programs, assessments and certification and professional standards to enhance the entire engineering landscape of Bhutan. The candidate will also initiate collaboration with regional and international agencies to improve engineering professionals. For further details, please contact Namgay Dorji at 17711694 or Jampel Choden at 17425476 or email at namgaydorji@moesd.gov.bt or jampelc@bqpca.gov.bt, or you may log on to www.education.gov.bt. The College of Natural Resources announces second round admission for self-financed student in the following programs: 11 slots in BSc Agriculture, 12 in BSc Animal Science, 13 slots in BSc Forestry, two slots in BSc Food Science and Technology, 12 slots BSc Environment and Climate Studies, and four slots in BSc Sustainable Development programs. Therefore, interested students are asked to apply online via Royal University of Bhutan website www.rub.edu.bt within 28th of July 2024. The required documents should be emailed to Miss Dupchu Zangmo at dzangmo.cnr@rub.edu.bt. For further information, please log on to www.cnr.edu.bt or contact Miss Dupchu Zangmo, Data Manager, at 17862636. The Druk Gear Corporation Limited announces vacancies for the post of one ramp assistant and one ramp agent for Yonphula Station. Interested Bhutanese candidates who have the required eligibility criteria may apply to HR and Administration Section, Druk Gear Corporation Limited, Paro Town, with duly filled Druk Gear employment application form along with the relevant documents within 8th of August 2024 before 5 p.m. For further information on eligibility criteria, required documents and other important details of the position, please log on to www.drukgear.com.bt. The Bhutan Telecom Limited announces vacancies for the post of security guard with certified or trained security personnel within the age range of 18 to 45 years. Interested applicant may submit their applications online via erecruit.bt.bt within 8th of August 2024 before 4 p.m. For details, please log on to www.bt.bt or contact Human Resource and Administration Section at 02343434 or extension number 4033 during office hours. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024